ཙན་དན་བཀོད་པའི་རྒྱལ་ཁབ་ནང་། དེ་ལུགས་གཉིས་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ད་རིས་ཕྱི་རུ་གི་རྒྱང་མཐོང་གི་ལས་རིམ་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་ཨིན་ཟེར་ཞུ་ནི། ད་ལྟོ་གི་ལས་རིམ་འདི་ནང་ལུ་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་དང་མི་མང་གི་གསལ་བསྒྲགས་ཚུ་ཕུལ་བའི་ཤུལ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་གཟིགས་ཚུགས་ཟེར་ཞུ་ནི། ཏེ་དེ་ཚུ་གི་གྲས་ལས་དང་པ་ར་གནས་ཚུལ་འདི་ཞུ་གེ། མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་གིས་ཁ་ཙ་ཐིམ་ཕུག་ལུ་སྦེ་ཀུ་ཝེཊ་གི་རྒྱལ་ཡོངས་དུས་ཆེན་དང་རང་དབང་གི་ཉིནམ་བརྩི་སྲུང་ཞུ་ས་ལུ་དབུ་བཞུགས་གནང་ཡི། ཉིནམ་བརྩི་སྲུང་དེ་ཡང་འབྲུག་ལུ་ཡོད་པའི་གི་ཀུ་ཝེཊ་གཞུང་ཚབ་ཡིག་ཚང་གིས་འགོ་འདྲེན་འཐབ་ནུག། ཏེ་དུས་སྟོན་དེ་ཁར་ལུ་མི་དབང་སྐུ་འཁོར་ཚུ་དང་བློན་ཆེན་ཚེ་རིང་སྟོབས་རྒྱས་དེ་ལས་སྤྱི་ཚོགས་ཀྱི་འཐུས་མི་ཚུ་དང་གཞུང་གི་འགོ་དཔོན་ཚུ་གིས་གྲལ་ཁར་གཏོགས་ཡོདཔ་ཨིན། ཉིནམ་བརྩི་སྲུང་དང་འབྲེལ་ཏེ་འབྲུག་དང་ཀུ་ཝེཊ་ཀྱི་བར་ན་ཟུང་ཕྱོགས་ཀྱི་མཐུན་ལམ་གཞི་བཙུགས་འབད་དེ་མི་ལོ་41འཁོར་བའི་གི་དུས་སྟོན་ཡང་བརྩི་སྲུང་འབད་ཡོདཔ་ཨིན། ཏེ་འབྲུག་ལུ་ཀུ་ཝེཊ་ཀྱི་སྐུ་ཚབ་ཨ་དེལ་ཧུ་སེན་ཨལ་ཇ་སམ་གྱིས་རྒྱལ་ཁབ་གཉིས་ཀྱི་བར་ན་མཐུན་ལམ་སྒྲིང་སྒྲིང་ཡོད་མི་ལུ་བཀའ་དྲིན་དགའ་ཚོར་བཤད་ཡོདཔ་ཨིན། ཏེ་འབྲུག་དང་ཀུ་ཝེཊ་ཀྱི་བར་ན་དོན་གཅོད་ཀྱི་མཐུན་ལམ་དེ་སྤྱི་ལོ་1983ལུ་ཀུ་ཝེཊ་ལུ་འབྲུག་པའི་གི་དོན་གཅོད་ཡིག་ཚང་སྒོ་ཕྱེ་ཞིནམ་ལས་གཞི་བཙུགས་འབད་ཡོདཔ་ད་སྤྱི་ལོ་1986ལས་སྐུ་ཚབ་ཡིག་ཚང་ལུ་རྒྱ་སྐྱེད་འབད་ནུག། ཐིམ་ཕུག་ལུ་སྣུམ་འཁོར་70000དེ་ཅིག་ཡོད་མི་དེ་རྒྱལ་ཁབ་ནང་ལུ་རྫོང་ཁག་ཚུ་གི་གྲས་ལས་སྣུམ་འཁོར་གྱི་གྱངས་ཁ་མཐོ་ཤོས་ཅིག་ཡོདཔ་ཨིན་མས། ཏེ་དེ་གིས་སྦེ་རྒྱལ་ས་ལུ་སྣུམ་འཁོར་མ་ཤོང་པའི་དཀའ་ངལ་དང་སྣུམ་འཁོར་འཐུ་མཁན་གྱི་གྱངས་ཁ་ཡང་མཐོ་སུ་སྦེ་ཡོདཔ་ཨིན་མས། ཏེ་དེ་ཡང་ན་ཧིང་ལོ་གཅིག་ནང་ལུ་ར་ཐིམ་ཕུག་ལུ་སྣུམ་འཁོར་བརྡ་དོན་གྱི་ཁྲིམས་ལུགས་ལུ་མ་གནས་པའི་གི་གནད་དོན་200ལྷགཔ་ཅིག་ཐོ་བཀོད་འབད་ནུག། ཏེ་མི་ཚུ་གིས་སླབ་མི་ནང་སྣུམ་འཁོར་བརྡ་དོན་གྱི་ལམ་ལུགས་ལུ་མ་གནས་མི་དེ་གིས་སྟབས་མ་བདེཝ་འབྱུང་ནི་གི་ཉེན་ཁ་ཡོདཔ་ལས་ལམ་ལུགས་ཚུ་དམ་དམ་སྦེ་ར་གནས་བཅུག་དགོཔ་འདུག་ཟེར་ཨིན་མས། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་དང་ཁྲིམས་སྲུང་སྣུམ་འཁོར་བརྡ་དོན་སྡེ་ཚན་གྱིས་ལམ་དང་སྣུམ་འཁོར་འཐུ་མཁན་དང་འབྲེལ་བའི་རྐྱེན་ངན་ཚུ་འབྱུང་མ་བཅུག་ནིའི་དོན་ལས་ལཱ་ཚུ་རྩ་འགེངས་འབད་དོ་ཡོདཔ་ཨིན། ཨིན་རུང་སྣུམ་འཁོར་ཚུ་སྣུམ་འཁོར་བརྡ་དོན་གྱི་ལམ་ལུགས་ལུ་མ་གནས་མི་ཐོན་དོ་ཡོདཔ་ལས་དེ་གིས་མི་ཚུ་ལུ་སྟབས་མ་བདེཝ་ཐོན་ཏེ་ར་ཡོདཔ་སྦེ་བཤད་ཅི། ཤེས་ཅི་ཤེས་མི་མཐོང་མི་ཡོན་ཏན་ཡོད་མི་འདི་ཚུ་འབད་བ་ཅིན་ཁོང་གིས་ཤེས་པས་པ་ལགས། ད་མངམ་ཆེ་བ་འདི་ཐིམ་ཕུག་འདི་མི་ག་ར་ནཱ་སོ་གེ་སར་ལྟེ་བ་འབད་ནི་འདི་མི་འདྲཝ་མ་འདྲཝ་ག་ར་ནཱ་འབད་ནི་འདི་གིས་སྤྱི་ལས་ལྟ་བ་ཅིན་རོགས་ལམ་ལུགས་འདི་ལེགས་ཤོམ་འདུག། ང་བཅས་ལག་ལེན་འཐབ་མི་འདི་ཚུ་གིས་ཨ་ཙི་རེ་འཐུས་ཤོར་མེན་ན་ཟེར་ང་ར་གིས་ད་འདི་ལོ་ཏོ་ལགས། དེ་ཡོདཔ་འདི་ཚུ་མེན་ལགས། ད་བཟུམ་དང་འཁྲིལ་སྦེ་འབད་བ་ཅིན་ཏེ་ལ་ལུ་གིས་ཧ་གོ་མི་གོ་མི་ར་འདུག། ཧ་མ་གོ་མི་གིས་ཏེ་ད་ལའིཊ་ཨིན་ཌི་ཀེ་ཊར་འདི་ཚུ་འབད་རུང་ཏེ་ཟེབ་ར་ཀོརོ་སིང་འདི་ཚུ་ནང་ལས་ཕར་འབད་རུང་ཏེ་ད་ལམ་ལུགས་འདི་ཚུ་ཧ་གོ་སྟེ་འབད་རུང་ཏེ་སྣང་མེད་སྐྱོ་སུ་ཐམས་ཅད་དང་གནམ་མེད་ས་མེད་སྣང་དག་མེདཔ་ཐམས་ཅད་སྦེ་ཏེ་ཨ་ནི་བཟུམ་སྦེ་འབདཝ་མས་པ་ལགས། ཏེ་སྤྱིར་བཏང་ང་བཅས་ག་ར་གིས་ཨ་ནི་བཟུམ་སྦེ་མ་འབད་བ་ཅིན་ལུ་ཏེ་རུང་ཁོང་གི་རུལསི་ཨེནཌ་རེ་གུ་ལེ་ཤཱན་དང་འཁྲིལ་སྦེ་ར་འབད་བ་ཅིན་ཏེ་ཨ་ནི་བཟུམ་ཨེག་སི་ཌེན་ཊལ་ཀེ་སེསི་དང་ཨ་ནི་བཟུམ་ཊེ་ཕིག་ཀོན་ཌི་ཤཱནསི་གི་པོརོབ་ལེམ་འདི་ཚུ་ཏེ་གནམ་མེད་ས་མེད་ཏེ་མི་ཐོན་ནི་བཟུམ་སྦེ་ར་མཐོངམ་མས་ཟེར་ཞུ་ནི་ལགས། ང་གིས་འབད་བ་ཅིན། མང་ཤོས་ཀྱིས་ར་ད་ང་བཅས་ཀྱི་ཊེ་ཕིག་གི་རུལ་འདི་ གནམ་མེད་ས་མེད་ཅིག་ལག་ལེན་འཐབ་ས་མི་མཐོང་མས་ཟེར་ཞུ་ནི་ལགས། ཏེ་མང་ཤོས་ར་ཏེ་ད་རེས་སྐབས་ཅིག་ཏེ་ཊ་ཕིག་གི་རུལ་འདི་ལག་ལེན་མ་འཐབ་ལས་བརྟེན་མང་ཤོས་ར་ཏེ་ཡར་མར་ཏེ་ཨེག་སི་ཌེནཊ་མངམ་འགྱོཝ་མས་ཟེར་ཞུ་ནི་ལགས། ཏེ་འདི་ད་ཊ་ཕིག་གི་རུལ་ཟེརཝ་ད་ལུ་ད་མང་ཤོས་ཀྱིས་ར་ད་ཨིན་ཌི་ཀེ་ཊར་འདི་མེན་སྨོ་ལགས་ཨིམ་པོར་ཊེནཊ་ལགས། ད་ཨིན་ཌི་ཀེ་ཊར་འདི་ཡུསི་མ་འབད་འབདཝ་ད་ལུ་ཏེ་ལ་ལུ་ཅིག་འདི་ནང་ལུ་ཧ་ལམ་ཏེ་ཉེན་ཁ་ཨ་ནཱ་ལུ་ཐོནམ་མས་ཟེར་ཞུ་ནི། ཏེ་གཅིག་འདི་ཏེ་མང་ཤོས་ར་ཏེ་ད་ཡུ་ཊརན་དང་རའུནཌ་ཨེ་བའུཊ་ནང་ལས་ཕར་ཏེ་འབད་འབདཝ་ད་ལུ་ཏེ་མི་མངམ་གིས་ར་འདི་ནང་ལུ་ཨིན་ཌི་ཀེ་ཊར་ཡུསི་མ་འབད། དེ་ལས་བརྟེན་ཏེ་ཏེ་མང་ཤོས་ར་ཐུག་རྐྱེན་ཨ་ནཱ་ལུ་འགྱོཝ་མས་ཟེར་ཞུ་ནི། ཏེ་ཁྲིམས་སྲུང་དང་འཁྲིལ་བ་ཅིན་ན་ཧིང་ཐིམ་ཕུག་ལུ་སྣུམ་འཁོར་བརྡ་སྟོན་གྱི་ཁྲིམས་ལུགས་ལུ་མ་གནས་པའི་གནད་དོན་200ལྷགཔ་ཅིག་ཐོན་ས་ལས་གནད་དོན་ཁག་92འདི་འཛོལ་བ་སྦོམ་བྱུང་སྟེ་ཡོདཔ་ཨིན་མས། དེ་ཚུ་ནང་ལས་གནད་དོན་ཁག་14འདི་སྣུམ་འཁོར་བཏང་ཆོག་པའི་ཆོག་ཐམ་མེད་པར་སྣུམ་འཁོར་བཏང་མི་དང་གནད་དོན་60འདི་ཆང་འཐུང་སྟེ་སྣུམ་འཁོར་བཏང་མི་དེ་བཟུམ་སྦེ་སྣུམ་འཁོར་ཤུགས་ཚད་ལས་བརྒལ་བཏང་མི་གནད་དོན་14དང་སྣུམ་འཁོར་ཚུ་གིས་ཉེན་སྲུང་མེད་པའི་ས་གོ་ཚུ་ནང་ལས་ཧེ་མ་འཐེན་ཏེ་འགྱོ་བའི་སྐབས་ལུ་ཐུག་རྐྱེན་བཞི་བྱུང་ཡོདཔ་སྦེ་སྙན་ཞུ་འབད་ནུག། དེ་འབདཝ་ལས་མི་ཚུ་གིས་སྣུམ་འཁོར་བཏང་ཆོག་པའི་ཆོག་ཐམ་གྱི་ལམ་ལུགས་དང་ཆང་འཐུང་སྟེ་སྣུམ་འཁོར་བཏང་མི་དང་འབྲེལ་བའི་ཁྲིམས་ལུགས་ཚུ་དམ་དམ་བཟོ་དགོཔ་ཡོདཔ་མ་ཚད་ཤུགས་ཚད་ལས་བརྒལ་བཏང་མི་ཚུ་ཡང་བལྟ་དགོཔ་འདུག་ཟེར་ཨིན་མས། When I say enforcement, so in the year last year, 2023 alone, ང་བཅས་ཐིམ་ཕུག་ཁྲིམས་སྲུང་སྣུམ་འཁོར་བརྡ་སྟོན་སྡེ་ཚན་གྱིས་ན་ཧིང་ལོ་གཅིག་ནང་ར་སྣུམ་འཁོར་བཏང་ཆོག་པའི་ཆོག་ཐམ་183དེ་ཅིག་གནས་སྐབས་ཅིག་ཆ་མེད་བཏང་ཡོདཔ་མ་ཚད་ཆོག་ཐམ་88ཆ་མེད་བཏང་ཡི། ཏེ་ད་རེས་ནངས་པ་མི་མང་ཤོས་ཅིག་ར་སྣུམ་འཁོར་བཏང་དོ་ཡོདཔ་ལས་ཁྲིམས་ལུགས་ལུ་གནས་གནང་ཟེར་སླབ་ནི་ཨིན། Our request is to please obey the traffic rules ལགས། ཏེ་མི་ཚུ་དང་འཁྲིལ་བ་ཅིན་ཁྲིམས་ལུགས་བདག་འཛིན་འཐབ་མི་དང་སྣུམ་འཁོར་བཏང་མི་ཚུ་གིས་ལམ་ལུགས་ལུ་གནས་ད་པ་ཅིན་སྣུམ་འཁོར་ཐུག་རྐྱེན་དང་འབྲེལ་བའི་ཉེན་ཁ་འདི་མར་ཕབ་འབད་ཚུགས་ནི་མས་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་དབྱངས་མཚོ་རྒྱལ་གྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་ཕུལཝ་ཨིན། ད་གནས་ཚུལ་ཚུ་ཞུ་ཚར་ཏེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་དང་གནངས་ཚེ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་དང་ཤར་དང་ནུབ་དེ་ལས་བྱང་ཁ་ཐུག་གི་ས་གནས་ལ་ལུ་ཅིག་ནང་ལུ་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གཞི་རྩ་འབད་བ་ཅིན་རྒྱལ་ཁབ་ཀྱི་ནུབ་དང་བྱང་དེ་ལས་དབུས་ཕྱོགས་ཀྱི་ས་ཁ་མཐོ་ས་ལས་ཕར་ཕྱི་རུ་ཁམས་ལས་ཆརཔ་དང་ཁཝ་ཨ་ཙི་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་ལྷོ་ཕྱོགས་ཁ་ཐུག་གི་ས་གནས་ཚུ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་བཀོད་ནུག། ཏེ་དེ་དང་གཅིག་ཁར་ལུ་ཉིནམ་གསུམ་གྱི་རིང་རྒྱལ་ཁབ་ཀྱི་ནུབ་དང་བྱང་དེ་ལས་དབུས་ཕྱོགས་ཁ་ཐུག་གི་ས་གནས་ཚུ་ནང་ལུ་རླུང་མ་ཡང་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་འཕྲོ་མཐུད་དེ་སྦེ་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་དང་པའི་གི་ཚེས་12གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི། གཉེན་རྐྱབ་ནི་དང་རྟེན་འབྲེལ་བརྩི་ནི། སྡོད་གནས་སྤོ་ནི། ཁྱིམ་གསར་པའི་ནང་འཛུལ་ནི། ཁྱིམ་ཐོག་བཀབ་ནི། ལེགས་པའི་བསྟུན་གྲོས་འབད་ནི། ཞིང་ཁར་སོན་བཏབ་ནི་ཚུ་བཟང་མས། ཨིན་རུང་ཚོང་ལཱ་གསརཔ་འགོ་བཙུགས་ནི་དང་ཀླུ་མཆོད་ནི། ཀླུའི་བུམ་གཏེར་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ལུ་དང་དྲུག་པ་ཆུ་ཚོད་9དང་སྐར་མ་13ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དང་པའི་གི་ཚེས་13གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངན་པའི་ཁར་དྲང་སྲོང་ཡང་སྐོར་ཡང་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་རབ་གནས་འབད་ནི་དང་ལྷ་གསོལ་གསོལ་ནི། ཕྱྭ་འགུགས་རྐྱབ་ནི། གོ་གནས་གསར་བསྐོ་འབད་ནི། རིག་གནས་ཡིག་རྩིས་ལྷབ་ནི། སྡོད་གནས་སྤོ་ནི། ཡིག་ཚང་རྩིས་སྤྲོད་ལེན་འབད་ནི། ཁྱིམ་གསར་པའི་ནང་འཛུལ་ནི། གཉེན་རྐྱབ་ནི་དང་ཀླུ་མཆོད་ནི། ལམ་འགྲུལ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་དང་དྲུག་པ་ཆུ་ཚོད་10དང་སྐར་མ་25ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་དེ་གི་ཤུལ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་གཟིགས་ཚུགས་ཟེར་ཞུ་ནི། བཀའ་དྲིན་ཆེ། བཀྲ་ཤིས་སྒང་རྫོང་ཁག་གི་གཞུང་འབྲེལ་སྨོན་ལམ་ཆེན་མོ་འདི་རང་ཟླ་དང་པའི་ཚེས་15ལས་19། སྤྱི་ཟླ་2པའི་སྤྱི་ཚེས་24ལས་28ཚུན་ཉིན་གྲངས་ལྔའི་རིང་སྤྱིར་སངས་རྒྱས་ཀྱི་བསྟན་པ་མི་ཉམས་གོང་འཕེལ་བཏང་ནི་དང་ལྷག་པར་དུ་མི་དབང་ཡབ་མེས་སྲས་གསུམ་དང་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ཀྱི་དོན་ལུ་རིམ་གྲོ་དང་རྒྱལ་བློན་འབངས་གསུམ་ཞི་བདེ་འབྱུང་ཐབས་ལུ་དམིགས་ཏེ་བཀྲ་ཤིས་སྒང་རབ་སྡེའི་བླམ་གནས་བརྟན་དབུ་བཞུགས་ཐོག་ཚོགས་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་བཀྲ་ཤིས་སྒང་སྨོན་ལམ་ཚོགས་པ་གི་ཁ་ཐུག་ལས་གསལ་བསྒྲགས་འབདཝ་ཨིན་མས། ཁ་གསལ་གྱི་དོན་ལུ་སྨོན་ལམ་ཚོགས་པའི་འཐུས་མི་དྲུང་ཆེན་རྫོང་ཁག་སྲོལ་འཛིན་འགོ་དཔོན་དང་གཅིག་ཁར་17773529ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་སྤྱིའི་གནས་ཚད་ཁར་ལོ་ལྟར་བཞིན་དུ་སྤྱི་ཟླ་12པའི་སྤྱི་ཚེས་9འདི་རྒྱལ་སྤྱིའི་ངན་ལྷད་བཀག་སྡོམ་གྱི་ཉིནམ་སྦེ་བརྩི་སྲུང་ཞུ་དོ་ཡོད་མི་དང་བསྟུན་ངན་ལྷད་བཀག་སྡོམ་ལྷན་ཚོགས་ཀྱིས་མི་དབང་མངའ་བདག་རིན་པོ་ཆེ་མཆོག་གི་འཁྲུངས་སྐར་གྱི་ཉིནམ་དང་འབྲེལ་སྤྱི་ལོ་2024སྤྱི་ཟླ་2པའི་སྤྱི་ཚེས་21འདི་རྒྱལ་ཡོངས་ངན་ལྷད་བཀག་སྡོམ་གྱི་ཉིནམ་དང་པ་སྦེ་གསལ་བསྒྲགས་འབདཝ་ཨིན། གལ་གནད་ཆེ་བའི་ཉིནམ་འདི་ཡང་ བརྗོད་དོན་གོང་འཕེལ་དང་བདེ་སྐྱིད་ཀྱི་དོན་ལུ་དྲང་སྤྱོད་ཟེར་མི་གི་ཐོག་ལུ་བརྩི་སྲུང་ཞུ་ནི་ཨིནམ་ད་དེ་གིས་འབྲུག་པའི་ཐུན་མོང་མ་ཡིན་པའི་ཁྱད་ཆོས་ཐ་དམ་ཚིག་གོང་ལུ་བཀུར་ནི་དང་སྤྱི་རུབ་ཀྱི་འགན་ཁུར་འབག་དགོ་པའི་ནན་སྐུལ་འབདཝ་ཨིན། ང་བཅས་ར་ག་ར་གིས་མཉམ་འབྲེལ་གྱི་སྒོ་ལས་རྒྱལ་རབས་ནང་ཚུད་པའི་ཉིནམ་འདི་བརྩི་སྲུང་ཞུ་སྟེ་འགྱུར་མེད་དྲང་སྤྱོད་ལུ་གཞི་བརྟེན་པའི་གོང་འཕེལ་དང་བདེ་སྐྱིད་ཀྱི་ཐུགས་དགོངས་སྒྲུབ་ཐབས་ལུ་ཁས་བླངས་ཡང་བསྐྱར་ཕུལ་གེ། ཟ་ཡི་ཅེ་ཅེ། ད་ལྟོ་ཡང་གསོལ་དགོ་ཡི་མེན་མེན་ན། ཝའེ་ཨམ་ཁོ་རེ་ལྟོ་ལྟོ། ཁྱོད་བུམོ་འདི་ཚར་ཅིག་བལྟ་ད། ག་ནི་ཚ་ཁ་མི་ཚུད་ནི་མས། ཁྱོད་ར་ཅོག་ར་གཅིག་པས། ཁྱོད་ར་ཚ་གིས་མ་སླབ་མས། ཨ་ནཱ་བལྟ་ད་ཁྱོད་ར། ཨ་ནི་བལྟ་བ་ཅིན་ཁྱོད་ག་ར་ཤེས་འོང་། It is the letter C. Can you write the letter C? Hooray! You did it! Well done! Well done! Hooray! You did it! ཨ་པ་ཨ་པ། ཨ་ནི་ནང་ལས་ང་གིས་ག་ར་ལྷབ་ཚར་ཡི། གནམ་མེད་ས་མེད་སྤྲོ་བ་ཆེ་ཏོག་ཏོ་འདུག། ཨ་པ་ད་འབདན་ཁྱོད་ཀྱིས་ང་ལུ་སྲུང་ཅིག་བཏང་གནང་། སྲུང་ཡ། ཨ་ནཱ། ཨིན་པས། ད་ང་བཅས་སྲུང་གཅིག་ཁར་ལྷབ་ད་གེ། ཤོག། ཨེ་ཌུ་ཀེར་སི་ཀིལ་འདི་ཡོངས་འབྲེལ་ཐོག་ལས་ལྷབ་སྦྱང་འབད་ནིའི་རིམ་ལུགས་ཅིག་ཨིན། འདི་ཡང་མོ་བཱའིལ་ཨེཔ་དང་ཝེབ་སའིཊ་གཉིས་ཆ་རའི་ཐོག་ལས་ཐོབ་ཚུགསཔ་སྦེ་བཟོ་སྟེ་ཡོདཔ་ཨིན། འདི་ནང་ལུ་སྲུང་རྣམ་པ་སྣ་ཚོགས་ཡོད་པའི་རིཌ་ཨ་ལའུཌ་གི་གློག་བརྙན། ཨེ་ནི་མེ་ཊེཌ་སི་རིསི་དང་ནར་སི་རི་རའིམསི། དེ་ལས་རྩེདམོ་མ་འདྲཝ་ལེ་ཤ་རྩེད་ཐོག་ལས་ལྷབ་སྦྱང་འབད་ནི་འདི་ཡང་སྤྲོ་བ་ཆེ་ཏོག་ཏོ་སྦེ་བཟོ་སྟེ་ཡོདཔ་ཨིན། ཨེ་ཌུ་ཀེར་སི་ཀིལ་འདི་སྤྱི་ཟླ་2པའི་སྤྱི་ཚེས་21་སྤྱི་ལོ་2024་ལུ་གསར་བཏོན་འབད་ནི་ཨིན། ཡ་ཨམ་ཁོ་རེ། ཨ་ནཱ་སྡོད་ཤིག། ང་བཅས་གཉིས་ནཱ་ཚོགས་གེ། ཅེ་ཅེ། ང་བཅས་ས་གོ་དགའ་ཏོག་ཏོ་ཅིག་ནང་ལྷོད་ཅི། ཁྱོད་དགའ་དགའ་འོང་མནོ་ཡི། དགའ་ཡི་ག་ཅེ་ཅེ། ཝའེ། ཁྱོད་ཀྱིས་ཚོར་ཡི་ག། ང་བཅས་ལ་མིག་ལུ་ཨལ་ཏི་བཀོ་དོ་མས། ཨལ་ཏི་གི་བློ་གིས་ལན་གྱིས་ཚ་བ་སྦེ་ལྡོག་སོ་མས། ཅེ་ཅེ། ཨ་མ་གིས་བཞེས་སྒོ་ཞིམ་ཏོང་ཏོ་བཟོ་བྱིན་གེ་མས། ཨ་ནི་ག་དེ་སྦེ་འདུག། ཨོ་ཨ་ནཱ་ཏོག་ཏོ་སྦེ་ཨིན། ཨ་ནི་ནང་ཁོ་དེ་བཟའ་ནི་མས་ཨ་ནཱ། ཨ་ནི་སྦེ་བཤུབ། ཡ། ཞིམ་མས། ཨ་ནི་ག་ཅི་སྨོ། ཀེ་བ། ཀེ་བ་ཨིན་དོ། ཀེ་བ། ཨ་ནི་ཚོདམ་བཟོ་སྦེ་བཟའ་ནི། པ་ཀུ་ལགཔ་བཤེད་ད་ཤིག། ཨ་ནི་སྦེ། ཡ་ནམ་མཁའ་ལྟར་དུ་ལུ་སྐར་མ་ལེ་ཤ་མཐོང་མས། སྐར་མ་སྦོམ་སྐར་མ་ཆུང་ཀུ་མིན་འདུག་ཙུམ་ཙུམ་སྦེ། ཙུམ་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 ཤ་ལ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 ། ཏྲ་ཏྲ་ཨ་པ་ཏྲ་ཏྲ་ར་ཤི་སྦེ། ང་བཅས་ཀྱིས་ཨ་ལུ་དང་མཉམ་བློ་ལེ་ཤ་སླབ། ཞབས་བྲོ་འདི་ཚུ་ལེ་ཤ་འཐེན་བྱིན་འབདཝ་ད་ཨ་ལུ་གིས་མིང་ཚིག་གསརཔ་ལེ་ཤ་གོ་ཚུགས་པས། དེ་སྦེ་མིང་ཚིག་གསརཔ་ལེ་ཤ་གོཝ་ད་ར་ཨ་ལུ་ཚུ་གིས་སློབ་གྲྭ་ནང་ལེགས་ཤོམ་སྦེ་འབད་ཚུགས་ཟེར་ཞུ་ནི། Save the Children. སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649་ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968་ལུ་ མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། རྒྱལ་ཡོངས་ཀྱི་རྟགས་མཚན་ཚུ་ཏེ་ཧེ་མ་འདི་འབྲུག་ལགས། ཏེ་ཧེ་མ་འདི་ཡོད་མི་འདི་རྒེད་འོག་རྟགས་མཚན་འདི་མང་སུ་ཅིག་ར་ཕྱག་དམ་གུ་འགྱོཝ་མས་ཞུ་ནི་སྦེ་ཨིན་ལགས། ཕྱག་དམ་ནང་ལུ་གནམ་མེད་རྣམ་པར་ལེ་ཤ་ཅིག་ར་འདུག། ཏེ་འབྲུག་གི་གསུམ་པ་གཉིས་པ་ཚུན་ཚོད་ཀྱི་བར་ན་ལུ་ཡོད་པའི་འབྲུག་པའི་གི་རྟགས་མཚན་འདི་ག་ར་ཕྱག་དམ་གུ་ཨིན་མས། ཏེ་འདི་ང་གིས་ཞུ་དགོཔ་ཅིག་མིན་འདུག། ཕྱག་དམ་གྱི་ཡོད་པའི་ཏེ་མི་ཕམ་གྱི་ནང་ལས་འདུག། ཏེ་འདི་སྒང་ལས་འབྱུང་ཁུངས་འདི་གཞན་ཁ་ལས་ཡང་འདུག་ཟེར་ཞུ་ནི་སྦེ་ཨིན། ཏེ་ཤུལ་ལས་ཏེ་གཙོ་བོ་འདི་ར་ང་བཅས་ང་རྩ་ཁྲིམས་ནང་ལུ་འཛིན་སྐྱོང་གི་ཏེ་ཁྲི་འཛིན་སྦེ་བཀའ་གནང་འབད་ཞིནམ་ལས་ཏེ་དེ་ལས་ང་བཅས་ངོ་རྟགས་འདི་དང་པ་ར་ཏེ་རྒྱལ་ཡོངས་ངོ་རྟགས་འདི་མས་ལགས། རྒྱལ་ཡོངས་ལས་རྟགས་འདི་དབྱིབས་ཐད་ཀོ་ཀོ་སྦེ་ཡོདཔ་ད་འདི་ནང་མེ་ཏོག་པདྨའི་གུ་ལུ་འབྲུག་གཉིས་ཁ་འཐབ་རྐྱབ་སྟེ་ཡོདཔ་ཨིན། འབྲུག་གཉིས་ཀྱི་སྦུག་ལུ་རྡོ་རྗེ་རྒྱ་གྲམ་ཡོད་མི་འདི་གིས་རྒྱལ་སྲིད་དང་ཆོས་སྲིད་གཉིས་ཟུང་འབྲེལ་དུ་གནས་པའི་བརྡ་མཚོན་ཨིནམ་ད་མེ་ཏོག་པདྨ་འདི་རྣམ་དཀར་དམ་ཚིག་གཙང་མའི་བརྡ་མཚོན་ཨིན། དེ་ལས་འབྲུག་གི་ལག་པར་ནོརབུ་ཡོད་མི་འདི་རྒྱལ་ཁབ་ཀྱི་རང་དབང་རང་བཙན་དང་དཔལ་འབྱོར་ལོངས་སྤྱོད་དར་ཞིང་རྒྱས་པའི་བརྡ་མཚོན་ཨིན། ཏེ་ཟུར་ཁ་ལས་འབྲུག་ཕོ་མོ་གཉིས་ཁ་འཐབ་རྐྱབ་ཡོད་མི་འདི་ང་བཅས་ར་དཔལ་ལྡན་འབྲུག་པའི་རྒྱལ་ཁབ་ཀྱི་མིང་གི་བརྡ་མཚོན་ཨིན། ཏེ་རྒྱལ་ཡོངས་ངོ་རྟགས་ཀྱི་འདི་ཏེ་ང་བཅས་ཀུན་གྱིས་མཁྱེན། ཏེ་ཀུན་གྱིས་འདིའི་སྐོར་ལས་ང་བཅས་ཞིབ་འཚོལ་འབད་ཡི་ལགས། ཏེ་དང་པ་ར་བརྩམ་མི་ག་ཨིན་ན། བརྩམ་པ་པོ། གཉིས་པ་བརྩམ་མི་གི་གནད་དོན། དེ་ལས་གསུམ་པ་བརྩམས་ཚར་ཞིནམ་ལས་ཨ་ནི་ཚུ་རེ་རེ་གི་ཁུངས། དེ་འབདཝ་ད་དྲང་བདེན་ཞུ་དགོ་པས། འདི་དོ་རེ་རེ་སྦེ་ཐོན་མ་ཚུགས་པ་ཅིག་ལགས། ཏེ་ང་བཅས་ཡོདཔ་ཅིག་ཧ་ལམ་ཅིག་ཡིག་ཆ་ཚུ་ལུ་ཧེ་མ་ཧེ་མ་འབྲུགཔ་ཚུ་གིས་འདི་ཡིག་ཆ་བདག་འཛིན་མཛད་མི་ཅིག་མས། ཤུལ་ལས་ང་བཅས་ཡིག་ཆ་ཚུ་བདག་འཛིན་མིན་འདུག། ཏེ་ཨ་ནི་ཨིན་དེ་ར་འབད་རུང་ར་བསོད་ནམས་འབྲས་ཀྱིས་རྫོགས་དེ་ར་འབད་རུང་ར་ཏེ་ཕུད་རྡོག་གིས་མ་རྫོགས་ཟེར་སླབ་མི་འདི་གིས་ཏེ་རོགས་ཤེས་རིག་ལས་ཁུངས་ཀྱི་ཏེ་གནམ་ལོ་ང་ཏན་ཏན་ཞུ་ནི་མིན་འདུག། ཏེ་ཨ་འབདན་ད་ཏེ་རྒྱ་གར་ལུ་ཨ་ནི་རྒྱལ་རབས་ཀྱི་མཁས་པ་ཅན་ཅིག་ཨིན་ལགས། ཧ་སི་རཏ་ཟེར་མི་ལུ་ཨ་ནི་ཚུ་ག་ར་ཏེ་ནཱ་ཁོང་འབོ་འབད་ཞིནམ་ལས་ཏེ་ཨ་ནཱ་ལུ་ང་བཅས་ཁ་མ་ཕྱེ་མི་འདི་ཁོང་གིས་ཁ་ཕྱེ་སྦེ་བཙུགས་ནུག། ཨ་ནཱ་ལུ་ང་བཅས་རྒྱལ་ཡོངས་ཀྱི་ངོ་རྟགས་ཀྱི་གཅིག། རྒྱལ་དར་གྱི་ངོ་རྟགས་ཀྱི་གཉིས་ཨ་ཕི་ནང་ལུ་དོ་རུང་ར་འདུག་ལགས། འབྲུག་གི་རྒྱལ་དར་འདི་དབྱིབས་གྲུ་བཞི་སྦེ་ཡོདཔ་ད་ཕྱོགས་གཉིས་ལུ་གསལ་དྲགས་སྦེ་བགོ་ཡོདཔ་ཨིན། ཕྱེད་སེརཔོ་སྦེ་ལྟག་ལུ་ཡོད་མི་འདི་གིས་སྲིད་དང་མངའ་བདག་རྒྱས་པའི་བརྡ་མཚོན་ཚུ་སྟོནམ་ཨིནམ་ད་འོག་ལུ་ཡོད་མི་ལི་ཝང་གིས་ཆོས་ལུགས་ཀྱི་དོན་སྤྱི་དང་ཁྱད་པར་བཀའ་རྙིང་ཟུང་འཇུག་གི་རིང་ལུགས་ཀུན་ཏུ་སྤེལ་བའི་བརྡ་མཚོན་ཚུ་གསལ་སྟོན་འབདཝ་ཨིན། འབྲུག་དཀརཔོ་སྦེ་ཡོད་མི་འདི་གིས་རྒྱལ་ཁབ་ཀྱི་མིང་དང་རྒྱལ་ཁབ་ཀྱི་རང་བཞིན་གཙང་མ་ཡོད་པའི་བརྡ་མཚོན་སྟོནམ་ཨིནམ་ད་འབྲུག་གི་ལག་པར་ནོརབུ་ཡོད་མི་འདི་རྒྱལ་ཁབ་ནང་ལུ་རྒྱུ་ནོར་ལོངས་སྤྱོད་ཕུན་སུམ་ཚོགས་པའི་རྟགས་ཨིན། འཛམ་བུ་གླིང་གི་ཐད་ཁར་ཡོདཔ་ད་ཡང་ཏེ་འཛམ་བུ་གླིང་ངོ་རྟགས་དང་པ་འདི་རྒྱལ་དར་འདི་ཨིན་ལགས། འདི་རང་དབང་ཙམ་ཅིག་གི་མེན། རང་དབང་རང་བཙན་གྱི་འདི་ཨིན་ལགས། སོ་བ་རི་ནི་ཊི་གི་ཨིན། ཨིན་ཌི་པེན་ཌེནསི་གི་ཨིན་ནི་འདི་ཨིན། དེ་འབདཝ་མང་སུ་ཅིག་རང་དབང་རང་བཙན་གྱི་རྟགས་མཚན་ཨིན་ཟེར་ཞུ་ཡི། ད་རྒྱལ་དར་གྱི་ཏེ་རྒྱལ་དར་འདི་བཟོ་མི་གི་སྐོར་ལས་འདི་ཏེ་ང་གིས་གནམ་མེད་ས་མེད་ཞུ་དགོཔ་ཅིག་མིན་འདུག། མཁས་པ་ཚུ་གིས་དེའི་སྐོར་ལས་ཀུན་གསལ་ནང་ལེ་ཤ་ཅིག་ར་བྲིས་ནུག། ཏེ་ཨ་ནི་འབད་ཞིནམ་ལས་སོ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 ་གིས་བྲིས་གནང་ནུག། དེ་འབདཝ་ད་དུམ་གྲ་ཅིག་ནོར་བ་མེན་ན་ཟེར་མནོ་ཡི། ད་ལོག་སྟེ་མི་འདི་ད་རུང་དྲང་བདེན་སླབ་དགོ་པས་ཞུ་དགོ་པས། ག་ཅི་སྨོ་ཟེར་བ་ཅིན་ང་བཅས་དུམ་གྲ་རེ་ད་ལྟོ་ཤེས་མི་ཚུ་གིས་མ་ཞུ་བ་ཅིན་ཤུལ་ལས་ཏེ་དེ་ག་ར་ཏེ་བློ་པར་རྐྱབ་སྟེ་པུས་མོ་བཙུགས་ཏེ་རྩ་ལས་ཐུག་སྟེ་རྐྱབ་ནི་ཨིན་མས། ཏེ་རྒྱལ་དར་འདི་ད་ཅིག་དེ་སྦེ་འོང་། དེ་འབདཝ་ད་ངེའི་དོགས་པ་འདི་ག་ཅི་སྨོ་ཟེར་བ་ཅིན་གནམ་ལོ་49ལུ་འབྲུག་རྒྱལ་གཉིས་པ་བཞུགསཔ་ད་གཟིམ་དཔོན་བསོད་ནམས་སྟོབས་རྒྱས་དགོངས་གཟིམ་བསོད་ནམས་སྟོབས་རྒྱས་དང་མར་རྒྱ་གར་གྱི་སྐུ་ཚབ་ཀྱིས་ཕྱག་རྟགས་གནང་མི་སྐབས་ལུ་ང་བཅས་ཆིངས་ཡིག་སྤྱི་ལོ་1949ལུ་ཕྱག་རྟགས་གནང་འདུག་པ་ལགས། ཨ་ནཱ་ལུ་རྒྱལ་དར་འདུག་ལགས། ཏེ་དོགས་པ་གཉིས་པ་འདི་ག་དེ་སྨོ་ཟེར་བ་ཅིན་འབྲུག་རྒྱལ་བཞི་པ་མ་འབྲུག་རྒྱལ་གསུམ་པ་རྒྱ་ལུ་འགོ་དང་པ་བྱོན་མི་འདི་54ཨིནམ་བཟུམ་ཅིག། ཨ་ནི་སྒང་ལུ་འགོ་བྱོནམ་ད་རྒྱལ་དར་འདུག་ལགས། ཏེ་དེ་ལས་ཏེ་ཨ་ནི་འབདཝ་ད་ཏེ་དུམ་གྲ་ཅིག་ཏེ་བཅོ་ཁ་འདི་རྐྱབ་རྐྱབ་འོང་ལགས། དེ་ལས་ཚུར་བཟོ་འབད་ཞིནམ་ལས་ཏེ་ང་གིས་འདི་ཏེ་འདི་ཤོབ་སྦེ་རྩ་ལས་ར་མེན། རོགས་གོང་གཟིམ་བསོད་ནམས་སྟོབས་རྒྱས་ཕྱག་བྲིས་ཕྱག་རྟགས་གནང་མི་སྐབས་ལུ་རྒྱལ་དར་གཉིས་རྒྱ་གར་གྱི་རྒྱལ་དར་དང་ང་བཅས་འབྲུག་པའི་རྒྱལ་དར་གཉིས་འདི་ཨ་ཕི་ནང་ལུ་འདུག་ཟེར་ཞུ་ནི་སྦེ། ཏེ་ད་ནང་ན་གི་འབྲུག་དར་འདི་ཚུ་འདི་དེ་རུ་མིན་འདུག། ཨ་ནི་འབད་ཞིནམ་ལས་རྒྱལ་དར་འབྱུང་ཁུངས་འདི་དེ་སྦེ་ཨིན་ཟེར་ཞུ་ནི་སྦེ། དུས་དང་ཕུ་རྒྱལ་ཁབ་འདི་ནང་མིའི་འགྲོ་བ་ཆགས་པའི་སྐབས་ལས་ར་ཡུལ་ཕྱོགས་ཁག་སོ་སོ་ཚུ་ནང་གཅིག་གིས་གཅིག་ལུ་བརྡ་སྤྲོད་ཚུགས་པའི་གི་ཁ་སྐད་རེ་འགྲོ་བ་མིའི་མཚན་ཉིད་དང་འཁྲིལ་ཏེ་རང་བཞིན་ཤུགས་ཀྱིས་བྱུང་ནུག། དེ་ཡང་རྒྱལ་ཁབ་ཆུང་ཀུ་ཅིག་ནང་རང་བཞིན་གྱི་ཁ་སྐད་མ་འདྲཝ་ལེ་ཤ་འབྱུང་དགོ་མི་དེ་ཡང་འབྲུག་རྒྱལ་ཁབ་འདི་ནང་ག་ར་ཆུ་དང་རི་བྱག་དང་ནགས་ཚལ་འདི་ནང་གཅན་གཟན་གདུག་པ་ཅན་ཚུ་གིས་ཁྱབ་སྟེ་ཡོད་པའི་ས་ཁོངས་དོག་དྲགས་ཅིག་ཨིན་ནི་དེ་གིས་གཡུས་ཚན་ཚུ་གི་བར་ན་ས་ཐག་རིང་བའི་ཁར་ཕན་ཚུན་འགྲོ་འགྲུལ་གྱི་འབྲེལ་བ་ད་རེས་བཟུམ་སྦེ་མེདཔ་ལས་བརྟེན་ས་ཁོངས་རེ་ནང་ཁ་སྐད་མ་འདྲཝ་རེ་བྱུང་སྟེ་སྡོད་ནུག། ཨིན་རུང་ཧེ་མ་ལས་ར་རྫོང་ཁག་འདི་རྒྱལ་ས་གིས་གཙོས་པའི་རྫོང་ཁག་ལྟེ་བ་ཆ་མཉམ་ནང་ཁ་འདིའི་ཐོག་ལས་བརྡ་སྤྲོད་འབད་ནི་གི་ལམ་སྲོལ་ཚུད་སོངམ་ལས་ཁ་འདི་ལུ་གཞུང་ཁ་དང་རྫོང་ཁ་ཟེར་བའི་ཐ་སྙད་ཚུ་བྱུང་ཡོདཔ་མ་ཚད་རྫོང་ཁག་གཞན་ཁ་གི་མི་ཚུ་གིས་གཞུང་གི་གཡོག་རྐྱབ་མི་ཚུ་གི་ཁ་སྦེ་བརྩིས་ཏེ་གཞུང་སྐད་རྫོང་ཁ་ཟེར་སླབ་སྲོལ་བྱུང་ནུག། སྐད་ཡིག་ཟེར་བའི་སྒང་ལས་ད་སྐད་འདི་ཁ་ལས་ག་སླབ་མི་འདི་ཨིན་མས་པ། ཏེ་ཡིག་ཟེར་བའི་སྒང་ལས་ད་ཁ་ལས་ག་སླབ་མི་འདི་ཡིག་ཐོག་ལུ་བྲི་ནི་གི་ཡི་གུ་འདི་ཨིན་པས། འདི་བཟུམ་སྦེ་ད་རང་དབང་རང་བཙན་གྱི་ཁ་སྐད་འདི་རྫོང་ཁ་ཨིན་དོ་བཟུམ་སྦེ་ར་ཏེ་རྒྱལ་ཁབ་རང་དབང་རང་བཙན་གྱི་ངོ་རྟགས་ཀྱི་ཡི་གུ་འདི་ཡང་ཏེ་ད་མ་པ་ད་ལྟོ་ང་བཅས་རྒྱལ་ཁབ་ནང་ལུ་དར་ཁྱབ་ཆེ་ཏོག་ཏོ་སྦེ་བྲི་མི་འདི་རྫོང་ཁ་གི་ཐོག་ལུ་བྲི་བའི་སྐབས་ལུ་ཚུ་ཡིག་ཟེར་མི་ཅིག་དང་སྦྱོར་ཡིག་ཟེར་མི་ཅིག་ཡོད་ཟེར་ཞུ་ནི། ཏེ་དར་ཁྱབ་འདི་གཉིས་ཆ་ར་ཆེ་ཏོག་ཏོ་སྦེ་ར་བྲི་ནི་ཡོད། ཨིན་དེ་ར་འབད་ས་ཅིག་རུང་རྒྱལ་ཁབ་རང་དབང་རང་བཙན་གྱི་ངོ་རྟགས་རྒྱལ་ཁབ་རང་དབང་རང་བཙན་གྱི་ཡི་གུ་འདི་ཏེ་སྦྱོར་ཡིག་ཨིན་པས་ཟེར་ཞུ་ནི། མ་པ་སྦྱོར་ཡིག་ཨིན་པས་ཟེར་ཞུ་དགོ་མི་འདི་ག་ཅི་སྨོ་ཟེར་བ་ཅིན་ཚུ་ཡིག་འདི་ཏེ་ད་ལྟོ་དར་ཁྱབ་ཆེ་ཏོག་ཏོ་སྦེ་བྲི་ནི་འདི་ཡོད། ཨིན་དེ་ར་འབད་ས་ཅིག་རུང་དང་པ་ཅིག་ཚུ་ཡིག་འདི་ད་ཡང་དུས་རབས་ཧ་ལམ་11 12 དེ་ཅིག་ལས་དེ་ལས་ཏེ་བོད་ལས་ཏེ་བླམ་མཁསཔ་འདི་ཚུ་མཁས་པ་འདི་ཚུ་ལེ་ཤ་ཅིག་འབྲུག་ལུ་བྱོན་ཏེ་གི་སྦེ་ཆོས་སྤེལ་གནང་བའི་སྐབས་ལུ་དེ་ལས་རིམ་པ་བཞིན་དུ་སྦེ་དར་དརཝ་ཨིན་པས། ཏེ་སྦྱོར་ཡིག་འདི་དུས་རབས་བརྒྱད་པའི་ནང་ལས་ར་ཏེ་དང་པ་གི་མཁས་པ་འདི་ཚུ་གིས་གསུངས་བཞག་མི་ཡིག་ཆ་འདི་ཚུ་དང་འཁྲིལ་བ་ཅིན་དུས་རབས་བརྒྱད་པའི་ནང་ལས་ར་གུ་རུ་རིན་པོ་ཆེ་འབྲུག་ལུ་བྱོན་ཐེངས་གཉིས་པ་བོད་ལུ་སྦེ་བྱོན་པའི་སྐབས་ལུ་དེ་ལས་ཕྱག་ཞུ་སྟེ་བྱོན་མི་མཁས་པ་ལྡན་མ་ཚེ་དབང་གིས་ཏེ་བྲི་ནི་འགོ་བཙུགས་ཞིནམ་ལས་ཚུར་དེ་སྦེ་དར་དརཝ་འབད་ནི་འདི་གིས་ཏེ་ཡི་གུ་དར་བའི་ཧ་ཤོས་ཅིག་ཡང་སྦྱོར་ཡིག་འདི་ཨིནམ་ལུ་བརྟེན་ཏེ་གི་སྦེ་རང་དབང་རང་བཙན་གྱི་ཡི་གུ་འདི་སྦྱོར་ཡིག་ཨིན་ཟེར་ཞུ་ནི་དང་གཅིག་ཁར་རྒྱལ་ཡོངས་སྐད་ཡིག་ཅིག་སྦེ་ག་ཅི་སྦེ་ངོས་འཛིན་འབད་འབདཝ་ཨིན་ན་ཟེར་བ་ཅིན་རྒྱལ་ཡོངས་སྐད་ཡིག་ཅིག་རྒྱལ་ཁབ་ཅིག་ནང་ལུ་རྒྱལ་ཡོངས་སྐད་ཡིག་ཅིག་སྦེ་མེདཔ་འགྱོ་ཅི་འབད་བ་ཅིན་ད་ཅི་གོང་ལུ་ཞུ་དོ་བཟུམ་སྦེ་རྒྱལཔོ་གཅིག་གི་མངའ་འོག་ལུ་གཞུང་གཅིག་གི་འོག་ལུ་ཁྲིམས་གཅིག་གི་འོག་ལུ་དེ་ལས་རྒྱལ་ཁབ་ཅིག་སྦེ་སྐྱོང་དགོཔ་འདྲཝ་ཅིག་འབད་བ་ཅིན་འཛིན་སྐྱོང་འབད་དགོཔ་འདྲཝ་ཅིག་འབད་བ་ཅིན་འདི་གི་དེ་ལས་བརྡ་དོན་སྤྲོད་ལེན་འབད་ནི་འདི་ཚུ་མི་སེར་ལུ་གཞུང་གི་ཁ་ཐུག་ལས་བརྡ་དོན་སྤྲོད་ལེན་འབད་དགོ་དེ་འབད་ས་ཅིག་རུང་མི་སེར་གྱི་ཁ་ཐུག་ལས་གཞུང་ལུ་སྟབས་བདེཝ་མ་བདེ་བའི་གི་སྐྱིད་སྡུག་དང་སྙན་ཞུ་འདི་ཚུ་ཕུལ་དགོ་དེ་འབད་ས་ཅིག་རུང་ཁ་སྐད་གཅིག་སྦེ་མེདཔ་འགྱོ་ཅི་འབད་བ་ཅིན་ཏེ་གཅིག་གིས་གཅིག་ལུ་བརྡ་དོན་འཕྲོད་ཚུགསཔ་ལུ་ལཱ་ཁག་བཏང་ནི་ཨིན་པས། དེ་འབདཝ་ལུ་བརྟེན་ཏེ་གི་སྦེ་ཏེ་རྒྱལ་ཡོངས་ཀྱི་ཁ་སྐད་གཅིག་ཁྲིམས་གཅིག་གི་འོག་ལུ་ཏེ་བརྡ་དོན་སྤྲོད་ལེན་འབད་ནི་གི་ཁ་སྐད་གཅིག་དགོཔ་ལུ་བརྟེན་ཏེ་ཏེ་རྒྱལ་ཡོངས་སྐད་ཡིག་སྦེ་ཏེ་བཞག་དགོ་མི་འདི་གཅིག་དེ་ལུ་བརྟེན་ཏེ་ཨིན་པས་ཟེར་ཞུ་ནི་ལགས། གཅིག་སྤྱི་ལོ་1971ལུ་དེ་ཡང་ཏེ་ཞིང་གཤེགས་དམ་པ་དབང་ཕྱུག་བརྒྱུད་འཛིན་གྱི་རྒྱལཔོ་འབྲུག་རྒྱལ་གསུམ་པ་འཇིགས་མེད་རྡོ་རྗེ་དབང་ཕྱུག་གི་སྐབས་ལུ་ཏེ་འབྲུག་རྒྱལ་ཁབ་དེ་ཡང་འཛམ་གླིང་སྤྱི་ཚོགས་ནང་ལུ་དེ་ལས་རང་དབང་རང་བཙན་གྱི་རྒྱལ་ཁབ་ཅིག་སྦེ་ཐོ་བཀོད་གནང་བའི་སྐབས་ལུ་ཏེ་འདི་ནང་ལུ་ཏེ་རོགས་ཀྱི་ལམ་ལུགས་དང་འཛམ་གླིང་སྤྱི་ཚོགས་ཀྱི་ལམ་ལུགས་དང་འཁྲིལ་ཏེ་འབདཝ་ད་ལུ་འབྲུག་རྒྱལ་ཁབ་འདི་རང་དབང་རང་བཙན་གྱི་རྒྱལ་ཁབ་ཅིག་ཨིནམ་འདྲཝ་ཅིག་འབད་བ་ཅིན་ཏེ་རང་དབང་རང་བཙན་གྱི་ངོ་རྟགས་ག་ཅི་ར་ཡོད་ག་ཟེར་ཏེ་ངོ་རྟགས་ཅིག་ཕར་བཀོད་ཐོ་བཀོད་རྐྱབ་དགོཔ་ཨིན་པས། ཨ་ནི་སྐབས་ལུ་འབྲུག་རྒྱལ་ཁབ་འདི་དང་པོ་ལས་ར་རང་དབང་རང་བཙན་གྱི་རྒྱལ་ཁབ་ཅིག་ཨིན། འདི་གི་ངོ་རྟགས་ལུ་ཏེ་འབྲུག་རྒྱལ་ཁབ་ཀྱི་རྒྱལ་ཡོངས་གྱོན་ཆས་འདི་གོ་ཏ་ཀི་ར་ཨིན་ཟེར། འདི་བཟུམ་སྦེ་འབྲུག་རྒྱལ་ཁབ་ཀྱི་རང་དབང་རང་བཙན་གྱི་སྐད་ཡིག་འདི་རྫོང་ཁ་ཟེར་མི་འདི་ཨིན་ཟེར་ཐོ་བཀོད་ཕར་རྐྱབ་བཞག་སྟེ་ཡོདཔ་ལུ་བརྟེན་ཏེ་གི་སྦེ་དེ་ལས་རྒྱལ་ཁབ་ཡུག་གཅིག་ལུ་ཁ་སྐད་གཅིག་གི་ཐོག་ལས་སྦེ་འཛིན་སྐྱོང་འབད་ནི་གི་དོན་ལུ་ཨིན། གཅིག་འདི་རང་དབང་རང་བཙན་གྱི་ངོ་རྟགས་སྦེ་བཞག་དགོཔ་ལུ་བརྟེན་ཏེ་ཨིན། དེ་འབད་ནི་འདི་གིས་མངའ་བདག་རིམ་བྱོན་འདི་ཚུ་གིས་ཡང་དེ་ལས་ཏེ་རྫོང་ཁ་འདི་ལུ་བརྩི་མཐོང་གཟིགས་ཏེ་གི་སྦེ་དེ་ལས་བདག་འཛིན་མཛད་དགོ་ནི་འདི་གིས་སྤྱི་ལོ་1986ལས་རྫོང་ཁ་གོང་འཕེལ་ལྷན་ཚོགས་ཟེར་མི་གི་ཡིག་ཚང་ཅིག་ལོགས་སུ་སྦེ་ར་གཞི་བཙུགས་འབད་དགོ་མི་འདི་ཏེ་རྒྱུ་མཚན་ལས་འདི་ལུ་བརྟེན་ཏེ་ཨིན་པས། དེ་མ་ཚད་ཡང་ཏེ་མངའ་བདག་རིམ་བྱོན་ཚུ་གི་ནང་ལས་ལྷག་པར་དུ་འབྲུག་རྒྱལ་བཞི་པ་གིས་དེ་ལས་ཏེ་རྫོང་ཁ་འདི་ག་དེ་དྲག་དྲག་བདག་འཛིན་འཐབ་དགོ་པས། ག་དེ་དྲག་དྲག་ལག་ལེན་འཐབ་དགོ་པས། ཏེ་ཐ་ན་ང་བཅས་ར་ཞལ་འཛོམས་འདི་ཚུ་གི་སྐབས་ལུ་ཡང་དེ་ལས་ཏེ་རོགས་ ཕྱི་གླིང་པའི་མི་ཡོད་དེ་འབད་ས་ཅིག་རུང་ང་བཅས་ར་གིས་སླབ་ནི་འདི་རྫོང་ཁ་ནང་ལུ་སླབ་དགོ་པས། ཏེ་ཕྱི་གླིང་པའི་མི་འདི་ཚུ་ལུ་རྫོང་ཁ་བསྒྱུར་ཏེ་སླབ་དགོ་པས་མ་གཏོགས་ཏེ་རྫོང་ཁ་འདི་ར་སླབ་དགོ་པས། དེ་སྦེ་མངའ་བདག་རིམ་བྱོན་འདི་ཚུ་གི་ཁ་ཐུག་ལས་བརྩི་མཐོང་གཟིགས་ཏེ་གིས་སྦེ་དེ་སྦེ་ར་རྒྱུན་སྐྱོང་འབད་དེ་ཡོད། དེ་འབདཝ་ལུ་བརྟེན་ཏེ་ང་བཅས་ར་འབྲུག་མི་ག་ར་གིས་དེ་ལས་ཏེ་རྒྱལ་ཁབ་རང་དབང་རང་དཔལ་ལྡན་འབྲུག་པའི་རྒྱལ་ཁབ་འདི་ཇི་སྲིད་བསྐལ་པ་མ་སྟོངས་ཀྱི་བར་དུ་རང་དབང་རང་བཙན་སྦེ་རྒྱུན་སྐྱོང་དང་འཛིན་སྐྱོང་འཐབ་ནི་གི་དོན་ལུ་རང་དབང་རང་བཙན་གྱི་ངོ་བོ་དང་རྒྱལ་ཡོངས་སྐད་ཡིག་འདི་ཡང་ག་དེ་དྲག་དྲག་ལག་ལེན་འཐབ་སྟེ་གིས་སྦེ་དར་ཁྱབ་མཛད་དེ་མཛད་གནང་ཟེར་རྫོང་ཁ་གོང་འཕེལ་ལྷན་ཚོགས་ཀྱི་ཁ་ཐུག་ལས་སྦེ་ང་ར་གི་ཁ་ཐུག་ལས་ཏེ་གསོལ་འདེབས་ཞུ་དོ་ཟེར་ཞུ་ནི་ལགས། འབྲུག་གི་ངོ་རྟགས་ཚུ་གི་གྲས་ལས་རང་ལུགས་ཀྱི་གྱོན་ཆས་འདི་གལ་ཆེན་ཅིག་སྦེ་བརྩི་དགོ་མི་འདི་ཡང་འཛམ་གླིང་ག་ཏེ་ལུ་ཡང་མེད་པའི་གྱོན་ཆས་མཛེས་ཆ་ཅན་ཅིག་ཨིན། གོ་དང་དཀྱི་ར་འདི་ཡང་སྤྱིར་འཛམ་གླིང་ནང་འགྲོ་བ་མི་རིགས་འགོ་ཐོག་བྱུང་བའི་སྐབས་ལས་ར་གཟུགས་ཁར་གོ་ལ་ཟེརཝ་གྱོན་སྲོལ་མེད་རུང་ཤུལ་ལས་རིམ་གྱིས་གྱོན་ཆས་ཀྱི་ཚུལ་སྦེ་བཟོ་ཡོདཔ་མ་ཚད་བར་སྐབས་ཅིག་ལས་སེམས་ཅན་གྱི་པགས་ཀོ་དང་བལ་གྱིས་འཐག་འཐག་པའི་གོ་ལ་གྱོན་སྲོལ་ཡོདཔ་བཟུམ་སྦེ་འབྲུག་རྒྱལ་ཁབ་ནང་ལུ་ཡང་འཛམ་གླིང་སྤྱིར་བཏང་གི་བྱུང་ཚུལ་དང་མ་འདྲཝ་ཅིག་ག་ནི་ཡང་མེད་དེ་འབད་རུང་ནང་པའི་ཆོས་དང་མཐུན་པའི་ཐུན་མོང་མ་ཡིན་པའི་རྒྱན་ཆ་ཅིག་སྦེ་ངོས་འཛིན་འབད་ཡོདཔ་ཨིན། རྒྱལ་ཡོངས་ཀྱི་ངོ་རྟགས་ལེ་ཤ་ཡོད་པའི་གི་ནང་ལས་ཏེ་ང་བཅས་རའི་གི་འབྲུག་རྒྱལ་ཁབ་ནང་ལུ་ཏེ་རྒྱལ་ཁབ་རང་དབང་རང་བཙན་ཐུན་མོང་མ་ཡིན་པའི་གི་ངོ་རྟགས་འདི་གཙོ་ཆེ་ཤོས་འདི་ག་ཅི་སྨོ་ཟེར་བ་ཅིན་རྒྱལ་ཡོངས་ཀྱི་གྱོན་ཆས་གོ་དང་དཀྱི་ར་འདི་ཨིན་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་གོ་དང་དཀྱི་ར་འདི་ཡང་རྒྱལ་ཁབ་གཞན་གྱི་ལམ་ལུགས་སྲོལ་དང་ང་བཅས་ཀྱི་འབྲུག་པའི་གི་ཏེ་གྱོན་ཆས་གོ་དང་དཀྱི་ར་གི་ལམ་ལུགས་སྲོལ་འདི་མ་པ་ལས་ར་མ་འདྲཝ་སྦེ། ཏེ་ད་ཨ་ནི་འདི་ཏེ་ང་བཅས་ར་ཏེ་དུས་རབས་17པའི་ནང་ལུ་ཞབས་དྲུང་ངག་དབང་རྣམ་རྒྱལ་ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ཕེབས་ཞིནམ་ལས་འབྲུག་རྒྱལ་ཁབ་ནང་ལུ་ཞབས་དྲུང་ངག་དབང་རྣམ་རྒྱལ་གྱིས་ཆོས་དང་སྲིད་ཟེར་གཉིས་བརྩམས་གནང་བའི་གི་སྐབས་ལུ་ཨ་ནི་སྒང་ལས་དེ་ལས་ང་བཅས་ཀྱི་འབྲུག་པའི་གི་གོ་གྱོན་ཐངས་དང་དཀྱི་ར་དཀྱི་ཐངས་འདི་ཚུ་ཡང་གི་ལམ་ལུགས་འདི་གི་སྲོལ་འདི་ཚུ་རིམ་པ་བཞིན་དུ་སྦེ་དེ་སྦེ་བཙུགས་གནང་ནུག་ཟེར་ཞུ་ནི་སྦེ་ཨིན་ལགས། ཨ་ནཱ་ལས་འགོ་བཙུགས་ཏེ་གིས་སྦེ་ཏེ་དེ་སྦེ་གྱོན་ཏེ་གིས་སྦེ་འབདཝ་ད་ལུ་དེ་ལས་ང་བཅས་ར་ཏེ་འབྲུག་རྒྱལ་ཁབ་འདི་འཛམ་བུ་གླིང་སྤྱི་ཚོགས་ནང་ལུ་སྤྱི་ལོ་1971ལུ་ཏེ་ང་བཅས་ར་མར་འཛམ་བུ་གླིང་སྤྱི་ཚོགས་ནང་ལུ་འཐུས་མི་གི་གྲངས་སུ་སྦེ་འཛུལཝ་ད་ལུ་ཨ་ནི་ནང་ལུ་མི་དབང་འབྲུག་རྗེ་གསུམ་པ་ཞིང་གཤེགས་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་ཏེ་ཨ་ནི་ནང་ལུ་ང་བཅས་ར་གི་འབྲུག་རྒྱལ་ཁབ་ཀྱི་གོ་དང་དཀྱི་ར་འདི་ཡང་ཏེ་མར་འཛམ་བུ་གླིང་ནང་ལུ་གསལ་བསྒྲགས་གནང་ནུག་ཟེར་ཞུ་ནི་སྦེ་ཨིན་ལགས། ཨ་ནི་གསལ་བསྒྲགས་གནང་བའི་གི་ཉིནམ་ལས་འགོ་བཙུགས་ཏེ་གིས་སྦེ་ད་ཧེ་མ་དང་ཕུ་ལས་སྦེ་ད་ལྟོ་ཚུན་ཚོད་ཀྱི་བར་ན་ལུ་གྱོན་ཐངས་ཀྱི་དང་ལམ་ལུགས་སྲོལ་འགྱུར་བ་ག་དེ་སྦེ་ར་ཡོད་དེ་འབད་རུང་ཡང་ཨ་ནི་འཛམ་བུ་གླིང་ལུ་གསལ་བསྒྲགས་འབད་ཚར་བའི་གི་ཤུལ་ལུ་ང་བཅས་ཀྱི་གོ་དང་དཀྱི་ར་འདི་ཏེ་ཨ་ནཱ་ལས་འགྱུར་བཅོས་མེདཔ་སྦེ་འབད་ཞིནམ་ལས་ཨ་ནི་གུ་ཆ་བཞག་དགོ། རྒྱལ་ཁབ་འདི་རང་དབང་རང་བཙན་ཨིན། རྒྱལ་ཁབ་རང་དབང་རང་བཙན་ཨིན་པའི་གི་ངོ་རྟགས་འདི་རྒྱལ་ཡོངས་གྱོན་ཆས་གོ་དང་དཀྱི་ར་འདི་ཨ་ནི་ཨིན་ཟེར་འཛམ་བུ་གླིང་ག་ནང་འཛམ་བུ་གླིང་ནང་ལུ་གསལ་བསྒྲགས་འབད་གནང་གནངམ་ཨིན། ཨ་ནཱ་ལས་འགོ་བཙུགས་ཏེ་གིས་སྦེ་ང་བཅས་ར་གི་འབྲུག་རྒྱལ་ཁབ་དྲག་ཞན་ཆེ་ཆུང་མེད་པར་ག་ར་གིས་རྒྱལ་ཁབ་ཀྱི་ངོ་རྟགས་ཀྱི་གྲས་ལས་ངོ་རྟགས་རྩ་ཆེ་ཤོས་འདི་གོ་དང་དཀྱི་ར་ཨིན་ཟེར་ཞུ་དགོ་མི་གི་རྒྱུ་མཚན་འདི་འདི་ལུ་བརྟེན་ཏེ་ཨིན་ཟེར་ཞུ་ནི་སྦེ་ཨིན་ལགས། ད་འདི་དང་ཅོག་ར་འཐདཔ་སྦེ་རྒྱལ་ཡོངས་གྱོན་ཆས་ཟེརཝ་ད་ལུ་ཏེ་ང་བཅས་ར་མི་མང་ཤོས་ཅིག་གིས་ར་རྒྱལ་ཡོངས་གྱོན་ཆས་ཟེརཝ་ད་ལུ་གོ་དང་དཀྱི་ར་ཨིནམ་འདྲས་ཟེར་དེ་སྦེ་ཐུགས་བཞེད་གནང་མས་པ་ལགས། རྒྱལ་ཡོངས་གྱོན་ཆས་སྒྲིག་ཅན་མ་ཟེར་མི་ཅིག་དང་རྒྱལ་ཡོངས་གྱོན་ཆས་ཟེར་རྣམ་པ་གཉིས་སྦེ་གོ་དགོ་ཟེར་ཞུ་ནི་སྦེ་ཨིན་ལགས། ཧ་གོ་དགོ། རྒྱལ་ཡོངས་གྱོན་ཆས་ཟེར་མི་འདི་སྤྱིར་བཏང་ང་བཅས་ར་ད་རེས་ནངས་པ་ཡིག་ཚང་ནང་ལུ་འབད་རུང་ག་ཏེ་ར་འབད་དེ་འབད་རུང་གོ་དང་དཀྱི་ར་རང་འཇགས་ཨ་ནི་སྦེ་གྱོན་མི་འདི་ལུ་རྒྱལ་ཡོངས་གྱོན་ཆས་ཟེར་སླབ་ཨིན་ལགས། དེ་འབདཝ་ད་ལུ་རྒྱལ་ཡོངས་གྱོན་ཆས་སྒྲིག་ཅན་མ་ཟེར་མི་འདི་འབྲུག་རྒྱལ་ཁབ་རང་དབང་རང་བཙན་ཨིན་པའི་གི་ངོ་རྟགས་གོ་དང་དཀྱི་ར་འདི་གུ་འདི་དང་གཅིག་ཁར་ལུ་ཕོ་མོ་རང་རང་སོ་སོ་གི་བཀབ་ནི་ཕོ་མོ་རང་རང་སོ་སོ་གི་རྭ་ཅོ་ཟེར་ཨ་ནི་ཡོད་པས་ལགས། ཨམ་སྲུ་གི་རྭ་ཅོ་ཕོ་རྒྱས་ཀྱི་བཀབ་ནི་ཟེར། ཨ་ནི་འདི་ཚུ་ཏེ་ཨིན་ཅི་མིན་ཅི་བཀབ་དགོཔ་ཨིན་ལགས། ཨ་ནི་འདི་གཅིག་ཁར་ལུ་རྒྱལ་ཡོངས་གྱོན་ཆས་སྒྲིག་ཅན་མ་ཟེརཝ་ད་ལུ་འདི་ཚུ་ག་ར་ཚང་དགོ་ལགས། དཔེ་འབད་བ་ཅིན་གོ་གྱོན་གོ་གི་ལྟག་ལུ་གོ་ས་དང་འཁྲིལ་འཁྲིལ་བའི་གི་བཀབ་ནི་འདི་བཞེས། འདི་དང་བསྟུན་ཏེ་སྦེ་ང་བཅས་ར་གི་ཚོགས་ལྷམ་འདི་བཞེས་སྦེ་འབད་ཨ་ནི་བཟུམ་སྦེ་འབད་དེ་གིས་སྦེ་སྒྲིག་མི་འདི་ལུ་རྒྱལ་ཡོངས་གྱོན་ཆས་སྒྲིག་ཅན་མ་ཟེར་སླབ་ཨིན། ཨ་ནི་འདི་ལུ་ལགས། ཏེ་ཨ་ནི་དེ་ལས་བཀབ་ནི་འདི་ཚུ་ཡང་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་རྒྱལ་ཁབ་གཞན་གྱི་ལུགས་སྲོལ་ནང་ལུ་ག་དེ་སྦེ་ཨིན་དེ་འབད་རུང་ང་བཅས་འབྲུག་པའི་ལུགས་སྲོལ་ནང་ལུ་བཀབ་ནི་དེ་སྦེ་བཀབ་ནི་ཡོད་མི་གི་སྲོལ་འདི་ཡང་ག་དེ་སྦེ་སྨོ་ཟེར་བ་ཅིན་ང་བཅས་དུས་དང་ཕུ་ང་བཅས་ར་གི་ལམ་ལུགས་སྲོལ་འདི་བྱུང་བའི་གི་སྐབས་ལུ་ར་བཀབ་ནི་འདི་བཀབ་དགོ་ཟེར་མི་འདི་དང་པ་ར་ཡུལ་ཝཱ་ར་ཎ་སི་ལུ་སངས་རྒྱས་བཅོམ་ལྡན་འདས་ཀྱིས་བཀའ་དང་པ་བདེན་པ་བཞི་གི་ཆོས་ཀྱི་འཁོར་ལོ་བསྐོར་གནངམ་ད་ལུ་དགེ་སློང་དང་དགེ་སློང་མ་འདི་ཚུ་ག་ར་ལུ་ཏེ་ང་བཅས་ར་གི་ཆོས་སྟོན་པ་པོའི་གི་སངས་རྒྱས་དང་དེ་ལས་ཆོས་ལུ་དད་པ་ཏེ་ཆོས་ཀྱི་མཛད་སྒོ་དང་འབྲེལ་བའི་གི་སྐབས་ལུ་གུས་ཞབས་ཀྱི་དོན་ལུ་ཁྱེད་ཆ་ཁྱབ་ཀྱིས་བཀབ་ནི་འདི་བཀབ་སྨ་རེ་ཟེར་བཀབ་ནི་གནང་གནངམ་ཨིན་ལགས། ཨ་ནཱ་ལས་འགོ་བཙུགས་ཏེ་གིས་སྦེ་ད་ལྟོ་དགེ་སློང་འདི་ཚུ་ན་བཟའ་བཀབ་ནི་དང་འབྲེལ་བ་མེད་པར་བཞུགས་ཏེ་ཡོད་མི་གི་རྒྱུ་མཚན་འདི་འདི་ཨིན་ལགས། དཔེ་ཨ་ནི་ཆོས་ལུ་ཨ་ནི་སྦེ་འབྱུང་དོ་དང་ཆོས་ཀྱི་ལམ་སྲོལ་ནང་ལུ་ཨ་ནི་སྦེ་འབྱུང་དོ་དང་ཅོག་ར་འཐདཔ་སྦེ་ང་བཅས་ར་གི་འབྲུག་པའི་གི་མི་འདི་ཚུ་དགེ་སློང་མེན་མི་གི་འཇིག་རྟེན་པ་འདི་ཚུ་ར་འབད་དེ་འབད་རུང་ཡང་སྔོན་གྱི་རྒྱལ་རབས་དུས་རབས་བརྒྱད་པའི་ནང་ལུ་གུ་རུ་རིན་པོ་ཆེ་འབྲུག་བུམ་ཐང་ལུ་བྱོནམ་ད་ལུ་ལགས། ཏེ་ཨ་ནི་སྒང་ལུ་ང་བཅས་ར་གི་མི་འདི་ཚུ་ག་ར་སེམས་ཅན་སྲོག་གཅོད་འབད་ནི་དང་ཨ་ནི་འདི་ཚུ་ལུ་འཚེར་བ་ག་ནི་ཡང་མེད་པར་ཤ་ཚ་དུམ་ཁྲག་ཚ་དུམ་ཨ་ནི་བཟུམ་སྦེ་ཐོན་པའི་གི་ཨ་ནི་བཟུམ་སྦེ་སྲོག་གཅོད་འབད་དེ་སྡོད་པའི་དུས་ལུ་ཏེ་གུ་རུ་རིན་པོ་ཆེ་འབྲུག་ལུ་བྱོན་སྦེ་འབད་ཞིནམ་ལས་དེ་ལས་གུ་རུ་རིན་པོ་ཆེ་གིས་ལྷ་སྲིན་གདུག་པ་ཅན་འདི་ཚུ་ག་ར་དམ་ལུ་བཏགས། ག་ར་འབད་ཞིནམ་ལས་དེ་ལས་ང་བཅས་ཀྱི་འབྲུག་པའི་མི་ཧེ་མ་གི་ཨ་ནི་དང་ཕུ་ཏེ་འབྲུག་པའི་མི་འདི་ཚུ་སེམས་ཅན་སྲོག་གཅོད་འབད་དེ་ཡོད་མི་འདི་ཚུ་ད་སེམས་ཅན་སྲོག་གཅོད་མ་འབད་ཟེར་འབད་ནི་མི་འོང་ཟེར་ཁོ་གིས་བཀའ་གནང་། ཁོ་གིས་བཀའ་གནང་ཞིནམ་ལས་ང་བཅས་ར་འབྲུག་པའི་མི་འདི་ཚུ་ག་ར་གིས་ད་གུ་རུ་རིན་པོ་ཆེ་གིས་བཀའ་གནང་བཟུམ་སྦེ་ང་བཅས་ཀྱིས་སེམས་ཅན་སྲོག་གཅོད་འདི་མ་པ་ལས་ར་མི་འབད་ཟེར་ང་བཅས་ར་འབྲུག་པའི་མི་འདི་ཚུ་གིས་ཁས་བླངས་ཕུལ་ཕུལཝ་ཨིན་ལགས། ཨ་ནི་ཁས་བླངས་ཕུལ་ཞིནམ་ལས་འགོ་བཙུགས་ཏེ་གིས་གུ་རུ་རིན་པོ་ཆེ་ལས་ང་བཅས་ར་གི་འབྲུག་པའི་མི་འདི་ཚུ་ལུ་དགེ་བསྙེན་གྱི་སྡོམ་པ་གནང་བའི་གི་ཁར་ལུ་དེ་ལས་སངས་རྒྱས་བཅོམ་ལྡན་འདས་ཤཱཀྱ་ཐུབ་པ་གིས་དགེ་སློང་འདི་ཚུ་ལུ་ཆོས་ཀྱི་མཛད་སྒོ་དང་འབྲེལ་བའི་གི་སྐབས་ལུ་ན་བཟའ་བཀབ་ནི་དམརཔོ་བཀབ་སྟེ་དང་ཅོག་ར་འཐདཔ་སྦེ་ང་བཅས་ར་འཇིག་རྟེན་པ་འདི་ཚུ་ཡང་ཚོགས་བསགས་སྒྲིབ་སྦྱང་གི་དོན་ལུ་ལྷ་ཁང་དགོན་སྡེ་རང་གི་གོང་མ་འདི་ཚུ་དང་དེ་ལས་ཆོས་ཕྱོགས་ཀྱི་མཛད་སྒོ་དང་འབྲེལ་བའི་གི་སྐབས་ལུ་ཏེ་གོ་དང་དཀྱི་ར་དང་གཅིག་ཁར་ལུ་ཏེ་བཀབ་ནི་འདི་ཡང་བཀབ་དགོ་པའི་བཀའ་གནང་ཞིནམ་ལས་དེ་ལས་སྔགས་པ་གི་ཆས་ལས་དཔེ་བླངས་ཏེ་གིས་སྦེ་ད་ལྟོ་བཀབ་ནི་དཀརཔོ་ཟེར་དེ་སྦེ་བཀབ་སྟེ་ཡོད་མི་འདི་ཏེ་ཨོ་རྒྱན་གུ་རུ་རིན་པོ་ཆེ་གིས་དུས་རབས་བརྒྱད་པའི་ནང་ལུ་གནང་གནངམ་ཨིན་ཟེར་ཞུ་ནི་ཨིན་ལགས། ཨ་ནི་བཟུམ་སྦེ་གི་དཔེ་ད་ཨ་ནི་དང་ཅོག་ར་འཐདཔ་སྦེ་ཨམ་སྲུ་འདི་ཚུ་གི་རྭ་ཅོ་འདི་ཡང་ཏེ་སངས་རྒྱས་བཅོམ་ལྡན་འདས་ཞལ་བཞུགས་པའི་གི་སྐབས་ལུ་དང་གུ་རུ་རིན་པོ་ཆེ་ཞལ་བཞུགས་པའི་གི་ཞབས་དྲུང་ངག་དབང་རྣམ་རྒྱལ་ཞལ་བཞུགས་པའི་གི་སྐབས་ལས་ར་ཨ་ནེ་མོ་གི་གཟན་ཟེར་ཡོད་པས་ལགས། ཨ་ནི་ཨ་ནེ་མོ་གི་གཟན་དམརཔོ་ལས་དཔེ་བླངས་ཏེ་གིས་སྦེ་ད་ལྟོ་ང་བཅས་ར་གི་ཨམ་སྲུ་གི་རྭ་ཅོ་ཟེར་ཡོད་མི་འདི་རྒྱུ་མཚན་འདི་ལུ་བརྟེན་ཏེ་ཨ་ནི་སྦེ་བྱུང་བྱུངམ་ཨིན་ཟེར་འདི་རིམ་པ་ཨ་ནི་སྦེ་བྱུང་བྱུངམ་ཨིན་ཟེར་ཞུ་ནི་ཨིན་ལགས། ཨ་ནི་འབད་ནི་འདི་གིས་ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་རྒྱལ་ཡོངས་ཀྱི་ངོ་རྟགས་འདི་ཚུ་གི་གྲས་ཁ་ལས་རང་གི་འབྲུག་གི་རྒྱལ་ཡོངས་ཀྱི་གྱོན་ཆས་འདི་ཨིན་ཟེརཝ་ད་ལུ་རྒྱལ་ཡོངས་གྱོན་ཆས་འདི་ནང་ལུ་ཨ་ནི་འདི་ཚུ་ངེས་པར་དུ་ཨིན་ཅི་མིན་ཅི་ཨ་ནི་འདི་ཚུ་ཏེ་ང་བཅས་ར་འབྲུག་པའི་མི་ག་ར་གིས་ལག་ལེན་གཅིག་མཚུངས་ཀྱི་ཐོག་ལས་འདི་ཚུ་ཏེ་ཉམས་མ་བཅུག་པར་བདག་འཛིན་འཐབ་ནི་ནི་ཏེ་ང་བཅས་ར་འབྲུག་རྒྱལ་ཁབ་ཀྱི་ཏེ་མི་སེར་འདི་ཚུ་གི་འགན་ཁག་ངོ་མ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ཨོ་རོ་འདི་འབྲུག་རྒྱལ་ཡོངས་ཀྱི་བྱ་ཨིནམ་ད་འདི་རྒྱལ་ཞྭ་གི་མཛེས་རྒྱན་ཡང་ཨིན། ཨོ་རོ་འདི་གིས་དཔལ་ལྡན་འབྲུག་པའི་ཆོས་སྐྱོང་སྲུང་མ་མགོན་པོ་བྱ་རོག་གདོང་ཅན་གྱི་བརྡ་མཚོན་སྟོནམ་ཨིན། ང་བཅས་ཀྱི་ཏེ་དྲིན་ཆེ་ཤོས་ཅིག་ཆགས་སྲིད་ས་གི་རྟེན་ཅིག་རེ་བ་བསྐང་ས་གི་ཆོས་སྐྱོང་སྲུང་མ་ཅིག་ཏེ་ད་ལྟོ་ཚུན་ཚོད་བར་ན་ཨ་ནེམ་ཅིག་ལེགས་ཤོམ་འགྱོ་མི་འདི་ཡང་ཏེ་ད་རོགས་ཞབས་དྲུང་གི་རྣམ་རྒྱལ་མི་ཤེས་ལས་ཏེ་ཨ་ནི་སྦེ་ཨིན། ཏེ་རོགས་བླམ་ཚུ་གིས་ཡང་བླམ་སྦོམ་ཚུ་དཔེར་ན་མཁྱེན་བརྩེ་རིན་པོ་ཆེ་བཟུམ་སྦེ་ཧེ་མ་འབྲི་གུང་མཁྱེན་བརྩེ་གསུངས་མས་ལོ། ང་བཅས་བོད་གངས་ཅན་འདི་ནང་ལུ་ཏེ་ཕྱི་གླིང་གི་རྒྱལ་ཁབ་ཚུ་དེ་སྦེ་སླབ་པས། དེ་འབདཝ་ད་ཡར་ཆོས་སྐྱོང་སྲུང་མ་ཚུ་ག་ར་ཉམས་སོ་ནུག། འབྲུག་རྒྱལ་ཁབ་ནང་ལུ་དཔལ་ལྡན་འབྲུག་པ་འདི་ནང་གི་འདི་ཏེ་མགོན་པོ་དང་ཏེ་ང་བཅས་དཔལ་ལྡན་ལྷ་མོ་ཨ་ནི་ཚུ་ཉམས་ར་མ་ཉམས་མས་ཟེར་ཏེ་ཁོང་ར་གི་མཐོང་སྣང་ལུ་སྦེ་རྫོང་ནང་ལུ་བྱོནམ་ད་དེ་སྦེ་གཟིགས་ཅི་ཟེར་མི་འདི་ཏེ་ང་གིས་གོ་ཡི། དེ་སྦེ་ཏེ་ཨ་ནི་སྦེ་འོང་སྟེ་དེ་སྦེ་ཨིན་ལགས། ཏེ་དེ་ལས་བྱང་ཆུབ་བརྩོན་འགྲུས་ཀྱི་རྣམ་ཐར་ནང་ལུ་ཡང་ཏེ་དུམ་གྲ་ཅིག་སོ་སོ་སྦེ་ཐོན་མས་ཟེར། ཏེ་འདི་ཐོན་མི་འདི་ཏེ་ག་ཅི་སྨོ་ཟེར་བ་ཅིན་ཏེ་འདི་པད་གླིང་གི་ནང་ལུ་ཡང་ཏེ་ང་གིས་གནམ་མེད་ས་མེད་ཁུངས་གསལ་ཏེ་མེད། པད་གླིང་གི་ནང་ལུ་བྱ་ཨོ་རོ་གི་དང་ཡང་ཨ་ནི་བྱ་རོག་གདོང་ཅན་འདི་གཉིས་ཆ་ར་ཡོད། ཏེ་ག་ཅི་ཨིན་དེ་ར་འབད་རུང་ར་གཉིས་ཆ་ར་བྱིན་རླབས་ཅན་གྱི་ཅིག་དང་ནུས་པ་ཆེ་ཏོག་ཏོ་ཅིག་ཨིན་ཟེར། ཨ་ནི་འབད་མི་འདི་གིས་ཏེ་དང་པ་ར་གོང་ས་འཇིགས་མེད་རྣམ་རྒྱལ་གྱི་དབུ་ཞྭ་གུ་བཞེས། ཏེ་དེ་ལས་ནཱ་ལས་ཕར་དམག་གནང་འབད་ཞིནམ་ལས་ཏེ་དམག་གནང་འབད་ཞིནམ་ལས་དང་པ་ཏེ་ང་བཅས་འབྲུག་རྒྱལ་ཁབ་ནང་ལུ་རྒྱལ་སོ་ནུག། གཉིས་པ་ཐད་ཁར་ལྷོདཔ་ད་ཏེ་དུམ་གྲ་ཅིག་ཁོང་ཨ་ཙི་ཅིག་མ་བདེཝ་སྦེ་ང་བཅས་ཕྱི་གླིངཔ་ཚུ་གནམ་མེད་ས་མེད་འོང་འབད་ཞིནམ་ང་བཅས་ཨ་ཙི་ཕམ་སོ་ནུག། ཏེ་གསུམ་པ་ཐད་ཁར་ལྷོདཔ་ད་ཕམ་སྟེ་ར་འབད་རུང་ར་གོང་ས་འཇིགས་མེད་རྣམ་རྒྱལ་ཡར་ཏེ་ཀྲོང་གསར་ལུ་བྱོན་འབད་ཞིནམ་ལས་དེ་ལས་ཨ་ནི་གི་ཏེ་བྱ་རོག་གདོང་ཅན་དང་ཨ་ནི་ཚུ་གིས་འབད་འབད་ཞིནམ་དབུ་ཞྭ་དེ་སྦེ་བཞེས། ཏེ་དེ་ལས་བྱང་ཆུབ་བརྩོན་འགྲུས་ཀྱི་སྨོན་ལམ་དང་དེ་སྦེ་འབད་ཞིནམ་ལས་ད་རེས་ནངས་པ་སྐྱིད་ཏོང་ཏོ་དང་དབང་ཕྱུག་རྗེ་བཙུན་གྱི་ཏེ་བཏང་མི་འདི་ཁོང་ཨིན་ཟེར་མནོ་ཡི། ང་བཅས་ར་འབྲུག་རྒྱལ་ཁབ་ནང་ལུ་སྤྱིར་བཏང་ཤིང་རིགས་མ་འདྲཝ་ལེ་ཤ་ཡོད་པའི་ནང་ལས་ཙན་དན་ཤིང་འདི་སྔོན་གྱི་ལོ་རྒྱུས་དང་འབྲེལ་བའི་གཏམ་རྒྱུད་ཡ་མཚན་ཆེ་ཏོག་ཏོ་སྦེ་ཡོདཔ་ཨིན། ཏེ་འབྲུག་རྒྱལ་ཁབ་ནང་ལུ་ཡོད་པའི་ཙན་དན་ཤིང་ཚུ་འགོ་ཐོག་དང་པ་དུས་རབས་བརྒྱད་པའི་ནང་ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་པའི་སྐབས་ཕྱག་ཁར་སྦེ་བསྣམས་བྱོན་བྱོནམ་ཨིནམ་སྦེ་བཤདཔ་ཨིནམ་ད་འདི་བཟུམ་སྦེ་ཡ་མཚན་ཅན་གྱི་ཤིང་འདི་ནང་པའི་ཆོས་དང་འབྲེལ་བ་ཡོད་པའི་ལོ་རྒྱུས་ཚུ་སྔོན་གྱི་ཆགས་རབས་ཚུ་ནང་ཐོན་ནི་ཡོདཔ་ཨིན། རྒྱལ་རབས་ཅན་གྱི་ཤིང་ཆེན་ཙན་དན་འདི་སྤྱི་ལོ་1971གི་ལོ་ལུ་འབྲུག་རྒྱལ་ཁབ་འདི་འཛམ་གླིང་སྤྱི་ཚོགས་ཀྱི་འཐུས་མི་སྦེ་འཛུལ་ཞུགས་འབད་དེ་རྒྱལ་ཡོངས་ཀྱི་ངོ་རྟགས་གྱོན་ཆས་དང་ཁ་སྐད་ཤིང་དང་སེམས་ཅན་ཚུ་ངོས་འཛིན་འབད་བའི་སྐབས་ ཙན་དན་འདི་འབྲུག་རྒྱལ་ཡོངས་ཀྱི་ཤིང་སྦེ་ངོས་འཛིན་གནང་ནུག། ཏེ་ཙན་དན་ཕྱི་ཁར་ལྷོདཔ་ད་འདི་ལྷོ་ཙན་དན་རྒྱལ་ཁབ་ནང་ཟེར་ཙན་དན་ལྗོངས་ཟེར་མི་འདི་ང་བཅས་འབྲུག་རྒྱལ་ཁབ་ཀྱི་མིང་འདི་ཧེ་མ་མེན་ནི་ལྷོ་མེན་ནི་ཡོད་ཟེར། དེ་ལས་རྒྱལ་ཁབ་ཙན་དན་གྱི་རྒྱལ་ཁབ་ཟེར། ཏེ་ཨ་ནཱ་ལུ་ཏེ་ང་བཅས་རྩ་ཁྲིམས་ཀྱི་ནང་ལུ་ཨ་ནཱ་ལུ་ང་གི་འགྲེལ་བཤད་ནང་ལུ་བཙུགས་ཏེ་ཡོད། ང་བཅས་ཀྱི་རྒྱལ་ཁབ་དང་མཚན་འདི་གི་མཚན་བྱང་དང་ཨ་ནཱ་ལུ་ཏེ་ཁུངས་བཙུགས་ཏེ་འདུག། ཙན་དན་གྱི་གི་འདི་འདི་ཨིན་མས་ཟེར་ཞུ་ཡི། མདའ་འདི་འབྲུག་གི་རྒྱལ་ཡོངས་རྩེདམོ་སྦེ་ཆ་བཞག་དགོ་པའི་རྒྱུ་མཚན་འདི་ཡང་སྤྱི་ལོ་1971ལུ་འབྲུག་རྒྱལ་ཁབ་འདི་འཛམ་གླིང་སྤྱི་ཚོགས་ནང་ཚུད་པའི་སྐབས་ལུ་མདའ་འདི་རྒྱལ་ཡོངས་ཀྱི་ངོ་རྟགས་གྲངས་སུ་ལུ་ངོས་འཛིན་གནང་སྟེ་ཡོདཔ་མ་ཚད་འབྲུག་མི་དྲག་ཞན་ཆེ་ཆུང་མེདཔ་ཆ་མཉམ་གྱིས་མདའ་རྩེད་ལུ་སྤྲོ་བ་བསྐྱེད་དེ་འཕྲལ་འཕྲལ་སྦེ་ར་རྩེད་འགྲན་འདི་འགོ་འདྲེན་འཐབ་སྲོལ་ཡོདཔ་ཨིན། ཚེར་སྔོན་མེ་ཏོག་འདི་རྒྱལ་ཡོངས་ཀྱི་མེ་ཏོག་ཨིན། ཏེ་མེ་ཏོག་འདི་གི་ཚོས་གཞི་འདི་འཇའ་སྨུག་དང་དཀརཔོ་སྦེ་མཐོང་དོ་ཡོདཔ་ད་ས་གནས་འབད་བ་ཅིན་མཐོ་ཚད་མི་ཊར་3500དང་4500གི་བར་ན་སྐྱེཝ་ཨིན། ཏེ་མེ་ཏོག་འདི་སྤྱི་ལོ་1933ལུ་ཕྱི་མི་རྩི་ཤིང་མཁས་མཆོག་ཅིག་གིས་ངོས་འཛིན་འབད་བའི་ཤུལ་ལས་རྒྱལ་ཡོངས་ཀྱི་ངོ་རྟགས་གཞན་ཚུ་དང་མཉམ་སྤྱི་ལོ་1971ལོ་ལུ་རྒྱལ་ཡོངས་ཀྱི་མེ་ཏོག་སྦེ་ངོས་འཛིན་འབད་ཡོདཔ་ཨིན། འབྲོང་གྱིམ་རྩི་འདི་རྒྱལ་ཡོངས་ཀྱི་སེམས་ཅན་ཨིནམ་ད་སེམས་ཅན་འདི་ནུབ་བྱང་དང་ཤར་ནུབ་ཀྱི་ས་གནས་མཐོ་ཚད་མི་ཊར་4000གི་ནང་ལུ་རུ་ཚན་སྦེ་སྡོད་དོ་ཡོདཔ་ད་སེམས་ཅན་ཚུ་གི་གྲས་ལས་དཀོན་དྲགས་ཅན་གྱི་སེམས་ཅན་ཅིག་ཨིན། ཏེ་ལོ་རྒྱུས་དང་འཁྲིལ་བ་ཅིན་འབྲོང་གྱིམ་རྩི་འདི་ཡང་ནང་ཆོས་ཀྱི་གཏམ་རྒྱུད་དང་འབྲེལ་བ་ཡོདཔ་སྦེ་བཤདཔ་ཨིན་མས། ས་སྐྱོང་དབང་ཕྱུག་ཆེན་པོ་ཞིང་གཤེགས་དམ་པ་འབྲུག་རྒྱལ་གསུམ་པ་མཆོག་གནམ་ལོ་ཆུ་འབྲུག་སྤྱི་ལོ་1952ལོ་ལུ་རྒྱལ་པོའི་གསེར་ཁྲིར་མངའ་གསོལ་ཞུ། སྤྱི་ལོ་1953ལས་བདེ་ཆེན་ཆོས་གླིང་ཕོ་བྲང་བཞེངས། ཐིམ་ཕུག་ལུ་རྒྱལ་ས་ལྟེ་བའི་ཕྱག་ལཱ་ཚུ་འགོ་བཙུགས་པའི་དུས་སྐབས་སུ་རྒྱལ་དྲུང་འཕྲིན་ལས་རྡོ་རྗེ་གིས་ཡར་སྟོད་ལས་རྒྱ་ནག་གི་རྒྱལ་ཁབ་སྨད་ལས་རྒྱ་གར་གྱི་རྒྱལ་ཁབ་རྒྱལ་ཁབ་གཞན་དང་གཞན་ག་ར་ལུ་རྒྱལ་ཁབ་རང་རང་སོ་སོའི་རྒྱལ་གླུ་འདུག། ཏེ་ང་བཅས་འབྲུག་ལུ་ཡང་སྡེ་སྲིད་ཁྲི་རབས་ལེ་ཤ་བྱོན་རུང་རྒྱལ་པོའི་བརྟན་བཞུགས་མིན་འདུག་ཟེར་བའི་གྲོས་འཆར་ཚུ་ཡང་ལས་ཡང་དུ་གནང་ཡོདཔ་ལས་མཐའ་མ་ཐུགས་ཐག་བཅད་གནང་སྟེ་ཞིང་གཤེགས་དམ་པ་འབྲུག་རྒྱལ་གསུམ་པ་མཆོག་ལུ་ཞུཝ་ད་འདི་རྒྱལ་ཁབ་ལུ་དགོཔ་ངེས་བརྟན་ཨིནམ་ལས་ཚིག་འདི་ཕལ་སྐད་སྦེ་མི་སེར་མི་ནགཔ་ཀུན་གྱིས་ཧ་གོ་ཚུགསཔ་སྦེ་བརྩམ་དགོ་པའི་གི་བཀའ་གནང་ནུག། ཏེ་དེ་སྒང་ཤེས་བྱའི་གནས་ཀུན་ལུ་མཁས་དང་གྲུབ་པའི་སློབ་དཔོན་སྒྲ་སློབ་ཐུབ་བསྟན་ནོར་བུ་མཆོག་ཡོངས་གྲགས་ལུ་སྒྲ་སློབ་རྣམ་རྒྱལ་ཟེར་ཡང་ཞུཝ་ཨིན་མས། སྒྲ་སློབ་མཆོག་ལུ་རྒྱལ་པོའི་བརྟན་བཞུགས་ཀྱི་རྩ་ཚིག་གསར་རྩོམ་མཛད་དགོ་པའི་བསྐུལ་མ་ལྷོདཔ་དང་འབྲེལ་དང་པ་ཚིག་རྐང་12ཀྱི་སྒོ་ལས་བརྟན་བཞུགས་གསར་རྩོམ་མཛད་གནང་ཡོདཔ་ད་ཤུལ་ལས་ལེགས་བཅོས་མཛད་ཡོདཔ་ཨིན་མས། ཤུལ་ལས་འབད་ཚེ་ལས་ཏེ་བཅོ་ཁ་རྐྱབ་ཅི་རྐྱབ་ཅི་རྐྱབ་ཅི་འབྲུག་གི་གསུམ་པ་འདི་དེ་སྦེ་ད་ཅི་ཞུ་དོ་བཟུམ་ཨིན། ཞུན་དག་ལས་ཞུན་དག་ཞུན་དག་ལས་ཞུན་དག་མཛད་མི་ཅིག། ཞུན་དག་མཛད་མི་འདི་ཡང་ཧེ་མི་ཅིག་དང་སེམས་དང་ཧེ་མི་ཅིག་དང་སྤྱན་ལུ་དེ་ཡང་སྦེ་རྐྱངམ་ཅིག་མེན། སྤྱན་ལུ་གཟིགས་མི་འདི་ཡང་རྒྱ་ཆེ་ཅིག་ཅིག། ལྷག་པར་དུ་ཁོང་འདི་གནམ་མེད་ས་མེད་སྦོམ་ཅིག་ཨིན། ཁོ་ར་རུ་འབྲུག་གི་གསུམ་པ་གི་གཞན་ག་ཅི་མཛད་ད་པ་སྒྲ་དང་སྤུས་དག་ཅིག་ཡོད། ཏེ་འདི་ཡང་ཏེ་དྲང་སྟེ་ཞུ་དགོ་པས། འདི་ཡང་ཐུང་ཀུ་བཟོ་གནང་མི་འདི་ང་བཅས་ཨ་ནི་རྒྱལ་ཡོངས་བརྟན་བཞུགས་ཐུང་ཀུ་བཟོ་མི་འདི་གནམ་ལོ་71ལུ་དྲག་ཤོས་ཤིང་ཁ་བླ་མ་ནང་ལུ་ཏེ་70ནང་ལུ་ཨ་ནི་ཨ་ཙི་ཐུང་ཀུ་བཟོ་འབད་ཞིནམ་ལས་ག་ཅི་སྨོ་ཟེར་བ་ཅིན་མགྱོནམ་ཚུ་ག་ར་མར་ས་ལམ་རྐྱབ་སྡོདཔ་ད་ཏེ་ག་ཅི་གི་ཨ་ནི་རིམ་དང་འདི་རྩ་ལས་མི་བཏུབ་པས་ཟེར་ཞིང་ཕེབས་ཡར་གསེར་ཁྲི་རྩ་བ་གི་ལས་གཟིགས་ཞུ། ང་འདི་སྒང་གསོལ་དཔོན་སྦེ་ཨིན། ཏེ་འདི་ནང་ཏེ་དེ་ལས་འབད་ཚརཝ་ཅིག་ཤིང་ཁ་བླམ་ཤོག་ཟེར་གསུངས་འབད་ཞིནམ་ལས་ཏེ་ཨ་ནཱ་ལུ་ཐུང་ཀུ་བཟོ་དགོ་པས་ཟེར། ཨ་ནི་བཟོ་ཚར་ཞིནམ་ལས་ཕྲང་སྟེ་སླབ་པའི་འདི་ཡིག་ཆ་ག་ཏེ་མིན་འདུག་ལགས། ཏེ་དེ་ལས་དྲག་ཤོས་ཤིང་ཁ་བླམ་ཁོ་ར་གིས་ཕྱག་རྟགས་གནང་འབད་ཞིནམ་ལས་ཏེ་ང་འདི་རྩ་ཁྲིམས་བཞེངས་མི་སྒང་ལུ་བལྟ་ཡི་ལགས། ཏེ་བལྟ་འབདཝ་ད་ཏེ་ག་ཅི་སྨོ་ཟེར་བ་ཅིན་ཏེ་ང་གིས་བཟོ་ཚུགས་པ་ཅིན་ཏེ་ང་གིས་བཟོཝ་རྩ་ལས་མེན་མས། རྒྱལ་ཁབ་ནང་ལུ་བཟོཝ་མས། གཉིས་པ་ཏེ་ལྷོདཔ་ད་ང་གིས་བཟོ་མི་འདི་རོགས་ཀྱིས་སྐྱོན་བཏང་མི་ཅིག་ཐོན་འོང་ལགས། མཁས་པ་གིས་བལྟ་བ་ཅིན་དུས་ཚོད་དང་འཁྲིལ་ཏེ་མཁས་པ་ཨིན། ཏེ་ཁུངས་ཀྱིས་བལྟ་བ་ཅིན་ཏེ་རོགས་ཧེ་མ་གི་འདི་ཁུངས་ཐུབ་ཅིག་ཨིན། ཏེ་འདི་ཤུལ་ལས་འབདཝ་ད་མར་བསྟན་སྲུང་གི་ནང་ལུ་མར་ལུང་བསྟན་ཕུག་ནང་ལུ་རྡོ་རིང་རེ་འདི་མར་བ་ཛ་ཝ་ལ་གི་ཚིག་བཙུགས་ནི་གི་དོན་དག་ལས་ཕྱག་རྟགས་ཡོད་པའི་ཤིང་ཕྱག་རྟགས་འདི་མེན་མས། ཤིང་ད་ཤིང་ཁ་བླམ་ཨིནམ་བཟུམ་ཅིག་ཨ་ནི་འདི་མར་ལས་ཐོབ་ཅི་ལགས། ཨ་ནི་ཚིག་འདི་ང་བཅས་ནཱ་བཙུགས་ཏེ་ཡོད། ལོག་ཚར་གཅིག་ཞུ་དགོ་པས། ཏེ་ཧེ་མ་འདི་བརྟན་བཞུགས་ཀྱི་ཐད་ཁར་ཡོདཔ་ད་འདི་བརྩམ་མི་འདི་ལེ་ཤ་ཅིག་ར་འདུག། འདི་ང་གིས་གནམ་མེད་ས་མེད་ཁུངས་སྐྱེལ་མི་ཚུགས། དེ་འབདཝ་ལས་ཤུལ་འདི་བཅོ་ཁ་འདི་ཤུལ་མ་གི་བཅོ་ཁ་གནང་འབད་ཞིནམ་ལས་དྲག་ཤོས་ཤིང་ཁ་བླམ་བཀའ་གནང་། ཏེ་ཨ་ནི་འབད་ཞིནམ་ལས་མར་ ཏེ་བསྟན་སྲུང་དམག་མི་ལུ་གནང་འབད་ཞིནམ་ལས་བ་ཛ་ཝ་ལ་གིས་ཁོང་ར་གི་ཡིག་ཆ་གི་ནང་དྲངས་སུ་ཡི་གུ་ཐོན་འབད་ཞིནམ་ལས་རྩ་ཁྲིམས་ཆེན་མོའི་ནང་གི་ཏེ་ཟིན་བྲིས་ཀྱི་གྲབས་མ་ཅིག་ཨ་ནི་རྒྱལ་པོའི་བརྟན་བཞུགས་ཀྱི་ཚིག་བཙུགས་མི་འདི་འདི་ཨིན། ག་ཅི་སྨོ་ཟེར་བ་ཅིན་རྡོ་རྗེ་ལྟ་བུའི་སྐུ་སྦེ་བཞག་ནི་འབད་ཞིནམ་ལས་མཁས་པ་གིས་ཚུ་ག་ཡར་འབད་མར་འབད་མ་འབད་ནི་གི་དོན་དག་ལས་ཏེ་དེ་རུ་རུ་བཙུགས་མི་འདི་འདི་ཨིན་ཞུ་ནི་ཨིན། རྒྱལ་ཡོངས་དུས་ཆེན་འདི་སྤྱི་ཟླ་12པའི་སྤྱི་ཚེས་17ལུ་བརྩི་སྲུང་ཞུཝ་ཨིནམ་ད་དུས་ཆེན་འདི་གོང་ས་ཨོ་རྒྱན་དབང་ཕྱུག་མཆོག་སྤྱི་ལོ་1907སྤྱི་ཟླ་12པའི་སྤྱི་ཚེས་17ལུ་སྤུ་ན་བདེ་བ་ཆེན་པོའི་ཕོ་བྲང་ནང་ལུ་སྦེ་རྒྱལ་བརྒྱུད་འཛིན་པའི་རྒྱལཔོ་དང་པ་ཁྲི་མངའ་གསོལ་མཛད་པའི་དུས་སྟོན་རྗེས་དྲན་འབདཝ་ཨིན། ཏེ་གོང་ས་ཨོ་རྒྱན་དབང་ཕྱུག་མཆོག་ཀྲོང་གསར་དཔོན་སློབ་མཛད་པའི་སྐབས་འབྲུག་མི་སྤྱི་མཐུན་གྱི་སྒོ་ལས་བརྒྱུད་འཛིན་གྱི་རྒྱལཔོ་དང་པ་སྦེ་གསེར་ཁྲི་མངའ་གསོལ་འབད་འབདཝ་ཨིནམ་ལས་བརྟེན་ཉིནམ་འདི་ལོ་ལྟར་བཞིན་བརྩི་སྲུང་འབད་དོ་ཡོདཔ་ཨིན། ཏེ་སངས་རྒྱས་བཅོམ་ལྡན་འདས་ཀྱིས་ཏེ་དུས་ཆེན་ཚུ་ག་ར་ཁོ་ར་གསུངས་ནུག། དུས་ཆེན་གསུངས་མི་འདི་ག་དེ་སྨོ་ཟེར་བ་ཅིན་ཏེ་ཀུན་དགའ་བོ་གིས་ཏེ་སངས་རྒྱས་མྱ་ངན་འདས་ནི་ཟེརཝ་ད་ཏེ་པུས་མོ་རྩ་བར་བཙུགས། པུས་མོ་ས་ལུ་བཙུགས། ལགཔ་ཐལ་མོ་སྦྱར་འབད་འབད་ཞིནམ་ལས་ཏེ་དེ་ལས་ཆོས་ཀྱི་དོན་དག་ལས་ཏེ་རྗེས་དྲན་གྱི་དོན་དག་ག་དེ་སྨོ་ཟེར་བ་ཅིན་གནས་ཆེན་བཞི་ནང་ལུ་འགྱོ་ཟེར། དུས་ཆེན་ན་ནིམ་ཅིག་ཁར་ལུ་གནམ་གང་ལུ་ཨ་ནི་ཚུ་ག་ར་ལུ་ཨ་ནི་སྦེ་བརྩི་ཟེར་མི་འདི་ཏེ་དེ་སྦེ་བརྩི་དོ་ནུག། ཆོས་ཀྱི་ལུགས་སྲོལ་ནང་ཡང་དེ་སྦེ་ཨིན། ང་བཅས་ཕྱི་ཁ་ལས་ཉ་ཉའོ་ཀི་ཀོ་ཉོ་ཉོ་ཚོང་ཚོང་རྩ་ལས་ར་མེན་ཟེར་ཨིན་ཟེར་དེ་སྦེ། ཏེ་ཆོས་ཀྱི་ནང་ལས་དེ་སྦེ་ཡོད་ཟེར། ཏེ་གཉིས་པ་འདི་ང་བཅས་རྒྱལ་ཁབ་འདི་འཛམ་ཏེ་རྒྱལ་ཁབ་ནང་ལུ་འདི་ཏེ་ཧེ་མ་འདི་མིན་འདུག། ད་ཕྲང་སྟེ་ཞུ་གེ། ཏེ་ཧེ་མ་འདི་མིན་འདུག། ཏེ་དེ་འབདཝ་ད་ང་གིས་ཕྱེ་རེ་ངོ་མ་སྦེ་ར་བཏང་མི་ཚུགས་པས། ཏེ་ང་བཀྲ་ཤིས་སྒང་ལུ་ཡོདཔ་ད་64་3ཚུན་ཚོད་ཏེ་ང་ཡོདཔ་ད་ང་ཨ་ནཱ་ལུ་འདི་སྒང་རྒྱལ་ཡོངས་དུས་ཆེན་མིན་འདུག། 65 64 65ལས་ 65 66དང་ཨ་ནི་མ་ནང་ལས་དེ་ལས་རྒྱལ་ཡོངས་དུས་ཆེན་འདི་བརྩི་ནི་གི་འདི་འགོ་བཙུགས་ད་ནུག། ཏེ་ག་དེ་སྦེ་བརྩིཝ་སྨོ་ཟེར་འདི་སྒང་རྒྱལ་དར་ཅིག་འཕྱར་དགོ་པས་ལགས། ཏེ་རྒྱལ་དར་ཅིག་འཕྱར་གསོལ་ཇ་རེ་འདུག་ཟེར་འདུག་ཡི། གསོལ་ཇ་རེ་འཐུང་འབད་ཞིནམ་ལས་ཏེ་ཧ་ལམ་ཅིག་ཨིས་ཀུལ་དང་ཨ་ནི་སྦེ་འདུག། ཏེ་འདི་ཡང་ང་གིས་མེན། ཏེ་འདི་ཨ་ནི་ཀུན་གསལ་ནང་ལུ་ཡོད་ཟེར་ཞུ་ནི་སྦེ་ཧེ་མ་བཀྲ་ཤིས་སྒང་ནང་གི་ལེགས་སྦྱར་ནང་ལུ་ཡོད། ཏེ་གཙོ་བོ་གུ་འབད་ར་སྦོམ་སྦེ་ར་འབད་དགོ་པའི་འདི་གནམ་ལོ་སྤྱི་ལོ་1970ལོ་ལུ་འདི་ང་ཡང་ཡོད་འདི་ང་ལགས། ད་དེ་རྒྱལ་ཡོངས་དུས་ཆེན་འདི་ད་ལྟོ་བརྩི་དོ། དེ་འབདཝ་ད་ཏེ་སྦོམ་སྦེ་བརྩི་དགོ་མི་གི་འདི་ཨོ་ད་རྟེན་འབྲེལ་གྱི་ཨིན་མས་མས་ལགས། འདི་ཏེ་ཕ་མ་གི་སྨོན་ལམ་ཕ་བཟང་གི་སྨོན་ལམ་དང་ཏེ་ད་རུང་ཏེ་ཨ་ནི་གི་ཏེ་ཨིན་མས། ཏེ་ཅི་ཏེ་འབྲུག་རྒྱལ་ཆེན་གསུམ་པ་གིས་ཏེ་དེ་ལས་གནམ་མེད་ས་མེད་ཡང་ཏེ་ཐུགས་བཞེད་སྦོམ་གནང་འབད་ཞིནམ་ལས་ཏེ་མར་རྒྱལ་ཡོངས་དུས་ཆེན་ལུ་ཏེ་དེ་ལས་ཏེ་ང་བཅས་འབྲུག་རྒྱལ་བཞི་པ་འདི་འདི་སྒང་སྲས་སྦེ་བཞུགས། ཏེ་འདི་སྒང་ཀྲོང་གསར་དཔོན་སློབ་ཡང་མ་ཚད་ཏེ་སྲས་སྦེ་དེ་འབད་རུང་དེ་གི་ཏེ་མགྱོནམ་རྩ་བོ་འདི་སྐུ་མགྲོན་རྩ་བོ་འདི་གདན་འདྲེན་ཁོ་ཞུ། ཏེ་དེ་ལས་དབང་ཆེན་ཏི་སྲུང་ནང་ཁོ་ལུ་ཕུལ། ཏེ་དེ་ལས་རྒྱ་ཤོད་ཤིང་ཁ་ལ་མི་ད་ལྟོ་ཚུན་ཚོད་རྒྱལ་ཡོངས་དུས་ཆེན་སྦོམ་སྦེ་བརྩི་ཁུངས་མ་བྱུང་། ཏེ་ད་རེས་ལས་འབད་ཞིནམ་ལས་བརྩི་ཁུངས་བྱུང་མི་འདི་ཡང་ཏེ་ཡང་ཁྲི་ཐོག་ཁ་ལུ་མི་དབང་འབྲུག་རྒྱལ་བཞི་པ་བཞུགས། ཏེ་མི་སེར་ཡོངས་ཀྱི་དོན་དག་ལས་སྦེ་ཐུགས་སྨོན་དང་དེ་ཚུ་བཏབ་མི་གི་དོན་དག་ལས་ཏེ་རྒྱལ་ཡོངས་དུས་ཆེན་འདི་ཕྲང་སྟེ་ཞུ་བའི་འབྲུག་སྤྱི་ལོ་1917གྱི་ལོ་ལུ་གོང་ས་དབང་ཆེན་ཁྲི་ཐོག་ཁ་དང་པ་བྱོན་མི་ཁ་གི་དུས་ཆེན་ཅིག་ཨིན་མས་ལགས། གཉིས་པ་གི་ཐད་ཁར་ལྷོདཔ་ད་འདི་མཛད་ས་འདི་གཞན་ཁར་ག་ཏེ་ཡང་མེན་པས། འདི་སྤུ་ན་ཁ་བདེ་ཆེན་ཕོ་མ་སྤུ་ན་ཁ་ལུ་ཏེ་ཕར་ཏེ་མ་མགོན་ཁང་ནང་ལུ་སྦེ་ཨིན་མས་ལགས། གསུམ་པ་འདི་ཞལ་གྲངས་མང་སུ་ཅིག་ར་ཞུ་འབད་ཞིནམ་ལས་ཏེ་དེ་ལས་མགྱོནམ་ཚུ་ག་ར་ཨ་ཕི་ནང་ལུ་འདུས་ཞུ་སྦེ་ཏེ་དེ་ལས་ཐུགས་སྨོན་དང་འབད་ཚུ་གནང་ནུག་ཞུ་ནི་སྦེ་ཨིན། ཏེ་གནང་འབད་ཞིནམ་ལས་ཏེ་འབྲུག་ཨ་ནི་བཟུམ་འབད་མི་འདི་གིས་ཏེ་འབྲུག་རྒྱལ་བཞི་པ་གིས་ཡང་ཏེ་ཡང་མགྱོནམ་སྐུ་མགྲོན་འདི་ཁོ་ར་ནང་ཨ་ཞེ་ཚུ་ཡང་བྱོན། རྒྱ་གར་གྱི་སྐུ་ཚབ་འདི་ཡང་བྱོན་འབོ་འབད་ཞིནམ་ལས་དེ་ཚུ་ག་ར་སྦོམ་སྦེ་མར་ལྕང་གླིང་ནང་ལྕང་གླིང་མའི་ཐང་ལས་འགོ་བཙུགས་ཅི་ཞུ་ནི་སྦེ། དེ་འབདཝ་ད་གནམ་ལོ་76ལུ་གནམ་ལོ་76ལུ་ཏེ་ང་བཅས་གསུམ་ལུ་བཀའ་གནང་ཡི། དྲག་ཤོས་དབང་ཆེན་ཤར་མི་ཁོ་ར། དྲག་ཤོས་བླམ་གསང་སྔགས་ཀྱིས་གཉིས། ང་གིས་གསུམ། ཏེ་ང་བཅས་གསུམ་གྱིས་འབད་ཞིནམ་ལས་ཕར་རྒྱལ་ཡོངས་དུས་ཆེན་འདི་བཀྲ་ཤིས་གཡང་རྩེ་ལུ་བརྩི་ནི་ཨིན་ཟེར། ཏེ་བཀྲ་ཤིས་གཡང་རྩེ་ལུ་བཙུགས་འབདཝ་ད་ཏེ་མར་ཡང་ཚར་ཟམ་ཟེར་སླབ་པའི་ཧེ་མ་ཨ་ནི་སྤང་རང་རྐྱངམ་ཅིག་ཁྱིམ་ཡང་མེད། གཡུས་ཁར་ཁྱིམ་ཡང་མེད། ཨ་ནཱ་ལུ་ཏེ་དེ་ལས་ཏེ་འབྲུག་གི་གུར་ཕུབ། དང་པ་ར་ཏེ་འབྲུག་རིན་ཆེན་གྱི་གུར་ཕུབ། ཏེ་དེ་ལས་རུ་དར་ནང་ཁོ་བཏགས། ཏེ་དེ་ལས་ཏེ་དེ་ལས་འདི་ག་གསུངས་ཡི། ཨ་ནི་གི་རྒྱལ་ཡོངས་དུས་ཆེན་གྱི་སྐབས་ལུ་འདི་དང་པ་ར་ང་བཅས་འབྲུག་པའི་ལུགས་སྲོལ་ངོ་མ་སྦེ་འབད་དགོ་ཟེར། ད་དང་གུ་ཧེ་མ་དྲོ་པ་ལས་དེ་ལས་ཐིབས་ཞབས་ལུ་ཤེས་ཐུབ། དེ་ལས་གསོལ་ཇ་ཏེ་ཞལ་རྩམ། གསོལ་ཇ་འབྲས་སིལ། ཏེ་དེ་ལས་སོན་ཛར་ཟེར་དེ་སྦེ་བཞེས་ནི་འདི་ཡང་འབྲུག་པའི་ལུགས་སྲོལ་ཉག་གཅིག་མ་གཏོགས་གཞན་མ་བཙུགས་ཟེར་བཀའ་གནང་ཡི། དོན་ཚན་གཉིས་པ་རྩེདམོ་རྩེ་མི་ཚུ་ག་ར་འབྲུག་པའི་ཉག་གཅིག་གི་རྩེདམོ་བཙུགས་ཟེར་གསུངས་ཡི། ཨ་ནི་མཛད་པའི་གི་ཏེ་དྲང་ནི་སླབ་པའི་འདི་ང་བཅས་ང་ར་ཡང་རྩེདམོ་རྩེ་མི་ཅིག་མེན། ཏེ་ངེའི་ཆ་རོགས་གཉིས་ཆ་ར་རྩ་གནམ་མེད་ས་མེད་མཁས་མི་ཅིག་མེན་པས། ཏེ་ང་བཅས་ཕར་བྲིས་ཚུར་འབད་འབད་ཞིནམ་ལས་ཏེ་དེ་ལས་ཏེ་ཨ་ནི་ང་བཅས་ནཱ་ཨ་ནི་ཏེ་འཇིགས་དུམ་ལོ་དེ་ཀོ་ནཱ་ཨ་ནི་མདའ་རྐྱབ་སྟེ་མདའ་རྐྱབ་མི་འདི་ཧེ་མ་ར་ཡོད། དེ་ཀ་ཡང་ཡོད། ཏེ་དེ་ཀོ་ར་ཡོད། ཏེ་དེ་ལས་ཨ་ནི་འཇིགས་དུམ་ལོ། ཏེ་དེ་ལས་ཨ་ནི་རྐང་གཉིསམ་ལོ་ཁུ་རུ། ཏེ་ཐ་ན་པ་ཅིག་ཁུ་རུ་འདི་ག་མི་ཆ་བས། ཏེ་ཨ་ནི་ཚུ་ག་ར་རོ་ཌི་གི་བཞི་པ་གིས་འབད་ཞིནམ་ལས་ཁོ་ར་གི་ཐུགས་འདུན་འདི་སྔར་གྱི་ལུགས་སྲོལ་འདི་འདི་ག་བསྐྱལ་ཡི་ཟེར་ཞུ་ནི་ཨིན་ལགས། ཏེ་སྔར་སྲོལ་བཟང་པོ་དེ་སྦེ་འདི་སྦེ་བཙུགས་ཡི། ཏེ་དེ་ལས་འབདན་ཏེ་གསོལ་ཇ་འབྲས་སིལ་འདི་ཚུ་སྦེ་དེ་ལས་མར་ཆང་ནང་ཁོ་ཏོ། ཏེ་དེ་ལས་ང་བཅས་ལུགས་སྲོལ་ངོ་མ་འདི་ཕི་ནང་ལུ་བཙུགས་ཅི་ཟེར་ཞུ་ནི་ཨིན། ཕི་ནང་ལུ་བཙུགས་ཚར་ཞིནམ་ལས་དེ་ལས་རྫོང་ཁག་སོ་སོ་དེ་ལས་ཀྱི་དམག་མི་ཚུ་བཙུགས་བ་ཟ་ཝ་ལ་ཚུ་ང་བཅས་རྒྱལ་ཁབ་ཀྱི་ང་བཅས་ཏེ་གནམ་མེད་ས་མེད་ཨ་ནི་སྦེ་ཏེ་ར་ཏེ་སྤྲོ་བ་གི་ཐོག་ཁ་ལས་འབད་ནི་འདི་ཏེ་འདི་སྒང་ལུ་ཏེ་དྲང་ནི་སླབ་པའི་ག་ར་རྒྱ་གར་ར་ཨིནམ་འདྲས་ཟེར་ང་བཅས་དེ་སྦེ་མནོ་ཡི། རྒྱ་གར་དང་ཕྱི་གླིངཔ་ར་མནོ་ཡི་ཟེར་མནོ་ཡི། དེ་སྦེ་མེན་པས། ང་བཅས་འབྲུག་པའི་ནང་ལུ་ཏེ་སྲིད་ཞི་ཏེ་འབྲུག་གི་ཞི་བ་ཡང་ཏེ་ན་བཟའ་ཡང་ལེགས་ཤོམ་སྦེ་བཞེས་དགོ། ང་བཅས་ཡང་སྲིད་ཞི་ར་གྱོན་དགོ། ཏེ་པ་ཏ་དང་སན་སོ་བཏགས་འབད་ཞིནམ་ལས་ཏེ་དེ་ལས་འདི་ཚེ་གི་ཚེ་ཏེ་ག་ར་ཏེ་ཨ་ནི་སྦེ་ཏེ་མི་སེར་ནང་ཁོ་ཡང་ཏེ་ཁོང་ར་གི་རྒྱལཔོ་འདི་ཧེ་མ་ཡང་གསུང་ཡང་མ་ཐོབ། མཇལ་ཡང་མ་མཇལ་མི་ཚུ་ཞལ་ད་དཀྱིལ་འཁོར་ནང་ཁོ་མཇལ། ལོ་གསུམ་གྱི་རྐྱེན་ངན་ཚུ་བཟློག། དེ་ལས་གསུང་ཐོས། གསུང་གི་བྱིན་རླབས་ཞུ། དེ་ལས་ཏེ་ཞབས་ཀྱི་ཕྱག་ལས་ཏེ་ཆང་མ་འཐུང་མི་ཚུ་ཡང་ཏེ་དེ་ལས་སྦེ་བདུད་རྩི་ཞུ་འབད་ཞིནམ་ལས་ཏེ་བདུད་རྩི་གི་བྱིན་རླབས་འདི་ཡང་ཞུ་འབད་ཞིནམ་ལས་རྐྱེན་ངན་བར་ཆད་མ་འབྱུང་ནི་གི་དོན་དག་ལས་དགའ་བ་དང་སྐྱིད་པ་སྦེ་འབྱུང་ནི་གི་དོན་དག་ལས་ལམ་ལུགས་ཚུ་ག་ར་ཨ་ནི་རྒྱལ་དབང་དུས་ཆེན་ནང་ལས་འགོ་བཙུགས་ཅི། འདི་ཁག་ཆེ། འགོ་བཙུགསཔ་ད་འདི་ཧེ་མ་ལས་བཙུགས་ནུག། ངོ་མ་འདི་71ལས་འགོ་བཙུགས་ཅི། ཏེ་ཤུལ་ལས་ཐད་ཁར་ལྷོདཔ་ད་འདི་དར་ཁྱབ་འདི་ཏེ་དེ་ལས་རྫོང་ཁག་སོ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 ་སྦེ་འབད་ཞིནམ་ལས་དེ་ལས་འབྲུགཔ་ཚུ་ག་ར་རང་རང་ཨིན་མས་མས་ཟེར་མི་འདི་ང་བཅས་ག་ར་ཏེ་བརྩོན་ཤུགས་ཅིག་བསྐྱེད་ནི་གི་ཅིག་ཐོན། འདི་ཧེ་མ་དུམ་གྲ་ཅིག་དྲང་སླབ་པའི་གནའ་དུས་ནང་གི་རྒྱལ་ཁབ་ཟེར། ང་བཅས་ག་ནི་ཡང་མ་ཤེས་མི་མི་ཟེར། ཚེར་མ་ནང་གི་མི། རོགས་འབྲུག་རྒྱལ་བཞི་པ་གིས་ཚེར་མ་ནང་གི་མི་ཟེར་ཡང་མ་གསུངས། ང་བཅས་ག་ར་ད་ལྟོ་ཚུན་ཚོད་ཀྱི་བར་ན་འབྲུགཔ་ཨིན་ཟེར། ཏེ་ང་བཅས་ངལ་རངས་རོགས་ཀྱི་གདོང་ཁ་ལུ་ཏེ་ལྷ་པ་ལྷ་པ་ཡར་ཚུར་བཀལ་འབད་ཞིནམ་ལས་འབད་མི་མཛུབ་མོ་གུ་བཀལ་འབད་མི་མཛུབ་མོ་ལྷ་པ་གུ་བཀལ་འབད་མི་འདི་འབྲུག་རྒྱལ་བཞི་པ་གིས་བཟོ་བཙུགསཔ་ཨིན། ཏེ་འདི་མིག་མཐོང་གི་འདི་རྒྱལ་དབང་དུས་ཆེན་གྱིས་བཙུགས་ཅི་ཟེར་ཞུ་ནི་ཨིན། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་ང་བཅས་རའི་སྤྱི་གཙུག་གི་ཉི་ཟླ་མི་དབང་མངའ་བདག་རིན་པོ་ཆེ་མཆོག་དགུང་ལོ་44བཞེས་པའི་སྐལ་བཟང་གི་ཉིནམ་ཁྱད་པར་ཅན་འདི་བརྩི་སྲུང་ཞུ་ནི་གི་དོན་ལུ་ད་ལས་ཕར་འབྲུག་པའི་མི་སེར་འབྲུག་རྒྱལ་ཁབ་ནང་ལུ་སྡོད་མི་ཚུ་གིས་འབྲུག་ལུ་ཡོད་པའི་དངུལ་ཁང་ཚུ་དང་གཅིག་ཁར་ཕྱི་རྒྱལ་གྱི་དངུལ་རྩིས་ཁྲ་ཚུ་བྱང་ཆོག་ཟེར་ཨིན་མས། དེ་བཟུམ་སྦེ་འབྲུག་མི་ཕྱི་རྒྱལ་ལུ་སྡོད་མི་ཚུ་གིས་འཕྲོ་མཐུད་དེ་ར་འབྲུག་ལུ་ཡོད་པའི་དངུལ་ཁང་ཚུ་དང་གཅིག་ཁར་ཕྱི་རྒྱལ་དངུལ་གྱི་རྩིས་ཁྲ་ཚུ་རེ་མིཊ་བྷུ་ཊཱན་གྱི་ཡོངས་འབྲེལ་www.remitbhutan.bt གི་ཐོག་ལས་བྱང་ཆོག་ཟེར་ཨིན་མས། ཁ་གསལ་གྱི་དོན་ལུ་ས་གནས་ཀྱི་དངུལ་ཁང་ཚུ་དང་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་སྤྱི་ཟླ་3པའི་སྤྱི་ཚེས་5དྲོ་པ་ཆུ་ཚོད་10ལུ་རྒྱང་བསྒྲགས་ཀྱི་ས་ཁོངས་ནང་ལུ་སྦེ་ཨཱལ་ཊོ་མོ་ཌེལ་2008དང་ཊ་ཊ་ཟེ་ནོན་མོ་ཌེལ་2017འབད་མི་གཉིས་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཨིན་མས། ཁ་གསལ་གྱི་དོན་ལུ་322600 གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་རྒྱུ་ཆེན་རྩེ་གིས་གསལ་བསྒྲགས་འབད་མི་ནང་ང་བཅས་རའི་སྤྱི་གཙུག་གི་ཉི་ཟླ་དཔལ་མི་དབང་མངའ་བདག་རིན་པོ་ཆེ་མཆོག་གི་འཁྲུངས་སྐར་དུས་ཆེན་དང་འབྲེལ་ཨི་ཏུ་རུ་དང་བཀྲ་ཤིས་སེལ་ཨེཔ་ཀྱི་ཐོག་ལས་བརྒྱ་ཆ་60ཡོདཔ་ད་དེ་ལས་RCB དང་ཝེ་ལེཊ་བེང་ཀིང་ཨེཔ་ཀྱི་ཐོག་ལས་འབད་བ་ཅིན་ཁྱད་དུ་བརྒྱ་ཆ་50ཡོད་ཟེར་ཨིན་མས། ཨོན་ནེཊ་བོའིསི་ཀོལ་གྱི་ཐོག་ལས་འབད་བ་ཅིན་པོསཊ་པེཌ་ལག་ལེན་འཐབ་མི་ཚུ་གིས་ཁྱད་དུ་བརྒྱ་ཆ་50ཐོབ་ཚུགས་ཟེར་ཨིན་མས། ཞབས་ཏོག་འདི་ཡང་སྤྱི་ཟླ་2པའི་སྤྱི་ཚེས་21ལུ་རྐྱངམ་ཅིག་ཨིན་ཟེར་ཨིན་མས། རང་ཟླ་དང་པ་ཆོ་འཕྲུལ་ཟླ་བའི་དུས་ཆེན་དང་འབྲེལ་ཚེས་13ལས་15སྤྱི་ཟླ་2པའི་སྤྱི་ཚེས་22ལས་24ཚུན་ཉིནམ་གསུམ་གྱི་རིང་དཔལ་མི་དབང་མངའ་བདག་རིན་པོ་ཆེའི་འཁྲུངས་སྐར་དུས་ཆེན་དང་འབྲེལ་བསམ་རྩེ་རབ་སྡེའི་བླམ་གནས་བརྟན་དང་ཁྲོས་མའི་བླམ་དབང་ཕྱུག་དབུ་བཞུགས་ཐོག་རྒྱལ་བློན་འབངས་གསུམ་དང་སྒོས་སུ་འགྲོ་བ་སེམས་ཅན་ག་ར་གི་དོན་ལུ་དམིགས་ཏེ་བསམ་རྩེ་བདུད་འཇོམས་མཆོད་ཁང་ནང་སྦེ་ཁྲོས་མའི་ཚོགས་འབུམ་བསགས་གནང་ནི་ཨིནམ་ལས་དད་ལྡན་གྱི་སྦྱིན་བདག་རྣམས་ཐུགས་སྨོན་གནང་བ་དང་གསོལ་ཚོགས་རེ་དྲངས་པར་བྱོན་གནང་ཟེར་ཁྲོས་མའི་ཉམས་ལེན་པ་ཡོངས་ཀྱིས་ཞུ་བ་འབདཝ་ཨིན་མས། བསམ་གྲུབ་ལྗོངས་མཁར་རྫོང་ཁག་བསམ་གྲུབ་ཆོས་གླིང་དྲུང་ཁག་པདྨ་ཐང་རྒེད་འོག་ཨོ་རྒྱན་རྣམ་གྲོལ་གླིང་དགོན་པ་ལུ་ལོ་ལྟར་ཚེས་10འདི་རང་ཟླ་དང་པའི་ཚེས་13ལས་16སྤྱི་ཟླ་2པའི་སྤྱི་ཚེས་22ལས་25ཚུན་ཉིན་གྲངས་བཞིའི་རིང་པད་གླིང་འགྱིང་གསུམ་དང་བར་དོ་དམག་འཆམ་གུ་རུ་མཚན་བརྒྱད་དང་ཨ་ལྕེ་ལྷ་མོའི་གར་འཆམ་ཚུ་མི་མང་ལུ་མཇལ་ཁ་གནང་ནི་དང་སངས་རྒྱས་སྨན་བླའི་བཀའ་དབང་གནང་སྟེ་གྲོལ་གནང་ནི་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུའི་ཐོག་ལས་ཉིན་གྲངས་23གྱི་རིང་ལྷ་ས་ལུ་གནས་ཁག་ལེ་ཤ་ཅིག་ནང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་དེ་ཡང་གནས་སྐབས་སུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་དང་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་པ་རྫོགས་ཏོག་ཏོ་སྦེ་མཇལ་ནི་གི་གོ་སྐབས་ཡོདཔ་མ་ཚད་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་གཞན་གྱི་ཞབས་ཏོག་དང་དབྱེ་བ་ག་ནི་ཡང་མེད་པར་ཕུལ་ནི་ཨིནམ་ལས་འབྱོན་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་2པའི་སྤྱི་ཚེས་20ལས་མོང་སྒར་ལུང་ཕྱོགས་ཀྱི་རྒྱལ་གཞུང་དངུལ་ལས་དབང་འཛིན་གྱི་བྱིན་སྲོལ་ཡོད་མི་BTN ཕེརེཤ་ནོཊ་ཚུ་མོང་སྒར་ལུང་ཕྱོགས་ཀྱི་འབྲུག་གི་དངུལ་ཁང་གིས་སྦེ་ཞབས་ཏོག་བྱིན་འོང་ཟེར་ཨིན་མས། གལ་སྲིད་གོང་འཁོད་དང་འབྲེལ་བའི་ཞབས་ཏོག་ལེན་དགོ་པ་ཅིན་མོང་སྒར་ལུང་ཕྱོགས་ཀྱི་འབྲུག་གི་དངུལ་ཁང་ནང་ལུ་བྱོན་གནང་ཟེར་ཨིན་མས། སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གཉིས་པ་གིས་གསལ་བསྒྲགས་འབད་མི་ནང་སྤྱི་ཟླ་2པའི་སྤྱི་ཚེས་21ལས་ཆུ་མཛོད་ཁང་གི་ལཱ་ཚུ་འགོ་འདྲེན་འཐབ་ནི་ཨིནམ་ལས་སྤུ་ན་གཙང་ཆུའི་མཐའམ་བདའ་སྟེ་རང་དང་རང་གི་སྒོ་ནོར་སེམས་ཅན་ཚུ་བཏང་མ་གནང་ཟེར་ཨིན་མས། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་ཤུལ་ལས་བྱ་སྟབས་མ་བདེ་བའི་རྐྱེན་ངན་རེ་བྱུང་པ་ཅིན་སྤུ་ན་གཙང་ཆུ་གློག་མེ་ལས་འགུལ་གྱིས་ཉེན་ཁ་མི་འབག་ཟེར་ཨིན་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀ་གིས་སྤྱི་ཟླ་2པའི་སྤྱི་ཚེས་25ལས་ཉིན་གྲངས་18ཀྱི་རིང་ལུ་རྒྱ་གར་རྡོ་རྗེ་གདན་དང་མཚོ་པདྨ་ལ་སོགས་པའི་གནས་རྩ་ཆེན་ཚུ་དང་ཉིན་གྲངས་12ཀྱི་རིང་ལུ་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ཆུ་མིག་བྱང་ཆུབ་དེ་ལས་ལུམ་བི་ནི་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་གྱི་ཞབས་ཏོག་ཚུ་ཡང་ཡོད་ཟེར་ཨིནམ་ད་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱི་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། ནོར་གུ་ལའིཊསི་ནང་བྱོན་པ་ལེགས་སོ། ནོར་གུ་ལའིཊསི་འདི་ང་བཅས་རའི་འབྲུག་རྒྱལ་ཁབ་ནང་བཟོ་སྐྲུན་འབད་བའི་ལའིཊ་ཅིག་ཨིན། ལའིཊ་འདི་ཕྱི་ཁ་ལས་ནང་འདྲེན་འབད་མི་གཞན་ལའིཊསི་དང་དབྱེ་བ་མེད་པའི་གུ་ཝ་རེན་ཊི་ཡང་ལོ་2བྱིནམ་ཨིན། ནོར་གུ་ལའིཊསི་ནང་སར་ཕེསི་ལའིཊ་ཀོན་སིལ་ལའིཊ་ཕླཌ་ལའིཊ་དང་གཅེས་སྤྲས་ཡངས་པའི་ཨེལ་ཨི་ཌི་བཱལབ་ཚུ་ཡོདཔ་མ་ཚད་གཞན་ཡང་ལའིཊསི་གི་རིགས་ག་ཅི་ར་ཨིན་རུང་ཐོབ་ཚུགས། གོང་ཚད་ལས་འབད་རུང་ནང་འདྲེན་འབད་མི་ལའིཊསི་དང་ཕྱདཔ་ད་གོང་ཚད་བརྒྱ་ཆ་50དང་60གི་ཁྱད་ཏོག་ཏོ་སྦེ་ཐོབ་ཚུགས། དེ་བཟུམ་སྦེ་ར་ཚར་གཅིག་བཙུགས་ཞིནམ་ལས་དུས་ཡུན་རིངམོ་གི་རིང་ལུ་ལག་ལེན་འཐབ་བཏུབ་མ་ཚད་མེདཔ་ཐལ་བ་ཅིན་གཞན་ལའིཊསི་བཟུམ་སྦེ་བཀོ་མི་དགོ། དེ་ཡང་གལ་སྲིད་ལོ་2གི་ནང་འཁོད་ལའིཊསི་འདི་མེདཔ་ཐལ་སོང་རུང་རིན་མེད་སྟོང་པ་སྦེ་ཉམས་བཅོས་ཀྱི་ཞབས་ཏོག་ཚུ་ཕུལ་ནི་ཨིནམ་ད་ལོ་2གི་ཤུལ་ལས་མེདཔ་ཐལ་བ་ཅིན་དུས་ཉུང་ཤོས་ཀྱི་ཐོག་ལས་ཉམས་བཅོས་འབད་བྱིནམ་ཨིན། དེ་འབདཝ་ལས་འབྲུག་མི་བསོད་ནམས་ཅན་ཡོངས་ཀྱིས་བཞེས་ནི་དང་འདོད་ཡོད་པ་ཅིན་ང་བཅས་ནོར་གུ་ལའིཊསི་དང་གཅིག་ཁར་འབྲེལ་བ་འཐབ་གནང་ཟེར་ཞུ་ནི་ཨིན། དེ་ཡང་ལྕང་སྒང་ཁ་གི་ཉེ་འདབས་ལུ་ཡོད་པའི་ང་བཅས་རའི་བཟོ་སྐྲུན་ཁང་དང་ཡང་ན་ས་གནས་ཐིམ་ཕུག་ཧོང་ཀོང་མར་ཀེཊ་ཨིན་ཌོར་ཤོ་པིང་མོལ་གྱི་ལྟག་ལུ་ཡོད་པའི་ང་བཅས་ནོར་གུ་ལའིཊསི་གི་ཚོང་ཁང་ནང་བྱོན་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་གཤམ་གསལ་ལུ་བཀོད་དེ་ཡོད་མི་བརྒྱུད་འཕྲིན་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཞུ་ནི་ཨིན། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་དེ་ནང་ལས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་རྒྱལ་ཡུམ་རྡོ་རྗེ་དབང་མོ་མཆོག་གིས་ཁ་ཙ་ཐིམ་ཕུག་ལུ་སྦེ་ཀུ་ཝེཊ་གི་རྒྱལ་ཡོངས་དུས་ཆེན་དང་རང་དབང་གི་ཉིནམ་བརྩི་སྲུང་ཞུ་ས་ལུ་དབུ་བཞུགས་གནང་ཡི། རྒྱལ་གཞུང་དངུལ་ལས་དབང་འཛིན་གྱིས་དངུལ་ཁང་ཚུ་ནང་ལས་སྐྱིན་འགྲུལ་གྱི་སྐྱེད་ཀྱི་ཉུང་མཐའི་ཚད་གཞི་འདི་དུམ་གྲ་ཅིག་ཡར་སེང་འབད། ལྟ་བཤལ་ལས་ཁུངས་ཀྱིས་ལོ་གཅིག་ནང་ལུ་རྒྱལ་ཁབ་ནང་ལྟ་བཤལཔ་འབུམ་གསུམ་འོང་བཅུག་ནི་གི་དོན་ལུ་དང་ལེན་འཆར་གཞི་ཚུ་བརྩམ་དོ་ཡོདཔ་ཨིན་མས། ད་གནས་ཚུལ་ཁ་གསལ། མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་གིས་ཁ་ཙ་ཐིམ་ཕུག་ལུ་སྦེ་ཀུ་ཝེཊ་གི་རྒྱལ་ཡོངས་དུས་ཆེན་དང་རང་དབང་གི་ཉིནམ་བརྩི་སྲུང་ཞུ་ས་ལུ་དབུ་བཞུགས་གནང་ཡི། ཉིནམ་བརྩི་སྲུང་དེ་ཡང་འབྲུག་ལུ་ཡོད་པའི་ཀུ་ཝེཊ་གཞུང་ཚབ་ཡིག་ཚང་གིས་འགོ་འདྲེན་འཐབ་ནུག། ཏེ་དུས་སྟོན་དེ་ཁར་ལུ་མི་དབང་སྐུ་འཁོར་ཚུ་དང་བློན་ཆེན་ཚེ་རིང་སྟོབས་རྒྱས་དེ་ལས་སྤྱི་ཚོགས་ཀྱི་འཐུས་མི་ཚུ་དང་གཞུང་གི་འགོ་དཔོན་ཚུ་གིས་གྲལ་ཁར་གཏོགས་ཡོདཔ་ཨིན། ཉིནམ་བརྩི་སྲུང་དང་འབྲེལ་ཏེ་འབྲུག་དང་ཀུ་ཝེཊ་ཀྱི་བར་ན་ཟུང་ཕྱོགས་ཀྱི་མཐུན་ལམ་གཞི་བཙུགས་འབད་དེ་སྦེ་མི་ལོ་41་འཁོར་བའི་གི་དུས་སྟོན་ཡང་བརྩི་སྲུང་འབད་ཡོདཔ་ཨིན། ཏེ་འབྲུག་ལུ་ཀུ་ཝེཊ་ཀྱི་སྐུ་ཚབ་ཨ་དེལ་ཧུ་སེན་ཨལ་ཇ་སམ་གྱིས་རྒྱལ་ཁབ་གཉིས་ཀྱི་བར་ན་མཐུན་ལམ་སྒྲིང་སྒྲིང་ཡོད་མི་ལུ་བཀའ་དྲིན་དགའ་ཚོར་བཤད་ཡོདཔ་ཨིན། ཏེ་འབྲུག་དང་ཀུ་ཝེཊ་ཀྱི་བར་ན་དོན་གཅོད་ཀྱི་མཐུན་ལམ་དེ་སྤྱི་ལོ་1983་ལུ་ཀུ་ཝེཊ་ལུ་འབྲུག་པའི་དོན་གཅོད་ཡིག་ཚང་སྒོ་ཕྱེ་ཞིནམ་ལས་གཞི་བཙུགས་འབད་ཡོདཔ་ད་སྤྱི་ལོ་1986་ལས་སྐུ་ཚབ་ཡིག་ཚང་ལུ་རྒྱ་སྐྱེད་འབད་ནུག། ཁ་ཙ་རྒྱ་གར་གྱི་བརྒྱུད་འབྲེལ་ལྷན་ཁག་གིས་གསལ་བསྒྲགས་ཅིག་འབད་མི་ནང་ལུ་ད་ལས་ཕར་འབྲུག་མི་རྒྱ་གར་ལུ་འགྱོ་མི་ཚུ་རྒྱ་གར་ལུ་སྡོད་པའི་རིང་རྒྱ་གར་གྱི་སིམ་ཀཱཌ་ཚུ་ཐོབ་ཚུགས་ཟེར་བཀོད་ནུག། ཏེ་ཞབས་ཏོག་དེ་བལ་པོ་གི་མི་སེར་རྒྱ་གར་ལུ་འོང་མི་ཚུ་ལུ་ཡང་ཅོག་འཐདཔ་སྦེ་བྱིན་ནི་ཟེར་ཨིན་མས། འབྲུག་དང་བལ་པོ་གི་མི་སེར་རྒྱ་གར་ལུ་འགྱོ་མི་ཚུ་གིས་ཁོང་རའི་ངོ་སྤྲོད་ཡིག་ཆ་ཚུ་སྟོན་ཚུགས་པ་ཅིན་རྒྱ་གར་གྱི་སིམ་ཀཱཌ་ཚུ་ཐོབ་ཚུགས་ནི་ཨིན་མས། ཏེ་རྒྱ་གར་གྱི་བརྒྱུད་འབྲེལ་ལྷན་ཁག་གིས་བཀོད་མི་ནང་ངོ་སྤྲོད་ཡིག་ཆ་ཟེརཝ་ད་ངོ་སྤྲོད་ལག་ཁྱེར་དང་ཡང་ཅིན་རྒྱལ་ཁབ་གཉིས་ནང་གི་བཙག་འཐུ་ལྷན་ཚོགས་ཚུ་གིས་བྱིན་ཡོད་པའི་ཚོགས་རྒྱན་གྱི་ངོས་འཛིན་འདྲ་པར་དེ་ལས་རྒྱ་གར་ལུ་ཡོད་མི་རྒྱལ་ཁབ་གཉིས་ཀྱི་སྐུ་ཚབ་ཡིག་ཚང་ཚུ་གིས་སྤྲོད་དེ་ཡོད་མི་གནས་སྐབས་ཀྱི་ངོ་སྤྲོད་ལག་ཁྱེར་ཚུ་ངོས་ལེན་ཡོདཔ་ཨིན་མས། ཨིན་རུང་འབྲུག་དང་བལ་པོ་གི་མི་སེར་རྒྱལ་ཁབ་གཞན་ཁ་ལས་སྦེ་རྒྱ་གར་ལུ་འོང་མི་ཚུ་ཨིན་པ་ཅིན་ཁོང་རའི་ལམ་ཡིག་དང་བཅོལ་ཐམ་ཚུ་སྟོན་དགོ་ནི་ཨིན་མས། ཏེ་སིམ་ཀཱཌ་ཚུ་ཡང་མི་སེར་ཚུ་རྒྱ་གར་ལུ་སྡོད་ཆོག་པའི་ཞག་དུས་དང་ཡང་ཅིན་བཅོལ་ཐམ་གྱི་གནས་ཡུན་དང་བསྟུན་མཐོ་ཤོས་ཟླཝ་གསུམ་གྱི་རིང་ལཱ་འབད་བཏུབ་སྦེ་བཟོ་ནི་ཨིན་མས། དེ་གུ་ལྷན་ཁག་གིས་བཀོད་མི་ནང་རྒྱལ་ཁབ་གཉིས་ལས་འོང་མི་ཚུ་ཨིན་ཊར་ནེ་ཤ་ནཱལ་རོ་མིང་ཟེར་མི་མཐུན་རྐྱེན་དེ་ཡང་བྱིན་མ་ཆོགཔ་སྦེ་ཨིན་མས། ཧེ་མ་འབྲུག་དང་བལ་པོ་གི་མི་སེར་ཚུ་རྒྱ་གར་ལུ་འགྱོཝ་ད་རྒྱ་གར་གྱི་སིམ་ཀཱཌ་ཚུ་ཐོབ་ཚུགས་པ་ལུ་ལཱ་ཁག་བཏང་དོ་ཡོདཔ་ཨིན། ཏེ་འབྲུག་དང་བལ་པོ་གི་མི་སེར་ཚུ་གིས་ལམ་ཡིག་དང་བཅོལ་ཐམ་ཚུ་སྟོན་པ་ཅིན་རྐྱངམ་ཅིག་རྒྱ་གར་གྱི་སིམ་ཀཱཌ་ཚུ་བྱིན་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། རྒྱལ་གཞུང་དངུལ་ལས་དབང་འཛིན་གྱིས་དངུལ་ཁང་ཚུ་ནང་ལས་སྐྱིན་འགྲུལ་ལེན་པའི་སྐབས་སྐྱེད་ཀྱི་ཉུང་མཐའི་ཚད་གཞི་དེ་དུམ་གྲ་ཅིག་ཡར་སེང་འབད་དེ་འདུག། ཏེ་ཧེ་མའི་བདུན་ཕྲག་ནང་རྒྱལ་གཞུང་དངུལ་ལས་དབང་འཛིན་གྱིས་གནས་ཚུལ་གསར་ཐོན་འབད་མི་དང་འཁྲིལཝ་ད་སྐྱེད་ཀྱི་ཉུང་མཐའི་ཚད་གཞི་དེ་བརྒྱ་ཆ་དངུལ་ཁང་ཚུ་གིས་སྐྱིན་འགྲུལ་ལེན་མི་ཚུ་ལུ་སྐྱེད་ཀྱི་ཉུང་མཐའི་ཚད་གཞི་དམའ་ཤོས་དེ་ར་དེ་གུ་བཀལ་ཚུགས་ནི་ཨིན་མས། སྤྱི་ཟླ་གསུམ་པའི་ནང་ལས་ཟླཝ་དྲུག་གི་རིང་སྐྱེད་ཉུང་མཐའི་ཚད་གཞི་དེ་བརྒྱ་ཆ་6.91་ཨིན་མས། དེ་གིས་སྦེ་དངུལ་ཁང་ཚུ་གིས་སྐྱིན་འགྲུལ་ག་ཅི་བཟུམ་ཅིག་བྱིན་ཏེ་ར་འབད་རུང་སྐྱེད་ཀྱི་ཉུང་མཐའི་ཚད་གཞི་དམའ་ཤོས་དེ་དེ་གུ་བཞག་དགོཔ་ཨིན་མས། ཏེ་སྐྱེད་ཀྱི་ཉུང་མཐའི་ཚད་གཞི་ཡར་སེང་འབད་མི་དང་བསྟུན་ད་ལས་ཕར་དངུལ་ཁང་ཚུ་གིས་ཟླཝ་དྲུག་གི་རིང་སྐྱེད་ཀྱི་ཉུང་མཐའི་ཚད་གཞི་གསརཔ་དང་འཁྲིལ་སྙོམས་སྒྲིག་བཟོ་དགོཔ་སྦེ་ཡོདཔ་ཨིན་མས། སྐྱེད་ཀྱི་ཉུང་མཐའི་ཚད་གཞི་དེ་ཡང་རྒྱལ་ཁབ་ནང་འཁོད་ཀྱི་སྤྱིར་བཏང་གི་དངུལ་འབྲེལ་གཙུག་སྡེ་ཚུ་ནང་ཚད་གཞི་ཁག་གསུམ་ལུ་གཞི་བཞག་སྟེ་ལག་ལེན་འཐབཔ་ཨིན་མས། དེ་ཚུ་ཡང་ལག་ལེན་གྱི་གནས་གོང་དང་མ་དངུལ་གྱི་གནས་གོང་དེ་ལས་དངུལ་གསོག་འཇོག་གི་དགོས་མཁོ་ཚུ་ཚུད་དེ་འདུག། ལག་ལེན་གྱི་གནས་གོང་ནང་ལུ་ཉིན་ལྟར་དངུལ་ཁང་ཚུ་ལཱ་འབད་ནི་གི་དོན་ལས་ཁང་གླ་དང་དངུལ་ཁང་བཟུམ་གྱི་ཟད་འགྲོ་ཚུ་ཚུདཔ་ཨིན་མས། ཏེ་མ་དངུལ་གྱི་གནས་གོང་ནང་བཟུམ་ཅིག་འབད་བ་ཅིན་དངུལ་ཁང་ཚུ་གིས་སྐྱིན་འགྲུལ་བརྒྱུད་དེ་གིས་སྦེ་དངུལ་ཡར་སེང་འབད་ནི་གི་དོན་ལུ་ལཱ་འབདཝ་ད་གནོད་མི་གི་ཟད་འགྲོ་ཚུ་ཚུདཔ་ཨིན་མས། ཏེ་CRR་ཟེར་དངུལ་གསོག་འཇོག་གི་གནས་གོང་འདི་ནང་ལུ་དངུལ་ཁང་ཚུ་ག་ར་གིས་མི་ཚུ་གིས་ཏི་རུ་བཏོན་པར་འོངམ་ད་དང་ཁོང་ར་གི་དངུལ་ཁང་གི་ལཱ་གཞན་མི་ཚུ་བདག་བཟུང་ནི་གི་དོན་ལས་དངུལ་ལོགས་སུ་སྦེ་གསོག་འཇོག་འབད་དགོ་དོ་ཡོདཔ་ཨིན་མས། ཏེ་རྒྱལ་གཞུང་དངུལ་ལས་དབང་འཛིན་དང་འཁྲིལ་བ་ཅིན་རྒྱལ་ཁབ་ནང་འཁོད་ཀྱི་དངུལ་ཁང་ཚུ་ནང་དངུལ་བཙུགས་མི་གི་གྱངས་ཁ་ཡར་སེང་འགྱོ་མི་དང་དངུལ་བཙུགས་མི་ཚུ་ལུ་སྐྱེད་བྱིན་མི་འདི་མཐོ་སུ་སྦེ་གནས་དོ་ཡོདཔ་ལས་ད་ལྟོ་གི་སྐྱེད་ཉུང་མཐའི་ཚད་གཞི་འདི་ཡར་སེང་འབད་ཡི་ཟེར་ཨིན་མས། དེ་ཡང་ན་ཧིང་སྤྱི་ཟླ་དྲུག་པའི་ནང་དངུལ་ཁང་ཚུ་ནང་དངུལ་བཙུགས་མི་འདི་དངུལ་ཀྲམ་ཐེར་འབུམ་106་ལྷགཔ་ཅིག་འབད་ས་ལས་སྤྱི་ཟླ་12་པའི་ནང་དངུལ་ཀྲམ་ཐེར་འབུམ་115་དེ་ཅིག་ལུ་ཡར་སེང་སོང་ཡོདཔ་སྦེ་ཨིན་མས། ཨིན་རུང་ལོག་ཅི་ལས་དཔལ་འབྱོར་མཁས་མཆོག་ཚུ་གིས་སླབ་མི་ནང་སྐྱེད་ཀྱི་ཉུང་མཐའི་ཚད་གཞི་ཡར་སེང་འབད་མི་དེ་གིས་དངུལ་འབྲེལ་གཙུག་སྡེ་ཚུ་ལུ་སྐྱིན་འགྲུལ་དང་འབྲེལ་བའི་གི་ཟད་འགྲོ་མཐོ་སུ་སྦེ་གནས་མི་དང་ཡང་ཅིན་ཉེན་ཁ་ཡོད་པའི་བརྡ་སྟོན་དོ་ཡོདཔ་སྦེ་བཤད་ཅི། It cannot be anti-inflationary because inflation rate is also not very high. སྐྱེད་ཀྱི་ཉུང་མཐའི་ཚད་གཞི་ཡར་སེང་འདི་གོང་ཚད་ཡར་ཕབ་སྦོམ་སྦེ་འགྱོ་འགྱོཝ་མེདཔ་ལས་དེ་གིས་མེན་སྨོ། དེ་ཡང་སྲིད་བྱུས་ཀྱིས་སྦེ་སྐྱིན་འགྲུལ་མར་ཕབ་འབད་ནི་ཨིན་སྨོ། ཏེ་སྐྱེད་ཀྱི་ཚད་གཞི་མཐོ་སུ་ཡོད་པ་ཅིན་དངུལ་སྐྱིན་འགྲུལ་བཏང་ནི་གི་ནང་ལུ་ཉེན་ཁ་ཆེ་སུ་ཡོད། Also enables the higher risk, higher investment interest rate basically means higher risk. དེ་ཡང་མཇུག་ལས་མཇུག་སུ་སྐྱིན་འགྲུལ་མ་བཏང་མི་འདི་ཡར་སེང་འགྱོ་ནི་བཟུམ་ཅིག་ཡོདཔ་མ་ཚད་དངུལ་ཁང་ཚུ་གིས་ཉེན་ཁ་ཆེ་བའི་ལས་སྡེ་ཚུ་ལུ་སྐྱིན་འགྲུལ་བྱིན་ནི་ལས་བཀག་ནི་གི་དོན་ལུ་ཨིན་མས། Ban from lending to riskier sectors. ད་རུང་ཁོ་གིས་སླབ་མི་ནང་དངུལ་འབྲེལ་འཛིན་སྐྱོང་ཚགས་ཁར་མ་ཚུད་པའི་སྐོར་ལས་མི་ཚུ་ལུ་སྟོན་དོ་ཡོདཔ་ལས་དེ་ལེགས་ཤོམ་ཅིག་མེན་ཟེར་བཤད་ཅི། Raising interest rate has an impact on the economy. Basically, first thing, it would affect investment. སྐྱེད་ཡར་སེང་འབད་མི་དེ་གིས་དཔལ་འབྱོར་ལུ་གནོད་པ་ཡོད། དེ་ཡང་དང་པ་སྐྱིན་འགྲུལ་གྱི་འགྲོ་སོང་ཡར་སེང་འགྱོ་ནི་ཨིནམ་ལས་དེ་གིས་མ་རྩ་གཞི་བཙུགས་ལུ་ཐོ་ཕོག་འོང་། ད་རུང་སྤྱི་ལོ་2034ལུ་རྒྱལ་ཁབ་ཀྱི་དཔལ་འབྱོར་ནང་ལུ་མི་ངོམ་རེའི་འོང་འབབ་ཡུ་ཨེསི་ཌོ་ལར་12000་དམིགས་གཏད་བསྐྱེད་མི་དེ་གིས་ཡང་མ་རྩ་གཞི་བཙུགས་ལུ་གནོད་པ་སྦོམ་སྦེ་ར་འབྱུང་ནི་བཟུམ་ཅིག་ཡོད། Basically, reaction. དངུལ་ཁང་ལྟེ་བ་གིས་སྐྱེད་ཀྱི་ཚད་གཞི་ཉུང་ཤོས་དེ་ཡར་མར་བཟོ་བའི་སྐབས་ལུ་དཔལ་འབྱོར་གྱི་ནང་ལུ་ཏི་རུ་བསྐྱི་ནི་གི་རིན་གོང་གི་ཐད་ཁར་ལྷོདཔ་ད་འགྱུར་བཅོས་འབག་དོ་ཡོདཔ་ཨིན་མས། ཏེ་དེ་ལས་བརྟེན་མི་ཚུ་གིས་འགྲོ་སོང་བཏང་ནི་དང་མ་རྩ་བཙུགས་ནི་གི་གནས་སྟངས་ནང་ལུ་ཡང་འགྱུར་བཅོས་འབག་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་པར་བཏབ་མི་འཆི་མེད་རིག་འཛིན་དང་གཅིག་ཁར་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། ཐིམ་ཕུག་ལུ་སྣུམ་འཁོར་70000་དེ་ཅིག་ཡོད་མི་དེ་རྒྱལ་ཁབ་ནང་ལུ་རྫོང་ཁག་ཚུ་གི་གྲས་ལས་སྣུམ་འཁོར་གྱི་གྱངས་ཁ་མཐོ་ཤོས་ཅིག་ཡོདཔ་ཨིན་མས། ཏེ་དེ་གིས་སྦེ་རྒྱལ་ས་ལུ་སྣུམ་འཁོར་མ་ཤོང་པའི་དཀའ་ངལ་དང་སྣུམ་འཁོར་འཐུ་མཁན་གྱི་གྱངས་ཁ་ཡང་མཐོ་སུ་སྦེ་ཡོདཔ་ཨིན་མས། དེ་ཡང་ན་ཧིང་ལོ་གཅིག་ནང་ལུ་ར་ཐིམ་ཕུག་ལུ་སྣུམ་འཁོར་བརྡ་དོན་གྱི་ཁྲིམས་ལུགས་ལུ་མ་གནས་པའི་གནད་དོན་200ལྷགཔ་ཅིག་ཐོ་བཀོད་འབད་ནུག། ཏེ་མི་ཚུ་གིས་སླབ་མི་ནང་སྣུམ་འཁོར་བརྡ་དོན་གྱི་ལམ་ལུགས་ལུ་མ་གནས་མི་དེ་གིས་སྟབས་མ་བདེཝ་འབྱུང་ནི་གི་ཉེན་ཁ་ཡོདཔ་ལས་ལམ་ལུགས་ཚུ་དམ་དམ་སྦེ་ར་གནས་བཅུག་དགོཔ་འདུག་ཟེར་ཨིན་མས། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་དང་ཁྲིམས་སྲུང་སྣུམ་འཁོར་བརྡ་དོན་སྡེ་ཚན་གྱིས་ལམ་དང་སྣུམ་འཁོར་འཐུ་མཁན་དང་འབྲེལ་བའི་རྐྱེན་ངན་ཚུ་འབྱུང་མ་བཅུག་ནིའི་དོན་ལས་ལཱ་ཚུ་རྩ་འགེངས་འབད་དོ་ཡོདཔ་ཨིན། ཨིན་རུང་སྣུམ་འཁོར་ཚུ་སྣུམ་འཁོར་བརྡ་དོན་གྱི་ལམ་ལུགས་ལུ་མ་གནས་མི་ཐོན་དོ་ཡོདཔ་ལས་དེ་གིས་མི་ཚུ་ལུ་སྟབས་མ་བདེཝ་ཐོན་ཏེ་ར་ཡོདཔ་སྦེ་བཤད་ཅི། ཤེས་ཅི་ཤེས་མི་མཐོང་མི་ཡོན་ཏན་ཡོད་མི་འདི་ཚུ་འབད་བ་ཅིན་ཁོང་གིས་ཤེས་པས་པ་ལགས། ད་མངམ་ཆེ་བ་འདི་ཐིམ་ཕུག་འདི་མི་ག་ར་ནཱ་སོ་རྒྱལ་ས་ལྟེ་བ་འབད་ནི་འདི་མི་འདྲཝ་མ་འདྲཝ་ག་ར་ནཱ་འབད་ནི་འདི་གིས་སྤྱི་ལས་བལྟ་བ་ཅིན་རོགས་ལམ་ལུགས་འདི་ལེགས་ཤོམ་འདུག། ང་བཅས་ལག་ལེན་འཐབ་མི་འདི་ཚུ་གིས་ཨ་ཙི་རེ་འཐུས་ཤོར་མེན་ན་ཟེར་ང་ར་གིས་ད་ཨ་ནི་སྦེ་མནོ་དོ་ལགས། བྲན་གཡོགཔ་འདི་ཚུ་མས་ལགས། ད་ཨ་ནི་བཟུམ་དང་འཁྲིལ་སྦེ་འབད་བ་ཅིན་ཏེ་ལ་ལུ་གིས་ཧ་གོ་མི་གོ་མི་ར་འདུག། ཧ་མ་གོ་མི་གིས་ཏེ་ད་ལའིཊ་ཨིན་ཌི་ཀེ་ཊར་འདི་ཚུ་འབད་རུང་འདྲ། ཏེ་ཟེ་བྲ་ཀོརོ་སིང་འདི་ཚུ་ནང་ལས་ཕར་འབད་རུང་ཏེ་ད་ལམ་ལུགས་འདི་ཚུ་ཧ་གོ་སྟེ་འབད་རུང་ཏེ་སྣང་མེད་སྐྱུག་སུ་ཐམས་ཅད་དང་གནམ་མེད་ས་མེད་སྣང་དག་མེདཔ་ཐམས་ཅད་སྦེ་ཏེ་ཨ་ནི་བཟུམ་སྦེ་འབདཝ་མས་པ་ལགས། ཏེ་སྤྱིར་བཏང་ང་བཅས་ག་ར་གིས་ཨ་ནི་བཟུམ་སྦེ་མ་འབད་བ་ཅིན་ལུ་ཏེ་རུང་ཁོང་གི་རུལསི་ཨེནཌ་རེ་གུ་ལེ་ཤཱན་དང་འཁྲིལ་སྦེ་ར་འབད་བ་ཅིན་ཏེ་ཨ་ནི་བཟུམ་ཨེག་སི་ཌེན་ཊལ་ཀེ་སེསི་དང་ཨ་ནི་བཟུམ་ཊེ་ཕིག་ཀོན་ཌི་ཤཱནསི་གི་པོརོབ་ལེམ་འདི་ཚུ་ཏེ་གནམ་མེད་ས་མེད་ཏེ་མི་ཐོན་ནི་བཟུམ་སྦེ་ར་མཐོངམ་མས་ཟེར་ཞུ་ནི་ལགས། ང་གིས་འབད་བ་ཅིན། མང་ཤོས་ཀྱིས་ར་ད་ང་བཅས་ཀྱི་ཊེ་ཕིག་གི་རུལ་འདི་གནམ་མེད་ས་མེད་ཅིག་ལག་ལེན་འཐབ་ས་མི་མཐོང་མས་ཟེར་ཞུ་ནི་ལགས། ཏེ་མང་ཤོས་ར་ད་ད་རེས་སྐབས་ཅིག་ཏེ་ཊེ་ཕིག་གི་རུལ་འདི་ལག་ལེན་མ་འཐབ་ལས་བརྟེན་མང་ཤོས་ར་ཏེ་ཡར་མར་ཏེ་ཨེག་སི་ཌེནཊ་མངམ་འགྱོཝ་མས་ཟེར་ཞུ་ནི་ལགས། ཏེ་འདི་ད་ཊེ་ཕིག་གི་རུལ་ཟེརཝ་ད་ལུ་ད་མང་ཤོས་ཀྱིས་ར་ད་ཨིན་ཌི་ཀེ་ཊར་འདི་མས་སྨོ་ལགས་ཨིམ་པོར་ཊེནཊ་ལགས། ད་ཨིན་ཌི་ཀེ་ཊར་འདི་ཡུསི་མ་འབད་འབདཝ་ད་ལུ་ཏེ་ལ་ལུ་ཅིག་འདི་ནང་ལུ་ཧ་ལམ་ཏེ་ཉེན་ཁ་ཨ་ནཱ་ལུ་ཐོནམ་མས་ཟེར་ཞུ་ནི། ཏེ་ཅིག་འདི་ཏེ་མང་ཤོས་ར་ཏེ་ད་ཡུ་ཊརན་དང་རའུནཌ་ཨེ་བའུཊ་ནང་ལས་ཕར་ཏེ་འབད་འབདཝ་ད་ལུ་ཏེ་མི་མངམ་གིས་ར་འདི་ནང་ལུ་ཨིན་ཌི་ཀེ་ཊར་ཡུསི་མ་འབད། དེ་ལས་བརྟེན་ཏེ་ཏེ་མང་ཤོས་ར་ཐུག་གིན་ཨ་ནཱ་ལུ་འགྱོཝ་མས་ཟེར་ཞུ་ནི། ཏེ་ཁྲིམས་སྲུང་དང་འཁྲིལ་བ་ཅིན་ན་ཧིང་ཐིམ་ཕུག་ལུ་སྣུམ་འཁོར་བརྡ་དོན་གྱི་ཁྲིམས་ལུགས་ལུ་མ་གནས་པའི་གནད་དོན་200ལྷགཔ་ཅིག་ཐོན་ས་ལས་གནད་དོན་ཁག་92འདི་འཛོལ་བ་སྦོམ་བྱུང་སྟེ་ཡོདཔ་ཨིན་མས། དེ་ཚུ་ནང་ལས་གནད་དོན་ཁག་14འདི་སྣུམ་འཁོར་བཏང་ཆོག་པའི་ཆོག་ཐམ་མེད་པར་སྣུམ་འཁོར་བཏང་མི་དང་གནད་དོན་60འདི་ཆང་འཐུང་སྟེ་སྣུམ་འཁོར་བཏང་མི་དེ་བཟུམ་སྦེ་སྣུམ་འཁོར་ཤུགས་ཚད་ལས་བརྒལ་བཏང་མི་གནད་དོན་14དང་སྣུམ་འཁོར་ཚུ་གིས་ཉེན་སྲུང་མེད་པའི་ས་གོ་ཚུ་ནང་ལས་ཧེ་མ་འཐེན་ཏེ་འགྱོ་བའི་སྐབས་ལུ་ཐུག་རྐྱེན་བཞི་བྱུང་ཡོདཔ་སྦེ་སྙན་ཞུ་འབད་ནུག། དེ་འབདཝ་ལས་མི་ཚུ་གིས་སྣུམ་འཁོར་བཏང་ཆོག་པའི་ཆོག་ཐམ་གྱི་ལམ་ལུགས་དང་ཆང་འཐུང་སྟེ་སྣུམ་འཁོར་བཏང་མི་དང་འབྲེལ་བའི་ཁྲིམས་ལུགས་ཚུ་དམ་དམ་བཟོ་དགོཔ་ཡོདཔ་མ་ཚད་ཤུགས་ཚད་ལས་བརྒལ་བཏང་མི་ཚུ་ཡང་བལྟ་དགོཔ་འདུག་ཟེར་ཨིན་མས། When I say enforcement, so in the year last year, 2023 alone, ང་བཅས་ཐིམ་ཕུག་ཁྲིམས་སྲུང་སྣུམ་འཁོར་བརྡ་དོན་སྡེ་ཚན་གྱིས་ན་ཧིང་ལོ་གཅིག་ནང་ར་སྣུམ་འཁོར་བཏང་ཆོག་པའི་ཆོག་ཐམ་183དེ་ཅིག་གནས་སྐབས་ཅིག་ཆ་མེད་བཏང་ཡོདཔ་མ་ཚད་ཆོག་ཐམ་88ཆ་མེད་བཏང་ཡི། ཏེ་ད་རེས་ནངས་པ་མི་མང་ཤོས་ཅིག་ར་སྣུམ་འཁོར་བཏང་དོ་ཡོདཔ་ལས་ཁྲིམས་ལུགས་ལུ་གནས་གནང་ཟེར་སླབ་ནི་ཨིན། Our request is to please obey the traffic rules ལགས། ཏེ་མི་ཚུ་དང་འཁྲིལ་བ་ཅིན་ཁྲིམས་ལུགས་བདག་འཛིན་འཐབ་མི་དང་སྣུམ་འཁོར་བཏང་མི་ཚུ་གིས་ལམ་ལུགས་ལུ་གནས་ད་པ་ཅིན་སྣུམ་འཁོར་ཐུག་རྐྱེན་དང་འབྲེལ་བའི་ཉེན་ཁ་འདི་མར་ཕབ་འབད་ཚུགས་ནི་མས་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་དབྱངས་མཚོ་རྒྱལ་གྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་ཕུལཝ་ཨིན། ཐིམ་ཕུག་བ་བེ་ས་ལུ་རྒྱལ་བྱ་ཁའི་མི་སེར་ཚུ་བྱ་རྒྱུན་མེད་པར་བཙོག་ཆུའི་གཡུར་བ་ལས་ཆུ་ལུད་དེ་འོང་བའི་གི་དཀའ་ངལ་བྱུང་སྟེ་ཡོདཔ་ཨིན་མས། ཏེ་བཙོག་ཆུའི་དྲིམ་དུག་ཁྱི་གིས་མནམ་མི་དེ་གིས་ས་གནས་ནང་སྡོད་མི་ཚུ་དང་ས་གནས་དེ་ཁ་ལས་རྒྱུན་འགྲུལ་འཐབ་མི་ཚུ་ལུ་སྟབས་མི་བདེ་དོ་ཡོདཔ་ཨིན་མས། དེ་འབདཝ་ལས་མི་སེར་ཚུ་གིས་ཐིམ་ཕུག་ཁྲོམ་སྡེ་ལུ་དཀའ་ངལ་དེ་སེལ་ནི་གི་དོན་ལུ་ཉོགས་བཤད་བཀོདཔ་ད་ར་བཙོག་ཆུ་དེ་ཕྱགས་བཀོ་ནི་མེན་པར་གཏན་འཇགས་ཀྱི་ཐབས་ལམ་ཚུ་སྟོན་དགོཔ་སྦེ་ཨུ་ཚུགས་བསྐྱེདཔ་ཨིན་མས། བ་བེ་ས་སློབ་གྲྭ་ཆུང་བའི་སྦོ་ལོགས་ཁར་རྒོདཔ་བྱ་ཁ་ལུ་བཙོག་ཆུ་ལུད་མི་དེ་གིས་དཀའ་ངལ་ཐོན་ཏེ་ལོ་གསུམ་ལྷགཔ་ཅིག་ཡར་སོ་ནུག། ཏེ་དཀའ་ངལ་དེ་སེལ་ནིའི་དོན་ལུ་ཐིམ་ཕུག་ཁྲོམ་སྡེ་གིས་ལོ་གཅིག་གི་ཧེ་མ་བཙོག་རྫས་ཅིག་རྐྱབ་ཡོད་རུང་ས་གནས་ནང་མི་རློབས་ཡར་སེང་འགྱོཝ་དང་བསྟུན་བཙོག་རྫས་དེ་གིས་ཡང་ལཱ་ཁག་མ་ཚུགས་པས། མ་གཞི་ཁྲོམ་སྡེ་དེ་གིས་ཟླཝ་གསུམ་དེ་ཅིག་གི་ཧེ་མ་བཙོག་ཆུ་ཚུ་ཕྱགས་ཡོད་རུང་ཉིནམ་དག་པ་ཅིག་གི་རྒྱབ་ལས་བཙོག་རྫས་ནང་ལས་བཙོག་ཆུ་ལུད་ནི་འགོ་བཙུགས་ནུག། ཏེ་ད་རེས་ས་གནས་དེ་ནང་བཙོག་ཆུ་ཚུ་རྨི་ལམ་དག་སྟེ་ཐོན་དོ་ཡོདཔ་ཨིན་མས། བཙོག་ཆུའི་དྲིམ་དུག་ཁྱི་གིས་སྦེ་མནམ་དོ་ཡོདཔ་ལས་སྦོ་ལོགས་ཁར་སྡོད་མི་ཚུ་འཕྲོད་བསྟེན་ལུ་ཡང་ཉེན་ཁ་འོང་ནི་མས་ཟེར་ཚ་གྱང་ལངས་ཏེ་འདུག། ཧེ་མ་འབད་བ་ཅིན་པོ་ལི་སི་འདི་ང་བཅས་གོ་དོ་བཟུམ་ཅིག་འབད་བ་ཅིན་རོགས་ཁྱིམ་འདི་ཚུ་ག་ར་སེབ་ཊིག་ཊེངཀ་འདི་ཚུ་མར་སུ་ཝེཇ་ནང་ལུ་ཌའི་རེཀཊ་ཀ་ནེཀཊ་འབད་དགོཔ་སྦེ་ཨིན་མས་པ། ཏེ་ང་བཅས་འདི་འབད་ད་ཡི། ཏེ་མ་འབད་མི་འདི་ཚུ་གུ་ལྷོདཔ་ད་ལུ་ཏེ་གནོད་པ་འདི་ཧོལ་ཀོ་མིའུ་ནི་ཊི་ནང་ཕོགཔ་མས་པ་ལགས། གནོད་པ་འདི་ཧོལ་ཀོ་མིའུ་ནི་ཊི་ནང་ཡོདཔ་ད་ལུ་ཨ་ནི་ཚུ་ཨ་ཙི་ཙི་སི་ཊི་གི་ཁ་ཐུག་ལས་ཕོ་ལོ་ཨཔ་ཅིག་འབད་མོ་ནི་ཊར་ཅིག་འབད་གནང་སྦེ་འབད་བ་ཅིན་ཏེ་བཀའ་དྲིན་ཆེ་ནི་མས། ཏེ་ཨ་ནི་འབདཝ་ད་ལུ་ང་བཅས་ནཱ་ཀོ་མིའུ་ནི་ཊི་ནང་སྡོད་མི་འདི་ཚུ་ལུ་ད་ང་བཅས་སླབ་ས་ག་ཏེ་མིན་ནུག་སྨོ། ད་སི་ཊི་གིས་ཨ་ནི་བཟུམ་ཅིག་མོ་ནི་ཊར་འབད་དེ་ལས་ཀ་ནེཀཊ་མ་འབད་མི་འདི་ཚུ་འབད་བཅུག་འབད་ཐབས་ཀྱི་ལམ་ལུགས་ཅིག་བསྟེན་འབད་བ་ཅིན་ཏེ་ཨ་ནི་པོརོབ་ལེམ་འདི་གནམ་མེད་ས་མེད་ཅིག་སྦོམ་ཅིག་མིན་ནུག། སོལਵ་འགྱོ་ཚུགས་ནི་མས་ཟེར་བའི་གི་ང་བཅས་ཀྱིས་ཨ་ནི་མནོ་བསམ་ཨིན། ད་ཨ་ནི་ཆབ་གསང་གི་དྲིམ་འདི་ཧེ་མ་འབད་བ་ཅིན་ཨ་ནི་གཟའ་ཉིམ་ཟླཝ་ཨ་ནི་བཟུམ་ཅིག་ནང་ཨ་ནི་འོང་ནི་ཡོད་པ་ལགས། ཏེ་ད་རེས་ནངས་པ་འབད་བ་ཅིན་འདི་གཟའ་ཉིམ་ཟླཝ་ཟེར་མིན་ནུག་ལགས། དྲོ་པ་ཉི་མ་དེ་ལས་ཉི་མ་ཕྱི་རུ་ཁམས་ཅིག་ཁར་དེ་ལས་ནུབ་མོ་ཨ་ནི་བཟུམ་ནང་ཡང་བཏངམ་མས་ལགས། ཏེ་ཨ་ནཱ་ཕྱི་ཁ་ལས་ཁྱིམ་ནང་ལས་སྒོ་ཁར་ཐོནམ་ཅིག་ར་པ་དྲིམ་གྱིས་འབད་ར་མི་ཚུགས་པས་ལགས། ད་ནཱ་གི་ཨ་ནི་ད་སེབ་ཊིག་ཊེངཀ་གི་ཨ་ནི་དྲིམ་འདི་མནམ་སྟེ་ལོ་གསུམ་ལྷགཔ་ཅིག་ཡར་སོ་ཞུ་ནི་ལགས། ནཱ་ལས་སི་ཝ་རེཇ་པོརོ་པར་མེད་པ་ལགས། ཨ་ནི་སེབ་ཊིག་ཊེངཀ་གི་ཨ་ནི་མེད་ནི་འདི་གིས་ད་ཊེངཀ་ནང་ལས་ཨོ་ཝར་ཕློ་འགྱོ་ག་ལས་ག་ར་ང་བཅས་ཁྱིམ་གྱི་ལྟག་ལས་མར་ཐོན་སྦེ་སྦེ་ཏེ་འདི་གིས་སྦེ་ཏེ་དྲིམ་གྱིས་མ་པ་ར་འབད་མ་ཚུགས་པས་ལགས། ཨོ་ཝར་ཕློ་འདི་ཚུ་འོངམ་ད་ལུ་ག་ར་ལམ་ཝེཊ་འགྱོ་སྦེ་དེ་ལས་ནཱ་ལས་ཕར་སི་ཀུལ་ཨ་ལུ་འགྱོ་མི་ལེ་ཤ་ཡོད། མི་ཨ་རྒས་ཨང་རྒས་ཡར་དང་མར་འགྱོ་མི་མི་གནམ་མེད་ས་མེད་ལགས། ཏེ་ཁྱིམ་ནང་རེནཊ་སྡོད་མི་འདི་ཚུ་སྒོ་ཅོག་བསྡམ་བསྡམ་ས་སྡོད་དགོ་པས་ལགས། ག་ར་ཏེ་ཧེལཐ་ཀོན་ཤཱས་སྦེ་སྡོད་དགོ་པས། ཏེ་ཨ་ལུ་ཆུང་ཀུ་ལེ་ཤ་འདུག། ཏེ་འདི་དང་བསྟུན་བའི་གི་ཏེ་ད་ཨིན་ཝའི་རོན་མེནཊ་ལུ་ཏེ་གནམ་མེད་ས་མེད་གནོད་པས་སྨོ་ལགས། ད་རེས་འདི་བཟུམ་མའི་སྟབས་མ་བདེཝ་འདི་རྒོདཔ་བྱ་ཁ་རྐྱངམ་ཅིག་ཨིན་རུང་ཁྲོམ་སྡེ་གི་ས་གོ་ཐེམ་ཐད་ཀར་ལས་ཕར་གནམ་བྱཱར་རན་ཆད་ར་བཙོག་ཆུ་ལུད་པའི་དཀའ་ངལ་ཚུ་ཐོན་དོ་ཡོདཔ་ཨིན། ཏེ་ཐིམ་ཕུག་ཁྲོམ་སྡེ་གིས་བཀོད་མི་ནང་མི་ཚུ་གིས་གོ་ལ་དང་གཙང་རས་དེ་ལས་སོ་ཡི་ཕྱགས་སྙིགས་ཚུ་ག་མནོ་ས་བཀོ་མི་དང་ཐབ་ཚང་ནང་གི་བཙོག་དོང་ཚུ་བཙོག་ཆུའི་ལམ་ལུགས་ནང་མཐུད་དོ་ཡོདཔ་ལས་འདི་ཚུ་གིས་བཙོག་ཆུའི་ལམ་ལུགས་ཚུ་བསུབས་ཏེ་བཙོག་ཆུ་ལུདཔ་མས་ཟེར་ཨིན་མས། ཁྲོམ་སྡེ་གིས་བཀོད་མི་ནང་སྟབས་མ་བདེཝ་འཕྲལ་འཕྲལ་ར་ཐོན་སའི་ས་གོ་ཚུ་ནང་ཆུ་དུང་ཆུང་ཀུ་ཚུ་གི་ཚབ་ལུ་ཆུ་དུང་སྦོམ་ཚུ་བཙུགས་དོ་ཡོད་རུང་ཁྲོམ་གྱི་ས་གོ་ནང་འབད་བ་ཅིན་གློག་ཐག་དང་རྒྱུན་ལམ་ལེ་ཤ་ཡོདཔ་ལས་བཙོག་ཆུ་ལུདཔ་ད་ལུ་ཕྱགས་སྙིགས་ལས་བརྒལ་འབད་ཐབས་གཞན་མིན་འདུག་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་པདྨ་གསལ་སྒྲོན་དང་པདྨ་དབང་མོ་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། བློན་ཆེན་གྱིས་ལྟ་བཤལཔ་ཡར་སེང་འབད་དགོ་པའི་གི་བཀོད་རྒྱ་གནང་མི་དང་འཁྲིལ་ཏེ་ལྟ་བཤལ་ལས་ཁུངས་ཀྱིས་ལོ་གཅིག་ནང་ལུ་རྒྱལ་ཁབ་ནང་ལྟ་བཤལཔ་འབུམ་གསུམ་འོང་བཅུག་ནི་གི་དོན་ལུ་དང་ལེན་འཆར་གཞི་བརྩམ་དོ་ཡོདཔ་ཨིན་མས། ཏེ་ད་རུང་ལས་ཁུངས་ཀྱིས་ས་མཚམས་ཁྲོམ་ཁ་ལས་འོང་མི་ལྟ་བཤལཔ་ཚུ་ལས་ཡུན་བརྟན་གོང་འཕེལ་གྱི་འཐུས་བསྡུ་མི་དེ་གི་ཐད་ཁར་ལུ་ཡང་བསྐྱར་ཞིབ་འབད་དོ་ཡོདཔ་སྦེ་བཤད་ཅི། ཏེ་གནད་དོན་དེ་ཡང་གཞུང་གི་ཁས་བླངས་གསལ་བསྒྲགས་ཚུ་གི་གྲས་ལས་གཅིག་ཨིན་མས། ལྟ་བཤལ་ལས་ཁུངས་ཀྱིས་ལྟ་བཤལཔ་ཡར་སེང་འབད་ནི་གི་དོན་ལུ་ཚོགས་ཆུང་དང་ཡན་ལག་ཚོགས་ཆུང་གཉིས་གཞི་བཙུགས་འབད་ནུག། ཚོགས་ཆུང་ཚུ་ནང་ལྟ་བཤལ་ལས་སྡེ་ནང་ལུ་འབྲེལ་བ་ཡོད་མི་ཚུ་གིས་གྲལ་ཁར་གཏོགས་ཡོདཔ་ཨིན་མས། ཏེ་འཕྲལ་ཁམས་ཅིག་ཁར་ཚོགས་ཆུང་གིས་ལྷོ་ཕྱོགས་ཀྱི་ས་མཚམས་རྫོང་ཁག་ཚུ་ནང་ལྟ་སྐོར་འབད་དེ་ཡོདཔ་ད་དེའི་སྒང་ས་གནས་ཀྱི་འབྲེལ་བ་ཡོད་པའི་མི་ངོམ་ཚུ་དང་གཅིག་ཁར་ཞལ་འཛོམས་ཡང་ཚོགས་ནུག། ཨིན་རུང་ལྟ་སྐོར་དེ་གི་སྐོར་ལས་གྲུབ་འབྲས་ག་དེ་སྦེ་ཐོན་ཡི་ག་གི་སྙན་ཞུ་ཐོབ་མ་ཚུགསཔ་ཨིན། དེ་དང་གཅིག་ཁར་འབྲུག་རྒྱང་བསྒྲགས་ཀྱིས་ལྟ་བཤལཔ་དང་ལྟ་བཤལ་ལམ་སྟོན་པ་ཚུ་དང་གཅིག་ཁར་འབྲེལ་བ་འཐབ་པའི་སྐབས་ཁོང་ཆ་ཁྱབ་ཀྱིས་རྒྱལ་ཁབ་ནང་ལྟ་བཤལཔ་ཡར་སེང་འབད་དགོ་པ་ཅིན་ག་དེ་སྦེ་འབད་དགོཔ་ཨིན་ནའི་སྐོར་ལས་བསམ་འཆར་ཚུ་བཤད་ཅི། ཏེ་ཨ་ཙི་ཅིག་མགྱོནམ་འོང་ནི་ལུ་གནམ་མེད་ས་མེད་ཐོ་ཕོག་ཅི་ཟེར་ཞུ་ནི་ལགས། ག་སྨོ་ཟེར་བ་ཅིན་ང་བཅས་ད་ང་གིས་ལྟ་བཤལ་ནང་ལཱ་འབད་དེ་ཅིག་ལོ་ཁལ་ལང་དོ་ལགས། ཏེ་ཨིན་རུང་ཧེ་མ་གི་དང་ཕྱད་པ་ཅིན་ང་བཅས་མགྱོནམ་རེ་ཚར་གཉིས་ཚར་གཅིག་ལས་ཐོབ་ར་མ་ཚུགས་ལགས། ཏེ་ད་ང་བཅས་ཀྱི་རེ་བ་འདི་འབད་བ་ཅིན་ཏེ་ད་ཤུལ་ལས་སང་ཕོད་གཞེས་ཕོད་ལས་ཕར་ཏེ་མགྱོནམ་ན་ཧིང་བ་དུས་ཅི་དྲགཔ་དུས་ཅི་བ་སང་ཕོད་དྲགཔ་སྦེ་ཏེ་ད་མ་འོངས་པའི་ཐོན་འོང་ཟེར་མནོ་བའི་གི་རེ་བ་གནམ་མེད་ས་མེད་སྦོམ་ཡོད་ཟེར་ཞུ་ནི་ལགས། it would be much, much better. གཞུང་གི་ལྟ་བཤལཔ་ཚུ་གི་དོན་ལས་ཡུན་བརྟན་གོང་འཕེལ་གྱི་འཐུས་འདི་ལོ་བཞི་དང་ལྔ་དེ་ཅིག་གི་ཧེ་མ་ང་འབྲུག་ལུ་འོང་པའི་སྐབས་ཡོད་དོ་བཟུམ་ཅིག་ལུ་མར་ཕབ་འབད་ཚུགས་པ་ཅིན་དྲག་ནི་མས། དེ་སྦེ་འབད་ཚུགས་པ་ཅིན་ཤུལ་མའི་ལྟ་བཤལཔ་འོང་མི་དུས་ཚོད་ཁར་ལྟ་བཤལཔ་ལེ་ཤ་ཐོན་འོང་ཟེར་མནོཝ་མས། The next season. Have been a little surprised. ནཱ་ལུ་ལྟ་བཤལཔ་དེ་ཅིག་ར་མེདཔ་ལས་ང་བཅས་ཡང་ཧ་ལས་ཡི། དེ་བཟུམ་སྦེ་ང་བཅས་སྡོད་མི་ས་ཁོངས་འདི་ནང་ལུ་ཡང་ལྟ་བཤལཔ་དག་པ་ཅིག་ར་མེད། གནད་དོན་འདི་ཡང་ལྟ་བཤལཔ་ཚུ་གིས་འཐུས་སྦོམ་སྦེ་སྤྲོད་དགོ་ནི་དེ་གིས་ཨིནམ་འོང་ནི་མས་ཟེར་མནོཝ་མས། Tourist fee that's being charged. ད་རུང་ལྟ་བཤལཔ་ཚུ་གིས་ད་ལྟོ་ཡོད་མི་ཡུན་བརྟན་གོང་འཕེལ་གྱི་འཐུས་འདི་མར་ཕབ་འབད་བ་ཅིན་ཁོང་ཆ་ཁྱབ་འབྲུག་ལུ་ལོག་སྟེ་འོང་ནི་གི་འཆར་གཞི་ཡོད་ཟེར་བཤད་ཅི། ཏེ་ཕྱི་འབྲེལ་དང་ཕྱི་ཚོང་བློན་པོ་ཌི་ཨེན་གདུང་རྒྱལ་གྱིས་གསུངས་མི་ནང་ལྷན་ཁག་གི་ཧོངས་ལས་རྒྱལ་ཁབ་ནང་ལྟ་བཤལཔ་ཡར་སེང་འབད་ནིའི་དོན་ལུ་ཕྱིའི་རྒྱལ་ཁབ་ཚུ་ནང་ཡོད་པའི་འབྲུག་པའི་གཞུང་ཚབ་ཡིག་ཚང་ཚུ་ནང་ལས་དང་ལེན་འཆར་གཞི་དང་རྒྱབ་སྣོན་ཚུ་བསྡུ་དོ་ཟེར་ཨིན་མས། དེ་ཡང་བློན་ཆེན་གྱི་བཀོད་རྒྱ་ནང་ལུ་རྒྱལ་ཁབ་ནང་ལྟ་བཤལཔ་ཡར་སེང་འབད་ནིའི་དོན་ལས་ཕྱི་འབྲེལ་དང་ཕྱི་ཚོང་ལྷན་ཁག་ལུ་ཕྱི་རྒྱལ་ལས་ཕར་ཡོད་མི་འབྲུག་པའི་གཞུང་ཚབ་ཡིག་ཚང་ཚུ་ལས་ཐབས་ལམ་ཚུ་ལེན་དགོཔ་སྦེ་བཀོད་དེ་ཡོད་མི་དང་འཁྲིལ་ཏེ་ཨིན་མས། དེ་དང་གཅིག་ཁར་འབྲུག་ལྟ་བཤལ་ལག་ལེན་ཚོགས་པ་གི་ཁྲི་འཛིན་དང་འཁྲིལ་བ་ཅིན་རྒྱལ་ཁབ་ནང་ལྟ་བཤལཔ་ཡར་དྲག་གཏང་དགོ་པ་ཅིན་ཐབས་ལམ་གཅིག་འདི་ལྟ་བཤལཔ་ཡུན་རིངམོ་སྦེ་སྡོད་མི་དང་ཨ་ལུ་ཚུ་ལུ་འཐུས་ཡངས་ཆག་འདི་ལོག་སྟེ་ར་ལག་ལེན་འཐབ་ནི་འདི་ཨིནམ་སྦེ་བཤད་ཅི། དེ་ཡང་ལྟ་བཤལ་ལས་ཁུངས་ཀྱིས་ལྟ་བཤལཔ་ཚུ་ལུ་འཐུས་ཡར་སེང་མ་འབད་བའི་ཧེ་མ་འཐུས་ཡངས་ཆག་འབད་དེ་ཡོདཔ་ཨིན་མས། ཏེ་དེའི་སྒང་ལྟ་བཤལཔ་ཚུ་རྒྱལ་ཁབ་ནང་ཞག་དགུ་ལས་ལྷག་སྟེ་སྡོད་པ་ཅིན་འཐུས་བརྒྱ་ཆ་50་ཕབ་ཆག་འབད་དོ་ཡོདཔ་མ་ཚད་ཞག་15་ལས་ལྷག་སྟེ་སྡོད་མི་ཚུ་གིས་འཐུས་མ་པ་ལས་སྤྲོད་མ་དགོཔ་སྦེ་འདུག། དེ་བཟུམ་སྦེ་ལྟ་བཤལཔ་སྡེ་ཚན་གཅིག་ནང་མི་10་ལས་ལྷག་སྟེ་འོང་མི་ཚུ་ཡང་འཐུས་ཡངས་ཆག་བརྒྱ་ཆ་50་དང་སྡེ་ཚན་ནང་ལུ་མི་15་ལས་ལྷག་སྟེ་འོང་པ་ཅིན་ཁོང་ཆ་ཁྱབ་ལུ་འཐུས་མ་ཕོགཔ་སྦེ་ཨིན་མས། ཏེ་ན་ཧིང་ལྟ་བཤལཔ་ཚུ་ལུ་ཡུན་བརྟན་གོང་འཕེལ་གྱི་འཐུས་ཡར་སེང་འབད་བའི་ཤུལ་རྒྱལ་ཁབ་ནང་ལྟ་བཤལཔ་89000་འོང་མི་དེ་གིས་གཞུང་ལུ་འོང་འབབ་ཡུ་ཨེསི་ཌོ་ལར་ས་ཡ་22་དེ་ཅིག་བཟོ་ཚུགས་ནུག། དེ་དང་གཅིག་ཁར་སྤྱི་ལོ་2018་ལུ་ཡང་རྒྱལ་ཁབ་ནང་ལྟ་བཤལཔ་འབུམ་གསུམ་ལྷགཔ་ཅིག་འོང་མི་དེ་གིས་གཞུང་ལུ་འོང་འབབ་ཡུ་ཨེསི་ཌོ་ལར་ས་ཡ་26་ལྷགཔ་ཅིག་བཟོ་ཚུགས་ཏེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལ་མ་གིས་སྙན་ཞུ་ཕུལཝ་ཨིན། ད་གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། མི་དབང་རྒྱལ་ཡུམ་རྡོ་རྗེ་དབང་མོ་མཆོག་གིས་ཁ་ཙ་ཐིམ་ཕུག་ལུ་སྦེ་ཀུ་ཝེཊ་གི་རྒྱལ་ཡོངས་དུས་ཆེན་དང་རང་དབང་གི་ཉིནམ་བརྩི་སྲུང་ཞུ་ས་ལུ་དབུ་བཞུགས་གནང་ཡི། རྒྱལ་གཞུང་དངུལ་ལས་དབང་འཛིན་གྱིས་དངུལ་ཁང་ཚུ་ནང་ལས་སྐྱིན་འགྲུལ་གྱི་སྐྱེད་ཀྱི་ཉུང་མཐའི་ཚད་གཞི་དེ་དུམ་གྲ་ཅིག་ཡར་སེང་འབད་ནུག། ལྟ་བཤལ་ལས་ཁུངས་ཀྱིས་ལོ་གཅིག་ནང་ལུ་རྒྱལ་ཁབ་ནང་ལྟ་བཤལཔ་འབུམ་གསུམ་འོང་བཅུག་ནི་གི་དོན་ལུ་དང་ལེན་འཆར་གཞི་ཚུ་བརྩམ་དོ་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་དང་གནངས་ཚེ་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་དང་ཤར་དང་ནུབ་དེ་ལས་བྱང་ཁ་ཐུག་གི་ས་གནས་ལ་ལུ་ཅིག་ནང་ལུ་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གཞི་ཚད་འབད་བ་ཅིན་རྒྱལ་ཁབ་ཀྱི་ནུབ་དང་བྱང་དེ་ལས་དབུས་ཕྱོགས་ཀྱི་ས་ཁ་མཐོ་ས་ལས་ཕར་ཕྱི་རུ་ཁམས་ལས་ཆརཔ་དང་ཁཝ་ཨ་ཙི་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་བཟུམ་སྦེ་ལྷོ་ཁ་ཐུག་གི་ས་གནས་ཚུ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་བཀོད་ནུག། ཏེ་དེ་དང་གཅིག་ཁར་ཉིནམ་གསུམ་གྱི་རིང་རྒྱལ་ཁབ་ཀྱི་ནུབ་དང་བྱང་དེ་ལས་དབུས་ཕྱོགས་ཁ་ཐུག་གི་ས་གནས་ཚུ་ནང་ལུ་རླུང་མ་ཡང་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་འཕྲོ་མཐུད་དེ་སྦེ་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་དང་པའི་ཚེས་12་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཁྱིམ་ཐོག་བཀབ་ནི་ལེགས་པའི་བསྟུན་གྲོས་འབད་ནི་ཞིང་ཁར་སོན་བཏབ་ནི་ཚུ་བཟང་མས། ཨིན་རུང་ཚོང་ལཱ་གསརཔ་འགོ་བཙུགས་ནི་དང་ཀླུ་མཆོད་ནི་ཀླུའི་བུམ་གཏེར་བཙུགས་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ལུ་དང་དྲོ་པ་ཆུ་ཚོད་9་དང་སྐར་མ་13་ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དང་པའི་གི་ཚེས་13་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངན་པའི་ཁར་དྲང་སྲོང་གཡང་འཁོར་ཡང་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་རབ་གནས་འབད་ནི་དང་ལྷ་སྲུང་གསོལ་ནི་ཕྱྭ་འགུགས་རྐྱབ་ནི་གོ་གནས་གསརཔ་བསྐོ་ནི་རིག་གནས་རྩལ་ལྷབ་ནི་སྡོད་གནས་སྤོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ཁྱིམ་གསར་པའི་ནང་འཛུལ་ནི་གཉེན་རྐྱབ་ནི་ཀླུ་མཆོད་ནི་ལམ་འགྲུལ་འབད་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་དང་དྲོ་པ་ཆུ་ཚོད་10་དང་སྐར་མ་25་ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ལས་རིམ་ཚུ་གོ་རིམ་བཞིན་དུ་སྦེ་གཟིགས་ཚུགས་ཟེར་ཞུ་ནི། བཀའ་དྲིན་ཆེ། འབྲུག་རྒྱལ་ཁབ་འདི་ནང་ལུ་ཨིན་ན་གཉིས་པ་གི་ཨིན་ཚེས་21འདི་དུས་ཆེན་ཁྱད་པར་འཕགས་པའི་གི་དུས་ཆེན་ཅིག་ཨིན་ཟེར་ཞུ་ནི། དུས་ཆེན་འདི་ང་བཅས་ར་སྤྱི་ནོར་དམ་པ་མི་དབང་མངའ་བདག་རིན་པོ་ཆེ་གི་འཁྲུངས་སྐར་དུས་ཆེན་གྱི་ཉིནམ་ཨིནམ་ལས་བརྟེན་ཁག་ཆེ་བའི་གི་ཉིནམ་ཅིག་ཨིན་ཟེར་ཞུ་ནི། དུས་ཅི་ངན་ལྷད་བཀག་སྡོམ་ལྷན་ཚོགས་ཁ་ཐུག་ལས་ཨིན་ཚེས་21འདི་རྒྱལ་ཡོངས་ངན་ལྷད་བཀག་སྡོམ་གྱི་ཉིནམ་སྦེ་བརྩི་སྲུང་འབདཝ་ཨིན་མས་ཟེར་ཞུ་ནི། ཉིནམ་འདི་ནང་བརྗོད་དོན་འདི་དྲང་སྤྱོད་འདི་གོང་འཕེལ་དང་བདེ་སྐྱིད་ཀྱི་གཞི་རྩ་སྦེ་བརྩིཝ་ཨིན་མས་ཟེར་ཞུ་ནི། དྲང་སྤྱོད་ཡར་རྒྱས་གོང་འཕེལ་དང་རྒྱུ་ནོར་ལོངས་སྤྱོད་ཚུ་ཕུན་སུམ་ཚོགས་ཏོག་ཏོ་སྦེ་འོང་དགོ་པ་ཅིན་གཙོ་བོ་ར་དྲང་སྤྱོད་འདི་ཨིནམ་ལས་བརྟེན་ཏེ་དེ་ཡང་དྲང་བདེན་དང་དྭངས་གསལ་ཚུལ་མཐུན་ཚུ་འགྱུར་བ་མེདཔ་སྦེ་མཛད་ནི་འདི་ཁག་ཆེ། ང་བཅས་ར་ཆ་ཁྱབ་ཀྱིས་དྲང་སྤྱོད་འདི་ལག་ལེན་འཐབ་པ་ཅིན་མི་མང་གི་བློ་གཏད་མ་ཚད་མཉམ་འབྲེལ་དང་གསར་གཏོད་ཡུན་བརྟན་གྱི་འགྱུར་བ་ཚུ་ལེགས་ཤོམ་སྦེ་འབྱུང་ནི་ཨིན། གལ་སྲིད་དྲང་སྤྱོད་འདི་ལག་ལེན་མ་འཐབ་པ་ཅིན་མི་སྡེ་གོང་འཕེལ་ལུ་ཐོ་ཕོགཔ་མ་ཚད་རྒྱུ་ནོར་ལོངས་སྤྱོད་ཚུ་ཡང་ཕུན་སུམ་ཚོགས་ཏོག་ཏོ་སྦེ་སྤྱོད་མི་ཚུགས་ནི་ཨིནམ་ལས་བརྟེན་ཏེ་ང་བཅས་ར་ཆ་ཁྱབ་ཀྱིས་དྲང་སྤྱོད་འདི་ག་དེ་དྲག་དྲག་ལག་ལེན་འཐབ་སྟེ་ཉམས་སུ་ལེན་པ་ཅིན་མ་འོངས་པའི་དམིགས་དོན་ཚུ་ལེགས་ཤོམ་སྦེ་འགྲུབ་ནི་དང་ཕྱག་ལཱ་ཚུ་ག་ཅི་ར་གནང་རུང་དྲང་བདེན་ཐོག་ལས་མཛད་ཚུགས་པ་ཅིན་ཡུན་བརྟན་གོང་འཕེལ་གྱི་དམིགས་ཡུལ་རྒྱབ་སྣོན་འབད་ནི་དང་ཡང་དག་པ་འགྱུར་བ་ཚུ་གི་མདུན་བསྐྱོད་ལེགས་ཤོམ་སྦེ་འབྱུང་ཚུགསཔ་ཨིན་ཟེར་ཞུ་ནི། ད་ཁྱད་པར་འཕགས་པ་གི་ཉིནམ་བརྩི་སྲུང་འབདཝ་དང་འབྲེལ་ཏེ་འབྲུག་མི་ཡོངས་ལུ་ཉིནམ་འདི་ལུ་བཀྲ་ཤིས་བདེ་ལེགས་ཡོད་ཟེར་ཞུ་ནི། ལགས། ད་ད་རིས་ང་བཅས་ར་ངན་ལྷད་བཀག་སྡོམ་ལྷན་ཚོགས་ང་བཅས་ར་རྩ་ཁྲིམས་ཆེན་པོའི་གི་གཙུག་སྡེ་ཏེ་ང་བཅས་ར་རྩ་ཚན་27པ་ལྟར་དུ་སྦེ་ད་ལྟོ་ཚུན་ཚོད་གཞི་བཙུགས་མཛད་པའི་གི་ཉིནམ་ལས་འགོ་བཙུགས་ཏེ་ང་བཅས་ར་རྒྱལ་ཁབ་འདི་ནང་ལུ་ག་ཅི་གི་ཐད་ལས་འབད་རུང་ངན་ལྷད་རྩ་མེད་བཏང་ནི་དང་ངན་ལྷད་ཀྱི་ཕྱག་ལཱ་འདི་ཚུ་མར་ཕབ་ནི་གི་བརྩོན་ཤུགས་དང་ཐབས་ལམ་སྟོན་གནང་མི་འདི་ལུ་ཡང་ཏེ་ངལ་ར་དང་ཡིད་ཆེས་ཡོད་ཟེར་ཞུ་ནི་ལགས། འདི་འབདཝ་ལས་བརྟེན་ད་ང་བཅས་ར་ལྷན་ཚོགས་རྐྱངམ་གཅིག་གི་འགན་ཁུར་ལུ་བཀལ་དཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་རྒྱལ་ཁབ་ནང་ལུ་ད་ངན་ལྷད་འདི་ཏེ་རྩ་དང་སྤུ་ལས་ར་རྩ་མེད་འགྱོ་མི་ཚུགས་ཟེར་མི་འདི་ང་བཅས་ར་མི་རྣམས་ཀུན་གྱིས་མཁྱེན་ཟེར་ཞུ་ནི། འདི་འབདཝ་ལས་བརྟེན་ཏེ་གིས་སྦེ་ད་ལྷན་ཚོགས་ཀྱིས་ད་འདི་ནང་ལུ་ཕྱག་ལཱ་འདི་ཚུ་འདྲ་མིན་སྣ་ཚོགས་མཛད་དེ་གིས་སྦེ་ངན་ལྷད་འདི་རྩ་མེད་བཏང་ནི་དང་ངན་ལྷད་འདི་གི་གཞི་འགྱམ་འདི་བཙུགས་དཔ་འདྲཝ་ཅིག་འབད་བ་ཅིན་ཉེན་ཁ་ག་དེམ་ཅིག་ཡོད་ག་ཏེ་འདི་ཚུ་གི་གོ་བ་བརྡ་སྤྲོད་འདི་ཚུ་སྤེལ་བ་སྤེལཝ་བཞིན་དུ་ཡོད་ཟེར་ཞུ་ནི་ལགས། ད་དུས་ཅི་ལས་འབད་བའི་སྒང་ལས་ང་བཅས་ར་ངན་ལྷད་བཀག་སྡོམ་ལྷན་ཚོགས་ཀྱི་གཙུག་སྡེ་གི་ཁ་ཐུག་ལས་སྦེ་ང་བཅས་ར་དཔལ་མི་དབང་མངའ་བདག་རིན་པོ་ཆེ་མཆོག་གི་འཁྲུངས་སྐར་དུས་སྟོན་དང་གཅིག་ཁར་ལུ་ང་བཅས་ར་གི་རྒྱལ་ཡོངས་ཀྱི་གནས་ཚད་ནང་ལུ་ཏེ་ངན་ལྷད་བཀག་སྡོམ་གྱི་ཉིནམ་བརྩི་སྲུང་ཞུ་ནི་གི་ཐུགས་ཐག་བཅད་དེ་གིས་སྦེ་ཐབས་ལམ་གསརཔ་སྟོན་གནང་མི་འདི་ལུ་ཡང་ཏེ་ངལ་ར་དང་ཡིད་ཆེས་ཡོད་ཟེར་ཞུ་ནི་ལགས། ད་འདི་བཟུམ་སྦེ་ར་ཏེ་ང་བཅས་ར་རྒྱལ་ཁབ་ཆེ་འབྲིང་ཆུང་གསུམ་མེདཔ་ངན་ལྷད་འདི་གིས་སྦེ་ག་དེམ་ཅིག་མེདཔ་བཏང་ནུག་ག། ངན་ལྷད་འདི་གིས་སྦེ་རྒྱལ་ཁབ་ནང་ལུ་ཕྱག་ལཱ་འདི་ཚུ་སྤུས་ཚད་མེད་པར་ཐལ། ངན་ལྷད་འདི་གིས་སྦེ་ང་བཅས་ར་མི་རྣམས་ཀུན་ལུ་ཞི་བདེ་མེད་པར་འགྱོ་མི་འདི་ཚུ་ཡང་ཏེ་ང་བཅས་ར་ག་ར་གིས་དཔེ་གཞན་ཁ་ལས་ཕར་མཇལ་བ་མཇལཝ་བཞིན་དུ་ཡོད་ཟེར་ཞུ་ནི་ལགས། ད་འདི་འབདཝ་ལས་བརྟེན་ཏེ་གིས་སྦེ་ད་དུས་ཅི་ང་བཅས་ར་རྒྱལ་ཡོངས་ཀྱི་གནས་ཚད་ནང་ལུ་ང་བཅས་ར་ད་ལྷན་ཚོགས་ཀྱི་ཁ་ཐུག་ལས་སྦེ་ཏེ་རྒྱལ་ཡོངས་ཀྱི་ཏེ་ངན་ལྷད་བཀག་སྡོམ་ཉིནམ་བརྩི་སྲུང་ཞུཝ་དང་འབྲེལ་ཏེ་གིས་སྦེ་དཔལ་མི་དབང་མངའ་བདག་རིན་པོ་ཆེ་ལུ་གུས་བཏུད་བཟུམ་ཅིག་སྦེ་ད་ཉིནམ་འདི་གི་བརྗོད་དོན་ནི་གོང་འཕེལ་དང་བདེ་སྐྱིད་ཀྱི་དོན་ལུ་དྲང་སྤྱོད་ཟེར་མི་འདི་ག་དེ་དྲག་དྲག་ཡར་དྲག་བཏང་ནི་གི་དོན་ལུ་ང་བཅས་ར་ག་ར་གིས་ལྷན་ཚོགས་ལུ་རྒྱབ་སྐྱོར་ཕུལ་དགོཔ་དང་ང་བཅས་ར་ག་ར་གིས་ར་འབད་དེ་འབད་རུང་ངན་ལྷད་ཀྱི་གདོང་ལེན་ལུ་ག་དེ་དྲག་དྲག་ང་བཅས་ཀྱིས་རྩ་མེད་བཏང་ནི་གི་ཏེ་གདོང་གྲོགས་མཛད་དགོཔ་འདི་ཁག་ཆེ་ཟེར་ཞུ་ནི། ཏེ་འདི་འབདཝ་ལས་བརྟེན་ང་བཅས་ར་རྒྱལ་ཁབ་འདི་ད་སྔོན་བྱོན་རྒྱལ་བ་གོངམ་ཚུ་གི་ཐུགས་སྨོན་དང་འཁྲིལ་རྒྱལཔོ་རིམ་བྱོན་ཚུ་གི་སྐུ་བསོད་དབང་ཐང་ལས་བརྟེན་ཏེ་གིས་སྦེ་ད་ལྟོ་ཚུན་ཚོད་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་གཞི་རྩ་འདི་ལུ་གནས་ཏེ་གིས་སྦེ་ཡོད་མི་འདི་ད་ལས་ཕར་ར་འབད་དེ་འབད་རུང་གོང་ལས་གོང་དུ་འཕེལ་ནི་དང་མི་དབང་མངའ་བདག་རིན་པོ་ཆེ་གིས་ང་བཅས་ར་རྒྱལ་ཁབ་ཀྱི་མི་ཚེ་འདི་རྒྱལ་ཁབ་ཀྱི་ནང་ལས་ཕར་གྱི་ང་བཅས་ར་བསྐལ་པ་ཇི་སྲིད་མ་སྟོངས་ཀྱི་བར་དུ་ལུ་བདེ་སྐྱིད་ཀྱི་ངང་ལུ་ཏེ་སྡོད་བཅུག་ནི་གི་ཏེ་ཐབས་ལམ་སྟོན་མི་འདི་ལུ་ཏེ་ག་དེ་དྲག་དྲག་རྒྱབ་སྐྱོར་ཕུལ་དགོ་ཟེར་ཞུ་ནི་ལགས། བཀའ་དྲིན་ཆེ། བཀྲ་ཤིས་ཁོང་གསལ་གྱི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་རིས་ཀྱི་ལས་རིམ་འདི་ཨིན་པ་ཅིན་ང་བཅས་དུས་ཚོད་ཅིག་ཁ་ལས་སྤྱི་ཚོགས་བཞི་པའི་གི་མི་རྗེ་བློན་ཆེན་ལས་འགོ་བཙུགས་བློན་པོ་ལྷན་རྒྱས་དེ་བཟུམ་སྦེ་ལྡོག་ཕྱོགས་འགོ་ཁྲིདཔ་ཚུ་ལུ་གོ་སྐབས་ཕུལ་ཏེ་གིས་སྦེ་རྒྱལ་ཁབ་ནང་སྟབས་མ་བདེཝ་ག་ཅི་ཡོད་ག་སྟབས་མ་བདེཝ་ཚུ་སེལ་དགོ་པ་ཅིན་ལྷན་རྒྱས་ཚུ་གི་འཆར་སྣང་ཚུ་གུ་གཞི་བཟུང་དེ་གུ་འཆར་གཞི་བཅུག་ཚུགས་པའི་གི་དམིགས་གཏད་དེ་ལས་སྲིད་ཚོགས་ཀྱི་ཁས་བླངས་ཚུ་གུ་གཞི་བཟུང་སྟེ་གིས་སྦེ་དྲི་ལན་གྱི་ལས་རིམ་ཅིག་ཕུལ་བའི་བསྒང་ར་ཡོད་ཟེར་ཞུ་ནི་ལགས། ད་རིས་འབད་རུང་ལས་རིམ་འདི་དེ་སྦེ་ར་འགོ་འདྲེན་འཐབ་སྟེ་གིས་སྦེ་ཕུལ་དོ། ད་རིས་བཟུམ་ཅིག་འབད་བ་ཅིན་ང་ར་གི་སྐུ་མགྲོན་འདི་བཟོ་གྲྭ་ཚོང་ལས་དང་ལག་གཡོག་བློན་པོ་རྣམ་རྒྱལ་རྡོ་རྗེ་ནཱ་བཞུགས་ཏེ་གིས་སྦེ་ཡོད་ལགས། མི་རྗེ་གིས་དུས་ཚོད་བཏོན་དེ་བཟུམ་མའི་གི་གོ་སྐབས་བཟོ་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། དེ་བཟུམ་སྦེ་ད་རིས་ང་བཅས་ལྷན་རྒྱས་ཀྱི་གོ་གནས་བཞེས་ཏེ་གིས་སྦེ་རྒྱང་བསྒྲགས་ཀྱི་ལས་རིམ་ནང་འགོ་ཐོག་དང་པ་བྱོན་མི་ར་སེ་ཁོང་གསལ་གྱི་ལས་རིམ་ནང་བྱོན་པ་ལེགས་སོ་ཡོད་ཟེར་ཞུ་ནི་ལགས། ད་དང་པ་ར་སྤྱིར་བཏང་གི་དྲི་བ་ཅིག་སྦེ་ཞུ་དགོ་ནི་མས་ཟེར་ལགས། བཙག་འཐུ་གི་རིམ་པ་ནང་བཅའ་མར་གཏོགས་དང་པ་ཅིག་འཐུས་མི་སྦེ་བཙག་འཐུ་གྲུབ། དེ་གི་ནང་དོན་ནི་ལས་ལྷན་རྒྱས་ཀྱི་བདག་རྐྱེན་ཅིག་ཞུ། ད་རེས་ལྷན་ཁག་ཅིག་གི་བློན་པོ་སྦེ་ཕྱག་ཞུ་ནི་གི་གོ་སྐབས་ཐོབ་འབདཝ་ད་ལུ་ཐུགས་ཁ་ལུ་དགའ་ཚོར་ཅིག་ག་དེ་སྦེ་ར་བྱུང་ཡི་ག་ཟེར་ལགས། ལགས། བཀའ་དྲིན་ཆེ། སློབ་དཔོན་ཕུན་ཚོགས་དང་པ་ར་ཏེ་རྒྱང་བསྒྲགས་ལུ་དེ་བཟུམ་མའི་གི་ད་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་རིས་ང་ར་གིས་ད་ནཱ་གིས་གསུང་དོ་བཟུམ་སྦེ་ལགས། འདས་པའི་གི་ཏེ་ད་དང་བཙག་འཐུ་གི་ཏེ་ད་སྤྱི་ཚོགས་བཞི་པའི་གི་བཙག་འཐུ་ནང་ལུ་ཏེ་ད་འདེམས་ངོ་སྦེ་བཅའ་མར་གཏོགས། དེ་ནང་ལུ་ཏེ་ང་ར་གི་འདེམས་ཁོངས་ནང་ལས་ཏེ་ད་ངོས་ལེན་དང་རྒྱབ་སྐྱོར་མ་ཐོབ་ཐོབ་སྦེ་གནང་། ཏེ་དེ་ལས་བཙག་འཐུ་གྲུབ། ཏེ་ནཱ་ལྷོད། དེ་ལས་ད་ང་བཅས་ར་གི་ཚོགས་པ་འདི་གཞུང་སྐྱོང་གི་ཏེ་ད་འགན་ཁུར་ཅིག་འབག། དེ་ནང་ལས་ཏེ་ད་ང་ར་ལུ་ཡང་ཏེ་ད་ལྷན་ཁག་ཅིག་གི་ཏེ་ད་ལྷན་རྒྱས་ཀྱི་ཏེ་ད་གོ་གནས་ཅིག་གནང་འབདཝ་ད་ལུ་ང་ར་གིས་ཏེ་ད་ཐད་ཀར་དུ་དང་པ་ར་ང་ར་གི་འདེམས་ཁོངས་ཀྱི་ཏེ་ད་རྒྱབ་སྐྱོར་པ་ཡོངས་ལུ་ཏེ་ད་བཀའ་དྲིན་དགའ་ཚོར་ཧིང་ལས་ར་ཡོད། དེ་ནང་ལས་ད་ང་བཅས་ར་གི་ད་རེས་ཀྱི་གཞུང་སྐྱོང་ལུ་ཏེ་ད་གནམ་མེད་ས་མེད་ཀྱི་ད་འགན་ཁུར་ཏེ་ད་ཁག་ཆེ་ཤོས་དཔལ་འབྱོར་གྱི་ཏེ་ད་གནས་སྟངས་འདི་ཏེ་ད་ལེགས་བཅོས་འབད་དགོ་པའི་གི་ཏེ་ད་གཞི་རྩ་གུ་ལུ་སྦེ་ང་བཅས་ཀྱིས་བསྐུལ་བསྒྲགས་འདི་དེ་སྦེ་འབད་དེ་ཨིན་ལགས། ཏེ་དེ་འབདཝ་ད་རེས་ང་བཅས་ར་ལུ་འགན་ཁུར་སྦོམ་སྦེ་ཕོག་སྟེ་འབདཝ་ད་ལུ་ང་ར་གིས་ཏེ་ད་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ཏེ་ད་གནམ་མེད་ས་མེད་ཏེ་ད་དེ་ནང་ལུ་ཡང་འགན་ཁུར་མ་ཧེ་དེ་ཅིག་ཡོད་ལགས། ཏེ་དེ་ལུ་ཏེ་ད་ཐུགས་གཏད་དེ་གིས་སྦེ་ཏེ་གཞུང་གི་དབུ་ཁྲིདཔ་གིས་ཐུགས་གཏད་དེ་གིས་སྦེ་ང་ར་ལུ་ཏེ་དེ་སྦེ་གོ་སྐབས་ཏེ་ད་འགན་ཁུར་ཏེ་གནང་མི་འདི་ལུ་ཡང་ཏེ་ང་ར་གིས་ནཱ་ལས་ཕར་ཅི་ལྕོགས་གང་ལྕོགས་སྦེ་ར་ཏེ་ད་ཕྱག་ཞུ་ནི་གི་དོན་ལས་ཏེ་ད་གྲ་སྒྲིག་ཡོད་ཟེར་ཞུ་ནི་ཨིན་ལགས། ལགས་བཀའ་དྲིན་ཆེ་ལགས་མི་རྗེ། ད་གཅིག་འདི་ང་བཅས་ར་མི་གཅིག་གིས་མི་ངོམ་གཅིག་གིས་འགོ་འདྲེན་འཐབ་སྟེ་གིས་སྦེ་སྟབས་མ་བདེཝ་ཚུ་སེལ་དགོ། དཀའ་ངལ་དང་འགན་ཁུར་དེ་ལས་རང་གི་ལྕོགས་གྲུབ་འདི་ཚུ་བལྟ་ཐོན་དགོ་པས་ཟེར་ཞུ་ནི་ལགས། ཨ་ནི་འབདཝ་ད་ད་རེས་ང་བཅས་རྒྱལ་ཁབ་ནང་ལུ་སྟབས་མ་བདེཝ་ལེ་ཤ་ཡོད་ལགས། སྟབས་མ་བདེཝ་ཚུ་གི་གཅིག་དེ་ལས་ལྷན་ཁག་གི་འགན་ཁུར་གཉིས་མི་རྗེ་ཁྱོད་ར་གི་འཆར་སྣང་ཚུ་མཐུན་འགྲིག་འབད་ཚུགསཔ་ཅིག་ག་དེ་སྦེ་གཟིགས་ཅི་ག་ཟེར་ལགས། ལགས། ད་ད་རེས་ནཱ་གིས་གསུང་དོ་བཟུམ་སྦེ་ལགས། ད་རེས་རྒྱལ་ཁབ་ཀྱི་སྟབས་མ་བདེཝ་ཟེར་རུང་ཏེ་ད་དཔལ་འབྱོར་འདི་ར་ཨིན་མས་ལགས། དཔལ་འབྱོར་མར་ཉམས་ཏེ་ད་དེ་སྦེ་ཉམས་དགོ་མི་འདི་ཏེ་ད་ཕྲང་ཞུ་དགོ་རུང་འདས་པའི་གི་ལོ་ནང་ལུ་ཏེ་ད་ནད་ཡམས་ལས་བརྟེན་ཏེ་གིས་ཏེ་ད་གདོང་ལེན་ང་བཅས་ར་གི་རྒྱལ་ཁབ་ནང་རྐྱངམ་ཅིག་མེན་མས་ལགས། འཛམ་བུ་གླིང་གི་གནས་ཚད་ནང་ར་ཏེ་ད་རྒྱལ་ཁབ་ག་ར་ཏེ་ད་ཨ་རྟག་འབད་བའི་གི་ཏེ་ད་ལཱ་འདི་གུ་འགྱོ་མ་བཏུབ། ཏེ་ད་སྒྲིག་གཞི་དང་ལམ་ལུགས་ག་ཅི་འབད་རུང་བསྒྱུར་བཅོས་འབད་ཞིནམ་ལས་ཏེ་ད་དེ་སྦེ་གནས་སྟངས་དང་འཁྲིལ་ཏེ་གིས་མཐུན་འགྲིག་འབད་དགོ་པའི་གི་གནས་སྟངས་གུ་ལུ་ཤར་འབདཝ་ད་ལུ་ང་བཅས་ར་གི་ནང་ལུ་ཡང་ཏེ་ད་ཚར་གཅིག་ནད་ཡམས་ལས་བརྟེན་ཏེ་གིས་ག་ར་སྒོ་བསྡམ་དགོཔ་ཐོན། ཚོང་ལས་ཚོང་དང་བཟོ་གྲྭ་ག་ཅི་གི་ཐད་ལས་འབད་རུང་ཏེ་ཚར་གཅིག་སྒོ་བསྡམ། རྒྱལ་ཁབ་ནང་ལུ་འོང་འབབ་འོང་སོ་གི་གཞི་ལྟ་བཤལ་ཨིན་མས། དེ་ཚུ་ཡང་ཏེ་ད་ག་ར་ཚར་གཅིག་སྒོ་བསྡམ་དགོཔ་ཐོན་འབདཝ་ད་ལུ་གནམ་མེད་ས་མེད་ཀྱི་ཏེ་ད་སྟབས་མ་བདེཝ་ཐོན་ཡི་ལགས། དེ་རེ་ང་བཅས་ར་གི་ཏེ་གཞུང་འདི་གིས་ད་ཨ་ནི་ཚུ་ཏེ་ད་ལོག་སྟེ་ར་ཏེ་ད་ང་བཅས་ཀྱི་དཔལ་འབྱོར་འདི་ཏེ་གནས་སྟངས་ཡར་དྲག་བཟོ་དགོ་པས་ཟེར། རྒྱལ་ཁབ་ནང་ལུ་མི་དབང་མངའ་བདག་རིན་པོ་ཆེ་གིས་དབུ་ཁྲིད་མཛད་མི་གི་འོག་ལུ་ཏེ་ད་ལེགས་བསྒྱུར་གྱི་གཞི་བསྒྱུར་གྱི་ཕྱག་ལཱ་མ་ཧེ་དེ་ཅིག་གནང་སྟེ་གིས་ཡོད་ལགས། ད་ཨ་ནི་ཚུ་ང་བཅས་ར་གིས་དེ་ལས་ད་དེ་བཟུམ་སྦེ་འཆར་གཞི་13 པའི་གི་གནས་ཡུན་ནང་ལུ་ང་བཅས་ར་གི་གཞུང་འདི་ཕོག་པས་ལགས། འཆར་གཞི་13 པའི་གི་ཏེ་ད་དམིགས་གཏད་གཙོ་བོ་ར་ཏེ་ང་བཅས་ར་གི་རྒྱལ་ཁབ་འདི་ཏེ་ད་ནཱ་ལས་ཕར་ལོ་ངོ་ལྔ་དེ་ཅིག་གི་རྒྱབ་ལས་2029 དེ་ཅིག་ལས་ལགས་འོང་འབབ་ཆེ་བའི་གི་ཏེ་ད་ཡར་རྒྱས་འགྱོ་ས་ཟེར་བའི་གི་རྒྱལ་ཁབ་ཅིག་ལུ་ཟེར་ལགས། ཨ་ནི་བཟུམ་སྦེ་དེ་ལས་དེ་ནང་ལུ་ད་ང་བཅས་ར་གི་གཙོ་བོ་ར་ག་ཅི་འབད་རུང་གོང་འཕེལ་གྱི་ཏེ་གཞི་རྩ་གུ་ལུ་སྦེ་ལགས། དེ་ལས་མི་སེར་གྱི་སྟབས་བདེ་ཏོག་ཏོ་དཀའ་ངལ་འདི་ཚུ་སེལ་ཞིནམ་ལས་ཏེ་ད་ག་ཅི་འབད་རུང་ནཱ་ལས་ཕར་ཏེ་ད་ཡར་དྲག་སྦེ་ཡར་འཕེལ་འགྱོ་དགོ་པའི་གི་ཏེ་ད་ལྟ་བ་གུ་ལུ་Prosperity People Progress ཟེར་ད་ཨ་ནི་སྦེ་ཏེ་ད་ཨིང་སྐད་ནང་ཞུ་བ་ཅིན་ཨ་ནི་བཟུམ་གུ་ལྟ་སྟངས། དེ་ནང་ལས་ནང་གསེས་ཀྱི་དབྱེ་བ་ནང་ལུ་ཏེ་ད་དཔལ་འབྱོར་གོང་འཕེལ་འདི་ཁག་ཆེཝ་སྦེ་གཙོ་རིམ་དང་པ་འདི་གཅིག། དབྱེ་ཁག་དང་པ་འདི་ལགས། ཏེ་གཉིས་པ་གི་ཐད་ཁར་ལྷོདཔ་ད་ལུ་མི་སྡེ་གོང་འཕེལ་གཏང་དགོཔ་འདི་སོ་ཤལ་ཌི་ཝེ་ལོབ་མེནཊ། དེ་ལས་གསུམ་པ་ལྷོདཔ་ད་ལུ་དེ་ལས་ང་བཅས་རའི་རྒྱལ་ཁབ་ནང་ལུ་ཉེན་སྲུང་རང་གི་རང་བཙན་ག་ཅི་གི་ཐད་ལས་འབད་རུང་ཨ་ནི་ཏེ་ད་གཞི་རྩ་གསུམ། དེ་ལས་ད་ག་ར་ནང་ལུ་དགའ་བའི་གི་ཏེ་ད་སྤྱིར་བཏང་གི་དགའ་བསུ་བའི་གི་ཏེ་ད་གཞུང་སྐྱོང་ལེགས་ལྡན་གུ་ལུ་གཙོ་བོ་བཏོན་དགོ་ཟེར། དེ་ལས་ང་ར་ད་ སྲིད་ཚོགས་ནང་ལུ་བཅའ་མར་གཏོགས། དེ་ལས་ང་བཅས་ར་གི་ཚོགས་པ་གི་ཁ་ཐུག་ལས་བཀོད་སྒྲིག་འབད་འབདཝ་ད་ལུ་ང་བཅས་ར་གི་དམིགས་པ་དང་གཞི་རྩ་ཟེར་རུང་དེ་ར་ཨིན་ལགས། ག་ཅི་ར་འབད་རུང་རྒྱལ་ཁབ་ནང་ལུ་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་འགྲུབ་དགོ་ཟེར་ལགས། མི་སེར་གྱི་རེ་བ་སྐོང་ནི་གི་དོན་ལུ་ང་བཅས་ཀྱིས་གྲ་སྒྲིག་ཡོད་ཟེར་ལགས། སྔར་ལས་ལྷག་པའི་གི་འགྲོ་ཡོད་ཟེར། ད་ག་ཅི་འབད་རུང་སྟབས་བདེ་ཏོག་ཏོ་སྦེ་ལགས། ཁ་ཙ་བ་ད་རིས་བ་ནངས་པ་རྒྱལ་ཁབ་ནང་ལུ་སྒྲིག་གཞི་ལམ་ལུགས་འཆར་གཞི་ག་ཅི་གི་ཐད་ལས་འབད་རུང་སྟབས་བདེ་ཏོག་ཏོ་སྦེ་བཟོ་ནི་གི་གོ་སྐབས་ཅིག་གནང་པ་ཅིན་ཟེར་ཨ་ནི་གི་དམིགས་གཏད་འདི་གུ་ཏེ་བསྐྱེད་དེ་འོང་འབདཝ་ད་ལུ་ད་རེས་ང་ར་གིས་ཨ་ནི་གསུམ་ཏེ་མཇལ་བལྟ་འབདཝ་ད་ལུ་ག་ར་མཐུན་འགྲིག་འབད་ཚུགས་པས། ང་བཅས་ར་གིས་ཁས་བླངས་འབད་མི་འདི་ད་ང་ར་གི་བཟོ་གྲྭ་ཚོང་ལས་དང་ལཱ་གཡོག་གི་ནང་ལུ་ཐད་ཀར་དུ་བཟོ་གྲྭ་གི་ནང་ལུ་ཚོང་འབྲེལ་གྱི་ནང་ལུ་ད་ལྟ་བཤལ་གྱི་ང་ར་གི་ཏེ་ད་ལྷན་ཁག་གི་འོག་ལུ་ཏེ་ད་ལྷན་ཁག་གི་འོག་ལུ་ལས་ཁུངས་བཅུ་ཐམ་དེ་ཅིག་མས། ལུང་ཕྱོགས་ཡིག་ཚང་དྲུག་དེ་ཅིག་མས། དེ་ཚུ་ག་ར་ནང་ལུ་གཙོ་བོ་ར་ད་བཟོ་གྲྭ་གི་ཅིག་མས་ལགས། ཚོང་ལས་ཀྱི་ཅིག་མས། དེ་ལས་དེ་བཟུམ་སྦེ་ལྟ་བཤལ་གྱི་མས། དེ་བཟུམ་སྦེ་ད་ལཱ་གཡོག་གི་མས། ལས་མི་གི་འདུག། དེ་བཟུམ་སྦེ་དེ་ལས་ཏེ་ད་རུང་ང་བཅས་ར་གི་ཏེ་ད་གཞུང་གི་ཏེ་ད་ལྟ་ཞིབ་དང་ཏེ་ད་འཛིན་སྐྱོང་ད་ང་བཅས་ར་གི་བརྡ་བརྒྱུད་ཀྱི་ཁ་ཐུག་ལུ་འབདན་ཏེ་ད་འབྲུག་བརྡ་དོན་དང་བརྒྱུད་འཕྲིན་དབང་འཛིན་བཟུམ་འདུག། དེ་ལས་ང་བཅས་ར་གི་ཏེ་ད་སྤུས་ཚད་དང་དཔལ་འབྱོར་གྱི་ནང་ལུ་ལགས། བཟོ་གྲྭ་ག་ཅི་གི་ཐད་ལས་འབད་རུང་ཐོན་ཁུངས་ག་ཅི་སྤུས་ཚད་དང་ལྡནམ་སྦེ་བཞག་ནིའི་དོན་ལུ་ཏེ་ད་རུང་བྷུ་ཊཱན་སི་ཊེན་ཌརཌསི་བིའུ་རོ་ལོ་ཨ་ནི་བཟུམ་མའི་གི་དེ་ལས་ང་བཅས་ར་གི་མི་མང་གི་དོན་ལས་ཏེ་ད་དེ་བཟུམ་སྦེ་དོ་རུང་ང་བཅས་ར་གི་ཁག་ཆེ་བའི་གི་ཏེ་ད་ཡིག་ཚང་ལེ་ཤ་ཡོད་ལགས། དེ་ཚུ་ཏེ་གནམ་མེད་ས་མེད་ད་ནཱ་ལུ་ང་ར་གིས་ཁ་གསལ་སྦེ་ཞུ་དགོཔ་མིན་ནུག། དེ་ཚུ་ག་ར་ཏེ་ད་མཇལ་འབདཝ་ད་ལུ་ནཱ་ལས་ཕར་ལུ་ང་བཅས་ར་གི་དམིགས་པ་གཙོ་བོ་ར་ད་ང་བཅས་ར་གི་ནཱ་ལས་ཕར་ལུ་སྤུས་ཚད་དང་ལྡན་པའི་གི་ཏེ་ད་དཔལ་འབྱོར་གྱི་གོང་འཕེལ་ཅིག་ཡུན་བརྟན་གྱི་དཔལ་འབྱོར་གྱི་གོང་འཕེལ་ཅིག་ང་བཅས་ཀྱིས་ནཱ་ལས་ཕར་ཏེ་ད་དེ་གུ་ལུ་ཏེ་ད་སྒྲུབ་ནི་གི་དོན་ལས་ད་དཔལ་འབྱོར་གོང་འཕེལ་ཡུན་བརྟན་གྱི་སྒྲུབ་དགོ་པས་ཟེརཝ་ད་གཙོ་བོ་ར་དམིགས་པ་ཅིག་འདི་ང་བཅས་ར་གི་ནང་ལུ་ལཱ་གཡོག་གི་གོ་སྐབས་འདི་དེ་ལས་ད་རེས་ནངས་པ་ཏེ་ད་གནས་སྟངས་དང་འཁྲིལ་ཏེ་གིས་ང་བཅས་ར་གི་རིག་རྩལ་གྱི་ཐོག་ལས་སྦེ་ལགས། དེ་ལས་དེ་ཚུ་ནང་ལུ་བརྡ་དོན་བརྒྱུད་འབྲེལ་དང་རིག་རྩལ་གྱི་ནང་ལུ་ཏེ་ལཱ་གཡོག་གི་གོང་འཕེལ་དེ་ཚུ་ག་ར་འབད་ཞིན་ན་ཏེ་ད་སྒེར་སྡེ་འདི་གོང་འཕེལ་གཏང་དགོ་པས་ལགས། ཏེ་ཨ་ནི་བཟུམ་སྦེ་ཏེ་ད་ལྟ་བ་འདི་ཨ་ནི་གུ་ལུ་སྦེ་ལགས། ཏེ་ད་ག་ར་མཐུན་འགྲིག་འབད་དེ་གིས་ཡོད། ཏེ་ད་ནཱ་ལས་ཕར་ལུ་དེ་གུ་ལུ་ཕར་ཏེ་ད་དམིགས་པ་འདི་ཚུ་ག་དེ་སྦེ་སྒྲུབ་ནི་གི་དོན་ལུ་ཡོདཔ་ཨིན་ན་དེ་ཚུ་ང་ད་མ་གོ་སྐབས་ལེན་ཞིན་ན་ཞུ་གེ་ལགས། དམིགས་དོན་ཚུ་རྒྱ་ཆེཝ་སྦེ་ར་ཡོདཔ་སྦེ་གསུངས་གནང་སྟེ་བཀའ་དྲིན་ཆེ་ཟེར་ལགས། ད་མི་རྗེ་གིས་ནང་གསེས་ཀྱི་དབྱེ་བ་ལེ་ཤ་གསུངས་གནང་སྟེ་ལགས། ང་ར་གིས་ཁག་ཆེཝ་ཅིག་ལཱ་གཡོག་གུ་གཞི་བཞག་སྟེ་གིས་སྦེ་དྲི་བ་ཞུ་དགོ་ནི་མས་ཟེར་ལགས། ད་རིས་ང་བཅས་ར་གི་རྒྱལ་ཁབ་ནང་ལུ་ཡིག་ཚང་ག་ཏེ་ར་འགྱོ་རུང་མི་གླ་མེད་པའི་གི་དཀའ་ངལ་ལས་བརྟེན་ཏེ་གིས་སྦེ་མི་མང་ཞབས་ཏོག་ཕུལ་ནི་ནང་ལུ་ཐོ་ཕོགཔ་ཨིན་པས་ཟེར་ཞུ་ནི་ལགས། ལོགས་ཅིག་ཁ་ལས་ལཱ་གཡོག་འཚོལ་མི་ཚུ་ལཱ་མི་ཐོབ་པས་ཟེར་བྱ་སྐྱེལ་ཤོརཝ་ཨིན་པས་ཟེར། དེ་ཚུ་སྟབས་མ་བདེཝ་ཅིག་ལཱ་བྱིན་མི་ཚུ་གི་དགོས་མཁོ་དང་ལཱ་འཚོལ་མི་ཚུ་གི་རིག་རྩལ་ནི་རྟགས་མ་མཐུནམ་ལས་བརྟེན་ཏེ་གིས་སྦེ་ཐོནམ་ཨིན་པས་ཟེར། ད་ལས་ཕར་དུས་ཚོད་དང་འཁྲིལ་ཏེ་གིས་སྦེ་སྟབས་མ་བདེཝ་དེ་ཚུ་སེལ་དགོ། རིག་པ་གསརཔ་གནས་སྐབས་གསརཔ་ཐབས་ལམ་གསརཔ་རེ་བཏོན་ཏེ་གིས་སྦེ་ཕྱག་ལཱ་གནང་དགོ་ནི་མས་ཟེར། དེ་ཚུ་གུ་ཡང་ཐུགས་བཞེད་ཅིག་ག་དེ་སྦེ་གནང་དོ་ལགས། ལགས་ལགས། ཐུགས་བདེན་ལགས། ད་ནཱ་གིས་གསུངས་མི་འདི་ཐད་རི་བ་རི་ལགས། ང་བཅས་ར་གི་ལྷན་ཁག་གཞུང་གི་ཡིག་ཚང་ཟེར་ནི་མེད། དེ་ལས་ཏེ་གཞུང་དབང་ལས་འཛིན་དེ་བཟུམ་སྦེ་སྒེར་སྡེ་ག་ཅི་ནང་འབད་རུང་ཏེ་ད་ལཱ་གཡོག་གི་གོ་སྐབས་མེདཔ་ཨིན་ན་ཟེར་བ་ཅིན་ཕར་ལུ་ཁོང་ར་དགོ་པའི་གི་མི་སྟོབས་འདི་མ་ལང་མ་འདུག་ལགས། དེ་ལས་ནཱ་ལུ་ལཱ་གཡོག་འཚོལ་མི་ཏེ་ད་གྱངས་ཁ་དེ་རེ་གི་ཏེ་ད་ཚད་ཅིག་ཕོགཔ་འདི་འདུག། ང་བཅས་ཀྱི་ནང་ལུ་ལཱ་གཡོག་མ་ཐོབ་པའི་གི་ཏེ་ད་ཚད་འདི་བརྒྱ་ཆ་ལས་འབད་བ་ཅིན་3.5་ཨིན་མས། དེ་ནང་ལས་བརྒྱ་ཆ་3.5་ཟེར་བ་འདི་ཨན་ཨེམ་པོལོའི་མེནཊ་རེཊ་འདི་བཏུབ་པས་ལགས། རྒྱལ་སྤྱི་གི་གནས་ཚད་ནང་འབད་རུང་དེ་འོས་འབབ་ད་འདུག། གནམ་མེད་ས་མེད་ཚ་གྱང་ལང་མི་གི་འདི་མེན་པས་ལགས། ཨིན་རུང་ན་གཞོན་གྱི་ལཱ་གཡོག་མ་ཐོབ་པའི་གི་དཀའ་ངལ་འདི་གནམ་མེད་ས་མེད་བརྒྱ་ཆ་ལས་ད་15.99་ཨིན་པས་ལགས། ཏེ་མ་པ་དེ་འདི་ཏེ་ད་2022་ལུ་བརྒྱ་ཆ་ལས་28་གུ་ཚར་གཅིག་ལྷོད་སོང་ལགས། ཨ་ནི་ང་འདི་གནམ་མེད་ས་མེད་ཚ་གྱང་ཏེ་ད་ཚབས་ཆེན་གྱི་གནས་སྟངས་གུ་ར་ལྷོད་སོ་ཡི། ཨིན་རུང་ད་རེས་ནངས་པ་ད་ག་ར་ལེགས་ཤོམ་འགྱོ་དོ་ལགས། ད་ཨ་ནི་སྦེ་བལྟ་འབདཝ་ད་ལུ་ནཱ་གིས་གསུངས་མི་འདི་ང་བཅས་ར་གི་ཕར་ལུ་དགོ་པའི་གི་ཏེ་ད་ཁྱད་རིག་དང་ནཱ་ལས་ཁོང་ཏེ་ད་ལཱ་གཡོག་འཚོལ་མི་ཚུ་གི་བར་ན་གི་མཐུན་འགྲིག་འབད་མ་ཚུགས་པའི་མིས་མེཆ་འདི་ཏེ་ཐད་རི་བ་རི་ཨིན་ལགས། དེ་ལས་ད་ང་བཅས་ཀྱི་ནཱ་དུས་རྒྱུན་གྱི་ཏེ་ད་ཕར་འཛིན་སྐྱོང་ནང་ལུ་ཕར་ལཱ་གཡོག་ཕར་ཕྱག་ཞུ་མི་དང་དེ་གི་དབང་འཛིན་གྱི་བར་ན་ལུ་ཏེ་སྟབས་བདེཝ་མ་བདེཝ་ཐོན་མི་སྐབས་ཀྱི་ཏེ་ད་གནས་སྟངས་བཟུམ་ཅིག་ནང་གི་སླབ་མས། ང་བཅས་ཀྱིས་མ་གཞི་ཏེ་ད་ལཱ་གཡོག་གི་ཏེ་ད་བཅའ་ཁྲིམས་རུང་2007་ཅན་མ་འདི་འདུག། དེ་ནང་ལུ་ཏེ་དེ་ཚུ་ནང་ལུ་ཡང་མ་པ་ལེ་ཤ་ཅིག་ར་འདུག་ལགས། རུང་ཁེ་དབང་རུང་རང་གི་ཏེ་ད་དབང་ཆ་གུ་ལུ་གི་སྦེ་ཏེ་རུང་དེ་ནང་ལུ་ང་བཅས་ར་གི་ཞི་གཡོགཔ་ཟེར་ནི་མེད། ལས་བྱེདཔ་ག་ར་གིས་རང་གི་ཏེ་ད་རུང་མི་དབང་ཆ་བཟུམ་ཅིག་གུ་ལུ་ཕར་འབད་ཞིནམ་ལས་ཏེ་དེ་ཚུ་ད་བཏུབ་མ་བཏུབ་ཏེ་གནས་སྟངས་འདྲ་མི་འདྲ་བྱུང་མི་སྐབས་ལུ་ཏེ་ད་ལས་མི་གི་བཅའ་ཁྲིམས་འདི་དང་ཏེ་འཁྲིལ་ཏེ་གིས་བརྟག་དཔྱད་འབད་དགོ་པའི་གི་འདུག། ཨིན་རུང་ད་རེས་ང་བཅས་ཀྱི་ལཱ་གཡོག་ལྷན་ཁག་གི་འོག་ལུ་བཟུམ་ཅིག་འབད་བ་ཅིན་བརྟག་དཔྱད་འབད་ནི་ནང་ལུ་དཀའ་ངལ་འདུག་ལགས། ཕྱི་ནང་ལུ་ཡོད་པའི་གི་ཏེ་གནམ་མེད་ས་མེད་ཀྱི་ད་འགན་ཁུར་དང་དེ་ཚུ་ལེ་ཤ་སྤྲོད་བཞག། ད་ཨིན་རུང་ཕར་བརྟག་དཔྱད་འབད་བའི་སྐབས་ལུ་མི་སྟོབས་མ་ལང་མི་གི་དེ་ལས་ཁྲིམས་སྲིད་བྱུས་ཀྱི་ལམ་ལུགས་ནང་ལུ་ཏེ་ད་ སྟབས་མ་བདེཝ་ལེ་ཤ་འདུག། ཨིན་རུང་ད་རེས་ང་བཅས་ར་གི་ཅིག་ཨ་ནི་ལགས་བཅའ་ཁྲིམས་འདི་ཚུ་ག་ར་གཞི་བསྒྱུར་གྱི་ཕྱག་ལཱ་མ་ཧེ་དེ་ཅིག་མཛད་སོངམ་ད་ལུ་ང་བཅས་ར་གི་ནང་ལུ་བཅའ་ཁྲིམས་འདྲ་མི་འདྲ་ཡོདཔ་ཅིག་ཡོངས་བསྡོམས་43དེ་ཅིག་འདུག་ལགས། བརྟག་དཔྱད་འབད་དགོ་པའི་གི་ལོ་འཕྲི་སྣོན་འབད་དགོ་པའི་གི་ལགས། ཨ་ནི་ནང་ལུ་ང་བཅས་ར་གི་བཟོ་གྲྭ་ཚོང་ལས་དང་ལག་ཡང་ལྷན་ཁག་ནང་ལུ་ཏེ་ད་ལྔ་དེ་ཅིག་ཡོད་པའི་ནང་ལས་ཏེ་ད་ལས་མི་གི་ཨ་ནི་ལགས་ད་ལེ་བར་ཨེཀཊ་འདི་ལགས། ཨ་ནི་ཏེ་ཅིག་འདི་ནང་ཚུད་དེ་འདུག་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། བཀའ་དྲིན་ཆེ། ཅིག་འདི་མི་རྗེ་གིས་ད་ཅི་བཟོ་གྲྭ་འདི་གཙོ་བོ་སྟོན་དགོ་པས་གསུངས་གནང་སྟེ་ང་ར་གིས་གཞི་འདི་གུ་བཞག་སྟེ་གིས་སྦེ་ཞུ་དགོ་པས་ལགས། ང་བཅས་ར་གི་རྒྱལ་ཁབ་ནང་ས་གོ་གི་ཆགས་ཐངས་ལས་བཅད་ཟེར་རུང་དེ་བཟུམ་སྦེ་ཚོང་ལམ་དང་མི་སྟོབས་མཁས་མཆོག་དང་ཁྱད་རིག་ག་ཅི་ཐད་ལས་བཅད་ཟེར་རུང་རྒྱལ་ཁབ་གཞན་ཚུ་བཟུམ་སྦེ་བཟོ་གྲྭ་འཕྲུལ་ཁང་སྦོམ་ཚུ་གཞི་བཙུགས་འབད་ཚུགས་པར་གནམ་མེད་ས་མེད་ལཱ་ཁག་འདུག་ཟེར་དཔེ་ལེ་ཤ་ཐོན་ཡི་ལགས་དེ་ཚུ། ཨིན་རུང་ང་བཅས་ར་གི་རྒྱལ་ཁབ་ནང་འདི་དཔལ་འབྱོར་གྱི་གནས་སྟངས་ཅིག་ལེགས་བཅོས་འབད་དགོ་རུང་ལཱ་གཡོག་གི་གོ་སྐབས་ཅིག་བཟོ་དགོ་རུང་ནང་བཟོ་དང་བཟོ་གྲྭ་ཆུང་བ་ལགས་སི་ཨེསི་ཨའི་འདི་གནམ་མེད་ས་མེད་གོ་སྐབས་སྦོམ་ཡོདཔ་སྦེ་ག་ར་གིས་དེ་སྦེ་ར་གསུངམ་ཨིན་པས། ད་རེས་ཚོང་ལཱ་འཐབ་མི་རྒྱ་ཆེཝ་སྦེ་འདི་ནང་ར་འདུག་ལགས། ཨིན་དེ་གིས་སྦེ་འབད་རུང་དེ་སྦེ་གི་སྙན་ཞུ་འདི་ཚུ་བལྟཝ་ད་གཞུང་གི་ཁ་ཐུག་ལས་གཙོ་རིམ་སྒྲིག་སྟེ་ཕྱག་ལཱ་ག་དེ་སྦེ་ར་གནང་དོ་རུང་ནང་འཁོད་ཐོན་སྐྱེད་ཡོངས་འབོར་ལུ་ལྷན་ཐབས་འདི་ཨིན་པ་ཅིན་མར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 ་བུད་སོ་འདུག་ཟེར་དཔྱེ་ཅིག་སྦེ་ཞུ་དགོ་ནི་མས་ལགས། དཔྱེ་འབདན་2012ལུ་ལྷན་ཐབས་བརྒྱ་ཆ་9ལྷགཔ་ཅིག་འདུག་ལགས། 2017ལུ་ལྷན་ཐབས་འདི་བརྒྱ་ཆ་8ཀྱི་འོག་ཅིག་བབས་སོ་འདུག་ཟེར་ལགས། དེ་བཟུམ་སྦེ་2021ནང་ཨིན་པ་ཅིན་འདི་བརྒྱ་ཆ་6གི་འོག་ཅིག་བབས་འབདཝ་ད་ལུ་དེ་ཚུ་གནམ་མེད་ས་མེད་ཚབས་ཆེ་བའི་གི་གནས་སྟངས་ཅིག་བཟོ་གྲྭ་ལས་སྡེ་ནང་ལུ་ཐོན་ཐོན་པའི་གི་གནས་སྟངས་ཤརཝ་ཨིན་པས་ཟེར་ལགས། ཨ་ནི་འབདཝ་ད་ད་ལས་ཕར་འདི་ང་བཅས་ར་གི་དམིགས་གཏད་སྦོམ་བསྐྱེདཔ་ཨིན་པས་ལགས། ད་རེས་ལྷན་ཐབས་བརྒྱ་ཆ་6ལས་བརྒྱ་ཆ་15གུ་ཡར་སེང་རྐྱབ་ནི་གི་དམིགས་གཏད་བསྐྱེད་འབདཝ་ད་ལུ་དམིགས་གཏད་འདི་ཚུ་འགྲུབ་དགོ་པ་ཅིན་ཕྱག་ལཱ་གནང་ཐངས་ལུ་རག་ལས་དགོ་ནི་ཨིན་པས་པ་ལགས། དེ་ཅིག་ཐུགས་བཞེད་ག་དེ་སྦེ་གནང་དོ་ག་ལགས། ཐུགས་བདེན་ལགས། ད་རེས་ང་བཅས་ར་དེ་ནང་ལས་ཚོང་དང་བཟོ་གྲྭ་འབདཝ་ད་ལུ་ཆུང་བ་ནཱ་གིས་གསུང་དོ་བཟུམ་སྦེ་ད་སི་ཨེསི་ཨའི་ཨ་ནི་ཚུ་ལུ་ད་ཁོང་གིས་ང་བཅས་ར་གི་ནང་འཁོད་ཏེ་ད་ཐོན་སྐྱེད་ཡོངས་འབོར་གྱི་ནང་ལུ་སྨོ་ལགས། ད་དེ་ནང་ལུ་ཁོང་ར་གི་ཁ་ཐུག་ལས་ད་ལྟོ་བརྒྱ་ཆ་6དེ་ཅིག་མས། ད་15དེ་ཅིག་ཏེ་ཁོང་ར་གིས་དེ་ནང་ལུ་ག་དེ་སྦེ་དེ་གི་ཚད་གཞི་ཁ་ལུ་བཀལ་ཚུགས་ག་ཟེར་བ་ཅིན་ད་ལྟོ་དཀའ་ངལ་ལེ་ཤ་ཡོད་ལགས་མ་པ། ང་བཅས་ཀྱི་ཨ་ནི་ད་བཟོ་གྲྭ་ཆུང་བ་ཡོདཔ་ཅིག་ཆོག་ཐམ་ཆ་མི་ར་66000ལྷགཔ་ཅིག་ཡོད་པའི་གི་ལོ་མས་ལགས། 66000ཡོད་པ་ཅིན་དེ་གི་ནང་ལུ་ལཱ་གཡོག་གི་གོ་སྐབས་ག་དེ་ཅིག་སྤེལ་ཚུགས་པས་ལགས། དེ་ཚུ་འཛིན་སྐྱོང་འཐབ་སྟེ་དེ་ཚུ་འགོ་འདྲེན་འཐབ་སྡོད་མི་ག་དེ་ཅིག་འདུག་ལགས། ང་བཅས་དེ་ཚུ་གནམ་མེད་ས་མེད་ཁག་ཆེ་ལགས། འདས་པའི་གི་བདུན་ཕྲག་ནང་ལུ་བློན་ཆེན་ཁོ་ར་གིས་ཏེ་ད་དབུ་གཙོས་ཏེ་གིས་ང་བཅས་མར་ཁོང་དང་ཕྱད་སྦེ་ཁོང་ར་གི་ཚོགས་པ་ཡོད། དེ་ཚུ་འབདཝ་ད་ལུ་ད་ཁོང་ལུ་དཀའ་ངལ་ཅིག་ག་ཅི་ཡོད་ཟེར་བ་ཅིན་ད་ནངས་པ་ང་བཅས་ར་གི་མ་པ་ཏེ་ད་བཟོ་གྲྭ་ཚོང་ལས་དང་ལག་ཡང་ལྷན་ཁག་གིས་ཏེ་ད་ད་ཅི་གི་དམིགས་པ་འདི་གུ་ལུ་ཏེ་ད་དེ་སྒྲུབ་ཐབས་ལུ་ཐབས་ཇུས་ཅིག་ག་དེ་སྦེ་སྒྲིག་སྟེ་ཡོད་ཟེར་བ་ཅིན་ད་ང་བཅས་ར་གི་ཨ་ནི་ཚོང་ལམ་འཇམ་ཏོང་ཏོ་བཟོ་ནི་འདི་ལགས་ཅིག་ལགས། ཚོང་ལམ་ག་ཅི་གི་ཐད་ལས་འབད་རུང་རུང་ད་རྒྱལ་སྤྱི་གི་གནས་ཚད་ཁ་ལུ་ཚད་གཞི་ཅིག་ཡོད་པ་ལགས། Ease of Doing Business ཟེར་ལགས། ད་ཨ་ནི་ཚོང་ལམ་འཇམ་ཏོང་ཏོ་བཟོ་ནི་འདི་ང་བཅས་ཀྱིས་དེ་གུ་དམིགས་གཏད་བསྐྱེད་དེ་ལགས། དེ་ལས་ད་ང་བཅས་ར་གི་ནང་ལུ་ངོས་ལེན་དང་དེ་ལས་ཁྲིམས་ལུགས་ག་ཅི་གི་ཐད་ལས་འབད་རུང་ད་ཨ་ཙི་ཙི་ཕར་ཨ་ནི་ལགས་འོས་འབབ་ཡོདཔ་ཅིག་སྦེ་ལགས། དེ་བཟུམ་སྦེ་ཏེ་ད་བསྟར་སྤྱོད་འབད་ནི་གི་ཅིག། དེ་ལས་ཆོག་ཐམ་ད་ཁོང་ལུ་གནང་བ་བྱིན་ནི་དང་ཨ་ནི་ཚུ་ཏེ་ད་ག་དེ་དྲག་དྲག་མགྱོགས་དྲགས་སྦེ་སྟབས་བདེ་ཏོག་ཏོ་བཟོ་ནི་གི་ལགས། དེ་ལས་གཙུག་སྡེ་གི་ནང་འཁོད་ནང་ལུ་ཡོད་པ་ལགས། ད་གནང་བ་རང་རང་སོ་གི་གཙུག་སྡེ་གི་ད་ཁོང་ར་གི་མར་ལས་ཕྱི་མི་གི་ཏེ་ད་ཁོང་ར་གི་ནང་ལུ་ཁྱད་ཆོས་ཅིག་འབག་འོང་དགོ་པས་ཟེར་བ་ཅིན་ཕྱི་མི་ནང་བཅུད་ཀྱི་ཏེ་ད་ལས་ཁུངས་ལས་འགྱོ་དགོ་པའི་གི། དེ་ལས་ཕར་དང་ཚུར་ད་རེས་ནངས་པ་ད་འཛམ་གླིང་གཅིག་གྱུར་གྱི་དུས་འདི་ནང་ལུ་ང་བཅས་ར་གི་ཚོང་ལམ་ཆུང་བ་འབད་མི་ཚུ་ཡང་རུང་ཕྱི་ལས་མ་དངུལ་ནང་ལུ་འབག་འོང་དགོ་པས། ནང་ན་ལས་ཁྲིད་སྐབས་ཕྱི་ཁ་ཐུག་མ་དངུལ་ཌོ་ལར་ནང་ལུ་བཏང་དགོ་པས། ཨ་ནི་འབདཝ་ད་ལུ་མ་དངུལ་པེ་མེནཊ་གེཊ་ཝེ་འདི་ཚུ་ཡང་ད་རུང་རྒྱལ་གཞུང་དངུལ་ལས་དབང་འཛིན་དང་གཅིག་ཁར་ལུ་ང་བཅས་མཐུན་སྒྲིལ་འབད་དགོཔ་ལེ་ཤ་འདུག་ལགས། ཨ་ནི་ཚུ་ག་ར་འབད་ང་ཡི། དེ་ལས་ད་ཁོང་ཚོང་ལཱ་ཆུང་བ་འདི་ཚུ་ད་ལྟོ་ཚུན་ཚོད་ཀྱི་གནས་སྟངས་ནང་ལུ་ཆུང་བ་སྦེ་ར་སྡོད་ནུག་ལགས། ད་ང་བཅས་ཀྱི་ད་རེས་གཞུང་གིས་ད་དཔལ་འབྱོར་ལྷན་ཐབས་མ་དངུལ་ཐེར་འབུམ་15འདི་ནང་ལས་ང་བཅས་ཚོང་ལམ་ཆུང་བ་འབད་མི་ཚུ་ལུ་སི་ཨེསི་ཨའི་ཚུ་ལུ་ཁོང་ར་ལུ་ཏེ་ད་ལོགས་སུ་སྦེ་ར་ཏེ་ད་ལྕགས་སྒོ་རྐྱབ་སྟེ་གིས་བཞག་སྟེ་གིས་དམིགས་པ་དེ་སྦེ་ཡོད་ལགས། ད་ཁོང་ད་ལྟོ་ཆུང་བ་འདི་ཆུང་བ་སྦེ་མེན། མ་གཞི་ནཱ་ཆུང་བ་ལས་བར་མ་བར་མ་ལས་ཆེ་བ་སྦེ་ཁོང་ར་གི་ནང་ན་ལུ་ཏེ་ད་ཨ་ནི་སྦེ་ད་འདི་ཚུ་བཟོ་དགོ་པས། དེ་ལས་དེ་ཚེ་ང་བཅས་ར་ཁོང་དང་ཕྱདཔ་ད་སླབ་ཨིན་ལགས། ད་ལྟོ་ཚུན་ཚོད་ག་ཅི་འབད་རུང་གཞུང་གིས་འདི་འགན་ཁུར་འབག་དོ། གཞུང་གིས་དཀའ་ངལ་སེལ་ཚུགསཔ་ཅིག་སེལ་གེ། ད་ཁོང་ར་ཆ་ཁྱབ་ཀྱིས་ཁོང་ར་གི་མཁས་རྩལ་རིག་རྩལ་ག་ཅི་གི་ཐད་ལས་འབད་རུང་ཡར་དྲག་གཏང་དགོ་པའི་གི་འགན་ཁུར་ཡང་འབག་དགོ་ཟེར་ལགས། ཁོང་ར་གིས་འབད་རུང་ནཱ་ལས་ཕར་དམིགས་པ་བསྐྱེད་དགོ་ཟེར་ལགས། ད་རེས་ང་བཅས་ཀྱིས་ཨ་ནེམ་ཅིག་ཁར་ཡོད་མི་འདི་སང་ཕོད་ང་ར་གི་ཚོང་ལམ་འདི་ཨ་ནེམ་ཅིག་ཁར་བསྐྱལ་ནི་ཟེར། ཨ་ནི་འབད་ནི་གི་དོན་ལུ་གཞུང་གིས་ཐད་ཀར་དུ་འབད་དགོཔ་ཨ་ནི་འདུག་ཨ་ནི་འདུག་ཟེར་གཙོ་རིམ་ད་སྔོན་མ་བཟུམ་སྦེ་ཞལ་འཛོམས་རྐྱབ་རུང་ཡང་ཏེ་ད་ཚར་གཅིག་སྟབས་བདེཝ་མ་བདེཝ་ཨ་ནི་སྦེ་འདུག་ཨ་ནི་སྦེ་འདུག་ཟེར་ཞུཝ་མེན། མ་གཞི་ནཱ་བཅུད་བསྡུ་སྟེ་དམིགས་པ་ཐད་རི་བ་རི་ཉིད་དེ་ག་དེ་སྦེ་ཨིན་ན་ཡིག་ཐོག་ལུ་འབག་ཤོག་ཟེར་ལགས། ང་བཅས་ཀྱིས་ཨ་ནི་སྦེ་ཁོང་ར་ལུ་ཞུ་སྟེ་གིས་སྦེ་ཡོད་ལགས། ཏེ་ཡིག་ཐོག་ལུ་འབག་མཐོང་པ་ཅིན་སྟབས་བདེཝ་མ་བདེཝ་ཚུ་སེལ་མ་ཚུགསཔ་མེད་ཟེར་ལགས། ང་བཅས་ཀྱི་དམིགས་པ་ག་ར་གཞུང་གི་གཙོ་རིམ་ར་དེ་གུ་བཟུང་ཡོད་པའི་ངང་ལས་ཏེ་ད་གཙུག་སྡེ་རང་རང་སོ་སོ་གི་ཏེ་ད་མགུ་རྙོག་དྲགས་ཀྱི་ལམ་ལུགས་ཨ་ནི་ཚུ་འདི་ང་བཅས་ཀྱིས་ད་སེལ་ར་སེལ་ཚུགས་ལགས། ལགས། ཨ་ནི་སེལ་ནི་གི་ཏེ་ད་ཁས་བླངས་ཡང་ཕུལ་ས་ཡོད་ལགས་ཁོང་ར་ལུ། གནས་ཚུལ་གནམ་མེད་ས་མེད་བཟངམ་ཅིག་ཨིན་པས་ཟེར་ལགས། ད་ལྟོ་ཚུན་ཚོད་སྒེར་སྡེ་ནང་ལུ་ཁྲིམས་དང་སྲིད་བྱུས་ལམ་ལུགས་ཚུ་བདེ་སྒྲིག་འབད་མ་ཚུགས་པའི་གི་དཀའ་ངལ་ལས་ཏེ་ཚོང་ལཱ་འཐབ་མི་ཚུ་གནམ་མེད་ས་མེད་བྱ་སྐྱེལ་ཤོར་ནི་ཡོད་ལགས། ཨིན་རུང་ད་རེས་གཞུང་གིས་གནམ་མེད་ས་མེད་གཙོ་བོ་བཏོན་ཏེ་གིས་སྦེ་ཕྱག་ལཱ་གནང་དོ་ཟེར་གསུངས་གནང་སྦེ་བཀའ་དྲིན་ཆེ་ཟེར་ཞུ་ནི། གཅིག་འདི་ལྷན་ཁག་གི་འགན་ཁུར་རྩ་ཆེ་ཏོག་ཏོ་ཅིག་ལྟ་བཤལ་འདི་ཨིན་པས་ཟེར་ལགས། ད་ལྟ་བཤལ་འདི་ལྟ་བཤལ་གྱི་དཀའ་ངལ་འདི་ནཱ་མི་ཞུ་ཟེར་ལགས། ག་ཅི་སྨོ་ཟེར་བ་ཅིན་འདས་པའི་ལོ་གཉིས་དེ་ཅིག་གི་ནང་འཁོད་ནང་ལུ་ལྟ་བཤལ་ནང་ཕྱག་ལཱ་གནང་མི་ཚུ་ཁ་ངན་ངན་སོ་ཆག་ཆག་ར་ལོ་རྒྱུས་འདི་སླབ་སྡོདཔ་ལས་བརྟེན་ལས་རིམ་གཟིགས་མི་ག་ར་གིས་མཁྱེན་ཟེར་ཞུ་ནི། དེ་འབདཝ་ལས་བརྟེན་ང་ར་གི་དྲི་བ་འདི་ལྟ་བཤལ་གུ་ད་རེས་ང་བཅས་ར་གི་རྒྱལ་ཁབ་ནང་བུ་ལོན་གྱི་གནས་ཚད་ཡར་ལྟ་འགྱོ། ཕྱི་དངུལ་གསོག་འཇོག་མར་འབབ་སྟེ་འགྱོ། དེ་ལས་ཐོན་ཁུངས་མ་ལང་འབབ་ཁུངས་འདི་ཚུ་གིས་བདག་མ་ཟུན་པའི་གི་དཀའ་ངལ་ཅིག་ཐོན་འབདཝ་ད་ད་རེས་དུས་ཚོད་ལས་ལྟ་བཤལ་ལས་བརྟེན་ཏེ་གིས་སྦེ་གོ་སྐབས་ཅིག་བཟུང་སྦེ་ཤོར་དཀའ་ངལ་འདི་ཚུ་སེལ་ཚུགསཔ་ཅིག་འོང་ག་ཟེར་མི་ཅིག་ཐུགས་རྗེ་དོགས་པ་ཅིག་འདི་ཆགས་པས་ལགས། དེ་ཅིག་མི་ཅིག་གིས། ལགས། ད་འདི་ང་བཅས་ར་གི་དང་ཅ་རུ་བློན་ཆེན་ནཱ་བྱོནམ་ད་ཡང་གསུངས་ཡི་ལགས། ང་བཅས་ར་གི་ད་རེས་རྒྱལ་ཁབ་ནང་ལུ་དཔལ་འབྱོར་མར་ཉམས་དུམ་གྲ་ཅིག་ད་ག་དེ་སྦེ་ཟེར་མི་འདི་ཡར་འོང་ཚུགས་ག་ཟེར་ལས་མི་སེར་ལུ་ཚོང་ལཱ་འབད་མི་འདི་ཚུ་ལུ་སྤྱིར་བཏང་གི་མི་སེར་ལུ་རེ་བ་ཅིག་ག་དེ་སྦེ་བྱིན་ཚུགས་ག་ཟེར། ད་ལྟོ་ག་ར་འུ་སྡུག་ཉག་ཕྲ་བཟུམ་མའི་གི་དཀའ་ངལ་ནང་ལུ་ཡོདཔ་ད་ལུ་གནས་སྟངས་ནང་ལུ་ཡོདཔ་ད་ལུ་ག་ཅི་གིས་འོང་ཚུགས་པས་ཟེར་བ་ཅིན་དཔལ་འབྱོར་ལྷན་ཐབས་མ་དངུལ་འདི་ག་ར་གིས་རེ་བ་བསྐྱེད་དེ་སྦེ་ལགས། དཔལ་འབྱོར་ལྷན་ཐབས་མ་དངུལ་འདི་ཁྲལ་ཅིག་གི་མ་དངུལ་བཙུགས་པས་ལགས། དེ་བཟུམ་སྦེ་ར་ནུས་ཤུགས་ཡོད་མི་གི་ཏེ་ད་ང་བཅས་ར་གི་དཔལ་འབྱོར་ནང་གི་ཨམ་ཅིག་ག་ཅི་སྨོ་ཟེར་བ་ཅིན་ལྟ་བཤལ་འདི་ཨིན་ལགས། སྔོན་མ་བཟུམ་སྦེ་ང་བཅས་ཀྱི་ད་ནད་ཡམས་འདི་གིས་སྟབས་མ་བདེཝ་ཅིག་ཐོན་སྒོ་བསྡམ་དགོཔ་ཐོན། ཨིན་རུང་ད་ལོ་འགོ་ཕྱེ་ཞིནམ་ལས་ང་བཅས་ཀྱིས་དུམ་གྲ་ཅིག་ཏེ་ད་སྲིད་བྱུས་ལམ་ལུགས་ནང་ལུ་བསྐྱར་ཞིབ་འབད་དགོ་པས་ཡོད་ལགས། དེ་ཚུ་ཡང་ག་ར་འབད་ང་བཅས་ཀྱི་དང་ལེན་འཆར་གཞི་ཅིག་ད་ཅི་རུང་གནས་ཚུལ་ནང་ལུ་ཡང་ཐོན་ཏེ་ལགས། ད་ཨ་ནི་དང་ལེན་འཆར་གཞི་འདི་ད་རེས་ཚོང་དང་བཟོ་གྲྭ་དང་ལག་གཡོག་ལྷན་ཁག་ལུ་ཟླ་ངོ་གཅིག་གི་ནང་ལུ་དང་ལེན་གྱི་ཏེ་ད་འཆར་གཞི་ཅིག་ཕར་སྙན་ཞུ་ཅིག་ལྷན་རྒྱས་གཞུང་ཚོགས་ལུ་བསྐྱལ་དགོ་པའི་གི་ཏེ་ད་ཡིག་ཚང་བཀའ་རྒྱ་དེ་འཛིན་སྐྱོང་གི་བཀའ་རྒྱ་དེ་ང་བཅས་ཀྱི་ལྷན་ཁག་ལུ་ཡོད་ལགས། ད་ལྟོ་ཨ་ནི་ང་བཅས་ག་ར་ཞིབ་དཔྱད་མ་བཏུབ་བཏུབ་སྦེ་འབད་དོ་ལགས། ཨ་ནི་དང་ལེན་འཆར་གཞི་འདི་ནང་ལུ་ག་ཅི་ཡོད་ཟེར་བ་ཅིན་ད་གྱངས་ཁ་འདི་འབུམ་གསུམ་འདི་ལོ་ལྟར་བཞིན་དུ་བསྐྱལ་ནི་ཟེར་ལགས། ང་བཅས་ཀྱི་ཧེ་མ་བསྐུལ་བསྒྲགས་ང་བཅས་ར་གི་ཁས་བླངས་ནང་ལུ་འབུམ་གསུམ་གྱི་ཚད་གཞི་འདི་ལོ་ངོ་གཉིས་པ་དང་གསུམ་པ་ནང་ལས་འགྲུབ་རུང་བཏུབ་པའི་གི་སྣང་བ་ལུ་སྦེ་འོང་ཡི་ལགས། ཨིན་རུང་ད་རེས་ནཱ་གཞུང་སྐྱོང་གི་ས་གོ་ནང་ལུ་ལྷོད་དུམ་གྲ་རེ་ཕར་དང་ཚུར་བསྟུན་གྲོས་རྐྱབ་ད་མར་ད་ལྟ་བཤལ་གྱི་ཏེ་ད་ལས་ཁུངས་འདི་ནང་གི་ལཱ་འབད་མི་ཚུ་གིས་བལྟ་འབདཝ་ད་ལུ་ང་བཅས་ར་ལུ་ག་ཅི་ཐོབ་ཅི་ཟེར་བ་ཅིན་བློ་སྟོབས་ཅིག་ཐོབ་ཅི་ལགས། ལགས། འབུམ་གསུམ་གྱི་ཚད་གཞི་འདི་ལོ་ངོ་དང་པ་ནང་ར་འགྲུབ་ཚུགས་ནི་མས། འགྲུབ་ནི་གི་རང་གིས་བརྩོན་ཤུགས་བསྐྱེད། ད་ཕྱི་ལས་ཕར་ལུ་རང་གི་འཆར་གཞི་འདི་ཚུ་ཐབས་ཇུས་འདི་ཚུ་སྒྲིག་ཞིནམ་ལས་ཏེ་ད་ཚོང་ལམ་ཚུ་སེལ། རོགས་མི་ཅིག་བློན་ཆེན་ཁོ་ར་གིས་དབུ་ཁྲིདཔ་མཛད་དེ་གིས་ར་མ་འདྲཝ་ཅིག་སྦེ་མཛད་ནི་ཟེར་བའི་གི་ཏེ་ད་རུང་ག་ར་ལྕོགས་གྲུབ་ཉམས་མྱོང་ག་ར་ཡོད། ང་བཅས་ར་ལུ་བློ་སྟོབས་ཅིག་ཐོབ་སྟེ་གིས་ད་ལོ་ངོ་དང་པའི་ནང་ལུ་འགྲུབ་ནི་སྦེ་ལགས། དེ་བཟུམ་སྦེ་མར་ས་མཚམས་དང་གི་ཏེ་ལོ་རྒྱུས་ཅིག་ཡོད། ང་བཅས་རའི་ས་མཚམས་དང་ད་མར་ཕུན་ཚོགས་གླིང་བསམ་རྩེ་ད་མར་བསམ་རྫོང་ཁ་ལས་ཕར་གྱི་ས་མཚམས་དང་གི་ཚུ་ཁོང་ཏེ་ད་ཁོང་མར་གྱི་ཟ་ཁང་འདི་ཚུ་དེ་ལས་ལྟ་བཤལ་གྱི་ནང་ལུ་ལཱ་འབད་མི་འདི་ཚུ་ད་ཨེསི་ཊི་ཨེཕ་ང་བཅས་ཀྱི་ཨ་ནི་ལགས་ཉིན་ལྟར་གྱི་ཏེ་ད་ཡུན་བརྟན་གྱི་འཐུས་འདི་མ་ཕོགཔ་ཅིག་སྦེ་ཡོད་པ་ཅིན་ཟེར་ས་མཚམས་དང་བཟོ་ཚུགས་པ་ཅིན་ཟེར་ཨ་ནི་བཟུམ་ཡོད་ནི་འདི་གིས་ང་བཅས་ཀྱི་ད་རེས་ཀྱི་དང་ལེན་གྱི་འཆར་གཞི་ནང་ལུ་ཡང་ཅིག་ས་མཚམས་དང་གི་ཏེ་ད་ལྟ་བཤལ་ཚུ་ང་བཅས་ཀྱིས་འཐུས་འདི་སྤྲོད་མ་དགོ་པར་ཏེ་ད་འོང་ནི་གི་ཏེ་ཐབས་ཇུས་ཅིག་སྒྲིག་སྦེ་ང་ཡོད་ཟེར་ལགས། ཨ་ནི་གི་དོན་ལས་ང་བཅས་ཀྱིས་ནཱ་ལས་མར་ལུ་ལྟ་བཤལ་ལས་ཁོང་ར་མར་ལུ་འགོ་དཔོན་ཚུ་མར་བཏང་ག་ར་གྲོས་བསྟུན་གྱི་འདི་ཚུ་ཏེ་ཟེར་ཕུན་ཚོགས་གླིང་ལུ་མཇུག་བསྡུ་ད་ཡི། བསམ་རྫོང་ཁ་ལུ་མཇུག་བསྡུ་ད་ཡི། ཏེ་བསམ་རྩེ་ལུ་ཡང་མཇུག་བསྡུ་ད་ཡི་ཟེར་ལགས། ཏེ་ད་དགེ་ལེགས་ཕུག་འདི་ད་རེས་མར་ལུ་ཁྲོམ་ཚོགས་ཀྱི་ཏེ་ད་ས་གོ་འཆར་གཞི་ཅིག་ཡོད་འདི་ང་བཅས་ད་ལྟོ་འདི་གུ་གནམ་མེད་ས་མེད་ཅིག་ཏེ་ད་ལྟོ་ཨ་ཙི་དུམ་གྲ་ཅིག་ཏེ་འདི་ལུ་ལེགས་ཤོམ་མ་སླབ་པར་བཞག་ཡི་ལགས། འདི་གིས་ད་ཁ་གསལ་ཧིང་སངས་ས་ཅིག་འབད་རུང་ཕྲན་བཅོས་ར་ཐོན་འོང་ཟེར་མནོ་སྟེ་གིས་ལགས། ཨ་ནི་འབད་ནི་འདི་གིས་ད་ང་བཅས་ཀྱི་ལྟ་བཤལ་གྱི་འདི་ཅིག་དང་མ་འདྲ་བའི་གི་ད་གོ་སྐབས་ལགས། འདི་ནང་ལུ་ལྟ་བཤལ་དང་འབྲེལ་བའི་གི་ཐད་ཀར་དུ་ཕི་ནང་ལུ་མགྱོནམ་འོང་མི་གི་ཏེ་ད་རུང་ལས་སྡེ་ཚུ་ཨིན་མས། དེ་དང་འདྲ་ཚོང་ལཱ་ཟ་ཁང་དང་དེ་ལས་ག་ར་ལགས། མགྲོན་སྐྱོང་པ་ག་ར། བཀའ་དྲིན་ཆེ་ལགས་མི་རྗེ། ད་འདི་གུ་འཕྲོ་ནེམ་འདི་གིས་སྦེ་ར་ཞུ་དགོ་ནི་མས་ལགས། ད་རེས་གཞུང་གི་ཡིག་ཚང་ནང་ནེམ་དང་པ་ཕྱག་ལཱ་གནངམ་ལས་འགོ་བཙུགས་ཏེ་གིས་སྦེ་དཔལ་འབྱོར་གོང་འཕེལ་བཀོད་ཚོགས་ཟེར་གཞི་བཙུགས་གནང་དགོ་པའི་གི་བཀའ་རྒྱ་གནང་ཡི། དེ་བཟུམ་སྦེ་ཚོང་ལཱ་འཐབ་མི་ཚུ་གི་དོན་ལུ་བྱ་སྒོའི་རིམ་པ་འདི་ཚུ་ཡོངས་སུ་རྫོགསཔ་སྦེ་བསྐྱར་ཞིབ་འབད་ཞིནམ་ལས་འདི་ཚུ་གི་རྒྱབ་སྣོན་དགོཔ་སྦེ་བཀོད་རྒྱ་གནང་ཡི་ཟེར། ད་རེས་ཕྱག་ལཱ་འདི་ཚུ་ཐེམ་ཐད་ཁ་ལས་ཕར་སྒེར་སྡེ་དང་མཉམ་འབྲེལ་འབད་དེ་གིས་སྦེ་གནང་དོ་ཡོད་པའི་གི་ལོ་རྒྱུས་མས་ལགས། སྒེར་སྡེ་དང་ཐད་ཀར་དུ་མཉམ་འབྲེལ་འབད་དགོ་པའི་གི་ལྷན་ཁག་འདི་ལག་གཡོག་ལྷན་ཁག་དང་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་འདི་ཨིན་པས་ཟེར། ཨ་ནི་འབདཝ་ད་འདི་ཚུ་ཡང་ད་རེས་ག་དེ་སྦེ་ར་འགྱོ་དོ་ལགས། འདི་ཚུ་ལས་བརྟེན་ཏེ་གིས་སྦེ་ང་བཅས་ར་གིས་བསྐྱེད་མི་གི་རེ་བ་རེ་ཆེ་ཅིག་འགྲུབ་ཚུགས་པའི་ཕོ་ཚོད་ཅིག་གཟིགས་ཅི་ག་ཟེར། ལགས་ལགས། ད་ནཱ་གིས་གསུངས་མི་ད་ང་བཅས་ར་གི་Economic Development Board དཔལ་འབྱོར་གོང་འཕེལ་གྱི་ཏེ་ད་བཀོད་ཚོགས་འདི་དེ་རུ་མི་རྗེ་བློན་ཆེན་ཁོ་ར་གི་དབུ་ཁྲིདཔ་གི་འོག་ལུ་ཏེ་ད་ང་བཅས་ལག་གཡོག་ ང་བཅས་ར་གི་ཚོང་དང་ཏེ་ད་བཟོ་གྲྭ་ཚོང་ལས་དང་ལག་གཡོག་གི་བློན་པོ་དེ་ལས་ཏེ་དངུལ་རྩིས་བློན་པོ་དེ་བཟུམ་སྦེ་དྲུང་ཆེན་ཡར་མར་འབད་བ་ཅིན་ཏེ་ད་མི་ངོམ་11འབད་མི་གི་གྲོས་ཚོགས་ཅིག་ལགས། ཨ་ནཱ་ལུ་རུང་མི་རྗེ་བློན་ཆེན་ཁོ་རའི་དབུ་ཁྲིདཔ་ལུ་ཐད་ཀར་དུ་ཨ་ནི་དཔལ་འབྱོར་གོང་འཕེལ་གྲོས་ཚོགས་འདི་ཕྱིའི་མ་དངུལ་གཞི་རྩ་འདི་ང་བཅས་ནང་ལུ་རྩོད་ཤུགས་བསྐྱེད་ནི་སྦེ་ལགས། ཕྱིའི་མ་དངུལ་གཞི་རྩ་འདི་ད་ལྟོ་ང་བཅས་ར་གི་དངུལ་ཀྲམ་ཏེ་ད་ཐེར་འབུམ་43ལས་500གུ་དམིགས་ཏེ་བསྐྱེད་དེ་གི་ཡོད་མི་འདི་སྒྲུབ་ཐབས་ཀྱི་དོན་ལས་འདི་ཚུ་ང་བཅས་ར་གི་ཕྱིའི་མ་དངུལ་གཞི་བཙུགས་ཀྱི་སྲིད་བྱུས་ལམ་ལུགས་འདི་བསྐྱར་ཞིབ་འབད་དེ་ད་ཏེ་ཟླ་ངོ་གཅིག་གི་ཞག་དུས་ཡོད་ལགས། ང་བཅས་རའི་ལྷན་ཁག་གིས་ད་ཏེ་ལྷན་རྒྱས་གཞུང་ཚོགས་ལུ་ད་ཟླ་ངོ་གཅིག་དབྱིན་ཟླ་ད་གསུམ་པ་མེན་སྨོ་ལགས། གསུམ་པའི་གི་དབྱིན་ཚེས་1ལུ་ཕུལ་དགོ་པའི་གི་དེ་ནང་ལུ་ཡང་ཡོད། དེ་ལས་དོ་རུང་སོ་སོ་ཅིག་ནཱ་གིས་གསུངས་མི་སྒེར་སྡེ་དང་གཅིག་ཁར་ཐད་ཀར་དུ་འབྲེལ་བ་འཐབ་དགོ་པའི་ཏེ་ད་ལྷན་ཁག་ཅིག་ཏེ་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ཨིན། དེ་ནང་ལུ་སྒེར་སྡེ་ང་བཅས་ར་གི་ནང་ལུ་སྤྱིར་བཏང་གི་ཚོང་འབྲེལ་འབད་བའི་སྐབས་ལུ་ལགས། དེ་ནང་ལུ་སྒྲིག་གཞི་ལམ་ལུགས་ཚུ་ཏེ་ད་ག་ར་ད་ཡོངས་རྫོགས་སྦེ་བསྐྱར་ཞིབ་འབད་དགོ་པའི་གི་ཏེ་ད་ཡིག་ཚང་བཀའ་རྒྱ་ཅིག་ཏེ་ང་བཅས་རའི་ལྷན་ཁག་ལུ་ཡོད། ཏེ་ད་ཟླ་ངོ་གཅིག་གི་ཞག་དུས་ཡོད་ལགས། དེ་གི་དོན་ལས་ང་བཅས་ཀྱིས་ཧ་ལམ་ཅིག་ད་ཞལ་འཛོམས་ཁག་ཆེ་ཏོག་ཏོ་ཚུ་ག་ར་རྐྱབ། ཁ་ཙ་དང་ད་རིས་ད་མཇུག་ར་ད་རིས་ལགས་ཞལ་འཛོམས་འདི། ཁ་ཙ་དང་ད་རིས་ཀྱི་བར་ན་ལུ་ཞལ་འཛོམས་རྐྱབ་པའི་སྐབས་ལུ་ཏེ་ད་འབྲུག་ང་བཅས་ར་གི་བཟོ་གྲྭ་ཚོང་ལས་BCCI ཟེར་ཡོད་ལགས། མ་གཞི་ད་རེས་ཚུན་ཚོད་སྒེར་སྡེ་གིས་ཏེ་ད་ཁོང་ར་གི་ག་ཅི་གི་ཐད་ལས་འབད་རུང་ཏེ་བརྒྱུད་ས་འདི་ཁོང་ཨིན་ལགས། ཨིན་རུང་BCCI ཁོང་གིས་མ་ཚད་ང་བཅས་ཀྱིས་ཐད་ཀར་དུ་ད་རེས་ཀྱི་ཞལ་འཛོམས་ནང་ལུ་ག་ར་ལུ་ཡིག་ཐོག་ལུ་བཏང་སྟེ་གི་ཡོད་ལགས། དེ་ནང་ལུ་ལག་བཟོ་གི་ནང་ལུ་འབད་མི་ལྟ་བཤལ་གྱི་ནང་ལུ་འབད་མི་བཟོ་གྲྭ་ཆེ་བ་ཆེ་བ་ལགས་སྦོམ་འབད་མི་དེ་ལས་རྣམ་པ་སྣ་ཚོགས་ག་ར་དེ་ནང་ཡོད་ལགས། ང་བཅས་ར་གི་ཡོདཔ་ཅིག་མི་ངོམ་50ལྷགཔ་ཅིག་མས་ལགས། ཁ་ཙ་དང་ད་རིས་དང་དེ་ལས་དབྱེ་ཁག་ད་རུང་ཁོང་ར་གི་ཚོང་ལས་ཀྱི་དབྱེ་ཁག་འབད་བ་ཅིན་ཡོདཔ་ཅིག་15 16དེ་ཅིག་འདུག་ལགས། དེ་ཚུ་ག་ར་ཁོང་ར་གིས་ག་ཅི་གི་ད་ང་བཅས་ར་གིས་ད་རེས་སེམས་དགའ་དགོ་པའི་གཞི་ཅིག་ག་ཅི་བྱུང་ཡི་ཟེར་བ་ཅིན་ཁོང་ར་གིས་བསམ་འཆར་བཀོདཔ་མས་ལགས། ད་ལྟོ་ཚུན་ཚོད་ཁོང་ར་ལུ་སྟབས་བདེཝ་མ་བདེཝ་ཚུ་ཐད་ཀར་དུ་བཙུགས་ཏེ་ཅིག་དཔེར་ན་ཏེ་ད་ཁག་འབག་གི་སྡེ་ཚན་ཅིག་ལུ་སྟབས་མ་བདེཝ་ཐོན་པ་ཅིན་དེ་གི་ཡི་གུ་ཅིག་བཟོ་འབག་སྟེ་ཡར་གཞུང་གི་ལྷན་ཁག་ལས་ཁུངས་ཅིག་ནང་འགྱོ། ལྟ་བཤལ་གྱི་འབདན་དེ་འགྱོ། ཐད་ཀར་དུ་ག་ར་ཡོངས་རྫོགས་སྦེ་ག་ར་ཏེ་ད་གཅིག་ཁར་ལུ་སྡོད་དེ་གི་སྦེ་ཏེ་མཐུན་སྒྲིག་འབད་དེ་བཟུམ་མའི་གི་གོ་སྐབས་ད་ལྟོ་ཚུན་ཚོད་མ་ཐོབ་ཟེར་ལགས། ད་རེས་ང་བཅས་གཞུང་གིས་ཨ་ནེམ་ཅིག་གནངམ་ད་ལུ་ད་རེས་ཟླ་ངོ་གཅིག་མ་ལངམ་ལས་ཁོང་ར་ལུ་གོ་སྐབས་ཨ་ནེམ་བཟུམ་ཅིག་ཐོབ་ད་ལུ་གཅིག་དང་མ་འདྲཝ་གི་བློ་སྟོབས་ཐོབ་ཅི། ནཱ་ལས་ཕར་ཁོང་གིས་ད་རུང་དང་ལེན་དང་ཏེ་ད་རྒྱབ་སྐྱོར་འབད་ནི་ལུ་གྲ་སྒྲིག་ཡོད་ཟེར་རུང་སྒེར་སྡེ་གི་ཁ་ཐུག་ལས་ཨ་ནེ་སྦེ་འོང་ཡི་ལགས། ད་ང་བཅས་ཀྱི་གཞུང་གི་ཁ་ཐུག་ལས་དེ་ཚུ་སྟབས་བདེཝ་མ་བདེཝ་ཚུ་ག་ར་མཐུན་སྒྲིག་འབད་དེ་ང་བཅས་ཀྱི་སྙན་ཞུ་འདི་ཏེ་ད་ཟླ་ངོ་གཅིག་ད་ཨ་ནི་གི་འཇམ་ལ་ད་བདུན་ཕྲག་གཅིག་དེ་ཅིག་རེ་ཨ་ནི་ནང་ལུ་ཁ་གསལ་སྦེ་ཕར་ཕུལ་ནི་ལས་ཏེ་དེ་ནང་ལས་ག་ར་ལེ་ཤ་ཐོན་འོང་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་རིས་ཚུན་ཚོད་དཔལ་འབྱོར་གྱི་གཞི་རྟེན་ས་ཅིག་སྒེར་སྡེ་ཨིན་ཏེ་གི་སྦེ་འབད་རུང་སྒེར་སྡེ་གི་ཁ་ཐུག་ལས་ང་བཅས་ར་ནང་འཁོད་ཐོན་སྐྱེད་ཡོངས་འབོར་ལུ་ལྷན་ཐབས་འདི་40%མན་ཆད་སྦེ་སྡོད་ཡི་ལགས། ད་རེས་དམིགས་གཏད་60%་70གུ་བཀལ། ད་རེས་གཞུང་གི་ཁ་ཐུག་ལས་ཨ་ནེ་སྦེ་འུབ་རྒྱས་འཐབ་སྟེ་གནམ་མེད་ས་མེད་ཚ་གྱང་བསྣམས་ཏེ་གི་སྦེ་རྩ་འགེངས་ཏེ་ཕྱག་ལཱ་གནང་མི་འདི་རྗེས་སུ་ཡི་རང་ཕུལ་དོ། ནཱ་ལས་ཕར་དམིགས་གཏད་བཀལ་མི་འདི་གྲུབ་འབྲས་ཐོན་ཚུགས་པའི་གི་རེ་བ་རེ་ཆེ་བསྐྱེད་དེ་གི་སྦེ་སྡོད་འོང་ཟེར་ཞུ་ནི་ལགས། ད་ཅི་འདི་ད་ཅི་གོང་ལས་མི་རྗེ་ཁྱོད་ར་གིས་ངོ་སྤྲོད་ནང་སྦེ་གསུངས་གནང་མི་སྦེ་ང་བཅས་ར་གི་ཁྲིམས་དང་ལམ་ལུགས་སྲིད་བྱུས་འདི་ཚུ་ལེ་ཤ་ཅིག་ར་འཕྲི་སྣོན་འབད་དགོཔ་བསྐྱར་ཞིབ་འབད་དགོཔ་འདི་ཚུ་མཐུན་སྒྲིག་འབད་དགོཔ་ཟེར་གཞི་འདི་གུ་བཟུང་སྟེ་གི་སྦེ་ཞུ་དགོ་ནི་མས་ལགས། ད་རེས་ག་ཏེ་ར་ད་རུང་མི་མ་ལང་པའི་གི་དཀའ་ངལ་གྱི་ལོ་རྒྱུས་དང་བཅས་ཐོན་ཡི་ལགས། མི་མ་ལང་མི་ཅིག་འདི་ནཱ་ལས་དགོངས་ཞུ་འབད་བར་འགྱོ་བ་ཅིན་ཨོསི་ཊྲེ་ལི་ཡ་ལུ་ལཱ་ཅིག་འབད་བར་འགྱོ་དོ་འདྲས་ཟེར། དཔེ་ཆ་ཅིག་ལྟ་བར་འགྱོ་དོ་འདྲས་ཟེར། འདི་ཚུ་གུ་དབྱེ་ཞིབ་དང་ལྟ་རྟོག་གནང་མི་འདུག་ཟེར། ཨིན་ཏེ་གི་སྦེ་འབད་རུང་ཡིག་ཚང་གི་ས་གོ་ལ་ལུ་ཅིག་ནང་ལས་ཕར་གནས་སྟངས་འདི་ཚུ་ང་བཅས་ར་གིས་མཇལ་སྦེ་བལྟཝ་ད་ལུ་ལཱ་གཡོག་དང་ལས་མི་གི་བཅའ་ཁྲིམས་ནང་ཡོད་མི་གི་ཐོབ་ལམ་ཁོང་གི་ཉེན་སྲུང་འཕྲོད་བསྟེན་གྱི་ཉེན་སྲུང་དེ་ལས་ཐོབ་དབང་གི་ཉེན་སྲུང་འདི་ཚུ་ལེགས་ཤོམ་སྦེ་བདག་འཛིན་མ་འབདཝ་ལས་བརྟེན་ཏེ་གི་སྦེ་གུབ་ཏ་རེ་རེ་གཉིས་གཉིས་དང་དེ་གི་འོག་ལས་སྤྲོ་ཁ་རྐྱབ་མི་རེ་རེ་གཉིས་གཉིས་ལས་བརྟེན་ཏེ་གི་སྦེ་བྱེམ་ཕོག་སྟེ་གི་སྦེ་དགོངས་ཞུ་འབད་མི་ང་བཅས་ར་གིས་ཆེ་ཅིག་ཟེར་ལགས། འདི་ཚུ་ཆེ་འབདཝ་ད་ལུ་འདི་ཚུ་ད་ལས་ཕར་འདི་དུར་ཁྲོད་ལས་དབྱུག་པ་ཅིག་བཤེད་དེ་གི་སྦེ་མི་བདག་འཛིན་འབད་དགོ། ལཱ་གཡོག་དང་ལས་མི་བཅའ་ཁྲིམས་འདི་རྩིས་བདའ་བཏང་སྟེ་གི་སྦེ་ལག་ལེན་འཐབ་སྟེ་གི་སྦེ་འདི་ཚུ་ཉེན་སྲུང་གི་ཐབས་ཤེས་ཅིག་སྒྲིག་དགོ་པས་མ་མཇལ་ག་ཟེར། ལགས། དེ་མ་པ་ད་ཅི་ཞུ་དོ་བཟུམ་སྦེ་ལགས། འདི་ཚུ་རུང་ཕར་ལཱ་གཡོག་དང་ལས་མི་གི་བཅའ་ཁྲིམས་ནང་ལུ་མཇལ་བ་ཅིན་གནམ་མེད་ས་མེད་ད་ཕར་རྒྱ་ཆེ་ས་སྦེ་འདུག་ལགས། ཨིན་རུང་དེ་ད་བསྟར་སྤྱོད་ཡོདཔ་ཅིག་ད་ལོ་ངོ་17དེ་ཅིག་ཡར་སོང་ལགས། དེ་བཅའ་ཁྲིམས་དེ་ཆ་འཇོག་གྲུབ་སྟེ་གི་ལགས། ཨིན་རུང་མ་པ་ད་འཕྲི་སྣོན་མཛད་ནི་གི་དོན་ལས་རུང་དེ་ཚུ་ག་ར་གྲོས་འབུལ་དེ་ཚུ་བཟོ་ཡི་ང་འདུག་ལགས། ལྷན་ཁག་གིས་ཨ་ནི་ཚུ་ཡང་བཟོ་དགོཔ་འདུག། ད་དེ་ནང་ལུ་ད་ལྟོ་ཡར་ལུ་དེ་བསྟར་སྤྱོད་འབད་འབད་བའི་གི་ད་ཡར་ལུ་ལས་མི་གི་ཏེ་ད་ལྷན་ཁག་མེན་པར་ཏེ་ད་ལས་ཁུངས་འདི་ལུ་བཟུམ་ཅིག་འབད་བ་ཅིན་ཏེ་ད་དུམ་གྲ་ཅིག་བསྟར་སྤྱོད་འབད་ནི་མ་གཏོགས་ཅིག་པོ་སྟབས་བདེཝ་མ་བདེཝ་ཐོན་པ་ཅིན་དེ་ནང་ལུ་ཏེ་ད་བར་འཛིན་འབད་ཞིནམ་ལས་ནང་ཁ་ནང་འགྲིག་བཟུམ་ཅིག་རྐྱབ་ནི་གི་དབང་ཚད་མ་གཏོགས་ཅིག་པོ་ལུ་ཐད་ཀར་དུ་དེ་ལུ་ཉེས་བྱ་བཀལ། དེ་ལས་དེ་བཟུམ་སྦེ་འབད་ནི་གི་ཁོང་ལུ་དབང་ཚད་མིན་འདུག་ལགས། ལགས། དེ་ལས་ད་ རབ་བྱུང་པ་ཅིན་ཏེ་ད་འབད་ར་མ་ཚུགས་པ་ཅིན་ནང་ཁ་ནང་འགྲིག་སྦེ་འགྱོ་མ་བཏུབ་པ་ཅིན་ཏེ་ད་ཁྲིམས་ཁང་ལུ་བསྐྱལ་ཏེ་གིས་འབད་ནི་མ་གཏོགས་ཅིག་ལུ་གཞན་མི་ཐབས་ཅིག་མིན་ནུག། ཨིན་རུང་ད་རེས་ནངས་པ་རུང་དེ་ཚུ་ད་གནས་སྐབས་གུ་བཀལ་ཞིནམ་ལས་ཏེ་ད་ཐབས་ཇུས་རྣམ་པ་སྣ་ཚོགས་སྒྲིག་སྟེ་འདུག་ལགས། ཏེ་ད་ཨ་ནི་ཚུ་ད་ནངས་པ་གནངས་ཚེ་ཡང་འཕྲི་སྣོན་གྱི་དོན་ལས་ཏེ་ད་ཕུལ་བའི་སྒང་ལས་ཏེ་ཁ་གསལ་ལས་ཏེ་ད་ཐོན་ཚུགས། དེ་ལས་ཅིག་ད་ནཱ་གིས་གསུང་མི་རུང་ད་ག་ཅི་ནང་ལུ་གཞུང་ཟེར་ནི་མེད་སྒེར་སྡེ་ཟེར་ནི་མེད་ག་ཏེ་འབད་རུང་རུང་ད་དེ་ནང་ལུ་ལཱ་འབད་མི་ཚུ་གིས་ཏེ་ད་ཉུང་མཐའ་གི་རུང་ཏེ་ད་རང་གི་ཐོབ་ལམ་བཟུམ་ཅིག་མས་ལགས། ད་ཟུར་ཕོགས་ཀྱི་དེ་ལས་རུང་ཏེ་ད་ཟླ་རིམ་བཞིན་དུ་གི་འཐུས་ག་ཅི་འབད་རུང་ཏེ་ད་འོས་འབབ་དང་ལྡན་ཏོག་ཏོ་སྦེ་ཏེ་ད་བྱིན་དགོ་པའི་གི་དེ་ཚུ་ཡང་རུང་ཏེ་ད་ཐོབ་དབང་བཟུམ་སྦེ་ཏེ་ག་ར་འདུག་ལགས། ང་བཅས་ར་གི་ཡང་ལས་མི་ཏེ་ལས་ཁུངས་ཀྱི་ང་བཅས་ཀྱི་བརྡ་བརྒྱུད་ཚུ་ནང་ལས་ཕར་རྒྱང་བསྒྲགས་ནང་ལུ་ཡང་རང་གི་ཁེ་དབང་འདི་ངོ་ཤེས་དགོ་ཟེར། ཁྱེད་ལུ་ཨ་ནི་ཐོབ་དོ་ག་ཨ་ནི་མ་ཐོབ་པ་ཅིན་ཨ་ནི་འབད་དགོ་ཟེར་གོ་བ་བརྡ་སྤྲོད་མ་པ་མཛད་དེ་འདུག་ལགས། ཏེ་ཨ་ནི་སྦེ་འབདཝ་ད་ལུ་ད་ག་ར་གི་ཁ་ཐུག་ལས་དང་ལེན་འདི་ཅིག་ད་དམ་ཅིག་རང་རུང་ལས་བྱེདཔ་རང་རང་སོ་སོ་གིས་དེ་ཚུ་ཁྲིམས་དེ་སྦེ་འདུག་རང་གི་ཐོབ་དབང་དེ་སྦེ་འདུག་ཟེར་མི་འདི་དམ་ཅིག་ཤེས་དགོ་པས་ལགས། དེ་ལས་གཉིས་པ་དེ་ལས་དེ་ཚུ་ཕར་ཚོང་ལས་ཟེར་ནི་མེད་གཞུང་གི་ལས་སྡེ་ཟེར་ནི་མེད་དེ་ནང་ལུ་བཙུགས་ཏེ་གིས་ཕར་ལས་མི་དེ་ཕར་བཙུགསཔ་ད་ལུ་རུང་ཁོང་གི་ཐོབ་དབང་འདི་དེ་སྦེ་མས། གནས་སྟངས་ཨ་ནི་བཟུམ་ཅིག་བཟོ་དགོ་ཟེར་ཨ་ནི་འབད་དགོ་ཟེར་མི་ཚུ་ད་ང་བཅས་ར་རྒྱང་བསྒྲགས་ནང་ཟེར་ནི་མེད་ག་ར་གིས་རང་རང་སོ་གི་འགན་ཁུར་འདི་ད་ལེགས་ཤོམ་སྦེ་འབག་དགོཔ་འདུག་ལགས། བཀའ་དྲིན་ཆེ་ལགས་མི་རྗེ། ད་དྲི་བ་མཇུག་སྦེ་བཞག་དགོ་ནི་མས་ལགས། ངེའི་ཁ་ཐུག་ལས་གཞུང་གི་ཁས་བླངས་གུ་གཞི་བཞག་སྟེ་གིས་སྦེ་ཞུ་དགོ་པས་ཟེར་ལགས། ད་རེས་ཁག་འབག་ནང་ལཱ་འབད་མི་འདི་ཚུ་གཏན་འཇགས་ཀྱི་ལཱ་གཡོག་ཐོབ་པའི་བཟོ་ནི་ཟེར་ཁས་བླངས་ཅིག་ཨིན་ན། དེ་ཚུ་ད་ལྟོ་གནས་ཚད་ཅིག་ག་དེ་སྦེ་ཡོད་ག་ཟེར་ག་ར་གསང་ལང་མི་ལེ་ཤ་འདུག་ལགས། སློབ་དཔོན་ནང་ཟེརཝ་འབད་ནི་མིན་འདུག། སྨན་ཁང་ནང་ཟེརཝ་འབད་ནི་མིན་འདུག། སློབ་དཔོན་དང་སྨན་ཁང་གི་ཐད་ཁར་འདི་ང་བཅས་གསོ་བའི་བློན་པོ་དང་དེ་ལས་ཤེས་རིག་བློན་པོ་ནང་ཞུ་ནི་གི་ལས་རིམ་ཡོད་ལགས། ཨ་ནི་ལགས། འདི་ད་རེས་སྤྱིར་བཏང་གི་ཅིག་ཕྱག་ལཱ་ག་དེ་སྦེ་གནང་དོ་ག་ཟེར། ལགས། ད་མ་པ་ང་བཅས་ཀྱིས་ཏེ་ད་ལཱ་གཡོག་ཉེན་སྲུང་གི་འོག་ལུ་སྦེ་ང་བཅས་ཀྱིས་ཁས་བླངས་འབད་འབདཝ་ཨིན་ལགས། ཇོབ་པོ་རོ་ཊེག་ཤཱན། ད་ཨ་ནཱ་ལུ་ག་ཅི་འབད་ཡི་ཟེར་བ་ཅིན་ད་འདས་པའི་གི་བདུན་ཕྲག་ནང་ལུ་ཨ་ནི་བརྡ་བརྒྱུད་ནང་ལས་ཕར་ཐོན་ཏེ་ལགས། ང་ཨ་ནི་གུ་གནས་ཚུལ་ཏེ་དུམ་གྲ་ཅིག་ཨ་ཙི་གོ་བ་འཛོལ་སོང་ནུག་མེན་ན་ཅིག་མནོ་ཡི་ལགས། ང་བཅས་གཞུང་གིས་ང་བཅས་ར་གིས་ཁས་བླངས་འབདཝ་ད་ལུ་ཁག་འབག་ནང་ཡོད་མི་ཚུ་ག་ར་གཏན་འཇགས་སྦེ་བཟོ་ནི་ཟེར་མེན་པས་ལགས། ནཱ་ལེགས་ཤོམ་སྦེ་གཟིགས་པ་ཅིན་ང་བཅས་ཨ་ནི་ཀོན་ཊེཀཊ་ཨེམ་པོ་ལོ་ཡིས་ཁོང་གི་ཇོབ་ནེ་ཅར་འདི་ from contract to para regular བཟོ་ནི་ཟེར་ལགས། ད་ཐད་ཀར་དུ་གཏན་འཇགས་ཀྱི་འདི་མེད་རུང་ད་འདི་དང་ཆ་འདྲ་སུ་ཅིག་གིས་ད་པེ་ར་རེ་གུ་ལར་ཟེར་ད་ཨ་ནི་ཚིག་འདི་ཐད་ཀར་དུ་ཞུ་བ་ཅིན་ད་ཨ་ནཱ་ལུ་མ་པ་དོ་རུང་བཅུད་ག་ཅི་སྨོ་ཟེར་བ་ཅིན་ཉེན་སྲུང་ཨིན་ལགས། ཉེན་སྲུང་དེ་ལས་ཐོབ་རིམ་པ་གུ་འགྱོ་ཡི་ལགས། ད་ཉུང་མཐའ་གི་ཐོབ་ཁོངས་ཟུར་ཕོགས་ཀྱི་འཐུས་དེ་ལས་ལཱ་གཡོག་ནང་ལས་དགོངས་ཞུ་འབདཝ་ད་ལུ་དོ་རུང་གྲེ་ཅུ་ཊི་ཟེར་འདུག་སྨོ་ལགས། དེ་ཚུ་གི་དེ་ལས་དབྱེ་བ་འདུག་པ་ལགས་ཐོབ། ད་ཨ་ནི་ཚུ་ང་བཅས་ར་གི་ཁས་བླངས་དང་འཁྲིལ་ཏེ་གིས་རུང་ལྷན་རྒྱས་གཞུང་ཚོགས་ཀྱི་འོག་ལུ་ཚོགས་ཆུང་ཅིག་ཏེ་ད་ཞི་གཡོག་ལྷན་ཚོགས་དང་གཅིག་ཁར་སྡོད་དེ་གིས་སྦེ་ང་བཅས་ལཱ་འབད་དགོ་པས། ཏེ་ཟླ་ངོ་གཅིག་གི་རྒྱབ་ལས་སྙན་ཞུ་འབད་དགོ་ལགས། དེ་ནང་ལུ་ཡང་ཏེ་ད་བཟོ་གྲྭ་ཚོང་ལས་དང་ལཱ་གཡོག་བློན་པོ་དེ་ལས་གསོ་བའི་བློན་པོ་དོ་རུང་ཤེས་རིག་བློན་པོ་འབད་བ་ཅིན་ནཱ་གིས་གསུང་མི་བདེན་ལགས། ཤེས་རིག་དང་གསོ་བའི་གི་ཐད་ཁར་ལྷོདཔ་ད་ལུ་ཨ་ཙི་དམིགས་བསལ་གྱི་ཐབས་ཇུས་ཅིག་སྒྲིག་དགོཔ་སྦེ་ཡོད་ལགས། ཏེ་ད་ང་བཅས་ཀྱི་སྤྱིར་བཏང་གི་འདི་ཏེ་ད་ཁག་འབག་ནང་ཡོད་མི་ཚུ་ཏེ་ད་གཏན་འཇགས་སྦེ་བཟོ་ནི་མེན། མ་གཞི་ནཱ་ད་ལྟོ་གི་ཐོབ་རིམ་པ་གི་གནས་ཚད་འདི་བ་འཁྲིལ་བ་ཅིན་འདི་ང་བཅས་ཀྱིས་ཏེ་ད་ག་ར་ཕར་གཏན་འཇགས་ཀྱི་ལཱ་གཡོག་འབད་མི་ཚུ་དང་གཅིག་ཁར་གནས་ཚད་གུ་ལུ་འདྲན་འདྲ་སྦེ་བཀལ་ཞིནམ་ལས་ཏེ་ད་ཐོབ་རིམ་པ་ཚུ་ཏེ་ཨ་ནི་སྦེ་འདི་སྒྲིག་འབད་དེ་ཡོད་ལགས། ང་བཅས་ཞི་གཡོག་ལྷན་ཚོགས་དང་གཅིག་ཁར་ལུ་ལཱ་འབད་ཞིནམ་ལས་ཁོང་གི་ལམ་ལུགས་ལས་ཐད་ཀར་དུ་མ་འགལཝ་ཅིག་སྦེ་ང་བཅས་ར་གི་དམིགས་གཏད་འདི་འགྲུབ་ཚུགསཔ་ཅིག་སྦེ་ཏེ་ག་ར་མཐུན་སྒྲིག་ལེགས་ཤོམ་སྦེ་ར་འགྱོ་དོ་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། མི་རྗེ་ད་རེས་དྲི་བ་མཇུག་འདི་འདི་བཞག་པའི་ཤུལ་མི་རྗེ་ལུ་མཇུག་གི་གོ་སྐབས་ཅིག་སྐར་མ་གཅིག་དེ་ཅིག་ཕུལ་གེ་ལགས། ག་ཅི་གསུང་ནི་ཡོད་རུང་། ལགས། ད་མཇུག་ད་མ་པ་ང་ར་གིས་ཞུ་དགོཔ་ཟེར་རུང་ནཱ་ལས་ཕར་ལུ་ཏེ་ད་ད་རེས་སྤྱིར་བཏང་གི་ད་རེས་ངོ་སྤྲོད་ཀྱི་ཏེ་ད་ལས་རིམ་བཟུམ་ཅིག་ཨིན་མས་ལགས། གསལ་བཤད་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་འོག་ལུ་ཏེ་ད་གནས་སྟངས་ཚུ་ཨ་ནི་སྦེ་ཡོད་ཟེར་ལགས། ང་བཅས་རའི་རྒྱལ་ཁབ་ནང་གི་དཔལ་འབྱོར་གྱི་གནས་སྟངས་ཨ་ནི་སྦེ་ཡོད། ནཱ་ལས་ཕར་ལུ་ཐབས་ཇུས་ཚུ་ཨ་ནི་སྦེ་སྒྲིག་དོ་ཟེར་མི་འདི་གིས་ཏེ་དེ་གུ་ལུ་སྦེ་ཨིན། དེ་སྦེ་འབདཝ་ད་ང་ར་གིས་གནམ་མེད་ས་མེད་ནང་གསེས་ཀྱི་དབྱེ་བ་རྩིས་ཁྲ་ཕབ་སྟེ་གིས་ཏེ་ད་ཞུ་དགོཔ་ཅིག་མ་མཇལ་ཟེར་མནོ་སྦེ་སྦེ་ང་སྤྱིར་བཏང་སྦེ་ཏེ་བཞག་ཡི་ལགས། ཏེ་ད་རེས་ང་ར་ནཱ་ཏེ་ད་འབྲུག་མི་ཡོངས་ཀྱི་སྐུ་མདུན་ལུ་ཏེ་ད་དེ་སྦེ་གོ་སྐབས་ཐོབ་སྦེ་འབདཝ་ད་ལུ་ཁག་ཆེ་ཤོས་ཅིག་ང་བཅས་ར་ཏེ་ད་ནངས་པ་གི་ཉིནམ་འདི་ད་མི་དབང་མངའ་བདག་རིན་པོ་ཆེ་གི་ཏེ་ད་འཁྲུངས་སྐར་གྱི་དུས་ཆེན་ཨིན་ལགས། ཨ་ནི་སྦེ་འབདཝ་ད་ལུ་ད་རེས་ང་བཅས་ར་གི་གཞུང་གི་ཁ་ཐུག་ལས་ནཱ་དཔལ་འབྱོར་གྱི་ཏེ་ད་གནས་སྟངས་ལེགས་བསྒྱུར་འབད་ནི་ག་ཅི་ར་འབད་རུང་གཞི་བསྒྱུར་གྱི་ལྟ་བ་འདི་ལུ་གཞི་བཞག་སྟེ་གིས་སྦེ་ལྟ་དྲངས་ཏེ་གིས་ང་བཅས་ར་གི་རྒྱལ་ཁམས་ཀྱི་གནས་སྟངས་ནང་ལུ་ཏེ་ད་སྲིད་བྱུས་ཏེ་ད་འཆར་སྣང་ཚུ་མ་བཏུབ་བཏུབ་སྦེ་ཏེ་ད་ཡར་ལས་མར་ལུ་གནང་སྟེ་གིས་སྦེ་འདུག། དེ་གུ་ལུ་ལྟ་དྲངས་ཏེ་གིས་སྦེ་ཏེ་ད་ང་བཅས་ཀྱིས་ད་རེས་དེ་སྦེ་ཕྱག་ཞུ་ང་ཡོད་ཟེར་ལགས། ང་བཅས་ར་གི་ཁ་ཐུག་ལས་འབད་རུང་ཏེ་ད་དེ་ནང་ལུ་གྲུབ་འབྲས་འདི་ ཏེ་ད་འཕྲལ་དང་འཕྲལ་ར་ཏེ་ཐོན་ཞིནམ་ལས་ད་རེས་ང་བཅས་ར་གི་མ་གཞི་ག་ར་གི་ཁ་ཐུག་ལས་རེ་བ་ཡང་འདུག་ལགས། ང་བཅས་ར་གི་ད་རེས་གྲུབ་འབྲས་ཐོན་དོ་ཟེར་སྦེ་ད་ཅི་ང་ར་གིས་ཏེ་ཁ་གསལ་སྦེ་དུམ་གྲ་ཅིག་ཞུ་ཡི། ཨ་ནི་བཟུམ་སྦེ་ར་ཨིན་ལགས། ག་ར་ང་བཅས་ར་གིས་ད་རེས་སྟབས་བདེ་ཏོག་ཏོ་སྦེ་ཉིནམ་གཅིག་བ་ཉིནམ་གཅིག་ང་བཅས་ར་གི་མནོ་མི་འདི་གུ་ལུ་ཏེ་ད་གྲུབ་འབྲས་ཐོན་ཏེ་གི་སྦེ་ར་འགྱོ་དོ་ཟེར་ལགས། ད་ང་བཅས་ར་གི་ནཱ་ལས་ཕར་ལུ་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་འགྲུབ། ཏེ་ད་མི་སེར་གྱི་རེ་བ་སྐོང་ཞིནམ་ལས་ང་བཅས་ར་གི་ག་ར་དམིགས་གཏད་འདི་ཚུ་ཏེ་འཆར་གཞི་འདི་ཚུ་ག་ར་འགྲུབ་ར་འགྲུབ་ཚུགས་ཟེར་ལགས། ད་ཅི་ད་རུང་ཐུང་ཀུ་ཅིག་དུས་ཚོད་ལེན་ཏེ་གི་སྦེ་ཞུ་བ་ཅིན་ང་བཅས་ར་གི་དཔལ་འབྱོར་ཏེ་ད་གོང་འཕེལ་གྱི་བཀོད་ཚོགས་ཟེར་ཞུ་ཡོད་པ་ལགས། ཨ་ནི་ང་བཅས་ར་གིས་ཟླ་རིམ་བཞིན་དུ་ཏེ་ཚར་རེ་ནཱ་ལས་ཕར་ཚོགས་དགོཔ་ཨིན་ལགས། མི་རྗེ་བློན་ཆེན་ཁོ་ར་གི་ཏེ་ད་ཐུགས་ཀྱི་མཁྱེན་རྒྱ་ཆེ་བ་ལུ་བརྟེན་ཏེ་གིས་ང་བཅས་ཀྱིས་ད་རིས་འགོ་དང་པ་གི་ཏེ་ད་ཞལ་འཛོམས་འདི་ད་རིས་ཚོགས་ཅི་ལགས། ད་རིས་ཚོགསཔ་ད་ལུ་ད་ནཱ་ལས་ཕར་ཟླ་རིམ་བཞིན་དུ་ང་བཅས་ཀྱིས་ཏེ་ད་ཟླ་རིམ་བཞིན་དུ་ཨ་རྟག་ར་ཨིན་ཚེས་21གི་ཚེ་ཚོགས་ནི་ཟེར་ལགས། 21 གི་ཚེ་བཞག་དགོ་མི་འདི་མི་དབང་མངའ་བདག་རིན་པོ་ཆེ་གི་འཁྲུངས་སྐར་གྱི་དུས་ཆེན་ཨིན། ནཱ་ལས་ཕར་ང་བཅས་ཀྱི་དཔལ་འབྱོར་གྱི་གནས་སྟངས་ག་ཅི་ལོག་ག་ཅི་བསྒྱུར་བཅོས་ལེགས་བཅོས་འབད་རུང་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་འདི་ཏེ་ད་རང་གིས་སྒྲུབ་དགོ་པའི་ཁར་ལུ་དེ་གི་དེ་ཚུ་ང་བཅས་ར་གི་སེམས་ཁ་ལུ་ཏེ་ད་དྲན་དགོ་ཟེར་བའི་གི་ཏེ་ད་རུང་དེ་བཟུམ་མའི་གི་ཏེ་ནཱ་ལས་ཕར་འཆར་གཞི་དང་ཏེ་ང་བཅས་ར་གི་ཏེ་ད་རེ་བ་དེ་སྦེ་བསྐྱེད་དེ་གི་ཡོད་ཟེར་ལགས། ལགས་སོ། བཀའ་དྲིན་ཆེ་ལགས། མི་རྗེ་དུས་ཚོད་བཏོན་མ་བཏུབ་བཏུབ་སྦེ་གསུངས་གནང་ཡི་ལགས། དེ་བཟུམ་སྦེ་རྒྱང་མཐོང་གི་ལས་རིམ་གཟིགས་མི་ཚུ་ལུ་ཡང་བཀའ་དྲིན་ཆེ་ལགས། ནཱ་ལས་ཕར་ཡང་བློན་པོ་ལྷན་རྒྱས་ཚུ་ང་བཅས་ཀྱིས་གོ་རིམ་སྒྲིག་སྟེ་གི་སྦེ་དེ་བཟུམ་མའི་གི་ལས་རིམ་ཚུ་གཟིགས་འབུལ་ཕུལ་འོང་ཟེར་ཞུ་ནི་ལགས། བཀྲ་ཤིས་སྒང་རྫོང་ཁག་གི་གཞུང་འབྲེལ་སྨོན་ལམ་ཆེན་མོ་འདི་རང་ཟླ་དང་པའི་ཚེས་15ལས་19། སྤྱི་ཟླ་2པའི་སྤྱི་ཚེས་24ལས་28ཚུན་ཉིན་གྲངས་ལྔའི་རིང་སྤྱིར་སངས་རྒྱས་ཀྱི་བསྟན་པ་མི་ཉམས་གོང་འཕེལ་བཏང་ནི་དང་ལྷག་པར་དུ་མི་དབང་ཡབ་མེས་སྲས་གསུམ་དང་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ཀྱི་དོན་ལུ་རིམ་གྲོ་དང་རྒྱལ་བློན་འབངས་གསུམ་ཞི་བདེ་འབྱུང་ཐབས་ལུ་དམིགས་ཏེ་བཀྲ་ཤིས་སྒང་རབ་སྡེའི་བླམ་གནས་བརྟན་དབུ་བཞུགས་ཐོག་ཚོགས་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་བཀྲ་ཤིས་སྒང་སྨོན་ལམ་ཚོགས་པ་གི་ཁ་ཐུག་ལས་གསལ་བསྒྲགས་འབདཝ་ཨིན་མས། ཁ་གསལ་གྱི་དོན་ལུ་སྨོན་ལམ་ཚོགས་པའི་འཐུས་མི་དྲུང་ཆེན་རྫོང་ཁག་སྲོལ་འཛིན་འགོ་དཔོན་དང་གཅིག་ཁར་17773529ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་སྤྱིའི་གནས་ཚད་ཁར་ལོ་ལྟར་བཞིན་དུ་སྤྱི་ཟླ་12པའི་སྤྱི་ཚེས་9འདི་རྒྱལ་སྤྱིའི་ངན་ལྷད་བཀག་སྡོམ་གྱི་ཉིནམ་སྦེ་བརྩི་སྲུང་ཞུ་དོ་ཡོད་མི་དང་བསྟུན་ངན་ལྷད་བཀག་སྡོམ་ལྷན་ཚོགས་ཀྱིས་མི་དབང་མངའ་བདག་རིན་པོ་ཆེ་མཆོག་གི་འཁྲུངས་སྐར་གྱི་ཉིནམ་དང་འབྲེལ་སྤྱི་ལོ་2024སྤྱི་ཟླ་2པའི་སྤྱི་ཚེས་21འདི་རྒྱལ་ཡོངས་ངན་ལྷད་བཀག་སྡོམ་གྱི་ཉིནམ་དང་པ་སྦེ་གསལ་བསྒྲགས་འབདཝ་ཨིན། གལ་གནད་ཆེ་བའི་ཉིནམ་འདི་ཡང་བརྗོད་དོན་གོང་འཕེལ་དང་བདེ་སྐྱིད་ཀྱི་དོན་ལུ་དྲང་སྤྱོད་ཟེར་མི་གི་ཐོག་ལུ་བརྩི་སྲུང་ཞུ་ནི་ཨིནམ་ད་དེ་གིས་འབྲུག་པའི་ཐུན་མོང་མ་ཡིན་པའི་ཁྱད་ཆོས་ཐ་དམ་ཚིག་གོང་ལུ་བཀུར་ནི་དང་སྤྱི་རུབ་ཀྱི་འགན་ཁུར་འབག་དགོ་པའི་ནན་སྐུལ་འབདཝ་ཨིན། ང་བཅས་ར་ག་ར་གིས་མཉམ་འབྲེལ་གྱི་སྒོ་ལས་རྒྱལ་རབས་ནང་ཚུད་པའི་ཉིནམ་འདི་བརྩི་སྲུང་ཞུ་སྟེ་འགྱུར་མེད་དྲང་སྤྱོད་ལུ་གཞི་བརྟེན་པའི་གོང་འཕེལ་དང་བདེ་སྐྱིད་ཀྱི་ཐུགས་དགོངས་སྒྲུབ་ཐབས་ལུ་ཁས་བླངས་ཡང་བསྐྱར་ཕུལ་གེ། ཟ་ཡི་ཅེ་ཅེ། ད་ལྟོ་ཡང་སྲིད་དགོ་ཨིན་མས་མེན་ན། ཝེ་ཨམ་ཁོ་རེ་ལྟོ་ལྟོ། ཁྱོད་བུམོ་འདི་ཚར་ཅིག་བལྟ་ད། ག་ནི་ཚ་ཁ་མི་ཚུད་ནི་མས། ཁྱོད་ར་ཅོག་ར་གཅིག་པས། ཁྱོད་ར་ཚ་གི་མ་སླབ་མས། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་རྒྱས་ཤིང་རྒྱསཔ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་རྒྱལ་ཡུམ་རྡོ་རྗེ་དབང་མོ་མཆོག་གིས་ཁ་ཙ་ཐིམ་ཕུག་ལུ་སྦེ་ཀུ་ཝེཊ་གི་རྒྱལ་ཡོངས་དུས་ཆེན་དང་རང་དབང་གི་ཉིནམ་བརྩི་སྲུང་ཞུ་ས་ལུ་དབུ་བཞུགས་གནང་ཡི། རྒྱལ་གཞུང་སྣེ་ལེན་དབང་འཛིན་གྱིས་དངུལ་ཁང་ཚུ་ནང་ལས་སྐྱིན་འགྲུལ་གྱི་སྐྱེད་ཉུང་མཐའི་ཚད་གཞི་དེ་དུམ་གྲ་ཅིག་ཡར་སེང་འབད། ལྟ་བཤལ་ལས་ཁུངས་ཀྱིས་ལོ་གཅིག་ནང་ལུ་རྒྱལ་ཁབ་ནང་ལྟ་བཤལཔ་འབུམ་གསུམ་འོང་བཅུག་ནི་གི་དོན་ལུ་དང་ལེན་འཆར་གཞི་ཚུ་བརྩམ་དོ་ཡོདཔ་ཨིན་མས། ད་གནས་ཚུལ་ཁ་གསལ། མི་དབང་རྒྱལ་ཡུམ་རྡོ་རྗེ་དབང་མོ་མཆོག་གིས་ཁ་ཙ་ཐིམ་ཕུག་ལུ་སྦེ་ཀུ་ཝེཊ་གི་རྒྱལ་ཡོངས་དུས་ཆེན་དང་རང་དབང་གི་ཉིནམ་བརྩི་སྲུང་ཞུ་ས་ལུ་དབུ་བཞུགས་གནང་ཡི། ཏེ་ཉིནམ་བརྩི་སྲུང་དེ་ཡང་འབྲུག་ལུ་ཡོད་པའི་ཀུ་ཝེཊ་གི་སྐུ་ཚབ་ཡིག་ཚང་གིས་སྦེ་འགོ་འདྲེན་འཐབ་ནུག། དུས་སྟོན་དེ་ཁར་ལུ་མི་དབང་སྐུ་འཁོར་ཚུ་དང་བློན་ཆེན་ཚེ་རིང་སྟོབས་རྒྱས་དེ་ལས་སྤྱི་ཚོགས་ཀྱི་འཐུས་མི་ཚུ་དང་གཞུང་གི་འགོ་དཔོན་ཚུ་གིས་གྲལ་ཁར་གཏོགས་ཡོདཔ་ཨིན། ཉིནམ་བརྩི་སྲུང་དང་འབྲེལ་ཏེ་འབྲུག་དང་ཀུ་ཝེཊ་ཀྱི་བར་ན་གཞུང་ཕྱོགས་ཀྱི་མཐུན་ལམ་གཞི་བཙུགས་འབད་དེ་སྦེ་མི་ལོ་41་འཁོར་བའི་གི་དུས་སྟོན་ཡང་བརྩི་སྲུང་འབད་ཡོདཔ་ཨིན། ཏེ་འབྲུག་ལུ་ཀུ་ཝེཊ་ཀྱི་སྐུ་ཚབ་ཨ་དིལ་ཧུ་སེན་ཨལ་ཇ་སམ་གྱིས་རྒྱལ་ཁབ་གཉིས་ཀྱི་བར་ན་མཐུན་ལམ་སྒྲིང་སྒྲིང་ཡོད་མི་ལུ་བཀའ་དྲིན་དགའ་ཚོར་བཤད་ཡོདཔ་ཨིན། འབྲུག་དང་ཀུ་ཝེཊ་ཀྱི་བར་ན་དོན་གཅོད་ཀྱི་མཐུན་ལམ་དེ་སྤྱི་ལོ་1983་ལུ་ཀུ་ཝེཊ་ལུ་འབྲུག་པའི་དོན་གཅོད་ཡིག་ཚང་སྒོ་ཕྱེ་ཞིནམ་ལས་གཞི་བཙུགས་འབད་ཡོདཔ་ད་སྤྱི་ལོ་1986་ལས་སྐུ་ཚབ་ཡིག་ཚང་ལུ་རྒྱ་སྐྱེད་འབད་ནུག། ཁ་ཙ་རྒྱ་གར་གྱི་བརྒྱུད་འབྲེལ་ལྷན་ཁག་གིས་གསལ་བསྒྲགས་ཅིག་འབད་མི་ནང་ལུ་ད་ལས་ཕར་འབྲུག་མི་རྒྱ་གར་ལུ་འགྱོ་མི་ཚུ་གིས་རྒྱ་གར་ལུ་སྡོད་པའི་རིང་རྒྱ་གར་གྱི་སིམ་ཀཱཌ་ཚུ་ཐོབ་ཚུགས་ཟེར་ཨིན་པས་མས། ཏེ་ཞབས་ཏོག་འདི་བལ་པོ་གི་མི་སེར་རྒྱ་གར་ལུ་འོང་མི་ཚུ་ལུ་ཡང་ཅོག་འཐདཔ་སྦེ་བྱིན་ནི་ཟེར་ཨིན་མས། འབྲུག་དང་བལ་པོ་གི་མི་སེར་རྒྱ་གར་ལུ་འགྱོ་མི་ཚུ་གིས་ཁོང་རའི་ངོ་སྤྲོད་ཡིག་ཆ་ཚུ་སྟོན་ཚུགས་པ་ཅིན་རྒྱ་གར་གྱི་སིམ་ཀཱཌ་ཚུ་ཐོབ་ཚུགས་ནི་ཨིན་མས། ཏེ་རྒྱ་གར་གྱི་བརྒྱུད་འབྲེལ་ལྷན་ཁག་གིས་བཀོད་མི་ནང་ངོ་སྤྲོད་ཡིག་ཆ་ཟེརཝ་ད་ངོ་སྤྲོད་ལག་ཁྱེར་དང་ཡང་ཅིན་རྒྱལ་ཁབ་གཉིས་ནང་གི་བཙག་འཐུ་ལྷན་ཚོགས་ཚུ་གིས་བྱིན་ཡོད་པའི་ཚོགས་རྒྱན་གྱི་ངོས་འཛིན་འདྲ་པར་དེ་ལས་རྒྱ་གར་ལུ་ཡོད་མི་རྒྱལ་ཁབ་གཉིས་ཀྱི་སྐུ་ཚབ་ཡིག་ཚང་ཚུ་གིས་སྤྲོད་དེ་ཡོད་མི་གནས་སྐབས་ཀྱི་ངོ་སྤྲོད་ལག་ཁྱེར་ཚུ་ངོས་ལེན་ཡོདཔ་ཨིན་མས། ཨིན་རུང་འབྲུག་དང་བལ་པོ་གི་མི་སེར་རྒྱལ་ཁབ་གཞན་ཁ་ལས་སྦེ་རྒྱ་གར་ལུ་འོང་མི་ཚུ་ཨིན་པ་ཅིན་ཁོང་རའི་ལམ་ཡིག་དང་བཅོལ་ཐམ་ཚུ་སྟོན་དགོ་ནི་ཨིན་མས། ཏེ་སིམ་ཀཱཌ་ཚུ་ཡང་མི་སེར་ཚུ་རྒྱ་གར་ལུ་སྡོད་ཆོག་པའི་ཞག་དུས་དང་ཡང་ཅིན་བཅོལ་ཐམ་གྱི་གནས་ཡུན་དང་བསྟུན་མཐོ་ཤོས་ཟླཝ་གསུམ་གྱི་རིང་ལཱ་འབད་བཏུབ་སྦེ་བཟོ་ནི་ཨིན་མས། དེ་གུ་ལྷན་ཁག་གིས་བཀོད་མི་ནང་རྒྱལ་ཁབ་གཉིས་ལས་འོང་མི་ཚུ་ཨིན་ཊར་ནེ་ཤ་ནཱལ་རོ་མིང་ཟེར་མི་མཐུན་རྐྱེན་དེ་ཡང་བྱིན་མ་ཆོགཔ་སྦེ་ཨིན་མས། ཧེ་མ་འབྲུག་དང་བལ་པོ་གི་མི་སེར་ཚུ་རྒྱ་གར་ལུ་འགྱོཝ་ད་རྒྱ་གར་གྱི་སིམ་ཀཱཌ་ཚུ་ཐོབ་ཚུགས་པ་ལུ་ལཱ་ཁག་བཏང་དོ་ཡོདཔ་ཨིན། ཏེ་འབྲུག་དང་བལ་པོ་གི་མི་སེར་ཚུ་གིས་ལམ་ཡིག་དང་བཅོལ་ཐམ་ཚུ་སྟོན་པ་ཅིན་རྐྱངམ་ཅིག་རྒྱ་གར་གྱི་སིམ་ཀཱཌ་ཚུ་བྱིན་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། རྒྱལ་གཞུང་སྣེ་ལེན་དབང་འཛིན་གྱིས་དངུལ་ཁང་ཚུ་ནང་ལས་སྐྱིན་འགྲུལ་ལེན་པའི་སྐབས་སྐྱེད་ཀྱི་ཉུང་མཐའི་ཚད་གཞི་དེ་དུམ་གྲ་ཅིག་ཡར་སེང་འབད་དེ་འདུག། ཏེ་ཧེ་མའི་བདུན་ཕྲག་ནང་རྒྱལ་གཞུང་སྣེ་ལེན་དབང་འཛིན་གྱིས་གནས་ཚུལ་གསར་བཏོན་འབད་མི་དང་འཁྲིལཝ་ད་སྐྱེད་ཀྱི་ཉུང་མཐའི་ཚད་གཞི་དེ་བརྒྱ་ཆ་6.85་ལས་བརྒྱ་ཆ་6.91་ལུ་ཡར་སེང་འབད་ཡོདཔ་ཨིན་མས། ཏེ་དངུལ་ཁང་ཚུ་གིས་སྐྱིན་འགྲུལ་ལེན་མི་ཚུ་ལུ་སྐྱེད་ཀྱི་ཉུང་མཐའི་ཚད་གཞི་དམའ་ཤོས་དེ་ར་དེ་གུ་ལུ་བཀལ་ཚུགས་ནི་ཨིན་མས། སྤྱི་ཟླ་གསུམ་པའི་ནང་ལས་ཟླཝ་དྲུག་གི་རིང་སྐྱེད་ཉུང་མཐའི་ཚད་གཞི་དེ་བརྒྱ་ཆ་6.91་ཨིན་མས། དེ་གིས་སྦེ་དངུལ་ཁང་ཚུ་གིས་སྐྱིན་འགྲུལ་ག་ཅི་བཟུམ་ཅིག་བྱིན་ཏེ་ར་འབད་རུང་སྐྱེད་ཀྱི་ཉུང་མཐའི་ཚད་གཞི་དམའ་ཤོས་དེ་དེ་གུ་བཞག་དགོཔ་ཨིན་མས། ཏེ་སྐྱེད་ཀྱི་ཉུང་མཐའི་ཚད་གཞི་ཡར་སེང་འབད་མི་དང་བསྟུན་ད་ལས་ཕར་དངུལ་ཁང་ཚུ་གིས་ཟླཝ་དྲུག་གི་རིང་སྐྱེད་ཀྱི་ཉུང་མཐའི་ཚད་གཞི་གསརཔ་དང་འཁྲིལ་སྙོམས་སྒྲིག་བཟོ་དགོཔ་སྦེ་ཡོདཔ་ཨིན་མས། སྐྱེད་ཀྱི་ཉུང་མཐའི་ཚད་གཞི་དེ་ཡང་རྒྱལ་ཁབ་ནང་འཁོད་ཀྱི་སྤྱིར་བཏང་གི་དངུལ་འབྲེལ་གཙུག་སྡེ་ཚུ་ནང་ཚད་གཞི་ཁག་གསུམ་ལུ་གཞི་བཞག་སྟེ་ལག་ལེན་འཐབ་ཨིན་མས། དེ་ཚུ་ཡང་ལག་ལེན་གྱི་གནས་གོང་དང་མ་དངུལ་གྱི་གནས་གོང་དེ་ལས་དངུལ་གསོག་འཇོག་གི་དགོས་མཁོ་ཚུ་ཚུད་དེ་འདུག། ལག་ལེན་གྱི་གནས་གོང་ནང་ལུ་ཉིན་ལྟར་དངུལ་ཁང་ཚུ་ལཱ་འབད་ནི་གི་དོན་ལས་ཁང་གླ་དང་དངུལ་ཁང་བཟུམ་གྱི་ཟད་འགྲོ་ཚུ་ཚུདཔ་ཨིན་མས། ཏེ་མ་དངུལ་གྱི་གནས་གོང་ནང་བཟུམ་ཅིག་འབད་བ་ཅིན་དངུལ་ཁང་ཚུ་གིས་སྐྱིན་འགྲུལ་བརྒྱུད་དེ་གིས་སྦེ་དངུལ་ཡར་སེང་འབད་ནི་གི་དོན་ལུ་ལཱ་འབདཝ་ད་དངུལ་མི་གི་ཟད་འགྲོ་ཚུ་ཚུདཔ་ཨིན་མས། ཏེ་སི་ཨར་ཨར་ཟེར་དངུལ་གསོག་འཇོག་གི་གནས་གོང་འདི་ནང་ལུ་དངུལ་ཁང་ཚུ་ག་ར་གིས་མི་ཚུ་གིས་ཏི་རུ་བཏོན་པར་འོངམ་ད་དང་ཁོང་ར་གི་དངུལ་ཁང་གི་ལཱ་གཞན་མི་ཚུ་བདག་བཟུང་ནི་གི་དོན་ལས་དངུལ་ལོགས་སུ་སྦེ་གསོག་འཇོག་འབད་དགོ་དོ་ཡོདཔ་ཨིན་མས། ཏེ་རྒྱལ་གཞུང་དངུལ་ལས་དབང་འཛིན་དང་འཁྲིལ་བ་ཅིན་རྒྱལ་ཁབ་ནང་འཁོད་ཀྱི་དངུལ་ཁང་ཚུ་ནང་དངུལ་བཙུགས་མི་གི་གྱངས་ཁ་ཡར་སེང་འགྱོ་མི་དང་དངུལ་བཙུགས་མི་ཚུ་ལུ་སྐྱེད་བྱིན་མི་འདི་མཐོ་སུ་སྦེ་གནས་དོ་ཡོདཔ་ལས་ད་ལྟོ་གི་སྐྱེད་ཉུང་མཐའི་ཚད་གཞི་འདི་ཡར་སེང་འབད་ཡི་ཟེར་ཨིན་མས། དེ་ཡང་ན་ཧིང་སྤྱི་ཟླ་དྲུག་པའི་ནང་དངུལ་ཁང་ཚུ་ནང་དངུལ་བཙུགས་མི་འདི་དངུལ་ཀྲམ་ཐེར་འབུམ་106་ལྷགཔ་ཅིག་འབད་ས་ལས་སྤྱི་ཟླ་12པའི་ནང་དངུལ་ཀྲམ་ཐེར་འབུམ་115་དེ་ཅིག་ལུ་ཡར་སེང་སོང་ཡོདཔ་ཨིན་མས། ཨིན་རུང་ལོག་ཅི་ལས་དཔལ་འབྱོར་མཁས་མཆོག་ཚུ་གིས་སླབ་མི་ནང་སྐྱེད་ཀྱི་ཉུང་མཐའི་ཚད་གཞི་ཡར་སེང་འབད་མི་དེ་གིས་དངུལ་འབྲེལ་གཙུག་སྡེ་ཚུ་ལུ་སྐྱིན་འགྲུལ་དང་འབྲེལ་བའི་གི་ཟད་འགྲོ་མཐོ་སུ་སྦེ་གནས་མི་དང་ཡང་ཅིན་ཉེན་ཁ་ཡོད་པའི་བརྡ་སྟོན་དོ་ཡོདཔ་སྦེ་བཤད་ཅི། It cannot be anti-inflationary because inflation rate is also not very high. སྐྱེད་ཀྱི་ཉུང་མཐའི་ཚད་གཞི་ཡར་སེང་འདི་གོང་ཚད་ཡར་ཕབ་སྦོམ་སྦེ་འགྱོ་འགྱོཝ་མེདཔ་ལས་དེ་གིས་མེན་སྨོ། དེ་ཡང་སྲིད་བྱུས་ཀྱིས་སྦེ་སྐྱིན་འགྲུལ་མར་ཕབ་འབད་ནི་ཨིན་སྨོ། ཏེ་སྐྱེད་ཀྱི་ཚད་གཞི་མཐོ་སུ་ཡོད་པ་ཅིན་དངུལ་སྐྱིན་འགྲུལ་བཏང་ནི་གི་ནང་ལུ་ཉེན་ཁ་ཆེ་སུ་ཡོད། Also enables the higher risk, higher investment interest rate basically means higher risk. དེ་ཡང་མཇུག་ལས་མཇུག་སུ་སྐྱིན་འགྲུལ་མ་བཏང་མི་དེ་ཡར་སེང་འགྱོ་ནི་བཟུམ་ཅིག་ཡོདཔ་མ་ཚད་དངུལ་ཁང་ཚུ་གིས་ཉེན་ཁ་ཆེ་བའི་ལས་སྡེ་ཚུ་ལུ་སྐྱིན་འགྲུལ་བྱིན་ནི་ལས་བཀག་ནི་གི་དོན་ལུ་ཨིན་མས། Banned from lending to riskier sectors. ད་རུང་ཁོ་གིས་སླབ་མི་ནང་དངུལ་འབྲེལ་འཛིན་སྐྱོང་ཚགས་ཁར་མ་ཚུད་པའི་སྐོར་ལས་མི་ཚུ་ལུ་སྟོན་དོ་ཡོདཔ་ལས་དེ་ལེགས་ཤོམ་ཅིག་མེན་ཟེར་བཤད་ཅི། Raising interest rate has an impact on the economy. Basically, first thing it would affect investment. སྐྱེད་ཡར་སེང་འབད་མི་དེ་གིས་དཔལ་འབྱོར་ལུ་གནོད་པ་ཡོད། དེ་ཡང་དང་པ་སྐྱིན་འགྲུལ་གྱི་འགྲོ་སོང་ཡར་སེང་འགྱོ་ནི་ཨིནམ་ལས་དེ་གིས་མ་རྩ་གཞི་བཙུགས་ལུ་ཐོ་ཕོག་འོང་། ད་རུང་སྤྱི་ལོ་2034ལུ་རྒྱལ་ཁབ་ཀྱི་དཔལ་འབྱོར་ནང་ལུ་མི་ངོམ་རེའི་འོང་འབབ་ཡུ་ཨེསི་ཌོ་ལར་12000་དམིགས་གཏད་བསྐྱེད་མི་དེ་གིས་ཡང་མ་རྩ་གཞི་བཙུགས་ལུ་གནོད་པ་སྦོམ་སྦེ་ར་འབྱུང་ནི་བཟུམ་ཅིག་ཡོད། Basically, reaction. དངུལ་ཁང་ལྟེ་བ་གིས་སྐྱེད་ཀྱི་ཚད་གཞི་ཉུང་ཤོས་དེ་ཡར་མར་བཟོ་བའི་སྐབས་ལུ་དཔལ་འབྱོར་གྱི་ནང་ལུ་ཏི་རུ་བསྐྱི་ནི་གི་རིན་གོང་གི་ཐད་ཁར་ལྷོདཔ་ད་འགྱུར་བཅོས་འབག་དོ་ཡོདཔ་ཨིན་མས། ཏེ་དེ་ལས་བརྟེན་མི་ཚུ་གིས་འགྲོ་སོང་བཏང་ནི་དང་མ་རྩ་བཙུགས་ནི་གི་གནས་སྟངས་ནང་ལུ་ཡང་འགྱུར་བཅོས་འབག་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་པར་བཏབ་མི་འཆི་མེད་རིག་འཛིན་དང་གཅིག་ཁར་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། ཐིམ་ཕུག་ལུ་སྣུམ་འཁོར་70000་དེ་ཅིག་ཡོད་མི་དེ་རྒྱལ་ཁབ་ནང་ལུ་རྫོང་ཁག་ཚུ་གི་གྲས་ལས་སྣུམ་འཁོར་གྱི་གྱངས་ཁ་མཐོ་ཤོས་ཡོད་པའི་གི་རྫོང་ཁག་ཅིག་ཨིན་མས། ཏེ་དེ་གིས་སྦེ་རྒྱལ་ས་ལུ་སྣུམ་འཁོར་མ་ཤོང་པའི་དཀའ་ངལ་དང་སྣུམ་འཁོར་ཐུག་རྐྱེན་གྱི་གྱངས་ཁ་ཡང་མཐོ་སུ་སྦེ་ཡོདཔ་ཨིན་མས། དེ་ཡང་ན་ཧིང་ལོ་གཅིག་ནང་ལུ་ར་ཐིམ་ཕུག་ལུ་སྣུམ་འཁོར་བརྡ་དོན་གྱི་ཁྲིམས་ལུགས་ལུ་མ་གནས་པའི་གནད་དོན་200ལྷགཔ་ཅིག་ཐོ་བཀོད་འབད་ནུག། ཏེ་མི་ཚུ་གིས་སླབ་མི་ནང་སྣུམ་འཁོར་བརྡ་དོན་གྱི་ལམ་ལུགས་ལུ་མ་གནས་མི་དེ་གིས་སྟབས་མ་བདེཝ་འབྱུང་ནི་གི་ཉེན་ཁ་ཡོདཔ་ལས་ལམ་ལུགས་ཚུ་དམ་དམ་སྦེ་ར་གནས་བཅུག་དགོཔ་འདུག་ཟེར་ཨིན་མས། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་དང་ཁྲིམས་སྲུང་སྣུམ་འཁོར་བརྡ་དོན་སྡེ་ཚན་གྱིས་ལམ་དང་སྣུམ་འཁོར་ཐུག་རྐྱེན་དང་འབྲེལ་བའི་རྐྱེན་ངན་ཚུ་འབྱུང་མ་བཅུག་ནིའི་དོན་ལས་ལཱ་ཚུ་རྩ་འགེངས་འབད་དོ་ཡོདཔ་ཨིན། ཨིན་རུང་སྣུམ་འཁོར་ཚུ་སྣུམ་འཁོར་བརྡ་དོན་གྱི་ལམ་ལུགས་ལུ་མ་གནས་མི་ཐོན་དོ་ཡོདཔ་ལས་དེ་གིས་མི་ཚུ་ལུ་སྟབས་མ་བདེཝ་ཐོན་ཏེ་ར་ཡོདཔ་སྦེ་བཤད་ཅི། ཤེས་ཅི་ཤེས་མི་མཐོང་མི་ཡོན་ཏན་ཡོད་མི་འདི་ཚུ་འབད་བ་ཅིན་ཁོང་གིས་ཤེས་པས་པ་ལགས། ད་མངམ་ཆེ་བ་འདི་ཐིམ་ཕུག་འདི་མི་ག་ར་ནཱ་སོ་གེ་སར་ལྟེ་བ་འབད་ནི་འདི་མི་འདྲཝ་མ་འདྲཝ་ག་ར་ནཱ་འབད་ནི་འདི་གིས་སྤྱི་ལས་བལྟ་བ་ཅིན་རོགས་ལམ་ལུགས་འདི་ལེགས་ཤོམ་འདུག། ང་བཅས་ལག་ལེན་འཐབ་མི་འདི་ཚུ་གིས་ཨ་ཙི་རེ་འཐུས་ཤོར་མེན་ན་ཟེར་ང་ར་གིས་ད་འདི་ལོ་ཏོ་ལགས། བྲེལ་ཡོདཔ་འདི་ཚུ་མས་ལགས། ད་བཟུམ་དང་འཁྲིལ་སྦེ་འབད་བ་ཅིན་ཏེ་ལ་ལུ་གིས་ཧ་གོ་མི་གོ་མི་ར་འདུག། ཧ་མ་གོ་མི་གིས་ཏེ་ད་ལའིཊ་ཨིན་ཌི་ཀེ་ཊར་འདི་ཚུ་འབད་རུང་འདྲ། ཏེ་ཟེ་བྲ་ཀོརོ་སིང་འདི་ཚུ་ནང་ལས་ཕར་འབད་རུང་ཏེ་ད་ལམ་ལུགས་འདི་ཚུ་ཧ་གོ་སྟེ་འབད་རུང་ཏེ་སྣང་མེད་སྐྱོ་སུ་ཐམས་ཅད་ད་གནམ་མེད་ས་མེད་སྣང་དག་མེདཔ་ཐམས་ཅད་སྦེ་ཏེ་ཨ་ནི་བཟུམ་སྦེ་འབདཝ་མས་པ་ལགས། ཏེ་སྤྱིར་བཏང་ང་བཅས་ག་ར་གིས་ཨ་ནི་བཟུམ་སྦེ་མ་འབད་བ་ཅིན་ན་ལུ་ཏེ་རུང་ཁོང་གི་རུལས་ཨེནཌ་རེ་གུ་ལེ་ཤཱན་དང་འཁྲིལ་སྦེ་ར་འབད་བ་ཅིན་ཏེ་ཨ་ནི་བཟུམ་ཨེག་སི་ཌེན་ཊལ་ཀེ་སེས་དང་ཨ་ནི་བཟུམ་ཊེ་ཕིག་ཀོན་ཌི་ཤཱནས་ཀྱི་པོརོབ་ལེམ་འདི་ཚུ་ཏེ་གནམ་མེད་ས་མེད་ཏེ་མི་ཐོན་ནི་བཟུམ་སྦེ་ར་མཐོངམ་མས་ཟེར་ཞུ་ནི་ལགས། ང་གིས་འབད་བ་ཅིན། མང་ཤོས་ཀྱིས་ར་ད་ང་བཅས་ཀྱི་ཊེ་ཕིག་གི་རུལ་འདི་གནམ་མེད་ས་མེད་ཅིག་ལག་ལེན་འཐབ་ས་མི་མཐོང་མས་ཟེར་ཞུ་ནི་ལགས། ཏེ་མང་ཤོས་ར་ཏེ་ད་རེས་སྐབས་ཅིག་ཏེ་ཊེ་ཕིག་གི་རུལ་འདི་ལག་ལེན་མ་འཐབ་ལས་བརྟེན་མང་ཤོས་ར་ཏེ་ཡར་མར་ཏེ་ཨེག་སི་ཌེནཊ་མངམ་འགྱོཝ་མས་ཟེར་ཞུ་ནི་ལགས། ཏེ་འདི་ད་ཊེ་ཕིག་གི་རུལ་ཟེརཝ་ད་ལུ་ད་མང་ཤོས་ཀྱིས་ར་ད་ཨིན་ཌི་ཀེ་ཊར་འདི་མས་སྨོ་ལགས་ཨིམ་པོར་ཊེནཊ་ལགས། ད་ཨིན་ཌི་ཀེ་ཊར་འདི་ཡུསི་མ་འབད་འབདཝ་ད་ལུ་ཏེ་ལ་ལུ་ཅིག་འདི་ནང་ལུ་ཧ་ལམ་ཏེ་ཉེན་ཁ་ཨ་ནཱ་ལུ་ཐོནམ་མས་ཟེར་ཞུ་ནི། ཏེ་ཅིག་འདི་ཏེ་མང་ཤོས་ར་ཏེ་ད་ཡུ་ཊརན་དང་རའུནཌ་ཨེ་བའུཊ་ནང་ལས་ཕར་ཏེ་འབད་འབདཝ་ད་ལུ་ཏེ་མི་མངམ་གིས་ར་འདི་ནང་ལུ་ཨིན་ཌི་ཀེ་ཊར་ཡུསི་མ་འབད། དེ་ལས་བརྟེན་ཏེ་ཏེ་མང་ཤོས་ར་ཐུག་རྐྱེན་ཨ་ནཱ་ལུ་འགྱོཝ་མས་ཟེར་ཞུ་ནི། ཏེ་ཁྲིམས་སྲུང་དང་འཁྲིལ་བ་ཅིན་ན་ཧིང་ཐིམ་ཕུག་ལུ་སྣུམ་འཁོར་བརྡ་དོན་གྱི་ཁྲིམས་ལུགས་ལུ་མ་གནས་པའི་གནད་དོན་200ལྷགཔ་ཅིག་ཐོན་ས་ལས་གནད་དོན་ཁག་92འདི་འཛོལ་བ་སྦོམ་བྱུང་སྟེ་ཡོདཔ་ཨིན་མས། དེ་ཚུ་ནང་ལས་གནད་དོན་ཁག་14འདི་སྣུམ་འཁོར་བཏང་ཆོག་པའི་ཆོག་ཐམ་མེད་པར་སྣུམ་འཁོར་བཏང་མི་དང་གནད་དོན་60འདི་ཆང་འཐུང་སྟེ་སྣུམ་འཁོར་བཏང་མི་དེ་བཟུམ་སྦེ་སྣུམ་འཁོར་ཤུགས་ཚད་ལས་བརྒལ་བཏང་མི་གནད་དོན་14དང་སྣུམ་འཁོར་ཚུ་གིས་ཉེན་སྲུང་མེད་པའི་ས་གོ་ཚུ་ནང་ལས་ཧེ་མ་འཐོན་ཏེ་འགྱོ་བའི་སྐབས་ལུ་ཐུག་རྐྱེན་བཞི་བྱུང་ཡོདཔ་སྦེ་སྙན་ཞུ་འབད་ནུག། དེ་འབདཝ་ལས་མི་ཚུ་གིས་སྣུམ་འཁོར་བཏང་ཆོག་པའི་ཆོག་ཐམ་གྱི་ལམ་ལུགས་དང་ཆང་འཐུང་སྟེ་སྣུམ་འཁོར་བཏང་མི་དང་འབྲེལ་བའི་ཁྲིམས་ལུགས་ཚུ་དམ་དམ་བཟོ་དགོཔ་ཡོདཔ་མ་ཚད་ཤུགས་ཚད་ལས་བརྒལ་བཏང་མི་ཚུ་ཡང་བལྟ་དགོཔ་འདུག་ཟེར་ཨིན་མས། When I say enforcement, so in the year last year, 2023 alone, ང་བཅས་ཐིམ་ཕུག་ཁྲིམས་སྲུང་སྣུམ་འཁོར་བརྡ་དོན་སྡེ་ཚན་གྱིས་ན་ཧིང་ལོ་གཅིག་ནང་ར་སྣུམ་འཁོར་བཏང་ཆོག་པའི་ཆོག་ཐམ་183དེ་ཅིག་གནས་སྐབས་ཅིག་ཆ་མེད་བཏང་ཡོདཔ་མ་ཚད་ཆོག་ཐམ་88ཆ་མེད་བཏང་ཡི། ཏེ་ད་རེས་ནངས་པ་མི་མང་ཤོས་ཅིག་ར་སྣུམ་འཁོར་བཏང་དོ་ཡོདཔ་ལས་ཁྲིམས་ལུགས་ལུ་གནས་གནང་ཟེར་སླབ་ནི། Our request is to please obey the traffic rules ལགས། ཏེ་མི་ཚུ་དང་འཁྲིལ་བ་ཅིན་ཁྲིམས་ལུགས་བདག་འཛིན་འཐབ་མི་དང་སྣུམ་འཁོར་བཏང་མི་ཚུ་གིས་ལམ་ལུགས་ལུ་གནས་ད་པ་ཅིན་སྣུམ་འཁོར་ཐུག་རྐྱེན་དང་འབྲེལ་བའི་ཉེན་ཁ་འདི་མར་ཕབ་འབད་ཚུགས་ནི་མས་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་དབྱངས་མཚོ་རྒྱལ་གྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་ཕུལཝ་ཨིན། ཐིམ་ཕུག་བ་སྦིས་ས་ལུ་རྒྱལཔོ་བྱ་ཁའི་མི་སེར་ཚུ་བྱ་རྒྱུས་མེད་པར་བཙོག་ཆུའི་གཡུར་བ་ལས་ཆུ་ལུད་དེ་འོང་བའི་གི་དཀའ་ངལ་བྱུང་སྟེ་ཡོདཔ་ཨིན་མས། ཏེ་བཙོག་ཆུའི་དྲིམ་དུག་ཁི་ཁི་མནམ་མི་དེ་གིས་ས་གནས་ནང་ལུ་སྡོད་མི་ཚུ་དང་ས་གནས་དེ་ཁ་ལས་རྒྱུན་འགྲུལ་འཐབ་མི་ཚུ་སྟབས་མི་བདེ་དོ་ཡོདཔ་ཨིན་མས། དེ་འབདཝ་ལས་མི་སེར་ཚུ་གིས་ཐིམ་ཕུག་ཁྲོམ་སྡེ་ལུ་དཀའ་ངལ་དེ་སེལ་ནི་གི་དོན་ལུ་ཉོགས་བཤད་བཀོདཔ་ད་ར་བཙོག་ཆུ་དེ་ཕྱགས་བཀོ་ནི་མེན་པར་གཏན་འཇགས་ཀྱི་ཐབས་ལམ་ཚུ་སྟོན་དགོཔ་སྦེ་ཨུ་ཚུགས་བཀལཝ་ཨིན་མས། བ་སྦིས་ས་སློབ་གྲྭ་ཆུང་བའི་སྦོ་ལོགས་ཁར་རྒོདཔ་བྱ་ཁ་ལུ་བཙོག་ཆུ་ལུད་མི་དེ་གིས་དཀའ་ངལ་ཐོན་ཏེ་ལོ་གསུམ་ལྷགཔ་ཅིག་ཡར་སོ་ནུག། ཏེ་དཀའ་ངལ་དེ་སེལ་ནིའི་དོན་ལུ་ཐིམ་ཕུག་ཁྲོམ་སྡེ་གིས་ལོ་གཅིག་གི་ཧེ་མ་བཙོག་རྫས་ཅིག་རྐྱབ་ཡོད་རུང་ས་གནས་ནང་མི་རློབས་ཡར་སེང་འགྱོཝ་དང་བསྟུན་བཙོག་རྫས་དེ་གིས་ཡང་ལཱ་ཁག་མ་ཚུགས་པས། མ་གཞི་ཁྲོམ་སྡེ་དེ་གིས་ཟླཝ་གསུམ་དེ་ཅིག་གི་ཧེ་མ་བཙོག་ཆུ་ཚུ་ཕྱགས་ཡོད་རུང་ཉིནམ་དག་པ་ཅིག་གི་རྒྱབ་ལས་བཙོག་རྫས་ནང་ལས་བཙོག་ཆུ་ལུད་ནི་འགོ་བཙུགས་ནུག། ཏེ་ད་རེས་ས་གནས་འདི་ནང་བཙོག་ཆུ་ཚུ་རྨི་ལམ་བདའ་སྟེ་ཐོན་དོ་ཡོདཔ་ཨིན་མས། བཙོག་ཆུའི་དྲིམ་དུག་ཁི་ཁི་སྦེ་མནམ་དོ་ཡོདཔ་ལས་སྦོ་ལོགས་ཁར་སྡོད་མི་ཚུ་འཕྲོད་བསྟེན་ལུ་ཡང་ཉེན་ཁ་འོང་ནི་མས་ཟེར་ཚ་གྱང་ལངས་ཏེ་འདུག། ཧེ་མ་འབད་བ་ཅིན་པོ་ལི་སི་འདི་ང་བཅས་གོ་དོ་བཟུམ་ཅིག་འབད་བ་ཅིན་རུང་ཁྱིམ་འདི་ཚུ་ག་ར་སེབ་ཊིག་ཊེངཀ་འདི་ཚུ་མར་སུ་ཝེཇ་ནང་ལུ་ཌའི་རེཀཊ་ཀ་ནེཀཊ་འབད་དགོཔ་ཨིན་མས་པ། ཏེ་ང་བཅས་འདི་འབད་ད་ཡི། ཏེ་མ་འབད་མི་འདི་ཚུ་གུ་ལྷོདཔ་ད་ལུ་ཏེ་གནོད་པ་འདི་ཧོལ་ཀོ་མིའུ་ནི་ཊི་ནང་ཕོགཔ་མས་པ་ལགས། གནོད་པ་འདི་ཧོལ་ཀོ་མིའུ་ནི་ཊི་ནང་ཡོདཔ་ད་ལུ་ཨ་ནི་ཚུ་ཨ་ཙི་ཅིག་སི་ཊི་གི་ཁ་ཐུག་ལས་ཕོ་ལོ་ཨཔ་ཅིག་འབད་མོ་ནི་ཊར་ཅིག་འབད་གནང་སྦེ་འབད་བ་ཅིན་ཏེ་བཀའ་དྲིན་ཆེ་ནི་མས། ཏེ་ཨ་ནི་འབདཝ་ད་ལུ་ང་བཅས་ནཱ་ཀོ་མིའུ་ནི་ཊི་ནང་སྡོད་མི་འདི་ཚུ་ལུ་ད་ང་བཅས་སླབ་ས་ག་ཏེ་མིན་ནུག་སྨོ། ད་སི་ཊི་གིས་ཨ་ནི་བཟུམ་ཅིག་མོ་ནི་ཊར་འབད་དེ་ལས་ཀ་ནེཀཊ་མ་འབད་མི་འདི་ཚུ་འབད་བཅུག་འབད་ཐབས་ཀྱི་ལམ་ལུགས་ཅིག་བསྟན་འབད་འབད་བ་ཅིན་ཏེ་ཨ་ནི་པོརོབ་ལེམ་འདི་གནམ་མེད་ས་མེད་ཅིག་སྦོམ་ཅིག་མིན་ནུག། སོལབ་འགྱོ་ཚུགས་ནི་མས་ཟེར་བའི་གི་ང་བཅས་ཀྱིས་ཨ་ནི་མནོ་བསམ་ཨིན། ད་ཨ་ནི་ཆབ་གསང་གི་དྲིམ་འདི་ཧེ་མ་འབད་བ་ཅིན་ཨ་ནི་གཟའ་ཉིམ་ཟླཝ་ཨ་ནི་བཟུམ་ཅིག་ནང་ཨ་ནི་འོང་ནི་ཡོད་པ་ལགས། ཏེ་ད་རེས་ནངས་པ་འབད་བ་ཅིན་འདི་གཟའ་ཉིམ་ཟླཝ་ཟེར་མིན་ནུག་ལགས། དྲོ་པ་ཉི་མ་དེ་ལས་ཉི་མ་ཕྱི་རུ་ཁམས་ཅིག་ཁར་དེ་ལས་ནུབ་མོ་ཨ་ནི་བཟུམ་ནང་ཡང་བཏངམ་མས་ལགས། ཏེ་ཨ་ནཱ་ཕྱི་ཁ་ལས་ཁྱིམ་ནང་ལས་སྒོ་ཁར་ཐོནམ་ཅིག་ར་པ་དྲིམ་གྱིས་འབད་ར་མི་ཚུགས་པས་ལགས། ད་ནཱ་གི་ཨ་ནི་ད་སེབ་ཊིག་ཊེངཀ་གི་ཨ་ནི་དྲིམ་འདི་མནམ་སྟེ་ལོ་གསུམ་ལྷགཔ་ཅིག་ཡར་སོ་ཞུ་ནི་ལགས། ནཱ་ལས་སི་ཝེཇ་པོརོ་པར་མེད་པ་ལགས། ཨ་ནི་སེབ་ཊིག་ཊེངཀ་གི་ཨ་ནི་མེད་ནི་འདི་གིས་ད་ཊེངཀ་ནང་ལས་ཨོ་ཝར་ཕློ་འགྱོ་ག་ལས་ག་ར་ང་བཅས་ཁྱིམ་གྱི་ལྟག་ལས་མར་ཐོན་སྦེ་སྦེ་ཏེ་འདི་གིས་སྦེ་ཏེ་དྲིམ་གྱིས་མ་པ་ར་འབད་མ་ཚུགས་པས་ལགས། ཨོ་ཝར་ཕློ་འདི་ཚུ་འོངམ་ད་ལུ་ག་ར་ལམ་ཝེཊ་འགྱོ་སྦེ་དེ་ལས་ནཱ་ལས་ཕར་སི་ཀུལ་ཨ་ལུ་འགྱོ་མི་ལེ་ཤ་ཡོད། མི་ཨ་རྒས་ཨང་རྒས་ཡར་དང་མར་འགྱོ་མི་མི་གནམ་མེད་ས་མེད་ལགས། ཏེ་ཁྱིམ་ནང་རེནཊ་སྡོད་མི་འདི་ཚུ་སྒོ་ཅུང་བསྡམ་བསྡམ་ས་སྡོད་དགོ་པས་ལགས། ག་ར་ཏེ་ཧེལཐ་ཀོན་ཤཱས་སྦེ་སྡོད་དགོ་པས། ཏེ་ཨ་ལུ་ཆུང་ཀུ་ལེ་ཤ་འདུག། ཏེ་འདི་དང་བསྟུན་ཏེ་སྦེ་གི་ཏེ་ད་ཨིན་ཝའི་རོན་མེནཊ་ལུ་ཏེ་གནམ་མེད་ས་མེད་གནོད་པས་སྨོ་ལགས། ད་རེས་འདི་བཟུམ་མའི་སྟབས་མ་བདེཝ་འདི་རྒོདཔ་བྱ་ཁ་རྐྱངམ་ཅིག་ཨིན་རུང་ཁྲོམ་སྡེ་གི་ས་གོ་ཐེམ་ཐད་ཁ་ལས་ཕར་གནམ་བྱཱར་རན་ཆད་ར་བཙོག་ཆུ་ལུད་པའི་དཀའ་ངལ་ཚུ་ཐོན་དོ་ཡོདཔ་ཨིན། ཏེ་ཐིམ་ཕུག་ཁྲོམ་སྡེ་གིས་བཀོད་མི་ནང་མི་ཚུ་གིས་གོ་ལ་དང་གཙང་རས་དེ་ལས་སོ་ཡི་ཕྱགས་སྙིགས་ཚུ་ག་མནོ་ས་བཀོ་མི་དང་ཐབ་ཚང་ནང་གི་བཙོག་དུང་ཚུ་བཙོག་ཆུའི་ལམ་ལུགས་ནང་མཐུད་དོ་ཡོདཔ་ལས་འདི་ཚུ་གིས་བཙོག་ཆུའི་ལམ་ལུགས་ཚུ་བསུབས་ཏེ་བཙོག་ཆུ་ལུདཔ་མས་ཟེར་ཨིན་མས། ཁྲོམ་སྡེ་གིས་བཀོད་མི་ནང་སྟབས་མ་བདེཝ་འཕྲལ་འཕྲལ་ར་ཐོན་སའི་ས་གོ་ཚུ་ནང་ཆུ་དུང་ཆུང་ཀུ་ཚུ་གི་ཚབ་ལུ་ཆུ་དུང་སྦོམ་ཚུ་བཙུགས་དོ་ཡོད་རུང་ཁྲོམ་གྱི་ས་གོ་ནང་འབད་བ་ཅིན་གློག་ཐག་དང་རྒྱུན་ལམ་ལེ་ཤ་ཡོདཔ་ལས་བཙོག་ཆུ་ལུདཔ་ད་ལུ་ཕྱགས་ནི་ལས་བརྒལ་འབད་ཐབས་གཞན་མིན་འདུག་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་པདྨ་གསལ་སྒྲོན་དང་པདྨ་དབང་མོ་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། བློན་ཆེན་གྱིས་ལྟ་བཤལཔ་ཡར་སེང་འབད་དགོ་པའི་གི་བཀོད་རྒྱ་གནང་མི་དང་འཁྲིལ་ཏེ་ལྟ་བཤལ་ལས་ཁུངས་ཀྱིས་ལོ་གཅིག་ནང་རྒྱལ་ཁབ་ནང་ལྟ་བཤལཔ་300,000་འོང་བཅུག་ནི་གི་དོན་ལུ་དང་ལེན་འཆར་གཞི་བརྩམ་དོ་ཡོདཔ་ཨིན་མས། ཏེ་ད་རེས་ལས་ཁུངས་ཀྱིས་ས་མཚམས་ཁྲོམ་ཁ་ལས་འོང་མི་ལྟ་བཤལཔ་ཚུ་ལས་ཡུན་བརྟན་གོང་འཕེལ་གྱི་འཐུས་བསྡུ་མི་གི་ཐད་ཁར་ལུ་ཡང་བསྐྱར་ཞིབ་འབད་དོ་ཡོདཔ་སྦེ་བཤད་ཅི། ཏེ་གནད་དོན་དེ་ཡང་གཞུང་གི་ཁས་བླངས་གསལ་བསྒྲགས་ཚུ་གི་གྲས་ལས་གཅིག་ཨིན་མས། ལྟ་བཤལ་ལས་ཁུངས་ཀྱིས་ལྟ་བཤལཔ་ཡར་སེང་འབད་ནི་གི་དོན་ལུ་ཚོགས་ཆུང་དང་ཡན་ལག་ཚོགས་ཆུང་གཉིས་གཞི་བཙུགས་འབད་ནུག། ཚོགས་ཆུང་ཚུ་ནང་ལྟ་བཤལ་ལས་སྡེ་ནང་ལུ་འབྲེལ་བ་ཡོད་མི་ཚུ་གིས་གྲལ་ཁར་གཏོགས་ཡོདཔ་ཨིན་མས། ཏེ་འཕྲལ་ཁམས་ཅིག་ཁར་ཚོགས་ཆུང་གིས་ལྷོ་ཕྱོགས་ཀྱི་ས་མཚམས་རྫོང་ཁག་ཚུ་ནང་ལྟ་སྐོར་འབད་དེ་ཡོདཔ་ད་དེའི་སྒང་ས་གནས་ཀྱི་འབྲེལ་བ་ཡོད་པའི་མི་ངོམ་ཚུ་དང་གཅིག་ཁར་ཞལ་འཛོམས་ཡང་ཚོགས་ནུག། ཨིན་རུང་ལྟ་སྐོར་དེ་གི་སྐོར་ལས་གྲུབ་འབྲས་ག་དེ་སྦེ་ཐོན་ཡི་ག་གི་སྙན་ཞུ་ཐོབ་མ་ཚུགསཔ་ཨིན། དེ་དང་གཅིག་ཁར་འབྲུག་རྒྱང་བསྒྲགས་ཀྱིས་ལྟ་བཤལཔ་དང་ལྟ་བཤལ་ལམ་སྟོན་པ་ཚུ་དང་གཅིག་ཁར་འབྲེལ་བ་འཐབ་པའི་སྐབས་ཁོང་ཆ་ཁྱབ་ཀྱིས་རྒྱལ་ཁབ་ནང་ལྟ་བཤལཔ་ཡར་སེང་འབད་དགོ་པ་ཅིན་ག་དེ་སྦེ་འབད་དགོཔ་ཨིན་ནའི་སྐོར་ལས་བསམ་འཆར་ཚུ་བཤད་ཅི། ཏེ་ཨ་ཙི་ཅིག་མགྱོནམ་འོང་ནི་ལུ་གནམ་མེད་ས་མེད་ཐོ་ཕོག་ཅི་ཟེར་ཞུ་ནི་ལགས། ག་སྨོ་ཟེར་བ་ཅིན་ང་བཅས་ད་ང་གིས་ལྟ་བཤལ་ནང་ལཱ་འབད་དེ་ཅིག་ལོ་ཁལ་ལང་དོ་ལགས། ཏེ་ཨིན་རུང་ཧེ་མ་གི་དང་ཕྱད་པ་ཅིན་ང་བཅས་མགྱོནམ་རེ་ཚར་གཉིས་ཚར་གཅིག་ལས་ཐོབ་ར་མ་ཚུགས་ལགས། ཏེ་ད་ང་བཅས་ཀྱི་རེ་བ་འདི་འབད་བ་ཅིན་ཏེ་ད་ཤུལ་ལས་སང་ཕོད་གཞེས་ཕོད་ལས་ཕར་ཏེ་མགྱོནམ་ན་ཧིང་བ་དུས་ཅི་དྲགཔ་དུས་ཅི་བ་སང་ཕོད་དྲགཔ་སྦེ་ཏེ་ད་མ་འོངས་པའི་ཐོན་འོང་ཟེར་མནོ་བའི་གི་རེ་བ་གནམ་མེད་ས་མེད་སྦོམ་ཡོད་ཟེར་ཞུ་ནི་ལགས། it would be much, much better. གཞུང་གི་ལྟ་བཤལཔ་ཚུ་གི་དོན་ལས་ཡུན་བརྟན་གོང་འཕེལ་གྱི་འཐུས་འདི་ལོ་བཞི་དང་ལྔ་དེ་ཅིག་གི་ཧེ་མ་ང་འབྲུག་ལུ་འོང་པའི་སྐབས་ཡོད་དོ་བཟུམ་ཅིག་ལུ་མར་ཕབ་འབད་ཚུགས་པ་ཅིན་དྲག་ནི་མས། དེ་སྦེ་འབད་ཚུགས་པ་ཅིན་ཤུལ་མའི་ལྟ་བཤལཔ་འོང་མི་དུས་ཚོད་ཁར་ལྟ་བཤལཔ་ལེ་ཤ་ཐོན་འོང་ཟེར་མནོཝ་མས། The next season. Have been a little surprised. ནཱ་ལུ་ལྟ་བཤལཔ་དེ་ཅིག་ར་མེདཔ་ལས་ང་བཅས་ཡང་ཧ་ལས་ཡི། དེ་བཟུམ་སྦེ་ང་བཅས་སྡོད་མི་ས་ཁོངས་འདི་ནང་ལུ་ཡང་ལྟ་བཤལཔ་དག་པ་ཅིག་ར་མེད། གནད་དོན་འདི་ཡང་ལྟ་བཤལཔ་ཚུ་གིས་འཐུས་སྦོམ་སྦེ་སྤྲོད་དགོ་ནི་དེ་གིས་ཨིནམ་འོང་ནི་མས་ཟེར་མནོཝ་མས། Tourist fee that's being charged. ད་རུང་ལྟ་བཤལཔ་ཚུ་གིས་ད་ལྟོ་ཡོད་མི་ཡུན་བརྟན་གོང་འཕེལ་གྱི་འཐུས་འདི་མར་ཕབ་འབད་བ་ཅིན་ཁོང་ཆ་ཁྱབ་འབྲུག་ལུ་ལོག་སྟེ་འོང་ནི་གི་འཆར་གཞི་ཡོད་ཟེར་བཤད་ཅི། ཏེ་ཕྱི་འབྲེལ་དང་ཕྱི་ཚོང་བློན་པོ་ཌི་ཨེན་གདུང་རྒྱལ་གྱིས་གསུངས་མི་ནང་ལྷན་ཁག་གི་ཧོངས་ལས་རྒྱལ་ཁབ་ནང་ལྟ་བཤལཔ་ཡར་སེང་འབད་ནིའི་དོན་ལུ་ཕྱིའི་རྒྱལ་ཁབ་ཚུ་ནང་ཡོད་པའི་འབྲུག་པའི་གཞུང་ཚབ་ཡིག་ཚང་ཚུ་ནང་ལས་དང་ལེན་འཆར་གཞི་དང་རྒྱབ་སྣོན་ཚུ་བསྡུ་དོ་ཟེར་ཨིན་མས། དེ་ཡང་བློན་ཆེན་གྱི་བཀོད་རྒྱ་ནང་ལུ་རྒྱལ་ཁབ་ནང་ལྟ་བཤལཔ་ཡར་སེང་འབད་ནིའི་དོན་ལས་ཕྱི་འབྲེལ་དང་ཕྱི་ཚོང་ལྷན་ཁག་ལུ་ཕྱི་རྒྱལ་ལས་ཕར་ཡོད་མི་འབྲུག་པའི་གཞུང་ཚབ་ཡིག་ཚང་ཚུ་ལས་ཐབས་ལམ་ཚུ་ལེན་དགོཔ་སྦེ་བཀོད་དེ་ཡོད་མི་དང་འཁྲིལ་ཏེ་ཨིན་མས། དེ་དང་གཅིག་ཁར་འབྲུག་ལྟ་བཤལ་ལག་ལེན་ཚོགས་པ་གི་ཁྲི་འཛིན་དང་འཁྲིལ་བ་ཅིན་རྒྱལ་ཁབ་ནང་ལྟ་བཤལཔ་ཡར་དྲག་གཏང་དགོ་པ་ཅིན་ཐབས་ལམ་གཅིག་འདི་ལྟ་བཤལཔ་ཡུན་རིངམོ་སྦེ་སྡོད་མི་དང་ཨ་ལུ་ཚུ་ལུ་འཐུས་ཡངས་ཆག་འདི་ལོག་སྟེ་ར་ལག་ལེན་འཐབ་ནི་འདི་ཨིནམ་སྦེ་བཤད་ཅི། དེ་ཡང་ལྟ་བཤལ་ལས་ཁུངས་ཀྱིས་ལྟ་བཤལཔ་ཚུ་ལུ་འཐུས་ཡར་སེང་མ་འབད་བའི་ཧེ་མ་འཐུས་ཡངས་ཆག་འབད་དེ་ཡོདཔ་ཨིན་མས། ཏེ་དེའི་སྒང་ལྟ་བཤལཔ་ཚུ་རྒྱལ་ཁབ་ནང་ཞག་དགུ་ལས་ལྷག་སྟེ་སྡོད་པ་ཅིན་འཐུས་བརྒྱ་ཆ་50ཕབ་ཆག་འབད་དོ་ཡོདཔ་མ་ཚད་ཞག་15ལས་ལྷག་སྟེ་སྡོད་མི་ཚུ་གིས་འཐུས་མ་པ་ལས་སྤྲོད་མ་དགོཔ་སྦེ་འདུག། དེ་བཟུམ་སྦེ་ལྟ་བཤལཔ་སྡེ་ཚན་གཅིག་ནང་མི་10ལས་ལྷག་སྟེ་འོང་མི་ཚུ་ཡང་འཐུས་ཡངས་ཆག་བརྒྱ་ཆ་50དང་སྡེ་ཚན་ནང་ལུ་མི་15ལས་ལྷག་སྟེ་འོང་པ་ཅིན་ཁོང་ཆ་ཁྱབ་ལུ་འཐུས་མ་ཕོགཔ་སྦེ་ཨིན་མས། ཏེ་ན་ཧིང་ལྟ་བཤལཔ་ཚུ་ལུ་ཡུན་བརྟན་གོང་འཕེལ་གྱི་འཐུས་ཡར་སེང་འབད་བའི་ཤུལ་རྒྱལ་ཁབ་ནང་ལྟ་བཤལཔ་སྟོང་ཕྲག་89འོང་མི་དེ་གིས་གཞུང་ལུ་འོང་འབབ་ཡུ་ཨེསི་ཌོ་ལར་ས་ཡ་22དེ་ཅིག་བཟོ་ཚུགས་ནུག། དེ་དང་གཅིག་ཁར་སྤྱི་ལོ་2018ལུ་ཡང་རྒྱལ་ཁབ་ནང་ལྟ་བཤལཔ་འབུམ་གསུམ་ལྷགཔ་ཅིག་འོང་མི་དེ་གིས་གཞུང་ལུ་འོང་འབབ་ཡུ་ཨེསི་ཌོ་ལར་ས་ཡ་26ལྷགཔ་ཅིག་བཟོ་ཚུགས་ཏེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གྱིས་སྙན་ཞུ་ཕུལཝ་ཨིན། ད་གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། མི་དབང་རྒྱལ་ཡུམ་རྡོ་རྗེ་དབང་མོ་མཆོག་གིས་ཁ་ཙ་ཐིམ་ཕུག་ལུ་སྦེ་ཀུ་ཝེཊ་གི་རྒྱལ་ཡོངས་དུས་ཆེན་དང་རང་དབང་གི་ཉིནམ་བརྩི་སྲུང་ཞུ་ས་ལུ་དབུ་བཞུགས་གནང་ཡི། རྒྱལ་གཞུང་དངུལ་ལས་དབང་འཛིན་གྱིས་དངུལ་ཁང་ཚུ་ནང་ལས་སྐྱིན་འགྲུལ་གྱི་སྐྱེད་ཀྱི་ཉུང་མཐའི་ཚད་གཞི་དེ་དུམ་གྲ་ཅིག་ཡར་སེང་འབད་ནུག། ལྟ་བཤལ་ལས་ཁུངས་ཀྱིས་ལོ་གཅིག་ནང་ལུ་རྒྱལ་ཁབ་ནང་ལྟ་བཤལཔ་འབུམ་གསུམ་འོང་བཅུག་ནི་གི་དོན་ལུ་དང་ལེན་འཆར་གཞི་ཚུ་བརྩམ་དོ་ཡོདཔ་ཨིན་མས། ད་གནས་ཚུལ་ཚུ་ཞུ་ཚར་ཏེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་དང་གནངས་ཚེ་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་དང་ཤར་དང་ནུབ་དེ་ལས་བྱང་ཁ་ཐུག་གི་ས་གནས་ལ་ལུ་ཅིག་ནང་ལུ་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གཞི་ཚད་འབད་བ་ཅིན་རྒྱལ་ཁབ་ཀྱི་ནུབ་དང་བྱང་དེ་ལས་དབུས་ཕྱོགས་ཀྱི་ས་ཁ་མཐོ་ས་ལས་ཕར་ཕྱི་རུ་ཁམས་ལས་ཆརཔ་དང་ཁཝ་ཨ་ཙི་རེ་རྐྱབ་ནི་བཟུམ་ཅིག་འདུག་ཟེར་བཀོད་ནུག། དེ་ལས་ལྷོ་ཁ་ཐུག་གི་ས་གནས་ཚུ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་དང་གཅིག་ཁར་ད་རུང་ནཱ་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ཀྱི་ནུབ་དང་བྱང་དེ་ལས་དབུས་ཕྱོགས་ཁ་ཐུག་གི་ས་གནས་ཚུ་ནང་རླུང་མ་ཡང་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་དེ་ནང་ལས་གནས་ཚུལ་དང་གནམ་བཟང་ངན་གྱི་སྐོར་ལས་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ཏེ་དེ་གི་ཤུལ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་གཟིགས་ཚུགས་ཟེར་ཞུ་ནི། བཀའ་དྲིན་ཆེ། འབྲུག་རྒྱལ་ཁབ་འདི་ནང་ལུ་ཨིན་ན་གཉིས་པ་གི་ཨིན་ཚེས་21འདི་དུས་ཆེན་ཁྱད་པར་འཕགས་པའི་གི་དུས་ཆེན་ཅིག་ཨིན་ཟེར་ཞུ་ནི། དུས་ཆེན་འདི་ང་བཅས་ར་སྤྱི་ནོར་དམ་པ་མི་དབང་མངའ་བདག་རིན་པོ་ཆེ་གི་འཁྲུངས་སྐར་དུས་ཆེན་གྱི་ཉིནམ་ཨིནམ་ལས་བརྟེན་ཁག་ཆེ་བའི་གི་ཉིནམ་ཅིག་ཨིན་ཟེར་ཞུ་ནི། དུས་ཅི་ངན་ལྷད་བཀག་སྡོམ་ལྷན་ཚོགས་ཁ་ཐུག་ལས་ཨིན་ཚེས་21འདི་རྒྱལ་ཡོངས་ངན་ལྷད་བཀག་སྡོམ་གྱི་ཉིནམ་སྦེ་བརྩི་སྲུང་འབདཝ་ཨིན་མས་ཟེར་ཞུ་ནི། ཉིནམ་འདི་ནང་བརྗོད་དོན་འདི་དྲང་སྤྱོད་འདི་གོང་འཕེལ་དང་བདེ་སྐྱིད་ཀྱི་གཞི་རྩ་སྦེ་བརྩིཝ་ཨིན་མས་ཟེར་ཞུ་ནི། དྲང་སྤྱོད་ཡར་རྒྱས་གོང་འཕེལ་དང་རྒྱུ་ནོར་ལོངས་སྤྱོད་ཚུ་ཕུན་སུམ་ཚོགས་ཏོག་ཏོ་སྦེ་འོང་དགོ་པ་ཅིན་གཙོ་བོ་ར་དྲང་སྤྱོད་འདི་ཨིནམ་ལས་བརྟེན་ཏེ་དེ་ཡང་དྲང་བདེན་དང་དྭངས་གསལ་ཚུལ་མཐུན་ཚུ་འགྱུར་བ་མེདཔ་སྦེ་མཛད་ནི་འདི་ཁག་ཆེ། ང་བཅས་ར་ཆ་ཁྱབ་ཀྱིས་དྲང་སྤྱོད་འདི་ལག་ལེན་འཐབ་པ་ཅིན་མི་མང་གི་བློ་གཏད་མ་ཚད་མཉམ་འབྲེལ་དང་གསར་གཏོད་ཡུན་བརྟན་གྱི་འགྱུར་བ་ཚུ་ལེགས་ཤོམ་སྦེ་འབྱུང་ནི་ཨིན། གལ་སྲིད་དྲང་སྤྱོད་འདི་ལག་ལེན་མ་འཐབ་པ་ཅིན་མི་སྡེ་གོང་འཕེལ་ལུ་ཐོ་ཕོགཔ་མ་ཚད་རྒྱུ་ནོར་ལོངས་སྤྱོད་ཚུ་ཡང་ཕུན་སུམ་ཚོགས་ཏོག་ཏོ་སྦེ་སྤྱོད་མི་ཚུགས་ནི་ཨིནམ་ལས་བརྟེན་ཏེ་ང་བཅས་ར་ཆ་ཁྱབ་ཀྱིས་དྲང་སྤྱོད་འདི་ག་དེ་དྲག་དྲག་ལག་ལེན་འཐབ་སྟེ་ཉམས་སུ་ལེན་པ་ཅིན་མ་འོངས་པའི་དམིགས་དོན་ཚུ་ལེགས་ཤོམ་སྦེ་འགྲུབ་ནི་དང་ཕྱག་ལཱ་ཚུ་ག་ཅི་ར་གནང་རུང་དྲང་བདེན་ཐོག་ལས་མཛད་ཚུགས་པ་ཅིན་ཡུན་བརྟན་གོང་འཕེལ་གྱི་དམིགས་ཡུལ་རྒྱབ་སྣོན་འབད་ནི་དང་ཡང་དག་པ་འགྱུར་བ་ཚུ་གི་མདུན་སྐྱོད་ལེགས་ཤོམ་སྦེ་འབྱུང་ཚུགསཔ་ཨིན་ཟེར་ཞུ་ནི། ད་ཁྱད་པར་འཕགས་པ་གི་ཉིནམ་བརྩི་སྲུང་འབདཝ་དང་འབྲེལ་ཏེ་འབྲུག་མི་ཡོངས་ལུ་ཉིནམ་འདི་ལུ་བཀྲ་ཤིས་བདེ་ལེགས་ཡོད་ཟེར་ཞུ་ནི། ལགས། ད་ད་རིས་ང་བཅས་ར་ངན་ལྷད་བཀག་སྡོམ་ལྷན་ཚོགས་ང་བཅས་ར་རྩ་ཁྲིམས་ཆེན་པོའི་གི་གཙུག་སྡེ་ཏེ་ང་བཅས་ར་རྩ་ཚན་27པ་ལྟར་དུ་སྦེ་ད་ལྟོ་ཚུན་ཚོད་གཞི་བཙུགས་མཛད་པའི་གི་ཉིནམ་ལས་འགོ་བཙུགས་ཏེ་ང་བཅས་ར་རྒྱལ་ཁབ་འདི་ནང་ལུ་ག་ཅི་གི་ཐད་ལས་འབད་རུང་ངན་ལྷད་རྩ་མེད་བཏང་ནི་དང་ངན་ལྷད་ཀྱི་ཕྱག་ལཱ་འདི་ཚུ་མར་ཕབ་ནི་གི་བརྩོན་ཤུགས་དང་ཐབས་ལམ་སྟོན་གནང་མི་འདི་ལུ་ཡང་ཏེ་ངལ་ར་དང་ཡིད་ཆེས་ཡོད་ཟེར་ཞུ་ནི་ལགས། འདི་འབདཝ་ལས་བརྟེན་ད་ང་བཅས་ར་ལྷན་ཚོགས་རྐྱངམ་གཅིག་གི་འགན་ཁུར་ལུ་བཀལ་དཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་རྒྱལ་ཁབ་ནང་ལུ་ད་ངན་ལྷད་འདི་ཏེ་རྩ་དང་སྤུ་ལས་ར་རྩ་མེད་འགྱོ་མི་ཚུགས་ཟེར་མི་འདི་ང་བཅས་ར་མི་རྣམས་ཀུན་གྱིས་མཁྱེན་ཟེར་ཞུ་ནི། འདི་འབདཝ་ལས་བརྟེན་ཏེ་གིས་སྦེ་ད་ལྷན་ཚོགས་ཀྱིས་ད་འདི་ནང་ལུ་ཕྱག་ལཱ་འདི་ཚུ་འདྲ་མིན་སྣ་ཚོགས་མཛད་དེ་གིས་སྦེ་ངན་ལྷད་འདི་རྩ་མེད་བཏང་ནི་དང་ངན་ལྷད་འདི་གི་གཞི་འགྱམ་འདི་བཙུགས་དཔ་འདྲཝ་ཅིག་འབད་བ་ཅིན་ཉེན་ཁ་ག་དེམ་ཅིག་ཡོད་ག་ཏེ་འདི་ཚུ་གི་གོ་བ་བརྡ་སྤྲོད་འདི་ཚུ་སྤེལ་བ་སྤེལཝ་བཞིན་དུ་ཡོད་ཟེར་ཞུ་ནི་ལགས། ད་དུས་ཅི་ལས་འབད་བའི་སྒང་ལས་ང་བཅས་ར་ངན་ལྷད་བཀག་སྡོམ་ལྷན་ཚོགས་ཀྱི་གཙུག་སྡེ་གི་ཁ་ཐུག་ལས་སྦེ་ང་བཅས་ར་དཔལ་མི་དབང་མངའ་བདག་རིན་པོ་ཆེ་མཆོག་གི་འཁྲུངས་སྐར་དུས་སྟོན་དང་གཅིག་ཁར་ལུ་ང་བཅས་ར་གི་རྒྱལ་ཡོངས་ཀྱི་གནས་ཚད་ནང་ལུ་ཏེ་ངན་ལྷད་བཀག་སྡོམ་གྱི་ཉིནམ་བརྩི་སྲུང་ཞུ་ནི་གི་ཐུགས་ཐག་བཅད་དེ་གིས་སྦེ་ཐབས་ལམ་གསརཔ་སྟོན་གནང་མི་འདི་ལུ་ཏེ་ངལ་ར་དང་ཡིད་ཆེས་ཡོད་ཟེར་ཞུ་ནི་ལགས། ད་འདི་བཟུམ་སྦེ་ར་ཏེ་ང་བཅས་ར་རྒྱལ་ཁབ་ཆེ་འབྲིང་ཆུང་གསུམ་མེདཔ་ངན་ལྷད་འདི་གིས་སྦེ་ག་དེམ་ཅིག་མེདཔ་བཏང་ནུག་ག། ངན་ལྷད་འདི་གིས་སྦེ་རྒྱལ་ཁབ་ནང་ལུ་ཕྱག་ལཱ་འདི་ཚུ་སྤུས་ཚད་མེད་པར་ཐལ། ངན་ལྷད་འདི་གིས་སྦེ་ང་བཅས་ར་མི་རྣམས་ཀུན་ལུ་ཞི་བདེ་མེད་པར་འགྱོ་མི་འདི་ཚུ་ཡང་ཏེ་ང་བཅས་ར་ག་ར་གིས་དཔེ་གཞན་ཁ་ལས་ཕར་མཇལ་བ་མཇལཝ་བཞིན་དུ་ཡོད་ཟེར་ཞུ་ནི་ལགས། ད་འདི་འབདཝ་ལས་བརྟེན་ཏེ་གིས་སྦེ་ད་དུས་ཅི་ང་བཅས་ར་རྒྱལ་ཡོངས་ཀྱི་གནས་ཚད་ནང་ལུ་ང་བཅས་ར་ད་ལྷན་ཚོགས་ཀྱི་ཁ་ཐུག་ལས་སྦེ་ཏེ་རྒྱལ་ཡོངས་ཀྱི་ཏེ་ངན་ལྷད་བཀག་སྡོམ་ཉིནམ་བརྩི་སྲུང་ཞུཝ་དང་འབྲེལ་ཏེ་གིས་སྦེ་དཔལ་མི་དབང་མངའ་བདག་རིན་པོ་ཆེ་ལུ་གུས་བཏུད་བཟུམ་ཅིག་སྦེ་ད་ཉིནམ་འདི་གི་བརྗོད་དོན་ནི་གོང་འཕེལ་དང་བདེ་སྐྱིད་ཀྱི་དོན་ལུ་དྲང་སྤྱོད་ཟེར་མི་འདི་ག་དེ་དྲག་དྲག་ཡར་དྲག་བཏང་ནི་གི་དོན་ལུ་ང་བཅས་ར་ག་ར་གིས་ལྷན་ཚོགས་ལུ་རྒྱབ་སྐྱོར་ཕུལ་དགོཔ་དང་ང་བཅས་ར་ག་ར་གིས་ར་འབད་དེ་འབད་རུང་ངན་ལྷད་ཀྱི་གདོང་ལེན་ལུ་ག་དེ་དྲག་དྲག་ང་བཅས་ཀྱིས་རྩ་མེད་བཏང་ནི་གི་ཏེ་གདོང་གྲོགས་མཛད་དགོཔ་འདི་ཁག་ཆེ་ཟེར་ཞུ་ནི། ཏེ་འདི་འབདཝ་ལས་བརྟེན་ང་བཅས་ར་རྒྱལ་ཁབ་འདི་ད་སྔོན་བྱོན་རྒྱལ་བ་གོངམ་ཚུ་གི་ཐུགས་སྨོན་དང་འཁྲིལ་རྒྱལཔོ་རིམ་བྱོན་ཚུ་གི་སྐུ་བསོད་དབང་ཐང་ལས་བརྟེན་ཏེ་གིས་སྦེ་ད་ལྟོ་ཚུན་ཚོད་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་གཞི་རྩ་འདི་ལུ་གནས་ཏེ་གིས་སྦེ་ཡོད་མི་འདི་ད་ལས་ཕར་ར་འབད་དེ་འབད་རུང་གོང་ལས་གོང་དུ་འཕེལ་ནི་དང་མི་དབང་མངའ་བདག་རིན་པོ་ཆེ་གིས་ང་བཅས་ར་རྒྱལ་ཁབ་ཀྱི་མི་ཚེ་འདི་རྒྱལ་ཁབ་ཀྱི་ནཱ་ལས་ཕར་གྱི་ང་བཅས་ར་བསྐལ་པ་ཇི་སྲིད་མ་སྟོངས་ཀྱི་བར་དུ་ལུ་བདེ་སྐྱིད་ཀྱི་ངང་ལུ་ཏེ་སྡོད་བཅུག་ནི་གི་ཏེ་ཐབས་ལམ་སྟོན་མི་འདི་ལུ་ཏེ་ག་དེ་དྲག་དྲག་རྒྱབ་སྐྱོར་ཕུལ་དགོ་ཟེར་ཞུ་ནི་ལགས། བཀའ་དྲིན་ཆེ། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་ང་བཅས་རའི་སྤྱི་གཙུག་གི་ཉི་ཟླ་མི་དབང་མངའ་བདག་རིན་པོ་ཆེ་མཆོག་དགུང་ལོ་44བཞེས་པའི་སྐལ་བཟང་གི་ཉིནམ་ཁྱད་པར་ཅན་འདི་བརྩི་སྲུང་ཞུ་ནི་གི་དོན་ལུ་ད་ལས་ཕར་འབྲུག་པའི་མི་སེར་འབྲུག་རྒྱལ་ཁབ་ནང་ལུ་སྡོད་མི་ཚུ་གིས་འབྲུག་ལུ་ཡོད་པའི་དངུལ་ཁང་ཚུ་དང་གཅིག་ཁར་ཕྱི་རྒྱལ་གྱི་དངུལ་རྩིས་ཁྲ་ཚུ་བྱང་ཆོག་ཟེར་ཨིན་མས། དེ་བཟུམ་སྦེ་འབྲུག་མི་ཕྱི་རྒྱལ་ལུ་སྡོད་མི་ཚུ་གིས་འཕྲོ་མཐུད་དེ་ར་འབྲུག་ལུ་ཡོད་པའི་དངུལ་ཁང་ཚུ་དང་གཅིག་ཁར་ཕྱི་རྒྱལ་དངུལ་གྱི་རྩིས་ཁྲ་ཚུ་རེ་མིཊ་བྷུ་ཊཱན་གྱི་ཡོངས་འབྲེལ་www.remitbhutan.bt གི་ཐོག་ལས་བྱང་ཆོག་ཟེར་ཨིན་མས། ཁ་གསལ་གྱི་དོན་ལུ་ས་གནས་ཀྱི་དངུལ་ཁང་ཚུ་དང་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་སྤྱི་ཟླ་3པའི་སྤྱི་ཚེས་5དྲོ་པ་ཆུ་ཚོད་10ལུ་རྒྱང་བསྒྲགས་ཀྱི་ས་ཁོངས་ནང་ལུ་སྦེ་ཨཱལ་ཊོ་མོ་ཌེལ་2008དང་ཊ་ཊ་ཟེ་ནོན་མོ་ཌེལ་2017འབད་མི་གཉིས་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཨིན་མས། ཁ་གསལ་གྱི་དོན་ལུ་322600གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་བརྒྱུད་འཕྲིན་རྩལ་གྱིས་གསལ་བསྒྲགས་འབད་མི་ནང་ང་བཅས་རའི་སྤྱི་གཙུག་གི་ཉི་ཟླ་དཔལ་མི་དབང་མངའ་བདག་རིན་པོ་ཆེ་མཆོག་གི་འཁྲུངས་སྐར་དུས་ཆེན་དང་འབྲེལ་ཨི་ཏུ་རུ་དང་བཀྲ་ཤིས་གསལ་ཨེཔ་ཀྱི་ཐོག་ལས་བརྒྱ་ཆ་60ཡོདཔ་ད་དེ་ལས་RCB དང་ཝེ་ལེཊ་བེང་ཀིང་ཨེཔ་ཀྱི་ཐོག་ལས་འབད་བ་ཅིན་ཁེ་དུས་བརྒྱ་ཆ་50ཡོད་ཟེར་མས། ཨོན་ནེཊ་བོའིསི་ཀོལ་གྱི་ཐོག་ལས་འབད་བ་ཅིན་པོསཊ་པེཌ་ལག་ལེན་འཐབ་མི་ཚུ་གིས་ཁེ་དུས་བརྒྱ་ཆ་50ཐོབ་ཚུགས་ཟེར་མས། ཞབས་ཏོག་འདི་ཡང་སྤྱི་ཟླ་གཉིས་པའི་སྤྱི་ཚེས་21ལུ་རྐྱངམ་ཅིག་ཨིན་ཟེར་མས། རང་ཟླ་དང་པ་ཆོ་འཕྲུལ་ཟླ་བའི་དུས་ཆེན་དང་འབྲེལ་ཚེས་13ལས་15སྤྱི་ཟླ་གཉིས་པའི་སྤྱི་ཚེས་22ལས 24 ཚུན་ཉིནམ་གསུམ་གྱི་རིང་དཔལ་མི་དབང་མངའ་བདག་རིན་པོ་ཆེའི་འཁྲུངས་སྐར་དུས་ཆེན་དང་འབྲེལ་བསམ་རྩེ་རབ་སྡེའི་བླམ་གནས་བརྟན་དང་ཁྲོམ་མི་བླམ་དབང་ཕྱུག་དབུ་བཞུགས་ཐོག་རྒྱལ་བློན་འབངས་གསུམ་དང་སྒོས་སུ་འགྲོ་བ་སེམས་ཅན་ག་ར་གི་དོན་ལུ་དམིགས་ཏེ་བསམ་རྩེ་བདུད་འཇོམས་མཆོད་ཁང་ནང་སྦེ་ཁྲོམ་མི་ཚོགས་འབུམ་བསགས་གནང་ནི་ཨིནམ་ལས་དད་ལྡན་གྱི་སྦྱིན་བདག་རྣམས་ཐུགས་སྨོན་གནང་པ་དང་གསོལ་ཚོགས་རེ་དྲངས་པར་བྱོན་གནང་ཟེར་ཁྲོམ་མི་ཉམས་ལེན་པ་ཡོངས་ཀྱིས་ཞུ་བ་འབདཝ་ཨིན་མས། བསམ་གྲུབ་ལྗོངས་མཁར་རྫོང་ཁག་བསམ་གྲུབ་ཆོས་གླིང་དྲུང་ཁག་པདྨ་ཐང་རྒེད་འོག་ཨོ་རྒྱན་རྣམ་གྲོལ་གླིང་དགོན་པ་ལུ་ལོ་ལྟར་ཚེས་10འདི་རང་ཟླ་དང་པའི་ཚེས་13ལས་16སྤྱི་ཟླ་གཉིས་པའི་སྤྱི་ཚེས་22ལས 25 ཚུན་ཉིན་གྲངས་བཞིའི་རིང་པད་གླིང་འགྱིང་གསུམ་དང་བར་དོ་དམག་འཆམ་གུ་རུ་མཚན་བརྒྱད་དང་ཨ་ལྕེ་ལྷ་མོའི་གར་འཆམ་ཚུ་མི་མང་ལུ་མཇལ་ཁ་གནང་ནི་དང་སངས་རྒྱས་སྨན་བླའི་བཀའ་དབང་གནང་སྟེ་གྲོལ་གནང་ནི་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུའི་ཐོག་ལས་ཉིན་གྲངས་23གྱི་རིང་ལྷ་ས་ལུ་གནས་ཁག་ལེ་ཤ་ཅིག་ནང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་དེ་ཡང་གནས་སྐབས་སུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་དང་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་པ་རྫོགས་ཏོག་ཏོ་སྦེ་མཇལ་ནི་གི་གོ་སྐབས་ཡོདཔ་མ་ཚད་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་གཞན་གྱི་ཞབས་ཏོག་དང་དབྱེ་བ་ག་ནི་ཡང་མེད་པར་ཕུལ་ནི་ཨིནམ་ལས་འབྱོན་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་གཉིས་པའི་སྤྱི་ཚེས་21ལས་མོང་སྒར་ལུང་ཕྱོགས་ཀྱི་རྒྱལ་གཞུང་དངུལ་ལས་དབང་འཛིན་གྱི་བྱིན་སྲོལ་ཡོད་མི་BTN ཕེརེཤ་ནོཊ་ཚུ་མོང་སྒར་ལུང་ཕྱོགས་ཀྱི་འབྲུག་གི་དངུལ་ཁང་གིས་སྦེ་ཞབས་ཏོག་བྱིན་འོང་ཟེར་ཨིན་མས། གལ་སྲིད་གོང་འཁོད་དང་འབྲེལ་བའི་ཞབས་ཏོག་ལེན་དགོ་པ་ཅིན་མོང་སྒར་ལུང་ཕྱོགས་ཀྱི་འབྲུག་གི་དངུལ་ཁང་ནང་ལུ་བྱོན་གནང་ཟེར་ཨིན་མས། སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གཉིས་པ་གིས་གསལ་བསྒྲགས་འབད་མི་ནང་སྤྱི་ཟླ་གཉིས་པའི་སྤྱི་ཚེས་21ལས་ཆུ་མཛོད་ཁང་གི་ལཱ་ཚུ་འགོ་འདྲེན་འཐབ་ནི་ཨིནམ་ལས་སྤུ་ན་གཙང་ཆུའི་མཐའམ་བདའ་སྟེ་རང་དང་རང་གི་སྒོ་ནོར་སེམས་ཅན་ཚུ་བཏང་མ་གནང་ཟེར་ཨིན་མས། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་ཤུལ་ལས་བྱ་སྟབས་མ་བདེ་བའི་རྐྱེན་ངན་རེ་བྱུང་པ་ཅིན་སྤུ་ན་གཙང་ཆུ་གློག་མེ་ལས་འགུལ་གྱིས་ཉེན་ཁ་མེད་པ་ཟེར་ཨིན་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀ་གིས་སྤྱི་ཟླ་གཉིས་པའི་སྤྱི་ཚེས་25ལས་ཉིན་གྲངས་18ཀྱི་རིང་ལུ་རྒྱ་གར་རྡོ་རྗེ་གདན་དང་མཚོ་པདྨ་ལ་སོགས་པའི་གནས་རྩ་ཆེན་ཚུ་དང་ཉིན་གྲངས་12ཀྱི་རིང་ལུ་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ཆུ་མིག་བྱང་ཆུབ་དེ་ལས་ལུམ་བི་ནི་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་གྱི་ཞབས་ཏོག་ཚུ་ཡང་ཡོད་ཟེར་ཨིནམ་ད་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལས་རིམ་གཟིགས་མི་ག་ར་ལུ་ཀུན་བཟང་ལྷ་སྒྲོན་ང་གིས་སྦེ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ད་རིས་ཀྱི་ལས་རིམ་ནང་ལུ་འབད་བ་ཅིན་ང་བཅས་ར་གཞུང་སྐྱོང་གི་དོན་ལུ་གཞུང་མིན་ལས་ཚོགས་ཚུ་ལུ་དབང་ཆ་སྤྲོད་ནི་ཟེར་བའི་ལས་འགུལ་ལོ་ཕྱེད་དང་བཞི་དེ་ཅིག་གི་དོན་ལུ་ཨིན་མི་གི་ལས་འགུལ་མ་དངུལ་འབད་བ་ཅིན་ས་ཡ་78དེ་ཅིག་གི་རྩིས་ཨིན་པའི་ལས་འགུལ་གྱི་སྐོར་ལས་གྲོས་བསྡུར་ཅིག་འབད་དེ་ཕུལ་ནི་ཨིན་ཟེར་ཞུ་དོ་ལགས། གྲོས་བསྡུར་འདི་འབད་ནི་གི་དོན་ལུ་ད་རིས་ནཱ་ལུ་ང་བཅས་རྒྱང་བསྒྲགས་འཕྲུལ་ཁང་ནང་ལུ་ཌོག་ཊར་རིག་འཛིན་རིག་འཛིན་ལགས། འབྲུག་དྭངས་གསལ་རྩོལ་སྒྲུབ་ནང་ལས་བྱོན་ཏེ་ཡོད་ཟེར་ཞུ་དོ་ལགས། དེ་ལས་ཌོག་ཊར་མི་ནཱག་ཤི་ཨམ་སྲུའི་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་ནང་ལས་ནཱ་ལུ་བྱོན་ཏེ་སྦེ་ཡོད་ཟེར་ཞུ་དོ་ལགས། ནཱ་གཉིས་ཀྱིས་དུས་ཚོད་བཏོན་ཏེ་སྦེ་བྱོན་གནང་མི་འདི་ལུ་བཀའ་དྲིན་ཆེ་ལགས། ད་ངེའི་དྲི་བ་དང་པ་དེ་ར་འབད་བ་ཅིན་ནཱ་ཌོག་ཊར་རིག་འཛིན་ལུ་ཕུལ་དགོ་པས་ལགས། ད་མི་སྡེ་ལས་ཚོགས་ཟེར་མི་འདི་ག་ཅི་བཟུམ་ཅིག་ལུ་སླབ་ཨིན་ན། དེ་གི་འགན་ཁུར་འདི་ག་ཅི་བཟུམ་ཅིག་འབག་དགོཔ་ཨིན་ན་ཅིག་སྐོར་ལས་གསུང་གནང་པ་ཅིན་ལགས་ང་བཅས་ལུ། ལགས་སོ་ལགས། ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ད་མི་སྡེ་ལས་ཚོགས་ཟེར་མི་འདི་ད་གཞུང་མིན་ཚོགས་པ་ཅིག་ཨིན་ལགས། ད་འདི་སྒེར་སྡེ་ཡང་མེན། གཞུང་གི་ཚོགས་པ་ཡང་མེན། ད་ གཞུང་མིན་ཚོགས་པ་ཅིག་ལགས། ད་གཞུང་མིན་ཚོགས་པ་འདི་ཡང་ད་མི་སེར་ཚ་གྱང་ཅན་དག་པ་ཅིག་གིས་ཏེ་ད་ཁོང་ར་དང་འདོད་སྦོམ་བསྐྱེད་དེ་གིས་སྦེ་ད་མི་སྡེ་ནང་ལུ་དཀའ་ངལ་ཅིག་བྱུང་སྟེ་ཡོད་པ་ཅིན་དེན་ཨ་ནི་དཀའ་ངལ་འདི་སེལ་དགོ་པས་ཟེར་དེ་ལས་དེ་སྦེ་མི་སྡེ་ལས་ཚོགས་ཅིག་ཚོགས་ཏེ་བཟོ་མི་འདི་ལུ་ཏེ་མི་སྡེ་ལས་ཚོགས་ཟེར་ཞུ་ཡི་ལགས། ད་དཔྱེ་བཟུམ་ཅིག་འབད་བ་ཅིན་ད་ག་ར་གིས་འབྲུག་མཁལ་རྡོག་ལས་ཚོགས་འདི་མཁྱེན་པ་ལགས། ད་Bhutan Kidney Foundation ད་འདི་ནང་གཞུང་གིས་རྒྱབ་སྐྱོར་མ་གནངམ་མེན་པ་ལགས། གཞུང་གིས་རྒྱབ་སྐྱོར་ག་དེ་དྲག་དྲག་གནང་དོ་པ་ལགས། ཨིན་དེ་འབད་རུང་ཏེ་གཞུང་ནང་མི་སྟོབས་མ་ལང་མ་དངུལ་མ་ལང་ནི་འདི་གིས་ད་ལ་ལུ་ཉམས་རྒུད་པ་ཚུ་ལུ་ཏེ་ད་ཁོང་ར་ལུ་ཐོན་ས་མེད་སྨོ་ལགས། དེ་སྦེ་འབད་སྒང་ལས་ཏེ་ཁོང་གིས་ཨ་ནི་ད་ང་བཅས་གཞུང་ནང་ལས་རྒྱབ་སྐྱོར་གནང་མི་འདི་མི་ལང་མས་པ་ལགས། དེ་འབད་ནི་འདི་གིས་ད་འབྲུག་མཁལ་རྡོག་ལས་ཚོགས་ཀྱིས་ཁོང་གི་མ་དངུལ་ཕར་དང་ཚུར་ལས་འཚོལ་འཛོམས་ཏེ་གིས་སྦེ་ད་རུང་གཞུང་གིས་ཕུལ་ཏེ་ཨ་ནི་ཕུལ་མ་ཚུགས་མི་འདི་ཏེ་ཁོང་གིས་ཁ་སྐོང་པས་ལགས། ད་ཨ་ནི་འབད་ནི་འདི་གིས་ད་མི་སྡེ་ལས་ཚོགས་འདི་གཞུང་མིན་ཚོགས་པ་ཨིན། སྒེར་གྱི་མེན། ཏེ་ད་གཞུང་གི་ཕྱག་ལཱ་མཛད་མི་འདི་ལུ་ད་ལྷན་ཐབས་སྦེ་རྒྱབ་སྐྱོར་ཕུལ་ཏེ་གིས་སྦེ་དེ་སྦེ་མི་སེར་ལུ་ད་ཞབས་ཏོག་ཕུལ་ཏེ་གིས་སྦེ་དེ་སྦེ་ཕྱག་ཞུ་མི་ཅིག་ཨིན་ཟེར་ཞུ་ནི་ལགས། ལགས། ད་ཌོག་ཊར་མི་ནཱག་ཤི་ལུ་དྲི་བ་ཅིག་ཞུ་བ་ཅིན་ལགས། ད་ང་བཅས་ནི་ལས་འགུལ་འདི་གི་སྐོར་ལས་འབྲེལ་གཏུག་འབད་ནི་ཨིནམ་ལས་གཞུང་སྐྱོང་གི་དོན་ལུ་གཞུང་མིན་ལས་ཚོགས་ཚུ་ལུ་དབང་ཆ་སྤྲོད་ནི་ཟེརཝ་ད་ལུ་འདི་ལས་འགུལ་འདི་ག་ཅི་བཟུམ་ཅིག་ཨིན་ན་ཅིག་གསུང་གནང་པ་ཅིན་ལགས། ལགས་ལགས། གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་ད་རིས་ང་བཅས་ཀྱི་ལས་འགུལ་འདི་ཏེ་ད་ཏེ་དབང་ཆ་ཟེར་སླབ་སྟེ་འབད་དེ་འབད་རུང་ཏེ་ཁོང་གི་ལྕོགས་གྲུབ་འདི་ཡར་རྒྱས་གཏང་དགོཔ་ཨིན་ཟེར་ཞུ་ནི་ལགས། དབང་ཆ་ཟེར་སླབ་སྟེ་མ་སྨོ་ལགས། ལྕོགས་གྲུབ་འདི་ཡར་རྒྱས་གཏང་དགོ་པས་ལགས། ཏེ་ང་བཅས་ཀྱི་གཞུང་མིན་ལས་སྡེ་མང་ཤོས་ར་ད་ལོ་མང་ཉུང་བཟུམ་ད་ཁོང་གིས་ད་ང་བཅས་ཀྱི་ད་ཨ་ནི་བཙུགས་ཏེ་སྦེ་གཞི་བཙུགས་ཏེ་སྦེ་ད་ལཱ་འབད་འབད་ས་སྦེ་ཡོད་ཟེར་ཞུ་ནི། ད་ནཱ་ལས་ཕར་འབད་བའི་སྒང་ལུ་ད་ང་བཅས་ཀྱིས་ད་དེ་བ་ཧེ་མ་བ་དྲག་སྦེ་འབད་དགོ་པས། ཏེ་ལྕོགས་གྲུབ་ཡར་རྒྱས་གཏང་དགོ་པས་འབད་དགོ་པས་ཨིན་པས་ལགས། ད་རིས་ང་བཅས་ལས་འགུལ་འདི་གི་ཏེ་ད་ཨ་ནི་གི་འཆར་གཞི་འདི་ཏེ་ཨ་ནི་ཨིན་མས་ཞུ་ནི་ལགས། ཏེ་ང་བཅས་ཀྱི་གཞུང་མིན་ལས་སྡེ་ཚུ་ལུ་ལྕོགས་གྲུབ་འདི་ཡར་རྒྱས་བཏང་། ཏེ་ཡར་རྒྱས་བཏང་བའི་སྐབས་སུ་ལུ་ཏེ་རང་རྐྱངམ་ཅིག་མེན་པར་ཞིནམ་ལས་ཏེ་ག་དང་གཅིག་ཁར་ལཱ་འབད་དགོ་པས། ཏེ་ང་བཅས་རའི་ད་རིས་ང་བཅས་ད་རིས་ལས་འགུལ་འདི་ནང་ལུ་ཁག་ཆེ་ཤོས་འདི་ཏེ་ང་བཅས་ར་མར་ཚོགས་སྡེ་གི་འཐུས་མི་དང་གཅིག་ཁར་ལཱ་འབད་དགོ་པས། ཨ་ནི་ཁག་ཆེ། ཏེ་སྲིད་བྱུས་འདི་ཚུ་ག་ཅི་འདི་ཨིན་ཏེ་འབད་དེ་འབད་རུང་ཏེ་རུང་ཡང་ག་ཚོད་ཚོགས་ཁོངས་ལས་ཡང་ཚོགས་ཆེན་ཨ་ནཱ་ལས་ཕར་སྦེ་བྱོན་ནི་འདི་གིས་ལགས། འོང་ནི་འདི་གིས་ཏེ་ང་བཅས་ཀྱིས་ཨ་ནཱ་ལས་ཁོ་དང་གཅིག་ཁར་ལཱ་འབད་དགོཔ་ཨ་ནི་ཁག་ཆེ་ལགས། ཏེ་དེ་མེན་ཚེ་ཏེ་དེ་ལས་ང་བཅས་རའི་གི་ད་ང་བཅས་རའི་གི་སོ་ཤལ་མི་ཌི་ཡ་ང་བཅས་རའི་གི་བརྡ་བརྒྱུད་སྨོ་ལགས། བརྡ་བརྒྱུད་འདི་ཚུ་ནང་ལས་ཕར་ཁོང་དང་གཅིག་ཁར་ལཱ་འབད་དགོཔ་ཨ་ནི་ཁག་ཆེ། ག་ཅི་སྦེ་སླབ་ཟེར་ང་བཅས་ཀྱི་མར་ང་བཅས་རའི་གི་མར་རྒེད་འོག་མར་སྤྱི་འོག་ནང་ལས་ཕར་མི་སྡེ་ནང་ལས་ཕར་འབད་ར་ང་བཅས་རའི་གི་ཞབས་ཏོག་འདི་མར་ལྷོད་དགོ་པ་ཅིན་ཏེ་ང་བཅས་ར་བརྡ་བརྒྱུད་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་མས། སོ་ཨ་ནི་འབད་ནི་འདི་གིས་ད་རིས་ང་བཅས་ཀྱི་ནང་ལུ་ང་བཅས་རའི་གི་གཞུང་མིན་ལས་སྡེ་རྐྱངམ་ཅིག་ལུ་ཡང་ལྕོགས་གྲུབ་ཡར་རྒྱས་མེན་པར་ཞིནམ་ལས་ལགས། ཏེ་ང་བཅས་ར་ཡང་ཚོགས་སྡེ་གི་འཐུས་མི་དང་ཁོང་དང་གཅིག་ཁར་ཏེ་ང་བཅས་རའི་གི་ད་རིས་ང་བཅས་ཀྱི་ནང་ལུ་སྤྱིར་བཏང་གི་ང་བཅས་ནང་ལུ་མི་སྡེ་ནང་ལུ་དཀའ་ངལ་ག་ཅི་འདུག་ག་གི་སྐོར་ལས་ད་ང་བཅས་ཁོང་ལུ་ཡང་ཞུ་ཚུགསཔ་སྦེ་འབད། ཁོང་གིས་ང་བཅས་ནང་ལས་ཧ་གོཝ་ཅིག་འབད་སྨོ་ལགས། ཏེ་ཨ་ནི་བཟུམ་སྦེ་ར་ཞབས་ཏོག་ག་ཅི་ཡོད་མི་འདི་ང་བཅས་མར་ཁྱེར་ཚུགསཔ་ཅིག་སྦེ་འབད་འབད་ནི་འདི་གིས་ལགས། ཏེ་མ་གཞི་ཨ་ནི་གསུམ་འདི་ཏེ་ང་བཅས་ད་རིས་ང་བཅས་ཨ་ནི་ལས་འགུལ་འདི་གིས་ཏེ་ང་བཅས་ཨ་ནི་གསུམ་ང་བཅས་ཨ་ནི་གཞུང་མིན་ལས་སྡེ་དེ་ལས་ཡང་ཚོགས་སྡེ་གི་འཐུས་མི་དང་ཁོང་དེ་ལས་ང་བཅས་མར་བརྡ་བརྒྱུད་དང་གཅིག་ཁར་ལཱ་འབད་ནི་གི་ད་རིས་གཙོ་བོ་འདི་ཨ་ནི་གུ་གཞི་བཙུགས་ཏེ་སྦེ་ཏེ་ལས་འགུལ་འདི་ལོ་གསུམ་དང་ཕྱེད་ཀ་ལུ་སྦེ་རིང་ལུ་ང་བཅས་ཀྱིས་འབད་དགོཔ་ཨིན་ཟེར་ཞུ་ནི་ལགས། ལགས་ལགས། ད་ནཱ་གིས་གསུང་གནང་པ་ཅིན་ལགས་ད་མི་སྡེ་ལས་ཚོགས་འདི་ཚུ་ཕྱག་ལཱ་གནང་བའི་སྐབས་ལུ་གདོང་ལེན་ག་བཟུམ་ཅིག་ར་བྱུངམ་མས་ལགས། ད་གདོང་ལེན་འདི་ལེ་ཤ་ཅིག་ར་བྱུངམ་མས་ཟེར་ཞུ་ནི་ལགས། ད་གདོང་ལེན་ལེ་ཤ་བྱུང་མི་ནང་ལས་ད་ཁག་ཆེ་ཏོག་ཏོ་དག་པ་ཅིག་ཞུ་བ་ཅིན་ལགས། གཅིག་འདི་ད་གཙོ་བོ་ར་མི་སྡེ་ལས་ཚོགས་ཚུ་གི་འགན་ཁུར་ག་ཅི་ར་འབགཔ་ཨིན་ན། ཁོང་གིས་ལཱ་ག་ཅི་ར་འབདཝ་ཨིན་ན། ཏེ་ད་འདི་ང་བཅས་འཛིན་སྐྱོང་ལྷན་སྡེ་དང་ཁྲིམས་བཟོ་ལྷན་སྡེ་ནང་ཕྱག་ལཱ་གནང་མི་མང་ཤོས་ཅིག་གིས་འདི་མི་མཁྱེན་མས་ཟེར་ཞུ་ནི་ལགས། ལེགས་ཤོམ་སྦེ་མཁྱེན་མ་ཚུགས་པས་ཟེར། ད་འདི་ད་ཚུན་ཚོད་ནང་ང་བཅས་ཧ་གོཝ་ད་ལུ་ད་མང་ཤོས་ཅིག་གིས་ད་མངམ་སྦེ་ད་ཉིནམ་གཅིག་བ་ཉིནམ་གཅིག་ཧ་གོ་ནི་འདི་ཨ་ཙི་ཅིག་ལེགས་ཤོམ་འགྱོ་དོ་ཟེར་ཞུ་ནི་ལགས། ད་དེ་སྦེ་ལེགས་ཤོམ་སྦེ་མ་མཁྱེནམ་ལུ་བརྟེན་ཏེ་གིས་སྦེ་ཏེ་ད་ང་བཅས་མི་སྡེ་ལས་ཚོགས་འདི་ལ་ལུ་གིས་མི་སྡེ་ལས་ཚོགས་དགོཔ་ར་མིན་འདུག་ཟེར། མང་ར་མང་མས་ལོ་ཟེར། ཏེ་འདི་བཟུམ་ལེ་ཤ་ཐོནམ་མས་པ་ལགས། དེ་ལས་ད་མི་སྡེ་ལས་ཚོགས་དང་མཉམ་ལས་ཚོགས་སྡེ་འདི་ཚུ་དང་འདི་ཚུ་ནང་ཡང་ད་དབྱེ་བ་ག་དེ་སྦེ་ཨིན་ན་མ་མཁྱེན་ནི་འདི་གིས་དེ་ལས་ག་གིས་ག་ཅི་འབད་ཨིན་ན་མི་མཁྱེན་མས་པ་ལགས། ད་འདི་བཟུམ་གྱི་ཨ་ནི་དཀའ་ངལ་ཡོད་ཟེར་ཞུ་ནི་ལགས། དེ་འབད་ནི་འདི་གིས་ཏེ་དེ་སྦེ་གི་ད་ན་ཧིང་ད་ལྟོ་ཨ་ཙི་ཅིག་ལས་མ་འགྱོ་སྨོ་ལགས། མི་སྡེ་ལས་ཚོགས་ཀྱི་བཅའ་ཁྲིམས་འདི་ལགས། བཅའ་ཁྲིམས་འདི་ཏེ་ད་འཕྲི་སྣོན་མཛད་དེ་གིས་ཏེ་འདི་འཕྲི་སྣོན་མཛད་མི་འདི་ནང་ གཟིགས་པ་ཅིན་ཏེ་ལེགས་ཤོམ་སྦེ་ར་མཁྱེན་ཟེར་ཞུ་ནི་ལགས། ག་ཅི་སྦེ་ཟེར་བ་ཅིན་ད་མི་སྡེ་ལས་ཚོགས་འདི་ཚུ་ཕྱག་ལཱ་གནངམ་ད་གནངམ་ད་ལུ་འཇམ་ཏོང་ཏོ་བདེ་ཏོག་ཏོ་བདེ་ཏོག་ཏོ་སྦེ་བཟོ་ནི་གི་ཕར་བཞག་མངམ་བསྡམ་ད་བསྡམ་ད་ཡོད་པ་ལགས། ད་ཨ་ནི་ལཱ་འབདཝ་ད་ལུ་ཨ་ཙི་སྟབས་མ་བདེ་ཁག་ཁ་ཏེ་ཨ་ཙི་ཅིག་ལཱ་བཟོ་དེས་པ་ལགས། ད་དཔྱེ་བཟུམ་ཅིག་སྦེ་ཞུ་བ་ཅིན་ལགས། ད་ཧེ་མ་འབད་བ་ཅིན་ཏེ་ད་པབ་ལིཀ་བེ་ནི་ཕིཊ་ཨོར་ག་ནའི་ཟེ་ཤཱན་ལགས། མི་སྡེ་ལུ་ཕན་ཐོགས་མི་ཨ་ནི་ཡོད་པ་ལགས། ཐད་ཀར་དུ་མི་སྡེ་ལུ་ཕན་ཐོགས་མི་གི་མི་སྡེ་ལས་ཚོགས་ཚུ་ཏེ་ང་བཅས་ཨ་ནི་བསྟན་རྩའི་མ་དངུལ་ལགས། ཨེན་ཌོ་མེནཊ་ཕཱནཌ་ལགས། འདི་མི་དགོ་པ་ལགས། ཏེ་ད་འདི་ད་ས་ཡ་གསུམ་གསུམ་རེ་ཏེ་ཏི་རུ་ཏེ་ག་ལཱ་མ་བཀལ་བར་ཏེ་བསགས་ཏེ་གི་སྦེ་དེ་སྦེ་བསྟན་རྩའི་མ་དངུལ་བཞག་དགོ་པས། དེ་སྦེ་བཟོ་ཡི་པ་ལགས། ད་དེ་སྦེ་ག་ལས་ཏེ་ད་མི་སྡེ་ལས་ཚོགས་མང་ཤོས་ཅིག་གིས་ར་དེ་སྦེ་འབད་མི་ཚུགས་པ་ལགས། ག་ཅི་ཟེར་མི་སྡེ་ལས་ཚོགས་ཚུ་ལུ་འདི་མ་དངུལ་ལཱ་ཁག་ལཱ་ཁག་མི་སྡེ་ལས་ཚོགས་ཚུ་གིས་འདི་ཕྱི་ཁ་ལས་འཚོལ་ཏེ་འབག་འོངམ་སྦེ་མི་སེར་གྱི་མི་སེར་ལུ་ཞབས་ཏོག་ཕུལ་བ་ལགས། ད་ཅི་ཏི་རུ་བསྡམ་བཞག་ནི་གི་འདི་བཟུམ་འདི་རྩ་ལས་མེད་པ་ལགས། དཔྱེ་ཅིག་བཟུམ་དཔྱེ་ཅིག་སྦེ་ཞུ་བ་ཅིན་དེ་སྦེ་ཨིན་མས་ཟེར་ཞུ་ནི་ལགས། ཨིན་དེ་འབད་རུང་ད་ང་བཅས་གནམ་མེད་ས་མེད་ད་བློ་སྟོབས་སྦོམ་ཐོབ་སྟེ་ཡོད་ཟེར་ཞུ་ནི་ལགས། ད་ལྟོ་གི་གཞུང་གསརཔ་འདི་གིས་ད་མི་སྡེ་ལས་ཚོགས་ཚུ་ལུ་མ་བཏུབ་བཏུབ་སྦེ་ཁོང་གི་ལྕོགས་གྲུབ་འདི་ཡར་སེང་བཏང་ཡར་འཕེལ་བཏང་ནི། དེ་ལས་མི་སྡེ་ལས་ཚོགས་ཚུ་དང་གཅིག་ཁར་ཏེ་མཉམ་འབྲེལ་གྱི་ཐོག་ལས་སྦེ་ང་བཅས་ཕྱག་ལཱ་གནང་ནི་ཟེར་དེ་སྦེ་ཏེ་གསུང་གནང་སྟེ་ཡོདཔ་ལུ་བརྟེན་ཏེ་གི་སྦེ་ཏེ་ང་བཅས་འདི་ད་ས་ལང་སྟེ་གི་སྦེ་གནམ་མེད་ས་མེད་སྤྲོ་བ་གི་སྒོ་ལས་སྦེ་སྡོད་ཡོད་ཟེར་ཞུ་ནི་ལགས། གཅིག་འདི་ད་མ་དངུལ་མ་ལང་པའི་གི་དཀའ་ངལ་ཨིན་ལགས། མ་དངུལ་འདི་ད་ང་བཅས་ར་འབྲུག་རྒྱལ་ཁབ་ནང་འཁོད་ནང་ལས་མི་སེར་ལས་བསྡུ་ནི་འདི་ཏེ་ལ་ལུ་གིས་བསྡུ་ཚུགས། ལ་ལུ་ལུ་ཞལ་འདེབས་ཐོབ་པས་ལགས། མང་ཤོས་ཀྱིས་མི་ཐོབ་ལགས། ཏེ་ང་བཅས་གཞན་ནཱ་རོགས་གཞན་རྒྱལ་ཁབ་ནང་བཟུམ་སྦེ་ཏེ་ད་མི་སྡེ་ལས་ཚོགས་ལུ་རྒྱབ་སྐྱོར་སྦོམ་སྦེ་ཕུལ་མི་མེད་པ་ལགས། ད་ཨ་ནི་འབད་ནི་དེ་གིས་མ་དངུལ་འདི་ག་ར་ཕྱི་ཁ་ལས་འཚོལ་དགོ་ལགས། ཏེ་གཞུང་ལས་འདི་མ་དངུལ་རྒྱབ་སྐྱོར་མ་པ་ལས་ར་མེད་ལགས། ཏེ་ད་ཨ་ནི་གི་དཀའ་ངལ་ཅིག་ཡོད་ཟེར་ཞུ་ནི་ལགས། ཨིན་དེ་འབད་རུང་ད་མི་སྡེ་ལས་ཚོགས་ཚུ་གི་ལྕོགས་གྲུབ་འདི་ཡར་འཕེལ་ལོ་ལྟར་བཞིན་དུ་ཡར་འཕེལ་འགྱོ་བའི་སྒང་ལས་ད་ཁོང་གནས་སྐབས་ཐོབ་སྦེ་ད་ན་ཧིང་དང་གཞེས་ཧིང་ལས་ཕར་དེ་སྦེ་ད་མ་དངུལ་གྱི་དཀའ་ངལ་བྱུང་ཡོད་མི་འདི་ཚུ་ད་ནངས་པ་འབདཝ་ད་ལུ་ད་དཀའ་ངལ་མེད་པར་སྦེ་དེ་སྦེ་འདི་བཟུམ་གྱི་གནས་སྟངས་ལུ་ཡང་ད་གནས་སྟངས་ཡང་ལེགས་ཤོམ་འགྱོཝ་མས་ཟེར་ཞུ་ནི་ལགས། ད་གཅིག་འདི་ད་རུང་ར་ཅིག་ཞུ་བ་ཅིན་ད་གཅིག་འདི་མི་སེར་ཚུ་གིས་ད་མི་སྡེ་ལས་ཚོགས་ཚུ་གི་སྐོར་ལས་གནམ་མེད་ས་མེད་ཅིག་མི་མཁྱེན་མས་ཟེར་ཞུ་ནི་ལགས། ཁོང་གི་ཞབས་ཏོག་འདི་ཚུ་ད་མི་སྡེ་ལུ་ག་དེ་སྦེ་ར་ཕུལ་ཡི་ན། ང་བཅས་རྒྱལ་ཁབ་ལུ་ག་དེ་སྦེ་ཕན་ཐོགས་ཡི་ན། ད་འདི་གི་སྐོར་ལས་ད་ང་བཅས་ཀྱིས་ད་ག་དེ་དྲག་དྲག་མི་སེར་ཚུ་ལུ་ང་བཅས་ཀྱིས་བརྡ་དོན་སྤྲོད་དེ་ར་ཡོད་ཟེར་ཞུ་ནི་ལགས། སྤྲོད་དེ་ཡོདཔ་ལུ་བརྟེན་ཏེ་གི་སྦེ་འདི་ཡང་ད་ཧེ་མ་དང་ཕྱེ་བ་ཅིན་འདི་གནམ་མེད་ས་མེད་ལེགས་ཤོམ་འགྱོ་དོ། དེ་ལས་ང་བཅས་མི་སེར་ཚུ་ལས་རྒྱབ་སྐྱོར་ཡང་ལེགས་ཤོམ་སྦེ་ཐོབ་པས་ཟེར་ཞུ་ནི་ལགས། ལགས། ཌོག་ཊར་མི་ནཱཀ་ཤི་ལུ་ལགས། ད་མི་སྡེ་ལས་ཚོགས་འདི་ཚུ་གིས་འབད་བ་ཅིན་འདི་ད་ག་ཅི་ར་འབད་རུང་མི་སྡེ་ནང་ལུ་ཕན་ཐོགས་ནི་གི་དོན་ལུ་ཕྱག་ལཱ་གནང་མི་མས་པ་ལགས། ད་ཨ་ནི་འབདཝ་ད་ལུ་ད་ལས་འགུལ་འདི་གིས་སྦེ་ད་གཞུང་སྐྱོང་དང་དེ་ལས་འདི་ནང་ལས་ཡར་རྒྱས་གཏང་ས་གཞུང་གིས་མ་ལྷོད་ས་གི་ས་གོ་འདི་ཚུ་ཡང་ག་ར་ཡང་ཁོང་གཞུང་སྐྱོང་འདི་ཚུ་ནང་ལུ་གོ་བརྡ་སྤྲོད་ནི་དང་ཚུ་འབད་ནི་མས་པ་ལགས་ཕྱག་ལཱ། ད་ཨ་ནི་བཟུམ་ད་ཧེ་མ་ཡང་འབདཝ་འབད་ས་ར་འདུག་ལགས། ད་ཧེ་མ་འགྱུར་བ་ག་བཟུམ་ར་འབག་འོང་ཡི་ག་ཟེར་ལགས་མི་སྡེ་ནང་ལུ་ལགས་མི་སྡེ་ལས་ཚོགས་ཚུ་གིས་ལགས། ལགས་ལགས། ད་ང་བཅས་ཀྱི་གཞུང་མིན་ལས་སྡེ་གིས་ད་ང་བཅས་ཀྱི་འགྱུར་བ་མ་འབགཔ་འདི་མིན་ནུག་ཟེར་ཞུ་ནི་ལགས། ད་ག་ར་གིས་མཁྱེན་སོང་ལགས། དེ་ལས་ང་བཅས་ཀྱིས་དེ་འབད་བ་ཅིན་ད་ང་བཅས་ད་ང་ར་ནཱ་ཨམ་སྲུ་ཕྱག་རོགས་ལྕོགས་གྲུབ་ལགས་ཀྱི་ལས་སྡེ་སྨོ་ལགས། རི་ནིའུ་ཁ་ཐུག་ལས་སྦེ་ཞུ་བ་ཅིན་ལགས། ད་འགོ་དང་པ་ར་ང་བཅས་འགོ་བཙུགས་ད་འདི་འབད་ནི་འདི་ཏེ་ད་ང་བཅས་ཀྱི་ནང་གི་རྩུབ་སྤྱོད་ལས་ལོ་དེ་ལས་ང་བཅས་ཀྱི་དཀའ་ངལ་ད་ཁྱིམ་ནང་ན་སྟབས་མ་བདེཝ་ལེ་ཤ་ཐོན་མི་འདི་འབད་ནི་ད་ཕྱི་ཁ་ལུ་སླབ་མ་ཚུགས་པས་སྨོ་ལགས། ཨ་ནི་བཟུམ་སྦེ་བློ་བཙོང་ཟེར་སླབ་སྦེ་འབད་རུང་སླབ་མ་ལོ་བའི་ལོ་རྒྱུས་འདི་ཚུ་ད་ད་རེས་ག་ར་ཐོན་ཏེ་ཡོད་ཟེར་ཞུ་ནི་སྦེ་ལགས། སོ་ཏེ་ཨ་ནི་འབད་བའི་སྒང་ལས་ད་ད་རེས་འབདཝ་ད་འབད་ནི་ད་ང་བཅས་ཀྱི་བཅའ་ཁྲིམས་སྦེ་ཐོན་ཏེ་ཡོད་སྨོ་ལགས། དེ་ལས་བཅའ་ཁྲིམས་དང་གཅིག་ཁར་ར་ཏེ་ད་ང་བཅས་ཀྱི་ལས་སྡེ་ང་བཅས་ཀྱི་ཨམ་སྲུ་དང་ཨ་ལུ་ལྷན་ཚོགས་ལོ། དེ་ལས་ང་བཅས་ར་བཟུམ་སྦེ་ད་གཞུང་མིན་ལས་སྡེ་རི་ནིའུ་ཏེ་ཨ་ནི་བཟུམ་སྦེ་ཏེ་ད་ང་བཅས་ཀྱི་ད་ང་བཅས་ཞབས་ཏོག་ད་ག་དེ་དྲག་དྲག་ང་བཅས་ཀྱིས་བཙུགས་བཞག་འབད་མི་འདི་ཏེ་ད་ད་རེས་འབད་འབད་ཏེ་ང་བཅས་ཀྱི་ཡར་ལུ་ང་བཅས་ར་ཡར་ལུ་ད་སྟབས་མ་བདེ་བ་ཁྱིམ་ནང་ལུ་བཟའ་ཚང་ནང་ལུ་སྟབས་མ་བདེ་བ་འོང་མི་འདི་ཚུ་གིས་ཏེ་ང་བཅས་ར་ཡར་ལུ་ཞབས་ཏོག་ལེན་པར་འོང་མི་འདི་ཚུ་གིས་ལྟཝ་ད་ལགས་ཁོང་ར་གིས་ང་བཅས་ར་གི་བརྡ་ཐོ་ལྟཝ་ད་ཡར་ལུ་ད་ཧེ་མ་འབད་བ་ད་གནམ་མེད་ས་མེད་ལྷག་པའི་ར་ཡར་སེང་སྟེ་འབད་ལགས། གཅིག་ནང་ལྟ་བ་ཅིན་ཏེ་ཕ་མེས་ཏེ་ད་སེང་སྟེ་ཟེར་སླབ་པས་ལགས། གཅིག་ནང་ལྟ་བ་ཅིན་ཨའེ་ང་བཅས་མི་འདི་ཚུ་ད་ཤེས་པས། ད་ཁོང་ར་གི་དབང་ཆ་འདི་ཤེས་པས། ཁོང་ར་ཞབས་ཏོག་ལེན་པ་ཡང་ལེན་ཤེས་པས་ཟེར་སླབ་མི་ཅིག་གིས་ཏེ་ང་བཅས་ལུ་འདི་དཔའ་ཉམས་ཅིག་འདུག་པ་ལགས། ཏེ་ཨ་ནི་ཚུ་ཁར་ཏེ་ང་བཅས་ར་གིས་འབད་བ་ཅིན་ཏེ་ང་བཅས་ཀྱིས་ལཱ་ལེགས་ཤོམ་འབད་ནུག་མེན་ན་ཟེར་མི་ཅིག་ལགས། ཨ་ནི་ཅིག་ཡོད་ཟེར་ཞུ་ནི་ལགས། ལགས། ད་ལས་འགུལ་འདི་གི་སྐོར་ལས་སླབ་པ་ཅིན་ད་ལས་འགུལ་འདི་ནང་ལུ་ལས་རིམ་ག་བཟུམ་ར་བརྩམས་ཏེ་ཡོད་ག་ལགས། འཆར་གཞི་ག་བཟུམ་སྦེ་ར་བརྩམས། ལགས་ལགས། ད་ཨ་ནི་ལས་རིམ་འདི་ནང་ལུ་ད་ང་བཅས་ཁག་གསུམ་སྦེ་ཡོད་པས་ལགས། ད་ཅི་ཞུ་དོ་བཟུམ་སྦེ་ར་ཨིན། ཏེ་ཁག་ཅིག་འདི་འབདན་ཏེ་ང་བཅས་ར་གི་ད་ཡར་ཚོགས་སྡེ་ནང་ལུ་འདི་ཞུ་མི་ འཐུས་མི་དང་གཅིག་ཁར་ར་ད་ལཱ་ག་དེ་སྦེ་འབད་ན་གི་ཅིག་ལྕོགས་གྲུབ་ཅིག་སྨོ་ལགས། ཨ་ནི་གུ་ལུ་ང་བཅས་ཀྱིས་ད་ཨ་ནི་ལམ་ག་ལོ་ཐབས་ལམ་བཟུམ་ཅིག་ལགས། ད་འདི་བ་ཧེ་མ་བ་དྲག་སྦེ་ག་དེ་སྦེ་ལཱ་འབད་ཚུགས་མི་ཅིག་མི་ཟེར་མི་ཅིག་གིས། གཉིས་པ་འདི་འབད་བ་ལགས་ང་བཅས་ར་གི་ད་གཞུང་མིན་ལས་སྡེ་ཁོ་ར་ར་ང་བཅས་ར་འབད་རུང་ད་ལྕོགས་གྲུབ་ཡར་རྒྱས་གཏང་དགོ་པས་ལགས། ང་བཅས་ར་འབད་རུང་ཧ་གོ་དགོ་པས། ག་དེ་སྦེ་ལཱ་ག་དེ་སྦེ་འབད་ན། མར་ལས་མར་མི་སྡེ་ནང་ལུ་འགྱོཝ་ད་འབདན་ཁོང་དང་གཅིག་ཁར་ལཱ་ག་དེ་སྦེ་འབད་དགོཔ་ཨིན་ན། ང་བཅས་ར་གི་ཁ་ཐུག་གཅིག་ཁར་གཅིག་ཁར་ལཱ་འབད་བ་ཅིན་ག་དེ་སྦེ་འབད་དགོཔ་ཨིན་ན། ང་བཅས་ར་ཡར་ག་ལས་ཡར་འགོ་དཔོན་དང་ང་བཅས་ར་ཡར་འགོ་དཔོན་གཅིག་ཁར་ང་བཅས་ར་ལཱ་འབད་དགོ་པ་ཅིན་ག་དེ་སྦེ་འབད་དགོཔ་ཨིན་ན། ད་ཨ་ནི་ག་ར་གི་ད་ལྕོགས་གྲུབ་འདི་ང་བཅས་ར་ཡར་རྒྱས་གཏང་དགོ་པའི་གི་འདི་ཨིན་ཟེར་ཞུ་ནི་སྦེ་ཨིན་ལགས། སོ། ལགས་སོ། ད་ནཱ་འབྲུག་དྭངས་གསལ་རྩོལ་སྒྲུབ་ཀྱི་མདོ་ཆེན་ཅིག་འབདཝ་ད་ལུ་ལགས་ད་ནཱ་ནཱ་མི་སྡེ་ལས་ཚོགས་ཨ་ནི་ནང་ལུ་ཕྱག་ལཱ་གནང་བའི་སྐབས་ལུ་མི་སེར་ཚུ་གི་རྒྱབ་སྐྱོར་དང་ངོས་ལེན་ཚུ་ག་དེ་སྦེ་ར་འོངམ་མས་ལགས། ད་འདི་ད་ལྟོ་ཚུན་ཚོད་འདི་ད་ངོས་ལེན་དང་རྒྱབ་སྐྱོར་འདི་ཚུ་འདི་ད་ལོ་གཅིག་བ་ལོ་གཅིག་ཡར་འཕེལ་འགྱོ་དོ་ཟེར་ཞུ་ནི་ལགས། ད་ད་ཅི་ད་གོང་ལས་ཞུ་དོ་བཟུམ་སྦེ་ཧེ་མ་འབད་བ་ཅིན་ཏེ་ཁོང་གིས་འབྲུག་དྭངས་གསལ་རྩོལ་སྒྲུབ་ཟེར་མི་ག་ཅི་ཨིན་ན་ར་མཁྱེན་མ་དོ་ལགས། ཨིན་དེ་འབད་རུང་ཏེ་དེ་འབདཝ་ལུ་དག་པ་ཅིག་ནང་ལུ་ང་བཅས་རྫོང་ཁག་ལེ་ཤ་ཅིག་ནང་ལུ་ད་གཞུང་སྐྱོང་ལེགས་ལྡན་སྤྱིར་བཏང་གི་གཞུང་སྐྱོང་ལེགས་ལྡན་གོང་འཕེལ་བཏང་ནི་གི་དོན་ལུ་དེ་ལས་ངན་ལྷད་འདི་མར་ཕབ་སྟེ་ནི་བཀག་སྡོམ་འབད་ནི་གི་དོན་ལུ་ཏེ་མི་སྡེ་ལས་ཚོགས་ད་མི་སེར་ཚུ་ལུ་ལྕོགས་གྲུབ་མི་སེར་གྱི་ལྕོགས་གྲུབ་འདི་ཡར་འཕེལ་བཏང་དགོ་པས་ལགས། ད་ཁོང་གི་ལྕོགས་གྲུབ་ཡར་འཕེལ་བཏང་ནི་གི་དོན་ལུ་གཞུང་སྐྱོང་ལེགས་ལྡན་ནང་བཅའ་མར་ག་དེ་སྦེ་གཏོགས་ན་འདི་ཚུ་གི་ང་བཅས་ཀྱི་གནས་སྐབས་དང་ཐབས་ལམ་འདི་ཚུ་འདི་ཡང་མི་སྡེ་འགན་འཁྲི་གི་སློབ་སྦྱོང་གི་སྒོ་ལས་སྦེ་ཏེ་ང་བཅས་རྫོང་ཁག་ལེ་ཤ་ནང་དེ་སྦེ་འབད་ཡི་ཟེར་ཞུ་ནི་ལགས། ཏེ་ད་རེས་འབད་སྒང་ལས་ཏེ་རྫོང་ཁག་བཞི་ལྔ་དེ་ཅིག་ནང་འདི་ད་མི་སེར་འདི་ཚུ་གིས་ད་མི་སྡེ་ཞབས་ཏོག་ཕུལ་མི་འདི་ཚུ་ད་ཞི་གཡོགཔ་ཨིན་ད་སྤྱི་གཡོགཔ་ཨིན་ད་སྒེར་སྡེ་ཨིན་ད་ཏེ་འདི་ཚུ་གིས་ད་སྤུས་ཚད་དང་ལྡན་པའི་གི་ད་ཨ་ནི་ཁོང་གིས་ཕུལ་ནི་ཟེར་མི་འདི་ཐད་རི་བ་རི་ཕུལ་དོ་ག་མི་ཕུལ་དོ་ག་བསྐྱར་ཞིབ་འབད་ནི་དབྱེ་ཞིབ་འབད་ནི་འདི་ཚུ་ལེགས་ཤོམ་སྦེ་ར་མཁྱེན་ཟེར་ཞུ་ནི་ལགས་ཁོང་གིས། ཏེ་ད་ཁོང་ར་འབད་རུང་ར་ད་མི་སེར་ཅིག་འབདཝ་ལས་རྩ་ཁྲིམས་ཆེན་མོའི་དགོངས་དོན་དང་འཁྲིལ་ཏེ་གིས་སྦེ་ལགས། ད་མི་སེར་ཅིག་འབད་འབྲུག་གི་མི་སེར་ཅིག་འབདཝ་ལས་སྦེ་ཁོང་ར་ལུ་ཡང་འགན་ཁུར་ག་ཅི་སྦེ་ཕོགཔ་ཨིན་ན། ག་དེ་སྦེ་ར་ཕོགཔ་ཨིན་ན། དེ་ལས་ཁོང་ར་ཡང་འགན་འཁྲི་ག་དེ་སྦེ་ལེན་དགོཔ་ཨིན་ན། དེ་ལས་ད་ཞབས་ཏོག་ཕུལ་མི་འདི་ཚུ་ལུ་མི་སྡེ་ཞབས་ཏོག་ཕུལ་མི་འདི་ཚུ་ལུ་ཡང་ད་ཁོང་གིས་ཞབས་ཏོག་ལེགས་ཤོམ་སྦེ་མ་ཕུལ་བ་ཅིན་ད་ཁྱིམ་མི་ད་ཆ་རོགས་ནང་ན་སྦེ་ད་ངོ་ཤེས་དྲིན་ཤེས་ནང་མས་ད་འོང་མས་ད་རང་རྐྱངམ་ཅིག་གདོང་ནགཔོ་བཟོ་སྦེ་ག་ཅི་འབད་ནི་ཟེར་མེན་པར་ད་འགན་འཁྲི་འདི་ག་དེ་སྦེ་བཀལ་ན། འདི་ཚུ་ཡང་ད་ང་བཅས་འདི་བཟུམ་སྦེ་ང་བཅས་སྦྱོང་བརྡར་ཕུལ་དོ་ཟེར་ཞུ་ནི་ལགས། ད་མར་གཡུས་སྒོ་སྤྱི་འོག་ནང་ཚུན་ཚོད་ར་དེ་སྦེ་ཕུལ་དོ་དེ་སྦེ་ཕུལ་ས་ར་ཡོད་ཟེར་ཞུ་ནི་ལགས། དེ་ལས་ད་ང་བཅས་ན་གཞོན་འདི་གནམ་མེད་ས་མེད་ཁག་ཆེ་ལགས། ང་བཅས་གཞུང་སྐྱོང་ལེགས་ལྡན་འདི་ལེགས་ཤོམ་འགྱོ་དགོ་པ་ཅིན་འདི་ནང་དོན་ཉིད་ལས་ང་བཅས་ད་དམངས་གཙོའི་རིང་ལུགས་ལེགས་ཤོམ་འགྱོ་དགོ་པ་ཅིན་ཨ་ཏེ་མི་སྡེ་འབྲེལ་གཏོགས་གནམ་མེད་ས་མེད་ལེགས་ཤོམ་ཨ་ནི་ག་ཅི་ལོ་ཁག་ཆེ་བས་ལགས། དེ་ལས་ང་བཅས་ད་ཨ་ནི་ན་གཞོན་འདི་ཚུ་འདི་ནང་བཅའ་མར་གཏོགས་བཅུག་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། དེ་འབད་ནི་འདི་གིས་ང་བཅས་ན་གཞོན་འདི་ཚུ་ཡང་ཏེ་ག་དེ་དྲག་དྲག་བཅའ་མར་གཏོགས་བཅུག་སྟེ་སྦེ་ཁོ་ཏེ་ཁོང་འདི་ཚུ་ལུ་སྦྱོང་བརྡར་འདི་ཚུ་ཕུལ། དེ་ལས་ད་རང་རང་སོ་སོ་གི་གཡུས་སྒོ་ཚུ་ནང་ལས་ཕར་ནཱ་ཁྲོམ་སྡེ་ཚུ་ནང་ལས་ཕར་ད་འཆར་གཞི་གི་ལས་སྣ་འདི་ཚུ་བརྩམ་པའི་སྐབས་སུ་ཁོང་གིས་ཁོང་བཅའ་མར་གཏོགས་དགོ་ཟེར་ད་ཏེ་བཅའ་མར་གཏོགསཔ་ད་ག་དེ་སྦེ་བཅའ་མར་གཏོགས་ན། ཏེ་འབྲུག་གི་མི་སེར་ཅིག་འབདཝ་ལས་བརྟེན་ཏེ་གིས་སྦེ་རང་གི་འགན་ཁུར་ངེས་ཏེ་ལེན་ཏེ་གིས་སྦེ་ཚ་གྱང་འབག་སྟེ་གིས་སྦེ་དེ་སྦེ་བཅའ་མར་གཏོགས་དགོ་ཟེར་གྱི་འདི་ཚུ་ཏེ་ག་དེ་དྲག་དྲག་ང་བཅས་ཀྱིས་དེ་སྦེ་བརྡ་དོན་འདི་ཚུ་སྤྲོད་སྦྱོང་བརྡར་འདི་ཚུ་ཕུལ་སྦེ་དེ་སྦེ་འབད་དོ་ཟེར་ཞུ་ནི་ལགས། ཌོག་ཊར་མི་ནཱག་ཤི་ལགས། ད་དྲི་བ་ཅིག་འདི་འབད་བ་ཅིན་ད་ཨ་ནི་ལས་འགུལ་འདི་གནམ་མེད་ས་མེད་སྦོམ་ཅིག་མེན་པ་ལགས། མ་དངུལ་ལས་འབོར་ཆེ་ཏོག་ཏོ་སྦེ་ཏེ་ས་ཡ་78དེ་ཅིག་འདུག་སྨོ་ལགས། ད་ཨ་ནི་འདི་ཚུ་ག་དེ་སྦེ་ལག་ལེན་འཐབ་ནི་ཨིན་ན། ཏེ་དེ་ལས་ད་ཨ་ནི་ལས་འགུལ་འདི་མཇུག་བསྡུ་བའི་སྒང་ལས་ད་ལས་འགུལ་འདི་ཨིན་ཡང་དུས་ཡུན་ཧ་ལམ་ལོ་གསུམ་ལྷགཔ་ཅིག་ཨིན་པས་ལགས། གསུམ་དང་ཕྱེད་དེ་ཅིག། ཨ་ནི་འབདཝ་ད་ལུ་གྲུབ་འབྲས་ག་བཟུམ་ར་ང་བཅས་ར་གིས་ཨ་ནི་སྦེ་ཐོབ་ཚུགསཔ་འོང་ག་ཟེར་ལགས། གྲུབ་འབྲས་ལགས་ལགས་སོ། ད་གྲུབ་འབྲས་འདི་ད་ང་བཅས་ར་གིས་ད་ལྟོ་ཚུན་ཚོད་ད་ང་བཅས་ཀྱིས་ནཱ་ལས་ཕར་ག་ཅི་འབད་དགོཔ་ཡོད་ག། ད་ཨ་ནི་ང་བཅས་ད་ལྟོ་ང་བཅས་ར་གིས་ཤེས་ཟེར་ཞུ་ནི་ལགས། ག་ཏེ་ལུ་ད་ལྟོ་ང་བཅས་ཀྱིས་ལཱ་ཏེ་ག་ཏེ་ལུ་ལཱ་འབད་དགོཔ་འདུག་ག་ཨ་ནི་ག་ར་ཤེས་ཟེར་ཞུ་ནི་ལགས། ཟེར་ཨ་ནི་ཤེས་མི་འདི་ད་ཨ་ནི་གུ་གཞི་བཞག་ཞིནམ་ལས་ལགས། ད་ང་བཅས་ར་གིས་ཨ་ནི་བཟུམ་སྦེ་ར་ད་འཆར་གཞི་ཨ་ནི་ད་བརྩམས་ཏེ་ཡོད་ཟེར་ཞུ་ནི། ཏེ་ཨ་ནི་འབདཝ་ད་ད་ང་བཅས་ཀྱིས་ད་རིས་ང་བཅས་ཀྱི་ཁ་ཐུག་ནང་ལས་འདི་ད་ནཱ་ལུ་ཞུ་དགོ་པ་ཅིན་ཏེ་ད་རིས་ང་བཅས་ཀྱི་ཨ་ནི་བཅའ་ཁྲིམས་དང་ང་བཅས་ཀྱི་སྲིད་བྱུས་འདི་ཚུ་ག་ཅི་འབད་རུང་པུ་ར་རོགས་བཀོད་དེ་འདུག་ཟེར་ཞུ་ནི་ལགས། དེ་འབདཝ་ད་ང་བཅས་ཀྱིས་ལག་ལེན་འཐབ་མ་ཤེས་པར་སྡོད་ནུག་པ་ལགས། ད་ཨ་ནི་ལག་ལེན་འཐབ་ཚུགསཔ་ཅིག་བཟོ་དགོ་པའི་འདི་ཨིན་ཟེར་ཁག་ཆེ་ཏོག་ཏོ་ཨིན་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ཏེ་ང་བཅས་ཨ་ནི་གུ་གཞི་བཞག་ཞིནམ་ལས་ཏེ་ད་རིས་ང་བཅས་ཀྱི་ལྕོགས་གྲུབ་འདི་ད་ཨ་ནི་ལག་ལེན་འཐབ་ཐངས་འདི་ག་དེ་སྦེ་འབད་ནི་ཨིན་ན། སོ་ཏེ་ཨ་ནི་བཟུམ་ཅིག་ད་ང་བཅས་ཀྱི་ལྕོགས་གྲུབ་འདི་ཨ་ནི་བཏང་དགོ་པས་སྦེ་ཨིན་ཟེར་ཞུ་ནི་ལགས། ད་གྲུབ་འབྲས་ཟེར་སླབ་སྟེ་འདི་འབད་དེ་འབད་རུང་ཏེ་ང་བཅས་རའི་ཨམ་སྲུ་དང་ན་གཞོན་དང་དེ་ལས་ང་བཅས་ར་གི་ད་མ་པ་ལས་ར་མར་ཉམས་རྒུད་པ་འདི་ཚུ་ཏེ་མ་པ་ལས་ར་ང་བཅས་ཁོང་ལུ་དབང་རང་དབང་མེད་མི་འདི་ཚུ་ལུ་ཏེ་ག་དེ་དྲག་དྲག་ཁོང་ལུ་ད་ཆ་རོགས་འབད་ཚུགས་ཚུགསཔ་ཅིག་ཞབས་ཏོག་ཁོང་མར་ལུ་བསྐྱལ་ཚུགས་ཚུགསཔ་ཅིག། ཏེ་ཅིག་འདི་ང་བཅས་ མཐའ་མཇུག་ལུ་འདི་ག་དང་གཅིག་ཁར་ལཱ་ག་དེ་སྦེ་འབད་རུང་འབད་མཐའ་མཇུག་ལུ་ང་བཅས་ར་གི་ལྕོགས་གྲུབ་ག་གི་ལྕོགས་གྲུབ་ཡར་རྒྱས་བཏང་ར་བཏང་ག་ཅི་འབད་རུང་འབད་གཙོ་བོ་འདི་ང་བཅས་ར་མ་གི་མི་སེར་འདི་ཟེར་ཞུ་ནི་ཨིན་ལགས། ང་བཅས་ར་མ་ཐད་རི་བ་རི་མགུ་མི་འདི་ང་བཅས་ཀྱི་མི་སེར་ནང་ལས་མང་ཤོས་ར་ཏེ་ཨམ་སྲུ་དང་ཨ་ལོ་དེ་ལས་འབདན་ཏེ་ང་བཅས་ར་གི་ད་དབང་བསྐུར་ལུ་ཐོ་ཕོག་མི་ཏེ་དེ་ལས་ང་བཅས་ད་རུང་དེམ་དེམ་ལེ་ཤ་འདུག་པ་ལགས། ང་བཅས་མ་མི་སྡེ་ནང་ལས་ཕར་ཏེ་ང་བཅས་ཞབས་ཏོག་མར་ལྷོད་མ་ཚུགས་པར་སྡོད་ནུག་ལགས། ང་བཅས་མར་འགྱོ་མ་ཚུགས། ཏེ་ཁོང་འབད་རུང་ཡར་ལྷོད་མ་ཚུགས་འབད་འབད་མི་ལེ་ཤ་འདུག། སོ་ད་རིས་ང་བཅས་ཀྱི་ལས་འགུལ་གྱི་ནང་ལས་ཏེ་ང་བཅས་རའི་ཨ་ནི་བཟུམ་གྱི་ལཱ་འདི་ད་ཧེ་མ་བ་དྲག་སྦེ་ཏེ་ཁོང་གུ་མར་ལུ་ཞབས་ཏོག་འདི་ཁོང་ལུ་མར་ལྷོད་དགོཔ་སྦེ་ར་ཏེ་བཟོ་ནི་གི་ཏེ་ཨ་ནི་ཨིན་ཟེར་ཞུ་ནི་སྦེ་ཨིན་ལགས། ང་བཅས་ར་རྒྱལ་ཁབ་བཟུམ་ཅིག་ནང་འབད་བ་ཅིན་ད་ལྟོ་མི་སྡེ་ལས་ཚོགས་54དེ་ཅིག་འདུག་པ་ལགས། ད་ཨ་ནི་འདི་ཚུ་ག་ར་འདི་ནང་ལུ་ལས་འགུལ་འདི་ནང་ལུ་བཅའ་མར་གཏོགས་ནི་ཨིན་ན་ཟེར་ལགས། ཨིན་ལགས་ལགས། ད་ང་བཅས་ཀྱི་ད་རེ་ཞིག་འདི་འབདན་ཏེ་ང་བཅས་ག་ར་གཅིག་ཁར་ར་ལཱ་འབད་ཚུགས་པ་ཅིན་ཟེར་ཨིན་ལགས། ཨིན་ཏེ་དེ་འབདཝ་ད་ད་རུང་ང་བཅས་ཀྱིས་འདི་ནང་ལུ་ལས་ནང་དོ་ལས་ཏེ་ང་བཅས་ཀྱིས་ད་རུང་བལྟ་དགོ་པས་ལགས། ག་ལུ་འདི་གནམ་མེད་ས་མེད་དགོཔ་འདུག་ག། ཏེ་ད་རུང་ང་བཅས་ཀྱིས་མ་དངུལ་འདི་བལྟ་དགོ་པས་སྨོ་ལགས། མ་དངུལ་ཡོད་དང་འཁྲིལ་ཞིནམ་ལས་ཧེ་མ་ར་ཏེ་ང་བཅས་ཀྱིས་ཨིང་ལིཤ་ནང་འབད་བ་ཅིན་པ་རའི་ཡོ་རི་ཊའིཛ་འབད་དགོཔ་ཨིན་མས་ལགས། ག་ལུ་དགོཔ་འདུག་ག། ད་ཨ་ནི་ག་ར་བལྟ་སྟེ་ར་འབད་དགོཔ་ཨིན་ཟེར་ཞུ་ནི་ལགས། དེ་འབདཝ་ད་ང་བཅས་ར་གི་ད་རུང་ང་བཅས་ད་ཧིང་སངས་ས་ཨིན་ལགས། ད་ཆ་རོགས་འདི་ག་ལུ་འབད་དགོཔ་སྨོ་སླབ་པ་ཅིན་ཏེ་ང་བཅས་ར་མ་པ་ལས་ཞབས་ཏོག་ལྷོད་མ་ཚུགས་མི་ཏེ་ང་བཅས་ལུ་ཞབས་ཏོག་དགོ་སྡོད་མི་ཏེ་ང་བཅས་ར་གི་ད་ནཱ་ཞབས་ཏོག་ད་ང་བཅས་ག་ཏེ་ལུ་ཞབས་ཏོག་ག་བཟུམ་ཅིག་དགོ་པས། ག་ལུ་དགོ་པས། ག་དེ་སྦེ་དགོ་པས་ཟེར་མི་འདི་ནང་ལུ་ར་གཞི་བཙུགས་ཏེ་སྦེ་ཨིན་ཟེར་ཞུ་ནི། ཨ་ནི་གི་དོན་ལས་ཏེ་ད་ང་བཅས་ར་ལྕོགས་གྲུབ་འདི་ཡར་རྒྱས་གཏང་དགོ་མི་འདི་ཏེ་ཨ་ནི་ཟེར་ཞུ་ནི་སྦེ་ཨིན་ལགས། ང་ར་གིས་ཁ་སྐོང་ཆུང་ཀུ་ཅིག་ཞུ་བ་ཅིན་ལགས། ད་ང་བཅས་ཨ་ནི་ལས་འགུལ་འདི་ནང་ལུ་འཆར་གཞི་བརྩམས་ཏེ་ཡོད་མི་ལས་སྣ་འདི་ཚུ་ག་ར་གཞུང་གི་སྲིད་བྱུས་དང་འཁྲིལ་ཏེ་གི་ཨིན་པས་ལགས། ཏེ་ད་གཞུང་གིས་མཛད་མི་འདི་གུ་ད་ཨ་ཙི་ཅིག་ལྷན་ཐབས་བཟུམ་སྦེ་ལགས། དེ་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་ལས་འགུལ་འདི་མཇུག་བསྡུ་ག་ལས་ད་ང་བཅས་དམིགས་པ་འདི་ད་མི་སྡེ་ལས་ཚོགས་ཚུ་གིས་རང་གི་འགན་ཁུར་འདི་ལེགས་ཤོམ་སྦེ་འབག་སྟེ་འགན་འཁྲི་འདི་ལེགས་ཤོམ་སྦེ་འབག་སྟེ་གི་སྦེ་དེ་ལས་མི་སེར་ལུ་ཞབས་ཏོག་འདི་སྤུས་ཚད་དང་ལྡནམ་སྦེ་ཕུལ་ཚུགསཔ་སྦེ་བཟོ་ནི་དམིགས་ཡུལ་ཅིག་འདི་ལགས། འདི་ཡང་ད་ཧེ་མ་འབད་བ་ཅིན་ཏེ་ད་བརྡ་བརྒྱུད་དང་སྤྱི་ཚོགས་དང་གཅིག་ཁར་ཏེ་མཐུན་འབྲེལ་གྱི་སྒོ་ལས་སྦེ་མཉམ་འབྲེལ་གྱི་སྒོ་ལས་སྦེ་ཏེ་ཕྱག་ལཱ་གནང་མ་ཚུགས་པས་ལགས། ག་ཅི་ཟེར་འདི་ཐབས་ལམ་འདི་ཚུ་ང་བཅས་སྒྲིག་མ་ཚུགས་པས་ལགས། ད་ང་བཅས་ཀྱིས་ཐབས་ལམ་འདི་ཚུ་ཡང་སྔར་བ་དྲག་སྟེ་གི་ལེགས་ཤོམ་སྦེ་སྒྲིག་སྟེ་གི་སྦེ་ད་སྤྱི་ཚོགས་དང་བརྡ་བརྒྱུད་དང་མི་སྡེ་ལས་ཚོགས་ཚུ་ག་ར་བསྟུན་གྲོས་སྦུག་ན་བཙུགས་ཏེ་གི་སྦེ་ཏེ་གཅིག་ཁར་སྦེ་ལགཔ་གཅིག་ཁར་མཐུད་དེ་གི་སྦེ་འདི་ནང་དོན་ཉིད་ལས་ཏེ་ད་ལྟོ་གི་གཞུང་དང་གཅིག་ཁར་ག་དེ་དྲག་དྲག་གཅིག་གཅིག་ལུ་ཆ་རོགས་འབད་དེ་གི་སྦེ་ཏེ་ང་བཅས་ད་གཞུང་སྐྱོང་ལེགས་ལྡན་སྤྱིར་བཏང་གི་ལེགས་ཤོམ་སྦེ་བཟོ། དེ་ལས་ང་བཅས་དམངས་གཙོའི་རིང་ལུགས་འདི་སྒྲིང་སྒྲིང་བཟོ་ནི་གི་དམིགས་ཡུལ་འདི་འདི་ཨིན་ཟེར་ཞུ་ནི་ལགས། ད་འདི་ནང་ལུ་ནཱ་གིས་གསུངས་མི་ང་བཅས་མི་སྡེ་ལས་ཚོགས་52ག་ར་ཏེ་ང་བཅས་ཀྱི་ལས་འགུལ་ཅིག་ནང་ལས་ག་ར་ལུ་ལྷོད་མི་ཚུགས་ལགས། ག་ཅི་ཟེར་མ་དངུལ་གྱིས་མ་ལང་སྟེ། ཨིན་དེ་འབད་རུང་ཏེ་ད་ང་བཅས་ར་ཨི་ཡུ་གི་ཧོངས་ལས་ད་ལས་འགུལ་འདི་ང་བཅས་ཀྱི་རྐྱངམ་ཅིག་མེན་ལགས། ལས་འགུལ་ལྔ་གནང་སྟེ་ཡོད་ལགས། ད་ང་བཅས་འབྲུག་རྒྱལ་ཁབ་ཀྱི་དོན་ལུ་ད་ལས་འགུལ་ལྔ་གི་ཡོངས་བསྡོམས་ད་ང་བཅས་མ་དངུལ་འབད་བ་ཅིན་ཐེར་འབུམ་གསུམ་དང་ས་ཡ་700ལྷགཔ་ཅིག་ཨིན་ལགས། འདི་མ་དངུལ་ལེ་ཤ་ཨིན་ལགས། འདི་ལོ་གསུམ་གྱི་གསུམ་དེ་ཅིག་གི་ནང་འཁོད་ནང་མས་སྨོ་ལགས། ད་ཨ་ནི་གང་འདི་ང་བཅས་ད་འདི་ལས་འགུལ་ད་ལས་འགུལ་ལྔ་ཟེར་ཞུ་ཡི་པ་སྨོ་ལགས། ད་five projects ལགས། ད་ཨ་ནི་གི་ད་ལག་ལེན་འཐབ་མི་འདི་ཚུ་ང་བཅས་ར་ནང་ན་ད་ལྟོ་བློ་སླབ་པའི་སྒང་ཡོད་ལགས། ད་ནང་ན་གསུང་གྲོས་གནང་སྟེ་གི་སྦེ་ག་དེ་དྲག་དྲག་ད་ག་ར་ལུ་ཕན་ཐོགས་ག་དེ་ཅིག་སྦོམ་འབད་ཚུགས་ཚུགས་ག་ར་མི་སྡེ་ལས་ཚོགས་ག་ར་འདི་ནང་དོན་ཉིད་ལས་ད་སྤྱི་ཚོགས་ལུ་ཡང་ཏེ་སྤྱི་ཚོགས་ལུ་ཁྱད་ཆོས་ཙང་ཙང་ཡོད། ཨིན་དེ་འབད་རུང་ཏེ་སྤྱི་ཚོགས་ལུ་ཡང་ཏེ་དཀའ་ངལ་ཐོན་པ་ལགས། མ་དངུལ་མེད་པའི་གི་དཀའ་ངལ་འདི་ཚུ་སྨོ་ལགས། ཏེ་ཁོང་གིས་ཡང་ལྕོགས་གྲུབ་ཡར་སེང་གཏང་དགོ། འདི་ནང་ཡང་ཏེ་རང་གི་སྤྱི་ཚོགས་ཨིན། ང་བཅས་རབ་རུབ་སྦེ་འབད་དགོ། ཏེ་ཁོང་གི་དོན་ལུ་ཡང་མ་དངུལ་བཞག་སྟེ་ཡོད་ཟེར་ཞུ་ནི་ལགས། དེ་ལས་ང་བཅས་བརྡ་བརྒྱུད་ད་ག་ར་གིས་ར་ནཱ་ཡང་བརྡ་བརྒྱུད་ནང་ཕྱག་ལཱ་གནང་མི་ནཱ་གིས་མཁྱེན་པ་ལགས། བརྡ་བརྒྱུད་ལུ་རྒྱབ་སྐྱོར་གནམ་མེད་ས་མེད་ཅིག་མི་ཐོབ་པ་ལགས། ད་ལྕོགས་གྲུབ་ཡར་སེང་ཨ་ནི་ཡར་སེང་བཏང་ནི་སྨོ་ལགས། སྦྱོང་བརྡར་ལོ་འདི་ཚུ་གི་ཏེ་འདི་ཚུ་ནང་ཡང་ང་བཅས་མ་དངུལ་བཞག་སྟེ་ཡོད་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ག་དེ་དྲག་དྲག་སྤྱིར་བཏང་འདི་ད་འབྲུག་རྒྱལ་ཁབ་ནང་ལུ་ཕན་ཐོགས་པས། ད་ཨ་ནི་མ་དངུལ་ཡོངས་བསྡོམས་ད་ཐེར་འབུམ་གསུམ་དང་ས་ཡ་700ལྷགཔ་ཅིག་ཡོད་མི་འདི་བརྒྱ་ཆ་95 98ལྷགཔ་སྦེ་ར་འདི་ག་ར་ང་བཅས་ནཱ་འབྲུག་རྒྱལ་ཁབ་ཀྱི་ཨ་ནི་དཔལ་འབྱོར་གྱི་ནང་ན་བླུག་བཏང་ལགས། འདི་ག་ར་ནཱ་ཟད་འགྲོ་བཏང་འོང་ཟེར་ཞུ་ནི་ལགས། དེ་སྦེ་ཟད་འགྲོ་བཏངམ་ད་ལུ་ཏེ་ད་ང་བཅས་ར་ག་ར་གིས་མཁྱེན། འབྲུག་རྒྱལ་ཁབ་ནང་ད་རེས་མ་དངུལ་གྱི་དཀའ་ངལ་སྦོམ་ཐོན་ཏེ་ཡོད་སྨོ་ལགས། ད་ཐེར་འབུམ་གསུམ་དང་ས་ཡ་700ལྷགཔ་ཅིག་ཕྱི་རྒྱལ་ཁབ་ལས་ང་བཅས་མི་སྡེ་ལས་ཚོགས་ཚུ་གིས་ཏི་རུ་འཚོལ་ཏེ་གི་སྦེ་ནཱ་འབག་འོང་མི་ག་ལས་སྤྱིར་བཏང་གི་འབྲུག་རྒྱལ་ཁབ་དང་མི་སེར་ག་ར་ལུ་ཕན་སྦོམ་སྦེ་ར་ཐོགས་འོང་ཟེར་ཞུ་ནི་ལགས། ལགས་ལགས། ད་ང་བཅས་དུས་ཚོད་ཚང་སོངམ་ལས་ད་རིས་ནཱ་གཉིས་ཀྱིས་དུས་ཚོད་བཏོན་ཏེ་གིས་སྦེ་ང་བཅས་ར་མི་སྡེ་ལས་ཚོགས་འདི་ཚུ་གིས་མི་སྡེ་ནང་ལུ་ཕན་ཐོགས་ནི་གི་ཕྱག་ལཱ་འདི་ཚུ་ག་དེ་སྦེ་ར་མཛད་དོ་ག་ཁ་གསལ་སྦེ་གསུང་པ་བྱོན་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ལགས། བཀའ་དྲིན་ཆེ་ལགས། ད་ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ལགས། རྒྱལ་སྤྱིའི་གནས་ཚད་ཁར་ལོ་ལྟར་བཞིན་དུ་སྤྱི་ཟླ་12པའི་སྤྱི་ཚེས་9འདི་རྒྱལ་སྤྱིའི་ངན་ལྷད་བཀག་སྡོམ་གྱི་ཉིནམ་སྦེ་བརྩི་སྲུང་ཞུ་དོ་ཡོད་མི་དང་བསྟུན་ངན་ལྷད་བཀག་སྡོམ་ལྷན་ཚོགས་ཀྱིས་མི་དབང་མངའ་བདག་རིན་པོ་ཆེ་མཆོག་གི་འཁྲུངས་སྐར་གྱི་ཉིནམ་དང་འབྲེལ་སྤྱི་ལོ་2024སྤྱི་ཟླ་2པའི་སྤྱི་ཚེས་21འདི་རྒྱལ་ཡོངས་ངན་ལྷད་བཀག་སྡོམ་གྱི་ཉིནམ་དང་པ་སྦེ་གསལ་བསྒྲགས་འབདཝ་ཨིན། གལ་གནད་ཆེ་བའི་ཉིནམ་འདི་ཡང་བརྗོད་དོན་གོང་འཕེལ་དང་བདེ་སྐྱིད་ཀྱི་དོན་ལུ་དྲང་སྤྱོད་ཟེར་མི་གི་ཐོག་ལུ་བརྩི་སྲུང་ཞུ་ནི་ཨིནམ་ད་དེ་གིས་འབྲུག་པའི་ཐུན་མོང་མ་ཡིན་པའི་ཁྱད་ཆོས་ཐ་དམ་ཚིག་གོང་ལུ་བཀུར་ནི་དང་སྤྱི་རུབ་ཀྱི་འགན་ཁུར་འབག་དགོ་པའི་ནན་སྐུལ་འབདཝ་ཨིན། ང་བཅས་ར་ག་ར་གིས་མཉམ་འབྲེལ་གྱི་སྒོ་ལས་རྒྱལ་རབས་ནང་ཚུད་པའི་ཉིནམ་འདི་བརྩི་སྲུང་ཞུ་སྟེ་འགྱུར་མེད་དྲང་སྤྱོད་ལུ་གཞི་བརྟེན་པའི་གོང་འཕེལ་དང་བདེ་སྐྱིད་ཀྱི་ཐུགས་དགོངས་སྒྲུབ་ཐབས་ལུ་ཁས་བླངས་ཡང་བསྐྱར་ཕུལ་གེ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་གནས་ཚུལ་བསྡུ་ལེན་པ་དྲུག་དང་རྒྱང་བསྒྲགས་རེ་ཌིའོ་དོན་ལུ་རྫོང་ཁ་ལས་རིམ་བཟོ་མི་གསུམ་དེ་ལས་རྒྱང་མཐོང་གཉིས་པའི་ནང་རྫོང་ཁ་ལས་རིམ་བཟོ་མི་གཉིས་དང་ཨིང་སྐད་ལས་རིམ་བཟོ་མི་བཞི་གི་དོན་ལུ་ཞུ་ཡིག་བཙུགས་ཚེས་འདི་སྤྱི་ཟླ་2པའི་སྤྱི་ཚེས་29ཚུན་ཕར་འགྱངས་འབད་ཡི་ཟེར་ཞུ་ནི་དང་དེ་བཟུམ་སྦེ་ར་གནས་ཚུལ་ཞུན་དག་འབད་མི་བཞི་དང་ཝེབ་མཱསི་ཊར་གཉིས་དེ་ལས་ཚོང་འབྲེལ་འགོ་དཔོན་གཉིས་ཀྱི་དོན་ལུ་ཞུ་ཡིག་བཙུགས་ཚེས་འདི་སྤྱི་ཟླ་3པའི་སྤྱི་ཚེས་15ཚུན་ཕར་འགྱངས་འབད་ཡི་ཟེར་ཞུ་ནི་ཨིན། ཨིན་རུང་རྒྱང་བསྒྲགས་རེ་ཌིའོ་ནང་ལྷོ་མཚམས་དང་ཚང་ལའི་ལས་རིམ་བཟོ་མི་ཚུ་གི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་2པའི་སྤྱི་ཚེས་24གི་དྲོ་པ་ཆུ་ཚོད་9ལུ་འགོ་འདྲེན་འཐབ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་00:232360000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། མི་དབང་མངའ་བདག་རིན་པོ་ཆེ་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་4ལས་བོདྷ་ག་ཡ་ལུ་སྦེ་གསོ་བའི་སྐྱིད་སྡུག་གི་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། ཞབས་ཏོག་འདི་ཡང་ང་བཅས་རའི་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་བྱོན་མི་ཚུ་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་འདི་སྤྱི་ལོ་2024སྤྱི་ཟླ་2པའི་སྤྱི་ཚེས་25ཚུན་བྱིན་ནི་ཟེར་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་919931729600དང་སྨན་བྱིན་མི་དང་གཅིག་ཁར་919523244358དང་དེ་ལས་སྨན་གཡོགམ་དང་གཅིག་ཁར་919934469023གྱི་ནང་ལུ་འབྲེལ་བ་འཐབ་གནང་ཟེར་མས། བཀྲ་ཤིས་སྒང་རྫོང་ཁག་གི་གཞུང་འབྲེལ་སྨོན་ལམ་ཆེན་མོ་འདི་རང་ཟླ་དང་པའི་ཚེས་15ལས་19 སྤྱི་ཟླ་2པའི་སྤྱི་ཚེས་24ལས་28ཚུན་ཉིན་གྲངས་ལྔའི་རིང་སྤྱིར་སངས་རྒྱས་ཀྱི་བསྟན་པ་མི་ཉམས་གོང་འཕེལ་བཏང་ནི་དང་ལྷག་པར་དུ་མི་དབང་ཡབ་མེས་སྲས་གསུམ་དང་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ཀྱི་དོན་ལུ་རིམ་གྲོ་དང་རྒྱལ་བློན་འབངས་གསུམ་ཞི་བདེ་འབྱུང་ཐབས་ལུ་དམིགས་ཏེ་བཀྲ་ཤིས་སྒང་རབ་སྡེའི་བླམ་གནས་བརྟན་དབུ་བཞུགས་ཐོག་ཚོགས་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་བཀྲ་ཤིས་སྒང་སྨོན་ལམ་ཚོགས་པ་གི་ཁ་ཐུག་ལས་གསལ་བསྒྲགས་འབདཝ་ཨིན་མས། ཁ་གསལ་གྱི་དོན་ལུ་སྨོན་ལམ་ཚོགས་པའི་འཐུས་མི་དྲུང་ཆེན་རྫོང་ཁག་སྲོལ་འཛིན་འགོ་དཔོན་དང་གཅིག་ཁར་17773529ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་སྤྱིའི་གནས་ཚད་ཁར་ལོ་ལྟར་བཞིན་དུ་སྤྱི་ཟླ་12པའི་སྤྱི་ཚེས་9འདི་རྒྱལ་སྤྱིའི་ངན་ལྷད་བཀག་སྡོམ་གྱི་ཉིནམ་སྦེ་བརྩི་སྲུང་ཞུ་དོ་ཡོད་མི་དང་བསྟུན་ངན་ལྷད་བཀག་སྡོམ་ལྷན་ཚོགས་ཀྱིས་མི་དབང་མངའ་བདག་རིན་པོ་ཆེ་མཆོག་གི་འཁྲུངས་སྐར་གྱི་ཉིནམ་དང་འབྲེལ་སྤྱི་ལོ་2024སྤྱི་ཟླ་2པའི་སྤྱི་ཚེས་21འདི་རྒྱལ་ཡོངས་ངན་ལྷད་བཀག་སྡོམ་གྱི་ཉིནམ་དང་པ་སྦེ་གསལ་བསྒྲགས་འབདཝ་ཨིན། གལ་གནད་ཆེ་བའི་ཉིནམ་འདི་ཡང་བརྗོད་དོན་གོང་འཕེལ་དང་བདེ་སྐྱིད་ཀྱི་དོན་ལུ་དྲང་སྤྱོད་ཟེར་མི་གི་ཐོག་ལུ་བརྩི་སྲུང་ཞུ་ནི་ཨིནམ་ད་དེ་གིས་འབྲུག་པའི་ཐུན་མོང་མ་ཡིན་པའི་ཁྱད་ཆོས་ཐ་དམ་ཚིག་གོང་ལུ་བཀུར་ནི་དང་སྤྱི་རུབ་ཀྱི་འགན་ཁུར་འབག་དགོ་པའི་ནན་སྐུལ་འབདཝ་ཨིན། ང་བཅས་ར་ག་ར་གིས་མཉམ་འབྲེལ་གྱི་སྒོ་ལས་རྒྱལ་རབས་ནང་ཚུད་པའི་ཉིནམ་འདི་བརྩི་སྲུང་ཞུ་སྟེ་འགྱུར་མེད་དྲང་སྤྱོད་ལུ་གཞི་བརྟེན་པའི་གོང་འཕེལ་དང་བདེ་སྐྱིད་ཀྱི་ཐུགས་དགོངས་སྒྲུབ་ཐབས་ལུ་ཁས་བླངས་ཡང་བསྐྱར་ཕུལ་གེ། ཟ་ཡི་ཅེ་ཅེ། ད་ལྟོ་ཡང་བསིལ་དགོ་ཡི་མེན་མེན་ན། ཝེ་ཨམ་ཁོ་རེ་ལྟོ་ལྟོ། ཁྱོད་བུམོ་འདི་ཚར་ཅིག་བལྟ་ད། ག་ནི་ཚ་ཁ་མི་ཚུད་ནི་མས། ཁྱོད་ར་ཅོག་ར་གཅིག་པས། ཁྱོད་ར་ཚ་གི་མ་སླབ་མས། ཨ་ནཱ་ད་ལྟོ་ཁྱོད་ར། ཨ་ནི་བལྟ་བ་ཅིན་ཁྱོད་ག་ར་ཤེས་འོང་། It is the letter C. Can you write the letter C? Hooray! You did it! Well done! Well done! ཨ་ནི་ནང་ལས་ང་གིས་ག་ར་ལྷབ་ཚར་ཡི། གནམ་མེད་ས་མེད་སྤྲོ་བ་ཆེ་ཏོག་ཏོ་འདུག། ཨ་པ་དྲ་དཔོན་ཁྱོད་ཀྱིས་ང་ལུ་སྲུང་ཅིག་བཏང་གནང་། སྲུང་ཡ། ཨ་ནཱ། ཨིན་པས། ད་ང་བཅས་སྲུང་གཅིག་ཁར་ལྷབ་ད་གེ། ཤོག། ཨེ་ཌུ་ཀེར་སི་ཀིལ་འདི་ཡོངས་འབྲེལ་ཐོག་ལས་ལྷབ་སྦྱང་འབད་ནིའི་རིམ་ལུགས་ཅིག་ཨིན། འདི་ཡང་མོ་བཱའིལ་ཨེཔ་དང་ཝེབ་སའིཊ་གཉིས་ཆ་རའི་ཐོག་ལས་ཐོབ་ཚུགསཔ་སྦེ་བཟོ་སྟེ་ཡོདཔ་ཨིན། འདི་ནང་ལུ་སྲུང་རྣམ་པ་སྣ་ཚོགས་ཡོད་པའི་རིཌ་ཨ་ལའུཌ་གི་གློག་བརྙན། ཨེ་ནི་མེ་ཊེཌ་སི་རིསི་དང་ནར་སི་རི་རའིམསི། དེ་ལས་རྩེདམོ་མ་འདྲཝ་ལེ་ཤ་རྩེད་ཐོག་ལས་ལྷབ་སྦྱང་འབད་ནི་འདི་ཡང་སྤྲོ་བ་ཆེ་ཏོག་ཏོ་སྦེ་བཟོ་སྟེ་ཡོདཔ་ཨིན། ཨེ་ཌུ་ཀེར་སི་ཀིལ་འདི་སྤྱི་ཟླ་2པའི་སྤྱི་ཚེས་21་སྤྱི་ལོ་2024ལུ་གསར་བཏོན་འབད་ནི་ཨིན། ཡ་ཨམ་ཁོ་རེ། ཨ་ནཱ་སྡོད་ཤིག། ང་བཅས་གཉིས་ནི་ཚོགས་གེ། ཅེ་ཅེ། ང་བཅས་ས་གོ་དགའ་ཏོག་ཏོ་ཅིག་ནང་ལྷོད་ཅི། ཁྱོད་དགའ་དགའ་འོང་མནོ་ཡི། དགའ་ཡི་ག་ཅེ་ཅེ། ཝའེ། ཁྱོད་ཀྱིས་ཚོར་ཡི་ག། ང་བཅས་ལ་མིག་ལུ་ཨ་ཏི་གོ་དོ་མས། ཨ་ཏི་གི་གློག་གི་ལན་གྱིས་ཚ་བ་སྦེ་ལྡོག་སོ་མས། ཅེ་ཅེ། ཨ་མ་གིས་བཞེས་སྒོ་ཞིམ་ཏོང་ཏོ་བཟོ་བྱིན་གེ་མས། ཨ་ནི་ག་དེ་སྦེ་འདུག། ཨོ་ཨ་ནཱ་ཏོག་ཏོ་སྦེ་ཨིན། ཨ་ནི་ནང་ཁོ་འདི་བཟའ་ནི་མས་ཨ་ནཱ། ཨ་ནི་སྦེ་བཞུགས། ཡ། ཞིམ་མས། ཨ་ནི་ག་ཅི་སྨོ། ཀེ་བ། ཀེ་བ་ཨིན་དོ། ཀེ་བ། ཨ་ནི་ཚོདམ་བཟོ་སྦེ་བཟའ་ནི། པ་ཀུ་ལགཔ་བཤེད་ད་ཤིག། ཨ་ནི་སྦེ། ཡ་ནམ་མཁའ་ལྟར་དུ་ལུ་སྐར་མ་ལེ་ཤ་མཐོང་མས། སྐར་མ་སྦོམ་སྐར་མ་ཆུང་ཀུ་མིན་འདུག་ཙུམ་ཙུམ་སྦེ། ཙུམ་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 ཤ་ལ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 ། ཏྲ་ཏྲ་ཨ་པ་ཏྲ་ཏྲ་ར་ཤི་སྦེ། ང་བཅས་ཀྱིས་ཨ་ལུ་དང་མཉམ་བློ་ལེ་ཤ་སླབ། ཞབས་བྲོ་འདི་ཚུ་ལེ་ཤ་འཐེན་བྱིན་འབདཝ་ད་ཨ་ལུ་གིས་མིང་ཚིག་གསརཔ་ལེ་ཤ་གོ་ཚུགས་པས། དེ་སྦེ་མིང་ཚིག་གསརཔ་ལེ་ཤ་གོཝ་ད་ར་ཨ་ལུ་ཚུ་གིས་སློབ་གྲྭ་ནང་ལེགས་ཤོམ་སྦེ་འབད་ཚུགས་ཟེར་ཞུ་ནི། Save the Children. དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། Kuzuzangpo, you're watching BBS News with me, Phupkam. In our top stories tonight, Her Majesty Gyalyum Dorji Wangmo Wangchuck graces Kuwait's National Day celebrations. Central Bank raises minimum lending rate by 6 percentage points. And Tourism Department developing action plans to increase tourist arrivals to 300,000 annually. Her Majesty Gyalyum Dorji Wangmo Wangchuck graced the celebrations of the 63rd National Day and 33rd Liberation Day of Kuwait in Thimphu yesterday. The Embassy of Kuwait in Bhutan hosted the event. Members of the royal family, Prime Minister Tshering Tobgay, members of the parliament and other government officials attended the event. The celebration also marked the 41st anniversary of the establishment of bilateral relations between Bhutan and Kuwait. The ambassador of Kuwait to Bhutan, Adel Hussein Al Jassam, expressed his gratitude to the leadership of Bhutan for the strong bilateral relations the two nations share. The celebrations concluded with a dinner serving traditional cuisines of both the countries. Diplomatic relation between Bhutan and Kuwait was first established in 1983 with the opening of the Bhutanese Consulate General in Kuwait, which was upgraded to a resident embassy in Kuwait City in 1986. Bhutanese visiting India will now be able to obtain Indian SIM cards during their stay in the country. India's Ministry of Communications issued a notification yesterday stating that the arrangement is being made for Bhutanese and Nepali nationals visiting India. Bhutanese and Nepali citizens visiting India can obtain Indian SIM cards and access mobile connections if the individuals provide valid proof of their identity. India's Ministry of Communications has said that a citizenship certificate, voter identification card, or a limited validity photo identity certificate issued by the embassy of the respective countries will be accepted as valid proof. However, Nepali or Bhutanese nationals entering India from a country other than that of their origin must provide a copy of their passport with a valid visa. The mobile connections will be valid only up to the maximum time permitted for them to remain in India or the validity of the visa. Further, the ministry also stated that no international roaming shall be permitted on mobile connections provided to visitors from the two countries. Previously, Bhutanese and Nepali nationals visiting India had to face inconveniences in obtaining Indian SIM cards. Visitors from Bhutan and Nepal could access Indian SIM cards only if they provided a passport with visa stamps. However, Bhutanese or Nepali citizens do not require a visa to travel to India. They had to rely on Indian citizens possessing Indian Aadhaar cards to obtain SIM cards during their stay in India. Kinzang Lhaden, BBS News. It's going to get more expensive to borrow money from banks. The Royal Monetary Authority issued a news release last week announcing that it is increasing the minimum lending rate, MLR, by 6 percentage points. The MLR is the lowest interest rate a bank can charge its customers for loans. The minimum lending rate for the next 6 months, starting March, will be 6.91%. Banks use the MLR as a base rate to determine the interest rates for various loans they offer borrowers. Following the revision, each bank now has to adjust its lending rates for the next 6 months based on this new MLR. The MLR is determined using three parameters which are common across all financial institutions. They are operating cost, marginal cost of funds, and cash reserve requirement, or CRR. Operational cost represents the expenses necessary for the day-to-day functioning of the banks, like salaries, rent, utilities, and supplies. The marginal cost of fund is the expenses incurred by financial institutions to raise additional funds through deposits and loans. And CRR is the portion of cash that is mandatory for all financial institutions to maintain as cash reserves. Now, this requirement ensures that banks have enough cash to meet customer withdrawals and other financial obligations. It also serves as a tool for policy control. According to the RMA, the current MLR was increased owing to banks in the country seeing an increasing number of time deposits and higher cost incurred to pay interest on those deposits. According to the central bank figures, time deposits increased from a little over 106 billion ngultrum in June last year to almost 115 billion ngultrum in December. On the other hand, economists say an increase in the MLR suggests that financial institutions are facing higher costs or risks associated with lending money. It cannot be anti-inflationary because inflation rate is also not very high. So it could be basically to, or, it basically means restrictive quantitative policies, quantitative restrictions. So this would reduce borrowings. This basically also enables the higher risk, higher investment interest rate basically means higher risk of lending capital. That's maybe the NPAs are likely to rise in the future, and they want prevent bank from lending to riskier sectors. He added that the inefficiency of bank operations is now passed on to the investors, which is not good. Raising interest rate has an impact on the economy. Basically, first thing, it would affect investment, because it would raise the cost of borrowing for the firms. At a time when the Bhutanese economy is looking for higher growth targets to achieve $12,000 economy by 2034, this may actually adversely affect investment. So I think from that perspective, it's not a good, basically, reaction. An increase or decrease in the MLR influences the cost of borrowing in the economy and affects the consumer spending and investment decisions. With camera person Chimi Rinzin, this is Sherab Dorji for BBS News. With around 70,000 vehicles, Thimphu has the most crowded streets in the country. With huge number of vehicles come traffic congestions and accidents. Thimphu recorded more than 200 traffic offences last year alone. Residents say there is a need for stricter implementation of rules as they have to deal with the consequences of non-compliant drivers. Despite the efforts of the Bhutan Construction and Transport Authority and traffic police in ensuring accident-free roads, there are continued challenges residents face as a result of drivers who fail to follow traffic rules. Those who are literate know the traffic rules, but being the capital, all sorts of people come to Thimphu. We have stringent rules, but people fail to comply with. ལམ་ལུགས་འདི་ལེགས་ཤོམ་འདུག། ང་བཅས་ལག་ལེན་འཐབ་མི་འདི་ཚུ་གིས་ཨ་ཙི་རེ་འཐུས་ཤོར་མེན་ན་ཟེར་ང་ར་གིས་ད་འདི་ལོ་ཏོ་ལགས། ཏེ་ཡོདཔ་འདི་ཚུ་མེན་ལགས། ད་བཟུམ་ད་ཁྲིད་སྦེ་འབད་བ་ཅིན་ཏེ་ལ་ལུ་གིས་ཧ་གོ་མི་གོ་མི་ར་འདུག། ཧ་མ་གོ་མི་གིས་ཏེ་ད། In general, some taxi drivers understand the rules and some don't understand, such as the usage of indicators and when to stop in zebra crossings. Even though people know the rules, they seem to be ignorant. If everyone in general do not ignore and follow the rules, I think accidents and traffic problems would not occur. Accidental cases དང་ཨ་ནི་བཟུམ་ཊེ་ཕིག་ཀོན་ཇེ་ཤཱནསི་གི་པོརོབ་ལེམ་འདི་ཚུ་ཏེ་གནམ་མེད་ས་མེད་ཏེ་མི་ཐོན་ནི་བཟུམ་སྦེ་ར་མཐོང་མས་ཟེར་ཞུ་ནི་ལགས། ང་གིས་འབད་བ་ཅིན། མང་ཤོས་ཀྱིས་ར་ད་ང་བཅས་ཀྱི་ཊེ་ཕིག་གི་རུལ་འདི་གནམ་མེད་ས་མེད། When people do not follow the traffic rules, it leads to accidents. Drivers are not using the indicators properly in U-turns and roundabouts, and this causes accidents. ཏེ་ཨེག་སི་ཌེནཊ་མངམ་འགྱོ་མས་ཟེར་ཞུ་ནི། Out of over 200 traffic offences last year in Thimphu, 92 were major offences, according to the police. They include 14 unlicensed driving, 60 drink driving, 14 speeding cases, and four unsafe overtaking incidents. Residents say this calls for improved licensing procedures, tighter drink driving laws, and stricter enforcement of speed limits. When I say enforcement, so in the year last year, 2023 alone, Thimphu Traffic Division has suspended on 183 driving licenses, and we have cancelled over 188 driving licenses in the year 2023 in the Thimphu division alone la. And last, we must all keep in mind that we all own a car, but not the road. So our request is to please obey the traffic rules la. Despite the efforts of the regulators, people say there is still a lot to do so that everybody on the road is safe. For Tsering Tsogyal, this is Deki Lhazom for BBS News. The residents of Gebchakha at Babesa in Thimphu have been struggling with sewage spillage all season. Be it winter or summer, awful stench from sewage pervades the surroundings, causing discomfort to both residents and passers-by. The residents are now asking Thimphu Thromde to take permanent measures to address the issue rather than just cleaning the sewage spillage upon complaining. The issue of sewage spillage persisted in Gebchakha, an area near Babesa Primary School, for more than 3 years. As a measure to prevent the issue, Thimphu Thromde constructed a septic tank in the area a year ago. However, against the increasing number of people, the septic tank served no purpose. Although the Thromde cleaned the spillage some 3 months ago, the sewage started overflowing from the septic tank a few days later. Today, the sewage is spilling on surrounding area and footpath. According to the residents, a few students and older people even slipped and fell as the footpath is slippery. The foul smell from the sewage has also become a trouble as it infiltrates nearby homes. People fear that it could be hazardous to their health. ཧེ་མ་འབད་བ་ཅིན་པོ་ལི་སི་འདི་ང་བཅས་གོ་དོ་བཟུམ་ཅིག་འབད་བ་ཅིན་རུང་ཁྱིམ་འདི་ཚུ་ག་ར་སེབ་ཊིག་ཊེངཀ་འདི་ཚུ་མར་སུ་ཝེཇ As per regulation, all the households were required to connect their septic tanks directly to a sewage system. We connected as per the requirement, but some residents did not do it properly. Now it is causing problems for the entire community. We request the Thromde to monitor and enforce the regulation to ensure everyone is following it correctly. The issue is minor and it can easily be resolved. གནམ་མེད་ས་མེད་ཅིག་སྦོམ་ཅིག་མིན་ནུག། སོལབ་འགྱོ་ཚུགསཔ་ནི་མས་ཟེར་བའི་གི་ང་བཅས་ཀྱིས་ཨ་ནི་མནོ་བསམ་ཨིན། ད་ཨ་ནི་ཆབ་གསང་གི་དྲིམ་འདི་ཧེ་མ་འབད་བ་ཅིན། There used to be cleaning scheduled on Saturdays and Sundays, which is not happening anymore. The authorities dispatch cleaners as per their convenience, irrespective of whether it is day or night. As soon as we come out of the house, we are unable to resist the awful stench. ཁྱིམ་ནང་ལས་སྒོ་ཁར་འཐོནམ་ཅིག་ར་པ་དྲིམ་གྱིས་འབད་ར་མི་ཚུགས་པས་ལགས། ད་ནཱ་གི་ཨ་ནི་ད་སེབ་ཊིག་ཊེངཀ་གི་ཨ་ནི་དྲིམ་འདི་ནམ་འདི་ལོ། When the tank overflows, it causes sewage to spread throughout, creating a foul smell. The overflow causes the pathway to become wet, making it dangerous to the school-going children, elderly people, and residents. Everyone is concerned about their health. There are many small children. Besides, it impacts the environment. ཏེ་ད་ཨེན་ཝའི་རོན་མེནཊ་ལུ་ཏེ་གནམ་མེད་ས་མེད་གནོད་པས་སྨོ་ལགས། Although the issue is visible only in Gebchakha area as of now, such sewage leakages occur in various parts of the Thromde area every summer. Thimphu Thromde says improper disposal of waste like clothes, sanitary pads, and medical waste, connecting kitchen waste to sewer lines and increasing number of houses are causing blockage in sewer lines. This in turn leads to leakage and spillage. Thromde say the office is replacing small pipes with bigger pipes in places with frequent sewer blockages. However, in town area with significant cable and other lines, it is not feasible to do anything other than cleaning the area when leakage occurs. For Pema Selden and Pema Wamo, this is Tesh Dekar for BBS News. Following the Prime Minister's directive to enhance tourist arrival, the Department of Tourism is developing action plans to increase tourist arrivals to 300,000 annually. The department is also reviewing the feasibility of waiving the sustainable development fee for tourists visiting the border towns. It is one of the pledges of the government. The department has formed committees, including a core committee and a sub-committee. The committees involve key stakeholders in the tourism sector. As part of developing action plans to increase arrivals, the committee conducted a field visit to the bordering districts in the south recently, engaging in consultation meetings with the local stakeholders. No details regarding the outcome of the discussions were revealed yet. The department says it will submit the action plan to the government on 1st March. Meanwhile, a few guides and tourists BBS talked to expressed their suggestions on how the country can increase tourist arrivals. ཏེ་ཨ་ཙི་ཅིག་མགོན་མོ་ལི་ལུ་གནམ་མེད་ས་མེད་ཐོ་ཕོག་ཅི་ཟེར་ཞུ་ནི་ལགས། After the SDF was increased, the number of tourist arrivals decreased compared to the pre-pandemic situation. I have worked as a guide for over 20 years, but the number of tourists has decreased comparatively now. Our only expectation now is that the number of tourists will increase yearly. ཏེ་ད་མངམ་སྦེ་ཐོན་འོང་ཟེར་མནོ་བའི་གི་རེ་བ་གནམ་མེད་ས་མེད་སྦོམ་ཡོད་ཟེར་ཞུ་ནི་ལགས། It would be much, much better to go back to whatever it was before, about 4 or 5 years, whenever I was previously in Bhutan. And it will bring more of the tourists for the next season. Have been a little surprised about the lack of tourism. Another hotel we stayed at had very few people in it, and it seems it's a direct result of the expensive daily tourist fee that's being charged. The tourists added that they have plans to revisit the country if the SDF is revised. Meanwhile, Foreign Minister DN Dhungyel said that the ministry is collecting action plans and recommendations from the Bhutanese embassies abroad on how to further improve tourist arrival. In the directives to boost tourism sector, the Office of the Prime Minister also asked the Foreign and External Trade Ministry to issue order to all the Bhutanese embassies abroad to submit ideas on how to promote Bhutan to tourists. According to the chairperson of the Association of Bhutanese Tour Operators, one way to increase tourist arrival is by reapplying the children and duration discounts for tourists. As part of a marketing strategy, the Department of Tourism, before the SDF revision, offered attractive tour packages to tourists. The tourists were given a 50% discount on the SDF if their stay in the country exceeded nine nights and were offered a 100% waiver if the duration exceeded 15 nights. In addition, a 50% discount was offered for tourists if they visited in a group of more than 10 people and a 100% waiver for those visiting in groups with more than 15 individuals. Meanwhile, around 89,000 tourists visited the country last year after the SDF revision and generated a revenue of around 22 million US dollars to the government. In 2018, the country received more than 300,000 tourists, which generated a revenue of over 26 million US dollars to the government from SDF. Namgay Dem, BBS News. A reminder of the headlines. Her Majesty Gyalyum Dorji Wangmo Wangchuck graces Kuwait's National Day celebrations. Central Bank raises minimum lending rate by 6 percentage points. And Tourism Department developing action plans to increase tourist arrivals to 300,000 annually. In weather forecast from the National Centre for Hydrology and Meteorology, mostly cloudy weather with light rainfall is expected over the country, with light snowfall towards the evening and night hours over the western, northern, eastern and isolated central parts of the country for the next two days. And weather on Friday will likely remain mostly to partly cloudy with light rainfall or snowfall over the high altitude areas towards the evening and night hours. Southern parts of the country can expect mostly cloudy weather with light rainfall. Gusty winds are likely over the country's northern, western, eastern and central parts during the next three days. That brings us to the end of today's bulletin. All our stories are on our website, bbs.bt. We are also on Facebook, Instagram, Threads, X and YouTube. Thank you for watching. In celebration of the birth anniversary of His Majesty the King, TashiCell offers 60% bonus on all recharges through eTeru and My TashiCell app, including 10% daily bonus and 50% bonus through RCV, wallet and banking apps. All the postpaid users shall get 50% off on all on-net voice call. The offers are valid on 21st February 2024. The Bhutan Broadcasting Service would like to announce the auction of the office pool vehicles, Alto 2008 model and Tata Xenon 2017 model, through an open auction at the BBSCL office premises, Chubachu in Thimphu on 5th March 2024 at 10 a.m. For further information, please call 322600 during office hours. Educare Skill is an online learning platform which is available both as a mobile app and a website. The platform offers entertaining educational content for children, including read aloud videos, animated series, nursery rhymes, and interactive gamified learning, all presented in Dzongkha. The entire content and technology have been developed by Bhutanese professionals. This platform is an initiative of the iBest company. Our objective with this platform is to provide quality Bhutanese content for our children and anyone else interested in learning. It is intended as a supplementary resource to school learning, offering a fun and engaging experience. We believe that such a platform will help make learning easier and more attractive for children. In the future, Educare Skill will also offer professional, vocational, and skill-oriented courses, allowing professionals and youth to enhance their knowledge and competencies. Get the Educare Skill membership and make screen time for your children meaningful and entertaining. Educare Skill is launching on 21st February 2024. The reservoir filling of PHGP 2 will commence from 21st of February 2024 onwards, and therefore the individual or general public living upstream or downstream of PHGP 2 dam are warned not to go near or cross the river nor go to the river bank starting from 21st February 2024, as the water level of Punatsangchhu may suddenly rise or fall at any time due to opening or closure of radial gates of PHGP 2 dam. PHPA 2 shall not be responsible for any incident due to non-adherence of this notification. The Royal Monetary Authority of Bhutan informs the general public that the issuance of BTN fresh notes from the RMA Mongar Regional Office counter will now be delegated to the BOBL Mongar branch with effect from 20th February 2024. In this connection, the general public is requested to visit the BOBL Mongar branch to avail fresh note exchange facility henceforth. For the benefit of all sentient beings and to have everlasting peace and prosperity in the nation, the annual Moenlam Chenmo of Trashigang Dzongkhag will be conducted from 24th till 28th of February 2024, corresponding to the 15th till 19th day of the first month of the Bhutanese calendar. In this regard, all devotees across the country are cordially invited to attend the religious event. For further details, please contact the member secretary of the Moenlam Tshogpa at 17773529. In alignment with the International Anti-Corruption Day on 9th December, the Anti-Corruption Commission announces Bhutan's first National Anti-Corruption Day on 21st February 2024, coinciding with the birth anniversary of His Majesty the King. With the theme Integrity for Progress and Prosperity, this momentous occasion calls for collective responsibility in upholding Bhutan's defining identity of Lha Tamsig. Let us come together to commemorate this historic milestone, reaffirming our dedication to achieve progress and prosperity rooted in our unwavering integrity. Impeccable, comfortable, flexible, making great shoes since 20 years. Redbird, an international brand offering superior quality and latest DIP technology for utmost flexibility. Sporty soles withstand long hours of standing as well as all kinds of sports activities. Perfect stitching, stable construction with premium genuine leather. Insoles offer warmth with extra added comfort. Finished to last, wherever, whenever. The Bhutan Broadcasting Service announces that the application deadline for the post of six reporters, three Dzongkha radio producers or anchors, two Dzongkha TV producers, and four English TV producers has been extended till 29th of February 2024. Similarly, application deadline for the post of four copy editors, two webmasters, and two marketing officers has been extended till 15th of March 2024. The written test for the post of radio producers or anchors, Lhotsam and Tshangla, will be held on 24th of February 2024 from 9 a.m. onwards at the BBS office, Chubachu in Thimphu. For detailed terms of reference, please log on to www.bbs.bt or contact the HR section at 02322600 during office hours. The His Majesty's Kidu Mobile Medical Unit has opened a medical counter based at the Royal Bhutanese Temple ground in Bodh Gaya from 4th of December 2023. This is for the benefit of all Bhutanese pilgrims visiting Bodh Gaya. The medical service will continue until 25th of February 2024. Those in need of medical assistance in Bodh Gaya may call doctor at +91 993172 9603 or pharmacy at +91 95232 44358 or nurse at +91 9934 469023. Kuzuzangpo and welcome to this program. I'm Kinzang Lhaden. In today's program, we will be talking about towards empowering Bhutanese civil society organizations for good governance and inclusive development, a 3.5-year project worth about 78 million ngultrum. To discuss more on this, I'm joined by Doctor Rinzin Rinzin, the Executive Director of Bhutan Transparency Initiative, and Doctor Meenakshi Rai, Program and Services Director from ReNew. Thank you for your time, la. Yes. Thank you for having us, la. Yes. To begin with, Doctor Rinzin, could you tell us what is a CSO, civil society organization, and also if you could highlight the roles and mandates of CSOs in general, la? Thank you for the question, la. Good evening to all, la. A CSO is a non-government organization, la, basically formed by a group of concerned and passionate citizens to address certain public issues or problems of wider interest, la. For instance, now I can use BTI as an example, la. To combat corruption, to enhance good governance, there are so many government institutions and organizations already, la. Example, Anti-Corruption Commission of Bhutan, la, and RAA and so on, la. Nevertheless, BTI is there because corruption is on an increase, la. And as a citizen, we are concerned. Therefore, to supplement and complement the efforts of other public organizations, especially from the government and constitutional offices, so BTI has been formed so that together we can work together and then combat corruption, you know, reduce corruption and make Bhutan a corruption-free country as much as possible. So this is an example. Yes. So civil society organization is a group that has come together for a common cause and, Right. advocate, do advocacy, then also provide services, right, la? Right, right. So how does Bhutan Transparency Initiative provide services to people, la? Basically, our aim is to ensure that the good governance at all levels of governance is enhanced through the promotion of responsibility, accountability, transparency, and integrity. So our overall aim is to enhance good governance and reduce or, you know, prevent corruption ལགས། Therefore, what we do is we conduct research ལགས། Firstly, we conduct research on corruption. Right now, the most authentic, you know, information, the data that you can get on the status or forms and prevalence of corruption in Bhutan is from BTI ལགས། Through our periodic research, which are conducted every 3 years ལགས, corruption barometer survey. Thus far we have conducted three studies ལགས. Another thing that we do is we also conduct research on the quality of public services provided by various public service providers ལགས. And if there are, you know, good lessons we learn, we share that. And if there are gaps, we provide recommendations and follow up on that. We also contribute to the development of human capacity ལགས, by training citizens, especially in the communities ལགས, by training them on, you know, how to be responsible citizens, be accountable themselves, at the same time also hold, you know, public service providers accountable. So in a gist, these are things that we do ལགས. Yes. Moving on to Doctor Meenakshi ལགས. If you could tell us what is Towards Empowering Bhutanese CSOs for Good Governance and Inclusive Development program all about ལགས? Okay ལགས, thank you for this opportunity ལགས. Yes. This project is very timely, I must say, because of course we are right now launching the 13th Five-Year Plan, and then government has a very big, you know, what you call, expectations now to achieve during this next 5 years. And yes, the social sector is one of the very important component in this five-year plan. So, Towards Empowering Bhutanese CSOs for Good Governance and Inclusive Development is all about, you know, the building capacity of the CSOs ourselves, and then also building and strengthening the partnership with parliamentarians, and then with the media. So it's all about, like, these are the three objectives that we have. And of course, the overall is that the CSOs need to be building their capacity so that we can work very closely with those two very important arms ལགས. So the parliament happens to be the policy makers, the decision makers, and then the media is very important mode of communication that they can reach our messages to the root, the grassroots. So yeah, this project, 3.5 years, like, long project, which is going to start this year, 2024, and going to be ending in 2027. So yes, this is what is it. Yes. Currently in our country, we have about 54 registered CSOs ལགས. So is this project going to involve all of them? It depends. It depends because all of them, as far as possible, we are trying to do that. But then ours is more on the, of course, women agenda, and then about, and working with more of a disadvantaged population. So, because 54 CSOs, there's 42 CSOs and there are 12, what do you call, MBOs. So, well, it depends. And like, we want to work with all of them because gender is cross-cutting. And yes, we look at it ལགས. Yes. But we are hoping, we want to work with all of them. Yes. Yes. But we have, what do you call, key stakeholders down there to achieve certain objectives under this project ལགས. Yes. Yes. So, Doctor Rinzin, as you have shared to us what is CSO and how it functions in our society ལགས, but can you tell us what are some of the common challenges that CSOs faces ལགས? Yes ལགས, we face a couple of challenges ལགས. Number one is, like, dearth of, at least thus far ལགས, till date, dearth of understanding of what CSOs are and their contributions to nation building, especially by the bureaucracy and legislatures ལགས. And also, there is also very good, minimal understanding about the roles and responsibilities of CSOs, even among the citizens ལགས. But it is improving ལགས. Especially poor understanding among the policy makers and the bureaucrats. You can directly understand by the latest amendment of the CSOA Act ལགས. whereby instead of trying to facilitate CSOs to be able to function more openly, more, you know, independently, so the laws have been made more stringent. Now that the new government has specifically put into their manifesto to work closely with CSOs and support CSOs build their capacities, we are very optimistic la. We are looking forward to the government's actions la. Another thing is about sustainability la, the big challenge. Most of the CSOs are not able to sustain themselves. We are entirely dependent on funding from, you know, international development partners, because from the state there is no funding at all. But most of the CSOs are working really hard towards that, and then, you know, like, now some who have not been able to sustain themselves over the last couple of years, now they are doing pretty well, and I'm optimistic that all CSOs, you know, with the help of the government and the kind of enormous support that we get from development partners, we will be able to sustain ourselves. And when talking about the number of CSOs, it has been increasing over the years la, and one of the main challenges is budget constraint la. So do you think if an individual is interested to start a CSO, do you think it is necessary and they should come forward to do it la? Well, firstly, there are always issues about how many CSOs Bhutan should have. That it's not 54 la. Right now we have 52 CSOs la. So 52 CSOs, too many CSOs. Like, there's no magic number for any country la. CSOs, why CSOs are in existence is because there is a need la. When there is a need, CSOs will be born la. When the need is fulfilled, CSOs will exit la. I always use this example of at Bhutan Transparency Initiative, our main goal is to close our office as soon as possible la. Right now we are there, and we will be there for quite some time, I guess, because corruption in Bhutan is increasing la. Our corruption perception index at the international level, as per Transparency International Berlin, is 26 for last year la. We have dropped one rank la. But of course, our score is still at 68. Now, our aim is we will do everything possible, you know, working very closely with all, you know, institutions, related institutions to ensure that corruption, Bhutan's CPI ranking goes to at least about fifth or sixth. Once we reach there, our job is done la. We will exit. BTI will no more exist la. This is why, like, I mean, there is no fast and rule, you know, like, you cannot say whether a CSO is needed or not. The citizens will decide whether a CSO is needed or when there is a need, a CSO will come. If there is no need, CSOs will not come la. And then if there is a need, there will also be funds la, that they will have to justify it and look for funds la. Last la, again to Doctor Meenakshi la. Talking about the big project, how is the project going to enhance the role of CSOs in general, and how is it going to benefit the society and the country la? Last la. So continuing from what Doctor Rinzin just shared, our CSOs, the CSOs, we are, of course, a group of people, a group of, you know, people who have a very common concern about that thing. And we are, of course, non-profit institute, and CSOs in Bhutan, per se Bhutan, we are here to work to supplement, to complement the efforts of Royal Government of Bhutan in taking forward the agenda as far as social development is concerned. So, ཨ་ནི་འབདཝ་ད, we have to, we cannot work in isolation, not at all la, because we have to be guided, and we have to be guided by our policies. We have, you know, the acts and all that is guiding us. And of course, we have all those policies and acts for what? Ultimately to work with the community people to make sure that we fulfill the, that we translate the, what do you call, the idea of gross national happiness la. So this project is, of course, going to be, we are going to be the bridge. So we are saying we are building capacity of civil society organizations so that the capacity is built, so that they will be able to, you know, communicate with the decision makers, and then at the same time take down whatever there is for the people in the community, take it down, and then vice versa. Whatever the problems are there, because CSOs, that is the strength of CSOs la. We can work very closely with the communities. That is the strength that we have. And we always say, we always consider ourselves to be the voice for the voiceless. And we always consider ourselves also a community la. So we are representative of the communities la. So that way, this project is going to, that way, you know, bring the stakeholders, very important stakeholders together, and then, yes, and build our capacity la. So this project is going to help la. It's something that we always look for, and since the time we got established, now this year ReNEW is celebrating its 20th year of existence. Yes. We've been working with communities, yes, we've been working with the stakeholders, yes, you know, starting from parliamentarians to the service providers and community people, the community volunteers and all la. So yes, and this is one of, again, its kind, yes, where it's going to now build our, yes, we can work even, can strengthen, enhance our capacity la. Yes. If I may supplement a bit la. Overall, this project will directly contribute to the fulfillment of Section 3 of Article 9, which mandates the state to promote and protect civil society. And overall, we will also be, you know, contributing a lot to the development of human capital, which will be a, yes, which will be a big asset for the nation. And thirdly, we will be creating ways and means, developing frameworks so that CSOs are able to collaborate, they have the capacity to collaborate among themselves as well as with the parliament, the policy makers, the lawmakers, and the media. We will also pump in a certain portion of the fund to develop the capacity of media as well. Yes. So overall, like, the whole country is going to benefit. And then the budget that you mentioned for this project, we have over 7 million in ngultrum. There are again other four EU projects la, who will also be bringing in. Overall, during the next 3 years, we CSOs together through the five projects, we will be bringing in 3.78 billion ngultrums la, and that money will be pumped into our economy la. Yes. This is, you know, how the overall benefit, you know, this is the big picture of the EU projects. Yes. Thank you. Yes. So looking at the title of the project, we can understand that it's going to empower Bhutanese civil society organizations for good governance and inclusive development la. So Doctor Meenakshi, if you could also share us some instances where CSOs had kept a huge impact on governance and promoting inclusive development. Yes la. I think there's so many, like, we can share story of 20 years la, how we started off with CSOs. So one of the challenges that, in continuation again to Doctor Rinzin here, the challenges we face, you know, when we are, because when CSOs come up, they come up with some kind of a very unique objective. Why we come up is because we feel there is a gap in that. Now, to speak for ReNEW, this was domestic violence, gender-based violence, and that is how it came. Her Majesty Gyalyum Aji Sangay Chhoring Wangchuck, when she became Goodwill Ambassador in 1999, she toured across the country to actually, with the, you know, carrying the agenda of, to promote sexual reproductive health la, with the officials from Ministry of Health. And during those tour, she realized that to achieve sexual reproductive health, we need to actually, what do you call, we need to empower women and girls themselves, because sexual reproductive health, as far as sexual reproductive health is concerned, it's a women and girls who play a lot of roles. They have a lot of roles. They're the one who become pregnant. They're the one who has to go for, suppose if it's like unsafe abortion, they're the one who has to be taking all those contraceptions, pills and all, no la. So build that. So that's how, you know, we started off with that la, with thing. And in order to do that, what was very important social issue that we need to be addressing was domestic violence, gender-based violence, child abuse, child sexual abuse, teenage pregnancy, mental health. These were the social issues that came up, that was very prominent at that time. And gender inequality la, was the very prominent, what you call, issues that Her Majesty actually saw. And to now, we saw it, and when we had to convince people, it was so difficult for us to convince people that there is gender inequality in our country, there is domestic violence in the country, you know. So we took quite a lot of time to actually break that silence la. So that's the biggest achievement we have. And now, we started at 2004, and Domestic Violence Prevention Act was enacted only 2013. It's after 10 years, almost 10 years. So I feel breaking the silence around domestic violence, coming up with the Domestic Violence Prevention Act, and of course, from the very beginning, I think it's all because of that very conducive environment that we have in Bhutan, because of the gross national happiness concept that was, of course, introduced way back in 1972, and I think that helped. And we were signatory to the international instruments. Then that came, like, the National Commission of Women and Children was then came in. Then CSOs like us came in. So I think that's how, and now you see where we have reached. We have holistic services right now. We have counseling. We have the only shelter right now in the country, of course, Renew have, Renew, we have one shelter. And we have now a network of volunteers networking across the countries, across the country. And we also have this, what you call, community service centers, which is recently, in 2022, we started, so we have right now 10 community service centers la, supported by UNICEF. And then, so, you know, so I think we have come a long way. So we feel this is now, it's become a topic la, topic. Now everybody can discuss openly and very inclusive. Why? Because now we also start talking about the SOGIA, much less with any, the LGBTQI people who are also, you know, they were all hidden, like, you know, now they are also out. They want to talk about their problem issues. And now people living with, people with disabilities. So we are talking about all these issues now. So we feel that this is the very much, I mean, like, it's open. And I think the achievement that we have. So, Doctor Rinzee, also when talking about Bhutan Transparency Initiative formed to fight corruption in the country la, what do you think about the support and the topic, overall subject in the community? Where does it stand la? And do people support it la? Well, as I was saying, like, people are not really aware of most of the CSOs la. But we have been working very hard. Now, I've been with the BTI for quite some time la, since actually 2013 itself. So now, because people understand what we are doing, what our mandates are, what our aims and goals are, now there's good support la. In fact, BTI has been doing a lot of work in promoting good governance la, especially when it comes to engaging youth in governance, in decision making, and the communities la, civic engagement la. We have been training so many communities, even Thromdes la, and civil society organizations as well la, in social accountability la. And in fact, I'm happy to report that BTI today is the pioneer organization promoting social accountability and civic engagement in the country la. Yes. So, Doctor Meenakshi, at the end of this project, can we expect, like, CSOs to be really empowered and get to connect the community to the policy makers? Yes, la. Definitely la. This is exactly what we are expecting from, you know, from this project. So it's always result based now. Now we all going to working, what do you call, working for the results la. So yes, we want to make it. And I think our CSOs in Bhutan are already making lots and lots of difference la. No, because, and then the strength that we see for CSOs in Bhutan is, like, we are very focused, we are focused, we have a focused area, like, we have the domestic violence, gender-based violence, where BTI has the corruption, Toilet Bhutan has the toilet, you know, disability organizations have a disability, Tarayana has the poverty alleviation. So all the CSOs, if you look at it, our mandates are all, like, we have our uniqueness in all this. And if all the strengths come together, nothing like it. The people are also quite worried that, you know, CSOs, there are lots of CSOs now. The more the CSOs, I feel it's going to work because it's actually voluntary, man. No la, where actually, in fact, we can work very closely with the community. We can help the government to implement the policies and acts that they have enacted. So, ཨ་ནི་འབདཝ་ད, we feel like in Bhutan especially, of course, people tend to compare CSOs in Bhutan with the CSOs outside, where there's a mushrooming, you know, CSOs, the briefcase CSOs, and then there are lots of problem. But in Bhutan, we are, I think, very much we are guided. We have to have articles of association stating exactly as to what our mandates are, our rules and regulations. That I think we are all guided. We are all at the end of year, every year we are audited by Royal Audit Authority. So that way, I think CSOs, if provided that we get that required, what you call, the support, I think we can do a lot la with the government. And considering the population here, considering the size of the country, I think we can be an example in the world, so, no la. Yes. Empower CSOs. In a nutshell, the main goal of this, one of the main goals of this project. Through the project, we will build the capacity of the CSOs to ensure that in their own organizations that there is good governance, yes, that they are responsible and accountable, that they are able to deliver public services, the quality public services. But then how really empowered the CSOs will be will also depend entirely on the legislations and the policies. Yes. This is why we are really looking forward to, you know, the new government keeping their promises la. Yes. Last, since we're running out of time, I'd like to thank you two for taking your time and reminding us the unwavering commitment of the CSOs working towards the betterment of our society la. Yes. Honor and pleasure la. Thank you. Yes. Thank you to all the viewers for watching la. In celebration of the birth anniversary of His Majesty the King, TashiCell offers 60% bonus on all recharges through eTeeru and My TashiCell app, including 10% daily bonus and 50% bonus through RCV, wallet and banking apps. All the postpaid users shall get 50% off on all on-net voice call. The offers are valid on 21st February 2024. The Bhutan Broadcasting Service would like to announce the auction of the office pool vehicles, Alto 2008 model and Tata Xenon 2017 model, through an open auction at the BBSCL office premises, Chubachu in Thimphu on 5th March 2024 at 10 a.m. For further information, please call 322600 during office hours. Educare Skill is an online learning platform which is available both as a mobile app and a website. The platform offers entertaining educational content for children, including read aloud videos, animated series, nursery rhymes, and interactive gamified learning, all presented in Dzongkha. The entire content and technology have been developed by Bhutanese professionals. This platform is an initiative of the iBest company. Our objective with this platform is to provide quality Bhutanese content for our children and anyone else interested in learning. It is intended as a supplementary resource to school learning, offering a fun and engaging experience. We believe that such a platform will help make learning easier and more attractive for children. In the future, Educare Skill will also offer professional, vocational, and skill-oriented courses, allowing professionals and youth to enhance their knowledge and competencies. Get the Educare Skill membership and make screen time for your children meaningful and entertaining. Educare Skill is launching on 21st February 2024. The reservoir filling of PHEP-2 will commence from 21st of February 2024 onwards, and therefore the individual or general public living upstream or downstream of PHEP-2 dam are warned not to go near or cross the river nor go to the river bank starting from 21st February 2024, as the water level of Punatsangchhu may suddenly rise or fall at any time due to opening or closure of radial gates of PHEP-2 dam. PHPA-2 shall not be responsible for any incident due to non-adherence of this notification. The Royal Monetary Authority of Bhutan informs the general public that the issuance of BTN fresh notes from the RMA Mongar Regional Office counter will now be delegated to the BOBL Mongar branch with effect from 20th February 2024. In this connection, the general public is requested to visit the BOBL Mongar branch to avail fresh note exchange facility henceforth. For the benefit of all sentient beings and to have everlasting peace and prosperity in the nation, the annual Moenlam Chenmo of Trashigang Dzongkhag will be conducted from 24th till 28th of February 2024, corresponding to the 15th till 19th day of the first month of the Bhutanese calendar. In this regard, all devotees across the country are cordially invited to attend the religious event. For further details, please contact the member secretary of the Moenlam Tshogpa at 17773529. In alignment with the International Anti-Corruption Day on 9th December, the Anti-Corruption Commission announces Bhutan's first National Anti-Corruption Day on 21st February 2024, coinciding with the birth anniversary of His Majesty the King. With the theme Integrity for Progress and Prosperity, this momentous occasion calls for collective responsibility in upholding Bhutan's defining identity of Lha Tamsig. Let us come together to commemorate this historic milestone, reaffirming our dedication to achieve progress and prosperity rooted in our unwavering integrity. Impeccable, comfortable, flexible, making great shoes since 20 years. Redbird, an international brand offering superior quality and latest DIP technology for utmost flexibility. Sporty soles withstand long hours of standing as well as all kinds of sports activities. Perfect stitching, stable construction with premium genuine leather. Insoles offer warmth with extra added comfort. Finished to last, wherever, whenever. The Bhutan Broadcasting Service announces that the application deadline for the post of six reporters, three Dzongkha radio producers or anchors, two Dzongkha TV producers, and four English TV producers has been extended till 29th of February 2024. Similarly, application deadline for the post of four copy editors, two webmasters, and two marketing officers has been extended till 15th of March 2024. The written test for the post of radio producers or anchors, Lhotsam and Tshangla, will be held on 24th of February 2024 from 9 a.m. onwards at the BBS office, Chubachu in Thimphu. For detailed terms of reference, please log on to www.bbs.bt or contact the HR section at 02322600 during office hours. The His Majesty's Kidu Mobile Medical Unit has opened a medical counter based at the Royal Bhutanese Temple ground in Bodh Gaya from 4th of December 2023. This is for the benefit of all Bhutanese pilgrims visiting Bodh Gaya. The medical service will continue until 25th of February 2024. Those in need of medical assistance in Bodh Gaya may call doctor at +91 9931729603 or pharmacy at +91 9523244358 or nurse at +91 9934469023. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. Kuzuzangpo, you're watching BBS News with me, Pupke. In our top stories tonight. Her Majesty Gyalyum Dorji Wangmo Wangchuck graces Kuwait's National Day celebrations. Central Bank raises minimum lending rate by 6 percentage points. And Tourism Department developing action plans to increase tourist arrivals to 300,000 annually. Her Majesty Gyalyum Dorji Wangmo Wangchuck graced the celebrations of the 63rd National Day and 33rd Liberation Day of Kuwait in Thimphu yesterday. The Embassy of Kuwait in Bhutan hosted the event. Members of the royal family, Prime Minister Tshering Tobgay, members of the parliament and other government officials attended the event. The celebration also marked the 41st anniversary of the establishment of bilateral relations between Bhutan and Kuwait. The ambassador of Kuwait to Bhutan, Adel Hussein Al Jassam, expressed his gratitude to the leadership of Bhutan for the strong bilateral relations the two nations share. The celebrations concluded with a dinner serving traditional cuisines of both the countries. Diplomatic relation between Bhutan and Kuwait was first established in 1983 with the opening of the Bhutanese Consulate General in Kuwait, which was upgraded to a resident embassy in Kuwait City in 1986. Bhutanese visiting India will now be able to obtain Indian SIM cards during their stay in the country. India's Ministry of Communications issued a notification yesterday stating that the arrangement is being made for Bhutanese and Nepali nationals visiting India. Bhutanese and Nepali citizens visiting India can obtain Indian SIM cards and access mobile connections if the individuals provide valid proof of their identity. India's Ministry of Communications has said that a citizenship certificate, voter identification card, or a limited validity photo identity certificate issued by the embassy of the respective countries will be accepted as valid proof. However, Nepali or Bhutanese nationals entering India from a country other than that of their origin must provide a copy of their passport with a valid visa. The mobile connections will be valid only up to the maximum time permitted for them to remain in India or the validity of the visa. Further, the ministry also stated that no international roaming shall be permitted on mobile connections provided to visitors from the two countries. Previously, Bhutanese and Nepali nationals visiting India had to face inconveniences in obtaining Indian SIM cards. Visitors from Bhutan and Nepal could access Indian SIM cards only if they provided a passport with visa stamps. However, Bhutanese or Nepali citizens do not require a visa to travel to India. They had to rely on Indian citizens possessing Indian Aadhaar cards to obtain SIM cards during their stay in India. Kinzang Lhaden, BBS News. It's going to get more expensive to borrow money from banks. The Royal Monetary Authority issued a news release last week announcing that it is increasing the minimum lending rate, MLR, by 6 percentage points. The MLR is the lowest interest rate a bank can charge its customers for loans. The minimum lending rate for the next 6 months, starting March, will be 6.91%. Banks use the MLR as a base rate to determine the interest rates for various loans they offer borrowers. Following the revision, each bank now has to adjust its lending rates for the next 6 months based on this new MLR. The MLR is determined using three parameters which are common across all financial institutions. They are operating cost, marginal cost of funds, and cash reserve requirement, or CRR. Operational cost represents the expenses necessary for the day-to-day functioning of the banks, like salaries, rent, utilities, and supplies. The marginal cost of fund is the expenses incurred by financial institutions to raise additional funds through deposits and loans. And CRR is the portion of cash that is mandatory for all financial institutions to maintain as cash reserves. Now, this requirement ensures that banks have enough cash to meet customer withdrawals and other financial obligations. It also serves as a tool for policy control. According to the RMA, the current MLR was increased owing to banks in the country seeing an increasing number of time deposits and higher cost incurred to pay interest on those deposits. According to the central bank figures, time deposits increased from a little over 106 billion ngultrum in June last year to almost 115 billion ngultrum in December. On the other hand, economists say an increase in the MLR suggests that financial institutions are facing higher costs or risks associated with lending money. It cannot be anti-inflationary because inflation rate is also not very high. So it could be basically to, or, it basically means restrictive quantitative policies, quantitative restrictions. So this would reduce borrowings. This basically also enables the higher risk, higher investment interest rate basically means higher risk of lending capital. That's maybe the NPAs are likely to rise in the future, and they want prevent bank from lending to riskier sectors. He added that the inefficiency of bank operations is now passed on to the investors, which is not good. Raising interest rate has an impact on the economy. Basically, first thing, it would affect investment, because it would raise the cost of borrowing for the firms. At a time when the Bhutanese economy is looking for higher growth targets to achieve $12,000 economy by 2034, this may actually adversely affect investment. So I think from that perspective, it's not a good, basically, reaction. An increase or decrease in the MLR influences the cost of borrowing in the economy and affects the consumer spending and investment decisions. With camera person Chimi Rinzin, this is Sherab Dorji for BBS News. With around 70,000 vehicles, Thimphu has the most crowded streets in the country. With huge number of vehicles come traffic congestions and accidents. Thimphu recorded more than 200 traffic offences last year alone. Residents say there is a need for stricter implementation of rules as they have to deal with the consequences of non-compliant drivers. Despite the efforts of the Bhutan Construction and Transport Authority and traffic police in ensuring accident-free roads, there are continued challenges residents face as a result of drivers who fail to follow traffic rules. Those who are literate know the traffic rules, but being the capital, all sorts of people come to Thimphu. We have stringent rules, but people fail to comply with. ལམ་ལུགས་འདི་ལེགས་ཤོམ་འདུག། ང་བཅས་ལག་ལེན་འཐབ་མི་འདི་ཚུ་གིས་ཨ་ཙི་རེ་འཐུས་ཤོར་མེན་ན་ཟེར་ང་ར་གིས་ད་ཨ་ནི་སྦེ་འབད་དོ་ལགས། དེ་ཡོདཔ་འདི་ཚུ་མེན་ལགས། ད་ཨ་ནི་བཟུམ་ད་ཁྲིད་སྦེ་འབད་བ་ཅིན་ཏེ་ལ་ལུ་གིས་ཧ་གོ་མི་གོ་མི་ར་འདུག། ཧ་མ་གོ་མི་གིས་ཏེ་ད། In general, some taxi drivers understand the rules and some don't understand, such as the usage of indicators and when to stop in zebra crossings. Even though people know the rules, they seem to be ignorant. If everyone in general do not ignore and follow the rules, I think accidents and traffic problems would not occur. Accidental cases དང་ཨ་ནི་བཟུམ་traffic congestions གི་problem འདི་ཚུ་ཏེ་གནམ་མེད་ས་མེད་ ཏེ་མི་ཐོན་ནི་བཟུམ་སྦེ་ར་མཐོང་མས་ཟེར་ཞུ་ནི་ལགས། ང་འབད་བ་ཅིན། མང་ཤོས་ཀྱིས་ར་ད་ང་བཅས་ཀྱི་ཊེ་ཕིག་གི་རུལ་འདི་གནམ་མེད་ས་མེད། When people do not follow the traffic rules, it leads to accidents. Drivers are not using the indicators properly in U-turns and roundabouts, and this causes accidents. ཏེ་ཨེག་སི་ཌེནཊ་མངམ་འགྱོཝ་མས་ཟེར་ཞུ་ནི། Out of over 200 traffic offences last year in Thimphu, 92 were major offences according to the police. They include 14 unlicensed driving, 60 drink driving, 14 speeding cases, and four unsafe overtaking incidents. Residents say this calls for improved licensing procedures, tighter drink driving laws, and stricter enforcement of speed limits. When I say enforcement, so in the year last year, 2023 alone, Thimphu Traffic Division has suspended around 183 driving licenses, and we have cancelled over 188 driving licenses in the year 2023 in the Thimphu division alone la. And last, we must all keep in mind that we all own a car, but not the road. So our request is to please obey the traffic rules la. Despite the efforts of the regulators, people say there is still a lot to do so that everybody on the road is safe. For Tsheyang Tshogyel, this is Deki Lhazom for BBS News. The residents of Gebchakha at Babesa in Thimphu have been struggling with sewage spillage all season. Be it winter or summer, awful stench from sewage pervades the surroundings, causing discomfort to both residents and passers-by. The residents are now asking Thimphu Thromde to take permanent measures to address the issue rather than just cleaning the sewage spillage upon complaining. The issue of sewage spillage persisted in Gebchakha, an area near Babesa Primary School, for more than 3 years. As a measure to prevent the issue, Thimphu Thromde constructed a septic tank in the area a year ago. However, against the increasing number of people, the septic tank served no purpose. Although the Thromde cleaned the spillage some 3 months ago, the sewage started overflowing from the septic tank a few days later. Today, the sewage is spilling on surrounding area and footpath. According to the residents, a few students and older people even slipped and fell as the footpath is slippery. The foul smell from the sewage has also become a trouble as it infiltrates nearby homes. People fear that it could be hazardous to their health. ཧེ་མ་འབད་བ་ཅིན་པོ་ལི་སི་འདི་ང་བཅས་གོ་དོ་བཟུམ་ཅིག་འབད་བ་ཅིན་རོགས་ཁྱིམ་འདི་ཚུ་ག་ར་སེབ་ཊིག་ཊེངཀ་འདི་ཚུ་མར་སུ་ཝེཇ། As per regulation, all the households were required to connect their septic tanks directly to a sewage system. We connected as per the requirement, but some residents did not do it properly. Now it is causing problems for the entire community. We request the Thromde to monitor and enforce the regulation to ensure everyone is following it correctly. The issue is minor and it can easily be resolved. གནམ་མེད་ས་མེད་ཅིག་སྦོམ་ཅིག་མིན་ནུག། སོལਵ་འགྱོ་ཚུགསཔ་ནི་མས་ཟེར་བའི་གི་ང་བཅས་ཀྱིས་ཨ་ནི་མནོ་བསམ་ཨིན། ད་ཨ་ནི་ཆབ་གསང་གི་དྲིམ་འདི་ཧེ་མ་འབད་བ་ཅིན། There used to be cleaning scheduled on Saturdays and Sundays, which is not happening anymore. The authorities dispatch cleaners as per their convenience, irrespective of whether it is day or night. As soon as we come out of the house, we are unable to resist the awful stench. ཁྱིམ་ནང་ལས་སྒོ་ཁར་ཐོནམ་ཅིག་ར་པ་དྲིམ་གྱིས་འབད་ར་མི་ཚུགས་པས་ལགས། ད་ནཱ་གི་ཨ་ནི་ད་སེབ་ཊིག་ཊེངཀ་གི་ཨ་ནི་དྲིམ་འདི་ནམ་འདི་ལོ། When the tank overflows, it causes sewage to spread throughout, creating a foul smell. The overflow causes the pathway to become wet, making it dangerous to the school-going children, elderly people, and residents. Everyone is concerned about their health. There are many small children. Besides, it impacts the environment. ཏེ་ད་ཨིན་ཝའི་རོན་མེནཊ་ལུ་ཏེ་གནམ་མེད་ས་མེད་གནོདཔ་མས་སྨོ་ལགས། Although the issue is visible only in Gebchakha area as of now, such sewage leakages occur in various parts of the Thromde area every summer. Thimphu Thromde says improper disposal of waste like clothes, sanitary pads and medical waste, connecting kitchen waste to sewer lines and increasing number of houses are causing blockage in sewer lines. This in turn leads to leakage and spillage. Thromde say the office is replacing small pipes with bigger pipes in places with frequent sewer blockages. However, in town area with significant cable and other lines, it is not feasible to do anything other than cleaning the area when leakage occurs. For Pema Selden and Pema Wamo, this is Tesh Dekar for BBS News. Following the Prime Minister's directive to enhance tourist arrival, the The Department of Tourism is developing action plans to increase tourist arrivals to 300,000 annually. The department is also reviewing the feasibility of waiving the sustainable development fee for tourists visiting the border towns. It is one of the pledges of the government. The department has formed committees including a core committee and a sub-committee. The committees involve key stakeholders in the tourism sector. As part of developing action plans to increase arrivals, the committee conducted a field visit to the bordering districts in the south recently, engaging in consultation meetings with the local stakeholders. No details regarding the outcome of the discussions were revealed yet. The department says it will submit the action plan to the government on 1st March. Meanwhile, a few guides and tourists BBS talked to expressed their suggestions on how the country can increase tourist arrivals. ཏེ་ཨ་ཙི་ཅིག་མགྱོནམ་འོང་ནི་ལུ་གནམ་མེད་ས་མེད་ཐོ་ཕོག་ཅི་ཟེར་ཞུ་ནི་ལགས། After the SDF was increased, the number of tourist arrivals decreased compared to the pre-pandemic situation. I have worked as a guide for over 20 years, but the number of tourists has decreased comparatively now. Our only expectation now is that the number of tourists will increase yearly. ཏེ་ད་མངམ་སྦེ་ཐོན་འོང་ཟེར་མནོ་བའི་གི་རེ་བ་གནམ་མེད་ས་མེད་སྦོམ་ཡོད་ཟེར་ཞུ་ནི་ལགས། It would be much, much better to go back to whatever it was before, about 4 or 5 years, whenever I was previously in Bhutan. And it will bring more of the tourists for the next season. Have been a little surprised about the lack of tourism. Another hotel we stayed at had very few people in it, and it seems it's a direct result of the expensive daily tourist fee that's being charged. The tourists added that they have plans to revisit the country if the SDF is revised. Meanwhile, Foreign Minister DN Dhungyel said that the ministry is collecting action plans and recommendations from the Bhutanese embassies abroad on how to further improve tourist arrival. In the directives to boost tourism sector, the Office of the Prime Minister also asked the Foreign and External Trade Ministry to issue order to all the Bhutanese embassies abroad to submit ideas on how to promote Bhutan to tourists. According to the chairperson of the Association of Bhutanese Tour Operators, one way to increase tourist arrival is by reapplying the children and duration discounts for tourists. As part of a marketing strategy, the Department of Tourism, before the SDF revision, offered attractive tour packages to tourists. The tourists were given a 50% discount on the SDF if their stay in the country exceeded nine nights and were offered a 100% waiver if the duration exceeded 15 nights. In addition, a 50% discount was offered for tourists if they visited in a group of more than 10 people and a 100% waiver for those visiting in groups with more than 15 individuals. Meanwhile, around 89,000 tourists visited the country last year after the SDF revision and generated a revenue of around 22 million US dollars to the government. In 2018, the country received more than 300,000 tourists, which generated a revenue of over 26 million US dollars to the government from SDF. Namgay Dem, BBS News. A reminder of the headlines. Her Majesty Gyalyum Dorji Wangmo Wangchuck graces Kuwait's National Day celebrations. Central Bank raises minimum lending rate by 6 percentage points. And Tourism Department developing action plans to increase tourist arrivals to 300,000 annually. In weather forecast from the National Center for Hydrology and Meteorology, mostly cloudy weather with light rainfall is expected over the country, with light snowfall towards the evening and night hours over the western, northern, eastern and isolated central parts of the country for the next two days. And weather on Friday will likely remain mostly to partly cloudy with light rainfall or snowfall over the high altitude areas towards the evening and night hours. Southern parts of the country can expect mostly cloudy weather with light rainfall. Gusty winds are likely over the country's northern, western, eastern and central parts during the next three days. That brings us to the end of today's bulletin. All our stories are on our website, bbs.bt. We are also on Facebook, Instagram, Threads, X and YouTube. Thank you for watching. In celebration of the birth anniversary of His Majesty the King, TashiCell offers 60% bonus on all recharges through eTeeru and My TashiCell app, including 10% daily bonus and 50% bonus through RCV wallet and banking apps. All the postpaid users shall get 50% off on all on-net voice calls. The offers are valid on 21st February 2024. The Bhutan Broadcasting Service would like to announce the auction of the office pool vehicles, Alto 2008 model and Tata Xenon 2017 model, through an open auction at the BBSCL office premises, Chubachu in Thimphu on 5th March 2024 at 10 a.m. For further information, please call 322600 during office hours. Educare Skill is an online learning platform which is available both as a mobile app and a website. The platform offers entertaining educational content for children, including read aloud videos, animated series, nursery rhymes, and interactive gamified learning, all presented in Dzongkha. The entire content and technology have been developed by Bhutanese professionals. This platform is an initiative of the iBest company. Our objective with this platform is to provide quality Bhutanese content for our children and anyone else interested in learning. It is intended as a supplementary resource to school learning, offering a fun and engaging experience. We believe that such a platform will help make learning easier and more attractive for children. In the future, Educare Skill will also offer professional, vocational, and skill-oriented courses, allowing professionals and youth to enhance their knowledge and competencies. Get the Educare Skill membership and make screen time for your children meaningful and entertaining. Educare Skill is launching on 21st February 2024. The reservoir filling of PHEP-2 will commence from 21st of February 2024 onwards, and therefore the individual or general public living upstream or downstream of PHEP-2 dam are warned not to go near or cross the river nor go to the river bank starting from 21st February 2024, as the water level of Punatsangchhu may suddenly rise or fall at any time due to opening or closure of radial gates of PHEP-2 dam. PHPA-2 shall not be responsible for any incident due to non-adherence of this notification. The Royal Monetary Authority of Bhutan informs the general public that the issuance of BTN fresh notes from the RMA Mongar Regional Office counter will now be delegated to the BOBL Mongar branch with effect from 20th February 2024. In this connection, the general public is requested to visit the BOBL Mongar branch to avail fresh note exchange facility henceforth. For the benefit of all sentient beings and to have everlasting peace and prosperity in the nation, the annual Moenlam Chenmo of Trashigang Dzongkhag will be conducted from 24th till 28th of February 2024, corresponding to the 15th till 19th day of the first month of the Bhutanese calendar. In this regard, all devotees across the country are cordially invited to attend the religious event. For further details, please contact the member secretary of the Moenlam Tshogpa at 17773529. In alignment with the International Anti-Corruption Day on 9th December, the Anti-Corruption Commission announces Bhutan's first National Anti-Corruption Day on 21st February 2024, coinciding with the birth anniversary of His Majesty the King. With the theme Integrity for Progress and Prosperity, this momentous occasion calls for collective responsibility in upholding Bhutan's defining identity of Lha Tamsig. Let us come together to commemorate this historic milestone, reaffirming our dedication to achieve progress and prosperity rooted in our unwavering integrity. Impeccable, comfortable, flexible, making great shoes since 20 years. Redbird, an international brand offering superior quality and latest DIP technology for utmost flexibility. Sporty soles withstand long hours of standing as well as all kinds of sports activities. Perfect stitching, stable construction with premium genuine leather. Insoles offer warmth with extra added comfort. Finished to last, wherever, whenever. The Bhutan Broadcasting Service announces that the application deadline for the post of six reporters, three Dzongkha radio producers or anchors, two Dzongkha TV producers, and four English TV producers has been extended till 29th of February 2024. Similarly, application deadline for the post of four copy editors, two webmasters, and two marketing officers has been extended till 15th of March 2024. The written test for the post of radio producers or anchors, Lhotsam and Tshangla, will be held on 24th of February 2024 from 9 a.m. onwards at the BBS office, Chubachu in Thimphu. For detailed terms of reference, please log on to www.bbs.bt or contact the HR section at 02322600 during office hours. The His Majesty's Kidu Mobile Medical Unit has opened a medical counter based at the Royal Bhutanese Temple ground in Bodh Gaya from 4th of December 2023. This is for the benefit of all Bhutanese pilgrims visiting Bodh Gaya. The medical service will continue until 25th of February 2024. Those in need of medical assistance in Bodh Gaya may call doctor at +91 9931729603 or pharmacy at +91 952324435 or nurse at +91 993446902 3. Kuzuzangpo and welcome to this program. I am Kinzang Lhaden. In today's program, we will be talking about towards empowering Bhutanese civil society organizations for good governance and inclusive development, a 3.5-year project worth about 78 million ngultrum. To discuss more on this, I am joined by Doctor Rinzin Rinzin, the Executive Director of Bhutan Transparency Initiative, and Doctor Meenakshi Rai, Program and Services Director from ReNew. Thank you for your time, la. Yes. Thank you for having us, la. Yes. To begin with, Doctor Rinzin, could you tell us what is a CSO, civil society organization, and also if you could highlight the roles and mandates of CSOs in general, la? Thank you for the question, la. Good evening to all, la. A CSO is a non-government organization, la, basically formed by a group of concerned and passionate citizens to address certain public issues or problems of wider interest, la. For instance, now I can use BTI as an example, la. To combat corruption, to enhance good governance, there are so many government institutions and organizations already, la. Example, Anti-Corruption Commission of Bhutan, la, and RAA and so on, la. Nevertheless, BTI is there because corruption is on an increase, la. And as a citizen, we are concerned. Therefore, to supplement and complement the efforts of other public organizations, especially from the government and constitutional offices. So BTI has been formed so that together we can work together and then combat corruption, you know, reduce corruption and make Bhutan a corruption-free country as much as possible. So this is an example. Yes. So civil society organization is a group that has come together for a common cause and advocate, do advocacy, then also provide services, right? Like, right, right. So how does Bhutan Transparency Initiative provide services to people? Basically, our aim is to ensure that the good governance at all levels of governance is enhanced through the promotion of responsibility, accountability, transparency, and integrity. So our overall aim is to enhance good governance and reduce or, you know, prevent corruption la. Therefore, what we do is we conduct research la. Firstly, we conduct research on corruption. Right now, the most authentic, you know, information, data that you can get on the status or forms and prevalence of corruption in Bhutan is from BTI la. Through our periodic research, which are conducted every 3 years la, like corruption barometer survey. Thus far we have conducted three studies la. Another thing that we do is we also conduct research on the quality of public services provided by various public service providers la. And if there are, you know, good lessons we learn, we share that. And if there are gaps, we provide recommendations and follow up on that. We also contribute to the development of human capacity la, by training citizens, especially in the communities la, by training them on, you know, how to be responsible citizens, be accountable themselves, at the same time also hold, you know, public service providers accountable. So in a gist, these are things that we do la. Yes. Moving on to Doctor Meenakshi la, if you could tell us what is Towards Empowering Bhutanese CSOs for Good Governance and Inclusive Development program all about la? Okay la, thank you for this opportunity la. This project is very timely, I must say, because of course we are right now launching the 13th Five-Year Plan, and then government has a very big, you know, what do you call, expectations now to achieve during this next 5 years. And yes, the social sector is one of the very important component in this five-year plan. So, Towards Empowering Bhutanese CSOs for Good Governance and Inclusive Development is all about, you know, the building capacity of the CSOs ourselves, and then also building and strengthening the partnership with parliamentarians, and then with the media. So it's all about, like, these are the three objectives that we have. And of course, the overall is that the CSOs need to be building their capacity so that we can work very closely with those two very important arms la. So the parliament happens to be the policy makers, the decision makers, and then the media is very important mode of communication that they can reach our messages to the root, the grassroots. So yeah, this project, 3.5 years, like, long project, which is going to start from this year, 2024, and going to be ending in 2027. So yes, this is what is it. Currently in our country, we have about 54 registered CSOs la. So is this project going to involve all of them? It depends. It depends because all of them, as far as possible, we are trying to do that. But then ours is more on the, of course, women agenda, and then about, and working with more of a disadvantaged population. So, because 54 CSOs, there's 42 CSOs and there are 12, what do you call, MBOs. So, well, it depends. And like, we want to work with all of them because gender is cross-cutting, and yes, we look at it la. But we are hoping, we want to work with all of them. But we have, what do you call, key stakeholders down there to achieve certain objectives under this project la. Yes. So, Doctor Rinzin, as you have shared to us what is CSO and how it functions in our society la, but Can you tell us what are some of the common challenges that CSOs faces la? Yes la, we face a couple of challenges la. Number one is, like, dearth of, at least thus far la, till date, dearth of understanding of what CSOs are and their contributions to nation building, especially by the bureaucracy and legislatures la. And also, there is also very good, minimal understanding about the roles and responsibilities of CSOs, even among the citizens la. But it is improving la. The especially poor understanding among the policy makers and the bureaucrats. You can directly understand by the latest amendment of the CSOA Act la, whereby instead of trying to facilitate CSOs to be able to function more openly, more, you know, independently, so the laws have been made more stringent. Now that the new government has specifically put into their manifesto to work closely with CSOs and support CSOs build their capacities, we are very optimistic la. We are looking forward to the government's actions la. Another thing is about sustainability la, the big challenge. Most of the CSOs are not able to sustain themselves la. We are entirely dependent on funding from, you know, international development partners, because from the state there is no funding at all la. But most of the CSOs are working really hard towards that, and then, you know, like, now some who have not been able to sustain themselves over the last couple of years, now they are doing pretty well, and I'm optimistic that all CSOs, you know, with the help of the government and the kind of enormous support that we get from development partners, we will be able to sustain ourselves. And when talking about the number of CSOs, it has been increasing over the years la, and one of the main challenges is budget constraint la. So do you think if an individual is interested to start a CSO, do you think it is necessary and they should come forward to do it la? Well, firstly, there are always issues about how many CSOs Bhutan should have. That it's not 54 la. Right now we have 52 CSOs la. So 52 CSOs, too many CSOs. Like, there's no magic number for any country la. CSOs, why CSOs are in existence is because there is a need la. When there is a need, CSOs will be born la. When the need is fulfilled, CSOs will exit la. I always use this example of at Bhutan Transparency Initiative, our main goal is to close our office as soon as possible la. Right now we are there, and we will be there for quite some time, I guess, because corruption in Bhutan is increasing la. Our corruption perception index at the international level, as per Transparency International Berlin, is 26 for last year la. We have dropped one rank la. But of course, our score is still at 68. Now, our aim is we will do everything possible, you know, working very closely with all, you know, institutions, related institutions, to ensure that corruption, Bhutan's CPI ranking goes to at least about fifth or sixth. Once we reach there, our job is done la. We will exit. BTI will no more exist la. This is why, like, I mean, there is no fast and rule, you know, like, you cannot say whether a CSO is needed or not. The citizens will decide whether a CSO is needed or when there is a need, a CSO will come. If there is no need, CSOs will not come la. And then if there is a need, there will also be funds la, that they will have to justify it and look for funds la. Last la, again to Doctor Meenakshi la. Talking about the big project, how is the project going to enhance the role of CSOs in general, and how is it going to benefit the society and the country la? Last la. So continuing from what Doctor Rinzin just shared, our CSOs, the CSOs, we are, of course, a group of people, a group of, you know, people who have a very common concern about a thing, and we are, of course, non-profit. Institute and CSOs in Bhutan, per se Bhutan. We are here to work to supplement, to complement the efforts of Royal Government of Bhutan in taking forward the agenda as far as social development is concerned. So, ཨ་ནི་འབདཝ་ད་we cannot work in isolation, not at all, because we have to be guided, and we have to be guided by our policies. We have, you know, the acts and all that is guiding us. And of course, we have all those policies and acts for what? Ultimately to work with the community people to make sure that we fulfill the, that we translate the, what do you call, the idea of gross national happiness lah. So this project is of course going to be, we are going to be the bridge. So we are saying we are building capacity of civil society organizations so that the capacity is built, so that they will be able to, you know, communicate with the decision makers, and then at the same time take down whatever there is for the people in the community, take it down, and then vice versa. Whatever the problems are there, because CSOs, that is the strength of CSOs lah. We can work very closely with the communities. That is the strength that we have. And we always say, we always consider ourselves to be the voice for the voiceless, and we always consider ourselves also a community lah. So we are representative of the communities lah. So that way, this project is going to, that way, you know, bring the stakeholders, very important stakeholders together, and then, yes, and build our capacity lah. So this project is going to help lah. It's something that we always look for, and since the time we got established, now this year ReNEW is celebrating its 20th year of existence. We've been working with communities, we've been working with the stakeholders, you know, starting from parliamentarians to our the service providers and community people, the community volunteers and all lah. So yes, and this is one of, again, its kind, where it's going to now build our, we can work even, can strengthen, enhance our capacity lah. If I may supplement a bit lah. Overall, this project will directly contribute to the fulfillment of Section 3 of Article 9, which mandates the state to promote and protect civil society. And overall, we will also be, you know, contributing a lot to the development of human capital, which will be a big asset for the nation. And thirdly, we will be creating ways and means, developing frameworks so that CSOs are able to collaborate, they have the capacity to collaborate among themselves as well as with the parliament, the policy makers, the lawmakers, and the media. We will also pump in a certain portion of the fund to develop the capacity of media as well. So overall, like, the whole country is going to benefit. And then the budget that you mentioned for this project, we have over 7 million ngultrum. There are again other four EU projects lah, who will also be bringing in overall, during the next 3 years, we CSOs together through the five projects, we will be bringing in 3.78 billion ngultrums lah, and that money will be pumped into our economy lah. This is, you know, how the overall benefit, you know, this is a big picture of the EU projects. Yes. Thank you. Yes. So looking at the title of the project, we can understand that it's going to empower Bhutanese civil society organizations for good governance and inclusive development lah. So Doctor Meenakshi, if you could also share us some instances where CSOs had kept a huge impact on governance and promoting inclusive development lah. Yes lah. I think there's so many, like, we can share a story of 20 years lah, how we started off with CSOs. So one of the challenges that, in continuation again to Doctor Rinzin here, the challenges we face, you know, when we are, because when CSOs come up, they come up with some kind of a very unique objective. Why we come up is because we feel there is a gap in that. Now, to speak for ReNEW, this was domestic violence, gender-based violence, and that is how it came. Her Majesty རྒྱལ་ཡུམ་ཨ་ཞེ་སངས་རྒྱས་ཆོས་སྒྲོན་དབང་ཕྱུག, when she became goodwill ambassador in 1999, she toured across the country to actually, with the, you know, carrying the agenda of to promote sexual reproductive health la, with the officials from Ministry of Health. And during those tour, she realized that to achieve sexual reproductive health, we need to actually, what do you call, we need to empower women and girls themselves, because sexual reproductive health, as far as sexual reproductive health is concerned, it's a women and girls who play a lot of roles. They have a lot of roles. They're the one who become pregnant. They're the one who has to go for, suppose if it's like unsafe abortion, they're the one who has to be taking all those contraceptions, pills and all, la. So build that. So that's how, you know, we started off with that la, with thing. And in order to do that, what was very important social issue that we need to be addressing was domestic violence, gender-based violence, child abuse, child sexual abuse, teenage pregnancy, mental health. These were the social issues that came up, that was very prominent at that time. And gender inequality la, was the very prominent, what you call, issues that Her Majesty actually saw. And to now, we saw it, and when we had to convince people, it was so difficult for us to convince people that there is gender inequality in our country, there is domestic violence in the country, you know. So we took quite a lot of time to actually break that silence la. So that's the biggest achievement we have. And now, we started at 2004, and Domestic Violence Prevention Act was enacted only 2013. It's after 10 years, almost 10 years. So I feel breaking the silence around domestic violence, coming up with the Domestic Violence Prevention Act, and of course, from the very beginning, I think it's all because of that very conducive environment that we have in Bhutan, because of the gross national happiness concept that was, of course, introduced way back in 1972. And I think that helped. And we were signatory to the international instruments. Then that came, like, the National Commission of Women and Children was then came in. Then CSOs like us came in. So I think that's how, and now you see where we have reached. We have holistic services right now. We have counseling. We have the only shelter right now in the country, of course, Renew have, we have one shelter. And we have now a network of volunteers networking across the countries, across the country. And we also have this, what you call, community service centers, which is recently, in 2022, we started, so we have right now 10 community service centers la, supported by UNICEF. And then, so, you know, so I think we have come a long way. So we feel this is now, it's become a topic la, topic. Now everybody can discuss openly and very inclusive. Why? Because now we also start talking about the SOGIA, much less with any, the LGBTQI people who are also, you know, they were all hidden, like, you know, now they are also out. They want to talk about their problem issues. And now people living with, people with disabilities. So we are talking about all these issues now. So we feel that this is the very much, I mean, like, it's open. And I think the achievement that we have. So, Doctor Rinzee, also when talking about Bhutan Transparency Initiative formed to fight corruption in the country la, what do you think about the support and the topic, overall subject in the community? Where does it stand la? And do people support it la? Well, as I was saying, like, people are not really aware of most of the CSOs la. But we have been working very hard. Now, I've been with the BTI for quite some time la, since actually 2013 itself. So now, because people understand what we are doing, what our mandates are, what our aims and goals are, now there's good support la. In fact, BTI has been doing a lot of work in promoting good governance la, especially when it comes to engaging youth in governance, in decision making, and the communities la, civic engagement la. We have been training so many communities, even Thomdes la, and civil society organizations as well la, in social accountability la. And in fact, I'm happy to report that BTI today is the pioneer organization promoting social accountability and civic engagement in the country la. Yes. So, Doctor Meenakshi, at the end of this project, can we expect, like, CSOs to be really empowered and and connect the community to the policy makers ལགས། Definitely ལགས. This is exactly what we are expecting from, you know, from this project. So it's always result based ལགས. Now we all going to working, what do you call, working for the results ལགས. So yes, we want to make it. Yes. And I think our CSOs in Bhutan are already making lots and lots of difference ལགས. No, because, and then the strength that we see for CSOs in Bhutan is like, we are very focused, we are focused, we have a focused area, like we have the domestic violence, gender-based violence, where BTI has the corruption, Toilet Bhutan has the toilet, you know, disability organizations have a disability, Tarayana has the poverty alleviation. So all the CSOs, if you look at it, our mandates are all like, we have our uniqueness in all this. And if all the strengths come together, nothing like it. So people are also quite worried that, you know, CSOs, there are lots of CSOs now. The more the CSOs, I feel it's going to work because it's actually voluntary, man. No ལགས, where actually, in fact, we can work very closely with the community. We can help the government to implement the policies and acts that they have enacted. So, ཨ་ནི་འབདཝ་ད, we feel like in Bhutan especially, of course, people tend to compare CSOs in Bhutan with the CSOs outside, where there's a mushrooming, you know, CSOs, the briefcase CSOs, and then there are lots of problem. But in Bhutan, we are, I think, very much we are guided. We have to have articles of association stating exactly as to what our mandates are, our rules and regulations. That I think we are all guided. We are all at the end of year, every year we are audited by Royal Audit Authority. So that way, I think CSOs, if provided that we get that required, what you call, the support, I think we can do a lot ལགས with the government. And considering the population here, considering the size of the country, I think we can be an example in the world, no ལགས. Empowered CSOs. In a nutshell, the main goal of this, one of the main goals of this project. Through the project, we will build the capacity of the CSOs to ensure that in their own organizations that there is good governance, that they are responsible and accountable, that they are able to deliver public services, the quality public services. But then how really empowered the CSOs will be, will also depend entirely on the legislations and the policies. Yes. This is why we are really looking forward to, you know, the new government keeping their promises ལགས. Yes, yes, since we're running out of time, I'd like to thank you two for taking your time and reminding us the unwavering commitment of the CSOs working towards the betterment of our society ལགས. Yes. It's honor and pleasure ལགས. Thank you. Yes. Thank you to all the viewers for watching ལགས. In celebration of the birth anniversary of His Majesty the King, TashiCell offers 60% bonus on all recharges through eTeru and My TashiCell app, including 10% daily bonus and 50% bonus through RCV, wallet and banking apps. All the postpaid users shall get 50% off on all on-net voice call. The offers are valid on 21st February 2024. The Bhutan Broadcasting Service would like to announce the auction of the office pool vehicles, Alto 2008 model and Tata Xenon 2017 model, through an open auction at the BBSCL office premises, Chubachu in Thimphu on 5th March 2024 at 10 a.m. For further information, please call 322600 during office hours. Educare Skill is an online